ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་གཟིགས་ཚུགས། ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ཞུ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཕུལ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དགེ་འདུན་ལུ་སྦེ་ཉིནམ་གསུམ་གྱི་རིང་གནང་ནི་ཨིན་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོའི་ནང་དབུ་བཞུགས་གནང་དོ་ཡོདཔ་ཨིན། ཏེ་ཁ་ཙ་ལས་གནང་ནི་འགོ་བཙུགས་ཡོད་མི་སྨོན་ལམ་ཆེན་མོ་འདི་ནང་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྨོན་ལམ་ཆེན་མོ་འདི་ཡང་ནངས་པ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནིའི་ལས་རིམ་ཡོདཔ་ཨིན་མས། ཏེ་ཆུ་ཁ་གི་སྨོན་ལམ་ཆེན་མོ་འདི་ཡང་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་ལོ་གསུམ་གྱི་རིང་གནང་མ་ཚུགསཔ་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཁ་ཙ་སོ་ནམ་བློན་པོ་ཡེ་ཤེས་དཔལ་འབྱོར་ལུ་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལུ་ལྷན་ཁག་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ཏེ་འདི་ལུ་སོ་ནམ་བློན་པོ་གིས་གནད་དོན་ལེ་ཤ་ཅིག་ལུ་བརྟེན་ཏེ་ད་རེས་རྒྱལ་ཁབ་ནང་སོ་ནམ་གྱི་ཐོན་ཤུགས་འདི་ཡར་དྲག་གཏང་མ་ཚུགས་པར་ཡོད་ཟེར་ཨིན་མས། ཏེ་ཨིན་རུང་གཞུང་གི་ཁ་ཐུག་ལས་ཐོན་ཤུགས་ཡར་དྲག་གཏང་ནིའི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་ཡོད་ཟེར་ཞུ་ཡི། སོ་ནམ་བློན་པོ་གིས་ཞུ་མི་ནང་རི་དྭགས་སེམས་ཅན་གྱི་དཀའ་ངལ་དང་རང་བཞིན་གྱི་རྐྱེན་ངན་དེ་ལས་ལས་མེད་ཀྱི་དཀའ་ངལ་དང་ས་གཞི་ཚུ་གཞན་མི་གོང་འཕེལ་གྱི་དོན་ལས་ལག་ལེན་འཐབ་མི་འདི་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནི་ནང་ལུ་ཐོ་ཕོག་ཡོདཔ་སྦེ་ཞུ་ཡི། ཚོང་འབྲེལ་གྱི་དཀའ་ངལ་མེད་པའི་སྒང་ལས་ཏེ་ད་ང་བཅས་ར་གི་ལོ་ཐོག་འདི་ཚུ་ཐོན་ཤུགས་བཏོན་ད་དེ་ར་འབད་རུང་ཏེ་འདི་གི་འོང་འབབ་ཅིག་ལེགས་ཤོམ་བཟོ་མ་ཚུགས་པའི་སྒང་ལས་རང་བཞིན་གྱིས་ར་ཏེ་ང་བཅས་ར་མི་སེར་འདི་ཚུ་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་ཉུང་སུ་ཉུང་སུ་ཨ་ནེམ་སྦེ་འགྱོ་ནི་འདི་གིས་ད་ཨིང་སྐད་ནང་འབདན་མར་ཀེཊ་ཨེ་ཤུ་རེནསི་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་ཅིག་ཐོན་ཤུགས་འདི་ལོ་ལྟར་བཞིན་དུ་དེ་སྦེ་འབབ་འགྱོཝ་མས་ཟེར་ཞུ་ནི་ལགས། ཏེ་གསར་སྤང་གི་འཐུས་མི་གིས་གཞུང་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལས་མི་ཚུ་ལུ་སེམས་ཤུགས་བསྐྱེད་ཚུགས་པའི་ཐབས་ལམ་ག་དེ་སྦེ་ར་བཏོན་དོ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། ལོ་ངོ་གསུམ་གྱི་ནང་འཁོད་ནང་ལུ་བརྒྱ་ཆ་3་དེ་ཅིག་ཙམ་ཅིག་ཡར་འཕར་འགྱོ་ནུག་ཟེར་ཞུ་ནི་ལགས། དེ་སྦེ་ལོ་ལྟར་བཞིན་དུ་སོན་བཏབ་སའི་ས་གོ་དང་ལོ་ཐོག་བསྡུ་སའི་ས་གོ་ཚུ་མར་ཕབ་འགྱོ་མི་དང་ཐོན་ཤུགས་ཡར་སེང་ཚུ་ཡང་གནམ་མེད་ས་མེད་ཉུང་ཤོས་སྦེ་ཡར་སོ་ནུག་ཟེར་ཞུ་ནི་ལགས། གནམ་མེད་ས་མེད་དེ་ཅིག་ཡར་རྒྱས་འགྱོ་སྟེ་གིས་སྦེ་མ་འགྱོ་ཡི་ཟེར་ཞུ་ནི་ལགས། གནས་ཚུལ་འདི་མཇལ་བལྟཝ་ད་ལུ་ལགས། ཉུང་ཤོས་སྦེ་འགྱོ་སྟེ་ཡོད་མི་ཚུ་གནམ་མེད་ས་མེད་ང་བཅས་ག་ར་ལུ་ཆ་བྱང་ཅན་ཅིག་ཨིན་པས་ཟེར་ཞུ་ནི་ལགས། དེ་བ་ལས་བརྟེན་ཏེ་གིས་སྦེ་ལྷན་ཁག་གི་ཧོངས་ལས་ད་འབད་དགོཔ་དང་བྱ་དགོཔ་ག་ཅི་རེ་ཟེར་ཡི་ག་ཟེར། འདི་ལུ་སོ་ནམ་བློན་པོ་གིས་རྒྱལ་ཁབ་ནང་སོ་ནམ་གྱི་ལཱ་ཡར་དྲག་གཏང་ནིའི་དོན་ལས་ཐབས་ལམ་ལེ་ཤ་ར་བཏོན་ནི་སྦེ་ཡོད་ཟེར་ཨིན་མས། ལོ་དག་ཅིག་ག་ཅི་ལོ་ལཱ་མ་འབད་བར་ལུས་སོང་མི་གི་ས་གཞི་ཚལ་མ་གི་ཚལ་མ་ལུ་འགྱུར་ཏེ་ཡོད་མི་འདི་ཚུ་ག་ར་ལོག་སྟེ་གིས་སྦེ་འཕྲུལ་རིག་གི་ཐོག་ལས་འབད་ཞིནམ་ལས་ཏེ་ཚལ་མ་འདི་ཚུ་བསལ། ཏེ་ས་གཞི་འདི་ཚུ་ལཱ་འབད་དགོ་སྟབས་བདེ་ཏོག་ཏོ་ལོག་སྟེ་གིས་སྦེ་ར་སླར་སྤྱོད་འབད་བཏུབ་པའི་གི་གནས་སྟངས་བཟོ་སྦེ་ཨ་ནེམ་སྦེ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་ང་བཅས་ཡོདཔ་ཅིག་ཧ་ལམ་ས་གཞི་སྒེར་པ་ཅིག་སྟེ་གིས་སྦེ་ལཱ་འབད་དགོ་སྟབས་བདེ་ཏོག་ཏོ་བཟུམ་བཟོ་ནི་གི་འབད་བ་ཅིན་ཏེ་ད་ཨེ་ཀར་400་ལང་མི་ལང་ཅིག་གི་རྩིས་དེ་སྦེ་རྫོང་ཁག་21་གི་ནང་ལུ་ག་ར་ཁྱབ་ཚར་འབདཝ་ད་ཨ་ནི་ཅིག་ཏེ་ལེགས་བཅོས་འབད་ཚུགས་ཏེ་ཡོད་ཟེར་ཞུ་ནི་ལགས། ད་ཊེ་རེསི་ཀོན་སོ་ལི་ཌེ་ཤཱན་ཟེར་སླབ་ཨིན་པས་ལགས། ད་ཨ་ནི་བཟུམ་འབད་བ་ཅིན་ཏེ་ཡོདཔ་ཅིག་ཨེ་ཀར་270་དེ་ཅིག་ཏེ་དེ་སྦེ་ཞབས་ཏོག་ཞུ་སྟེ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལས་ལྕགས་ཀྱི་ར་བ་བསྒོར་ནི་ལས་མ་དངུལ་ས་ཡ་500་བགོ་བཀྲམ་འབད་ཡི་ཟེར་ཨིན་མས། དེ་བཟུམ་སྦེ་ལོ་ཐོག་ཚུ་ཆར་ཆུ་དང་འབྲེལ་བའི་རྐྱེན་ངན་བྱུང་ནི་ལས་བཀག་ནི་གི་དོན་ལུ་གནམ་གཤིས་སྔོན་བརྡ་ཚུ་བརྡ་བརྒྱུད་ལས་ཁང་དང་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་གོ་བརྡ་སྤེལ་དོ་ཟེར་ཞུ་ཡི། ཏེ་བློན་པོ་གིས་ཞུ་མི་ནང་མི་སེར་ཚུ་གི་འོང་འབབ་ཡར་སེང་འབད་ནིའི་དོན་ལས་ཟས་བཅུད་ཡོད་པའི་ལོ་ཐོག་གི་རིགས་ཚུ་ལཱ་འབད་ནི་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲིཤྣ་ཀ་ལེ་གི་གནས་ཚུལ་དེ་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞུང་གིས་འབད་བ་ཅིན་རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཚོང་ལམ་གྱི་དཀའ་ངལ་སེལ་ནིའི་དོན་ལུ་ཁྲོམ་ལྟེ་བ་ཚུ་ནང་ལས་ཕར་ས་གོ་དང་བསྟུན་པའི་ཚོང་ཁྱིམ་ཚུ་རྐྱབ་འོང་ཟེར་ཨིན་མས། ཏེ་སོ་ནམ་བློན་པོ་དང་འཁྲིལཝ་ད་ས་གོ་དང་བསྟུན་པའི་ཚོང་ཁང་བཙུགས་མི་དེ་གིས་ཚོང་གི་ས་གོ་ལངམ་སྦེ་ཐོབ་མི་དང་ཏེ་མི་ག་ར་གཅིག་ཁར་འཛོམས་ནི་ལས་བཀག་ཚུགས་ཟེར་ཨིན་མས། ཏེ་དེ་ཡང་སོ་ནམ་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་དྲི་བཀོད་ལས་རིམ་སྐབས་ལུ་དྲི་བའི་ལན་སྦེ་ཞུ་ནུག། སྤ་རོ་གི་རྒྱལ་ཡོངས་ཚོགས་སྡེའི་འཐུས་མི་གིས་ནུབ་ཕྱོགས་ཁ་ཐུག་གི་མི་སེར་ཚུ་ཁོང་རའི་ཐོན་སྐྱེད་ཚུ་བཙོང་སའི་ས་གོ་ལངམ་སྦེ་མེད་པར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་དེ་གིས་སྦེ་མི་ཚུ་གིས་ཁོང་རའི་ཐོན་སྐྱེད་ཚུ་ཐབས་ར་མེད་པར་གོང་ཉུང་སུ་ཅིག་སྦེ་སྟབས་གཅིག་ཁར་བཙོང་དགོཔ་ཐོན་ཏེ་འདུག་ཟེར་ཞུ་ཡི། གཟའ་ལྷགཔ་ཕུརཔ་པ་སངས་ལུ་ནཱ་ང་བཅས་ཀྱི་སི་ཨེཕ་ཨེ་མར་ཀེཊ་ནང་བྱོན་ཤིག་ལགས། མི་སེར་ཚུ་གནམ་མེད་ས་མེད་ཧ་བཏང་དོ་ལགས་མར། བོ་ལེ་རོ་ནང་ཕར་ལས་ཚུར་ང་བཅས་ཀྱི་མཐུན་རྐྱེན་ཚོད་བསྲེ་ཚུ་འབག་འོང་ནཱ་བཙོང་ས་མ་ཐོབ་པར། མར་གྱི་ཁ་ཐུག་ལས་ནཱ་སྡོད་ནི་མི་ཚུ་ཡར་སོང་ཟེར་ཁྲོམ་སྡེ་གི་ཡར་སོང་གནམ་མེད་ས་མེད་སྟབས་མ་བདེཝ་ལེ་ཤ། དེ་ལུ་སོ་ནམ་བློན་པོ་གིས་ཁྲོམ་གྱི་ས་གོ་ག་ར་གི་ནང་ལུ་ས་གོ་དང་འཁྲིལ་ཚོད་བསྲེ་དང་སྒོ་ནོར་མཐུན་རྐྱེན་བཙོང་སའི་ཁྱིམ་ཚུ་རྐྱབ་སྟེ་དཀའ་ངལ་སེལ་འོང་ཟེར་ཨིན་མས། ད་ཐིམ་ཕུག་ཁྲོམ་སྡེ་དང་དེ་ནང་སོ་ནམ་ལྷན་ཁག་གཅིག་ཁར་གཅིག་བསྡོམས་ཀྱི་ཐོག་ལས་འབད་ཞིནམ་ལས་ང་བཅས་ཌི་སེན་ཊྲ་ལའིཛ་ཟེར་ཏེ་ང་བཅས་ར་ས་གོ་སོ་སོ་ནང་བཀྲམ་སྤེལ་ས་གོ་བཀྲམ་སྤེལ་འབད་ནི་གི་དོན་ལུ་ཏེ་ད་ང་བཅས་ར་ཚོང་སྒྱུར་འཐབ་ས་གི་རང་བཞིན་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ཚུ་ཚོང་སྒྱུར་འཐབ་ས་གི་ས་གོ་མང་རབས་ཅིག་ཨ་ནེམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་སྤ་རོ་ལུ་འབད་རུང་ཡང་ཏེ་ང་བཅས་ཏེ་ས་གོ་གཉིས་གསུམ་དེ་ཅིག་ར་ཏེ་ལྷན་ཐབས་འབད་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་འདི་གིས་ད་ལྟོ་ག་ར་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་ལང་པས་ག་ཟེར་བ་ཅིན་ད་ལྟོ་མི་ལང་པས་ཟེར་ཞུ་ནི་ལགས། ད་ཨ་ནི་ཚུ་གོང་འཕེལ་རང་བཞིན་གྱི་འཕྲོ་མཐུད་དེ་གིས་ར་ད་སྦེ་བཏང་དགོཔ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་རྒྱལ་ཁབ་ཀྱི་ས་གནས་ཐེམ་ཐད་ཁ་ལས་ཕར་ཐོན་སྐྱེད་ཚུ་བསགས་བཞག་སའི་བསིལ་མཛོད་ཁང་ཚུ་ཡང་རྐྱབ་མི་འདི་གིས་ཚོང་འབྲེལ་དང་འབྲེལ་བའི་དཀའ་ངལ་སེལ་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལྷ་གསོལ་གསོལ་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་དེ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་ང་བཅས་ར་རྒྱལ་ཁབ་ནང་མི་ཚུ་གི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ད་ཏེ་གཡོ་སྒྱུ་གི་ཐོག་ལས་མ་དངུལ་གྲོགས་རམ་ལེན་མི་དང་དེ་ལས་ཏེ་གཞན་མི་མགུ་སྐོར་རྐྱབ་མི་ལེ་ཤ་ཡོད་པའི་སྐོར་ལས་དྲི་ལན་གྱི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱ་འབྲེལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སང་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་རྒྱ་ཁང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538 དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏུ་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་སྟོང་ཕྲག་20སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏུ་དངུལ་ཀྲམ་སྟོང་ཕྲག་85སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་ཀླད་ཀོར་ཀླད་ཀོར་12716་0093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་2-3433-412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་ཀླད་ཀོར་1001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་དགོངས་ཡངས་158་ཀོར་དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་སྒོ་ནོར་སེམས་ཅན་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ལས་འོས་འབབ་ལྡན་པའི་གི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་སར། ཨ་ནཱ་ནཱ་གིས་བཀོ་བཞག་ནུག་ལགས། ཨ་འབདན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་པས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར། ཨེམ་ཅིག་ར་ཨིན་ཏེ། ང་ཆང་གི་བཀོ་ས་གོ་ནང་ཟེར་མི་ཅིག་མིན་འདུག་པ་ཏེ། ཏེ་ད་ཆང་གི་བཀོ་སའི་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་བཟའ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19ལུ་ཐིམ་ཕུག་རམ་ཏོག་ཏོ་དང་ཆུ་ཁ་མེ་སྦིས་ས་ཡི་མར་ཁུ་བླུགས་ས་གཉིས་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་གི་འགྲེམས་སྟོན་ཁང་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམས་བཞག་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འཛིན་སྐྱོང་པ་གཅིག་དང་ཚོང་འབྲེལ་ལས་རོགསཔ་གཉིས། སྣུམ་འཁོར་ཆེ་བའི་དེད་གཡོགཔ་ 12། DTH ཨོ་པ་རེ་ཊར་གཅིག། ས་བརྐོ་འཕྲུལ་ཆས་བཏང་མི་གཅིག། ཝིལ་ལོ་ཌར་ཨོ་པ་རེ་ཊར་གཅིག། གློག་མེའི་བཟོ་རིགཔ་གཅིག། འཕྲུལ་ཆས་བཟོ་རིགཔ་གཅིག། ཕི་ཊར་དང་ཨོ་པ་རེ་ཊར་གཉིས། གློག་མེ་བཙུགས་མི་གཅིག། ཚ་ལ་རྐྱབ་མི་གཅིག། དེ་ལས་བཟོ་རིག་བཀོད་ཁྱབ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་ 18 ལས་ 45 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ 11 པའི་སྤྱི་ཚེས་ 30 གི་ཕྱི་རུ་ཆུ་ཚོད་ 5 གི་ནང་འཁོད་བཙུགས་དགོཔ་དང་བཟོ་རིག་བཀོད་ཁྱབ་འགོ་དཔོན་གྱི་དོན་ལུ་ཡིག་ཆ་དེ་སྤྱི་ཟླ་ 11 པའི་སྤྱི་ཚེས་ 23 གྱི་ཕྱི་རུ་ཆུ་ཚོད་ 5 ཡི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་ 5365886 གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་ལྕགས་སྒོ་ www.smcl.bt ནང་གཟིགས་གནང་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་ 11 པའི་སྤྱི་ཚེས་ 18 ལས་ 25 ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འབྲེལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བརྩི་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡིག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ 11 པའི་སྤྱི་ཚེས་ 29 གི་དྲོ་པ་ཆུ་ཚོད་ 10:30 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ 02-322600 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་ལྕགས་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ 11 པའི་སྤྱི་ཚེས་ 19 གི་དྲོ་པ་ཆུ་ཚོད་ 10 ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་གོང་ཚད་འགྲན་བསྡུར་ནང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་ 9:30 གྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ 02-322579 དང་ཐད་ཀར་ཨང་ 20691788960 ཡང་ 17438454 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནི་ཐུགས་འདོད་ཡོད་མི་ཚུ་གིས་ 17644457 དང་ 17979567 17672937 ཡང་ 17365147 གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་ 12 ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་ 84 གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་མ་ན་ལི། མ་ཎི་ཀ་རན་ཚ་ཆུ། ཨ་ཇན་ཏ། ཨི་ལོ་ར། དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ 17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་ 12 པའི་སྤྱི་ཚེས་ 3 ལས་ཉིན་གྲངས་ 10 གི་རིང་ནེ་པཱལ་དང་སྤྱི་ཟླ་ 12 པའི་སྤྱི་ཚེས་ 21 ལས་ཉིན་གྲངས་ 17 གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་ 21 ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊསི་ཨེཔ་ནང་ལས་ཕར་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་ཏེ་བདེན་པ་བཟོ་སྟེ་གི་སྦེ་དེ་ནང་ལུ་ཏེ་ང་བཅས་ར་ཏེ་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་དེ་ནང་ལུ་གསལ་བསྒྲགས་འདི་ཚུ་ཐོབ་སྟེ་གི་སྦེ་ཡོད་ཟེར་སླབ་འབདཝ་ད་ལུ་ཏེ་ད་རིས་ནངས་པ་ང་བཅས་ར་ཏེ་འབྲུག་པའི་གི་མི་སེར་ཆ་ཁྱབ་དེ་ནང་ལུ་ཏེ་ཏི་རུ་འདི་ཚུ་ཡང་ཏེ་བྱང་དུ་ཤོར་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་དེ་བཟུམ་མའི་གི་ཏེ་ང་བཅས་ར་ཏེ་གནས་སྟངས་ནང་ལུ་ཏེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་ག་གིས་ར་འབད་དེ་འབད་ཟེར་རུང་ཏེ་ང་བཅས་ར་ཏེ་དྲན་པ་ཐེབས་ཅིག་བསྐྱེད་དེ་གི་སྦེ་ཏེ་དེ་བཟུམ་མའི་གི་ཏེ་ང་བཅས་ར་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་ད་ལུ་དྲན་པ་ཅིག་ཐེབས་ཅིག་བཙུགས་ཏེ་གི་སྦེ་ཏེ་དེ་ཚུ་དེ་སྦེ་མ་པ་ལས་ཏེ་མི་ངོམ་མཁྱེན་ཞིནམ་ལས་ཚུར་ཏེ་ང་བཅས་ར་ཚུ་གི་ཁ་ཐུག་ལས་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་དེ་ཚུ་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་ཏེ་ང་བཅས་ར་མགུ་སྐོར་དང་གཡོ་འཕྲུལ་གྱི་ནང་ལུ་མ་ཚུད་ནི་འདི་གི་དོན་ལས་ཏེ་ང་བཅས་ར་ད་རིས་ཏེ་སྤྱིར་བཏང་མི་སེར་འདི་ཚུ་ལུ་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་ང་བཅས་ར་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་ནང་ལས་ཏེ་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་ཏེ་བསོད་ནམས་རྡོ་རྗེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས། ཏེ་ད་རིས་ནངས་པ་གི་གནས་སྟངས་ཅིག་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊསི་ཨེཔ་ནང་ལས་ཕར་ཏེ་དེ་ནང་ལུ་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་དེ་ནང་ལུ་ཏེ་ཁ་རྗེ་རྒྱན་ཤོག་འདི་ཚུ་ཐོབ་ཅི་ཟེར་གསལ་བསྒྲགས་འདི་ཚུ་ཐོབ་ཅི་ཟེར་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་བྱུང་འབདཝ་ད་ལུ་ད་ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ལགས། དང་པ་ར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ད་ང་བཅས་ཀྱི་འཛམ་གླིང་གཅིག་གྱུར་ལས་བརྟེན་ཏེ་གིས་འབྲུག་པའི་མི་སེར་ཚུ་ཡང་མང་ཤོས་ར་ང་བཅས་ཡོངས་འབྲེལ་གྱི་ས་ཁོངས་འདི་ནང་འཛུལ། ད་བརྒྱུད་འཕྲིན་གྱི་རིམ་ལུགས་འདི་ཚུ་ཡང་ལག་ལེན་འཐབ་མི་མང་སུ་མང་སུ་ཐོན་འབདཝ་ད་ལུ་གཡོ་སྒྱུ་གི་ང་བཅས་གཡོ་འཕྲུལ་གྱི་འདི་ཚུ་ཡང་མང་སུ་མང་སུ་ཐོན་ཏེ་གིས་ཡོད་ཟེར་ཞུ་གེ་ལགས། ལགས། ཏེ་ད་ད་རིས་ནངས་པ་ལུ་མ་གཞི་གི་རིམ་ལུགས་ཝཊསི་ཨེཔ་རྐྱངམ་ཅིག་མེན་པར་ལགས། ལགས། ཕེསི་བུཀ་དེ་ལས་ཨིན་སི་ཊ་གརམ་རིམ་ལུགས་ཝི་ཅེཊ་ཚུ་ནང་ལས་ཕར་གཡོ་སྒྱུ་གི་འདི་ཚུ་ཐོན་ཐོན་ས་ར་ཡོད་ཟེར་ཞུ་གེ། ལགས། ཏེ་ད་ད་རིས་ནངས་པ་ལུ་ཁྱབ་ཆེ་ཤོས་ཅིག་མང་ཤོས་ར་ག་ཅི་ནང་བྱུང་དེས་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ཝཊསི་ཨེཔ་ནང་ར་བྱུང་དེས་ལགས། ལགས། ཏེ་ཝཊསི་ཨེཔ་འདི་ཡང་ག་ཅི་ད་ད་ཚུན་ཚོད་ང་བཅས་ལུ་སྙན་ཞུ་ལྷོད་མི་གི་ད་ཐོ་འབད་རུང་དཔེ་སྦེ་ཞུ་བ་ཅིན་ད་ད་ཚུན་ཚོད་ག་ཅི་ར་བྱུང་སྟེ་ཡོད་ཟེར་བ་ཅིན་གཅིག་འདི་ནཱ་གིས་གསུངས་དོ་བཟུམ་སྦེ་ར་ཁ་རྗེ་རྒྱན་ཤོག་གི་སྨོ་ལགས། ལགས། བཅའ་མར་གཏོགས་གཏོགསཔ་ར་མེན་པར་ནཱ་ཁ་རྗེ་རྒྱན་ཤོག་གི་གསོལ་རས་ཐོབ་ཅི་ནུག་ཟེར་ལགས། ལགས། ཏེ་དེ་ལས་གཅིག་འདི་ཆོག་ཐམ་བི་ཟ་གི་སྨོ་ལགས། ལགས། ནཱ་བི་ཟ་ནང་བཅའ་མར་གཏོགས་ནི་གོ་སྐབས་ཡོད། ནཱ་གི་གསང་བའི་ཁ་གསལ་ཚུ་བཏང་གནང་ཟེར། དེ་ལས་དེ་དང་འཁྲིལ་ཏེ་སྦེ་དེ་ནང་ལུ་བཅའ་མར་གཏོགས་ནི་དོན་ལུ་མ་དངུལ་ཅིག་བཏང་དགོ་པས་ཟེར་ལགས། ལགས། དེ་ལས་ཆོག་ཐམ་གྱི་གཅིག་སྨོ་ལགས། དེ་ལས་གཅིག་འདི་ཁོང་གི་ལཱ་གཡོག་གི་གོ་སྐབས་སྨོ་ལགས། ལགས། གཅིག་འདི་ང་བཅས་ནད་ཡམས་འདི་ལས་བརྟེན་ཏེ་གིས་སྦེ་ཁོང་གིས་བྱ་ངན་འབད་མི་ཚུ་གིས་གོ་སྐབས་ལེགས་ཤོམ་ཅིག་ཐོབ་ནུག་ཟེར་ཞུ་གེ་ལགས། ལགས། ཁོང་གིས་ནད་ཡམས་འདི་ལས་བརྟེན་ཏེ་མི་མང་ཡི་ཟེར་བའི་ཅིག་གཡོག་གི་གོ་སྐབས་ཚུ་འཇམ་པ་ལས་བརྟེན་ཏེ་ཁོང་བྱ་ངན་འབད་མི་ཚུ་སྨོ་ལགས། སི་ཀེ་མར་ཟེར་སླབ་མི་ཁོང་ཚུ་གིས་ཐབས་ཤེས་ག་དེ་སྦེ་འདུག་ཟེར་བ་ཅིན་ལགས། གཡོག་གི་གོ་སྐབས་ཡོད། ཏེ་ལགས། ཨ་ནཱ་ཅ་ལ་ཨ་ནི་སྦེ་ཚོང་འབྲེལ་འཐབ་ནི་གི་ཅ་ལ་ཨ་ནི་སྦེ་ཡོད། ནཱ་གིས་ཨ་ནི་བཙོང་ཚུགས་པ་ཅིན་ནཱ་ལུ་གཡོག་གི་གོ་སྐབས་བྱིན་གེ་ཟེར་ཨ་ནི་སྦེ། ཏེ་ཏི་རུ་འདི་རང་གིས་སྤྲོད་བཅུག་སྨོ་ལགས། ཅ་ལ་འདི་ཉོ། དེ་ལས་གཞན་ལུ་བཙོང་དགོ་པས། ཏེ་ཏི་རུ་འདི་སྤྲོད་ཚར་བའི་མཐའ་མ་ལུ་ཅ་ལ་ཚུ་ལྷོད་ནི་མེད། ཨ་ནི་བཟུམ་མའི་གི་གནས་སྟངས་འདི་ཚུ་བྱུང་སྟེ་འདུག་ཟེར་ཞུ་གེ་ལགས། ད་ཨ་ནི་བཟུམ་མའི་གི་གནས་སྟངས་འདི་ད་རེས་ཏེ་ང་བཅས་ར་ཏེ་ཝཊསི་ཨེཔ་རྐྱངམ་ཅིག་མེན་པར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ར་ཕེསི་བུཀ་གདོང་དེབ་ཨིན་སི་ཊ་གརམ་དེ་ལས་ཝི་ཅེཊ་ནང་ལས་ཕར་ལེ་ཤ་ས་གོ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ད་འབྲུག་པའི་གི་ང་བཅས་ར་མི་སེར་ཆ་ཁྱབ་ཡང་དེ་ནང་ལུ་ཏེ་ལ་ལུ་ཏི་རུ་འདི་ཚུ་ཡང་ཏེ་ཕར་དེ་བཟུམ་ད་ལྟོ་ད་དེ་བཟུམ་མའི་གི་ནང་ལུ་ཚུད་དེ་གིས་སྦེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གིས་སྦེ་ཏི་རུ་བྱང་དུ་ཤོར་བའི་གི་ལོ་རྒྱུས་འདི་ཚུ་ཡང་འདུག། ད་ཨ་ནི་འབདཝ་ད་ལུ་ད་རེས་ལྷན་ཁག་ནང་ལུ་བཞུགས་མི་ཅིག་ནཱ་བུ་འབདཝ་ད་ལུ་ནཱ་བུ་འདི་ཚུ་གི་ཁ་ཐུག་ལས་ཏེ་བརྡ་དོན་དང་འབྲེལ་བའི་གི་འདི་ཚུ་ལྟ་རྟོག་འབད་འབདཝ་ད་ལུ་ཏེ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས་ད་ལྟོ། ང་བཅས་ད་ང་བཅས་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འོག་ལས་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་པ་ལགས། ལགས། བི་ཊི་སརཊ་ཟེར་སླབ་ཨིན། བྷུ་ཊཱན་སརཊ་ཟེར་སླབ་ཨིན་ལགས། ང་བཅས་འདི་གཙོ་བོ་ར་ང་བཅས་ཡོངས་འབྲེལ་ཉེན་སྲུང་གི་ལྟེ་བ་བཟུམ་ཅིག་སྨོ་ལགས། ཡོངས་འབྲེལ་ཉེན་སྲུང་གི་གནས་སྟངས་འདི་ཚུ་དང་གཅིག་ཁར་འབྲེལ་བ་འཐབ་འབད་ད་པ་ལགས། ལགས། ཏེ་དེ་དང་འཁྲིལ་བའི་ང་བཅས་གོ་བ་བརྡ་སྤྲོད་འདི་ལས་རིམ་ཡང་འབད་འབདཝ་ད་ལུ་ང་བཅས་ལུ་སྙན་ཞུ་ལྷོདཔ་འབད་ད་པ་ལགས། ལགས། ཏེ་དུས་ཚོད་ཅིག་ཁར་ལུ་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གནས་ཚུལ་གྱི་སྐབས་ལས་གོ་བ་བརྡ་སྤྲོད་ཚུ་ཕུལ་ལགས། ལགས། དེ་ལས་རིམ་ལུགས་ཕེསི་བུཀ་གི་ཁ་ཐུག་ལས་ང་བཅས་འབྲེལ་བ་ཡོད་པའི་གི་ལས་སྡེ་འབྲུག་བརྒྱུད་འཕྲིན་དང་དེ་ལས་ ཁྲིམས་སྲུང་འགག་སྡེ་ཚུ་གིས་གོ་བརྡ་སྤྲོད་སྤེལ་བཞིན་དུ་ར་འདུག་ལགས། ལགས། སྤེལ་ཚར་བའི་མཐའ་མ་ལས་འཕྲལ་ཁམས་ཅིག་ཁར་ལུ་དོ་རུང་ང་བཅས་ལུ་སྙན་ཞུ་ཞུ་ཅི་ལགས། ལ་ལུ་གིས་ཁོང་གཡོ་སྒྱུ་གི་ཐོག་ལས་ཨ་ནཱ་ལུ་ཚུད་སོ་ནུག། ཁོང་གིས་ཏི་རུ་འདི་བཏང་ཚར་ཡི་ཟེར། ལགས། ཏེ་ཨ་ནི་བཟུམ་གྱི་གནས་སྟངས་ལུ་བལྟ་བ་ཅིན་ཏེ་གདོང་ལེན་འདི་སྦོམ་ར་འདུག་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཨ་ནི་བཟུམ་སྦེ་གི་ས་གོ་ནང་ལས་ཕར་ཏེ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཏེ་ས་གོ་ཏེ་ང་བཅས་ར་ཝི་ཅེཊ་ཕེསི་བུཀ་ནང་ལས་ཕར་ཝཊས་ཨེཔ་ནང་ལས་ཕར་ཨིནསི་ཊ་གརམ་ནང་ལས་ཕར་ལེ་ཤ་ས་གོ་འདུག། ད་ང་བཅས་ར་འདི་ནང་ལུ་ཏེ་ཕར་གཡོ་འཕྲུལ་དང་མགུ་སྐོར་རྐྱབ་མི་འདི་ཚུ་ཁ་ཐུག་ལས་འབདན་ཏེ་འདི་ཚུ་བཏང་བཏང་ས་ར་བཞག། ཏེ་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ད་རིས་ང་བཟུམ་ཅིག་སྦེ་འདི་ནང་ལུ་ཏེ་ཏི་རུ་འདི་ཏེ་བྱང་ཐོག་ཤོར་ཏེ་གིས་སྦེ་འདི་ནང་ལུ་ཚུད་མགུ་སྐོར་ནང་ལུ་ཚུད་དེ་གིས་སྦེ་ཏེ་ཏི་རུ་འདི་བྱང་ཐོག་ཤོར་དོ་ཅིག་འབད་བ་ཅིན་ད་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། དེ་ལས་དང་པ་དང་པ་འདི་ར་ང་གིས་ཏི་རུ་ཏེ་རང་གིས་འདི་བཟུམ་སྦེ་གི་ཕར་ལས་འོང་པའི་སྐབས་ལུ་རང་གིས་ག་ལུ་ཡང་མི་འདྲི་སྨོ་ལགས། ཏི་རུ་ཐོབ་ནི་འདུག་ཟེར་ང་བཅས་མནོ་བསམ་ཅིག་བཏང་སྟེ་གིས་སྦེ་དེ་ལས་ཁོང་གིས་ག་སླབ་མི་འདི་རང་གིས་འབད་ཏི་རུ་འདི་ནང་འཐོན་ཤོར་ཚར་བ་ག་ལས་འབད་ཐབས་ཅིག་ག་དེ་ཡང་མིན་འདུག་ལགས། ཏེ་ཨིན་རུང་ད་ང་ར་བཟུམ་ཅིག་འདི་ནང་ལུ་ཏི་རུ་ཤོར་མི་ཅིག་འབད་བ་ཅིན་ཏེ་ང་གིས་དང་པ་དང་པ་ར་སྙན་ཞུ་ག་ལུ་འབད་དགོ་ག། དེ་ལས་ཏི་རུ་ཐོབ་ནི་གི་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ཏི་རུ་ཐོབ་ནི་གི་ཐད་ཁར་འདི་གོ་སྐབས་འདི་མེད་ཟེར་ཞུ་གེ་ལགས། ལགས་ལགས། ཏེ་རོགས་ང་བཅས་འབྲེལ་བ་ཡོད་པའི་གི་སྨོ་ལགས། དཔེ་འབད་བ་ཅིན་གཡོ་སྒྱུ་འདི་ད་ལྟོ་ཕེསི་བུཀ་གི་ནང་ལས་སྦེ་བྱུང་བྱུངམ་འབད་བ་ཅིན་ང་བཅས་ཁོང་དང་འབྲེལ་བ་འཐབ་སྟེ་འབད་རུང་ལགས། ཁོང་གི་ཁ་ཐུག་ལས་ག་དེ་སྦེ་སླབ་མས་ཟེར་བ་ཅིན་ལགས། དེ་མི་རང་རང་སོ་སོའི་འགན་ཁུར་ཨིན་ཟེར། ལགས། སྨོ་ལགས། མི་རང་རང་སོ་སོའི་འགན་ཁུར་ཨིན། འཛོལ་བ་མི་རང་རང་སོ་སོ་ལུ་འབད་བ་ལུ་བརྟེན་ཏེ་ཁོང་གི་ཁ་ཐུག་ལས་ཆ་རོགས་འབད་ཚུགས་པར་ལཱ་ཁག་ཡོད་ཟེར་ཁོང་ར་གིས་ཨ་ནི་སྦེ་སླབ་མས་པ་ལགས། ལགས། ཏེ་ད་གཡོ་སྒྱུ་གི་ཐད་ཁར་ལུ་འདི་ཁྲིམས་དང་འཁྲིལ་བ་ཅིན་སྨོ་ལགས། ང་བཅས་ཁྲིམས་ཀྱི་ཐད་ཁར་འདི་ང་བཅས་སྡེ་ཚན་ལས་ཁྲིམས་ལུགས་དང་འཁྲིལཝ་ད་འདི་ང་བཅས་གནམ་མེད་ས་མེད་དབང་ཚད་མིན་འདུག་གི། ང་བཅས་འདི་བ་མི་བཟུམ་ཅིག་སྦེ་སྨོ་ལགས། ཨ་ནི་ང་བཅས་ཁ་ཐུག་ལས་སྙན་ཞུ་ལྷོད་མི་ཚུ་ང་བཅས་ཀྱིས་ཁྲིམས་སྲུང་འགག་སྡེ་ལུ་བཏང་དོ་ལགས། ལགས། ཏེ་ཞིབ་དཔྱད་དང་འབྲེལ་བ་ཡོད་པའི་འདི་ཚུ་ག་ར་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་མཛད་དོ། ཏེ་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་སྟེ་ཁོང་གིས་ད་ལྟོ་མང་ཤོས་ཅིག་ར་ཞིབ་དཔྱད་འབད་བའི་སྒང་ཡོད་ཟེར་ཨ་ནི་སྦེ་ཁོང་ཁ་ཐུག་ལས་ཨ་ནི་སྦེ་སླབ་མས་ལགས། ཏེ་ད་ཨ་ནི་ང་བཅས་གཡོ་སྒྱུ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་རོགས་ཡར་རྒྱས་འགྱོ་བའི་གི་རྒྱལ་ཁབ་སྨོ་ལགས། རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་བའི་རྒྱལ་ཁབ་འདི་ཚུ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་གེ་ལགས། ལགས། ཏེ་ཁོང་གི་ཁ་ཐུག་ལས་འབད་རུང་ཐབས་ཤེས་དྲག་ཤོས་འདི་ག་ཅི་སྨོ་ཟེར་བ་ཅིན་མི་སེར་ཚུ་ག་ར་གིས་མཁྱེན་ནི་སྨོ་ལགས། ལགས། མི་སེར་ཚུ་གིས་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ད་ག་དེ་སྦེ་ར་འགྱོ་དེས་ག་ཟེར་ཁོང་གིས་ཐབས་ཤེས་ར་ཨིང་སྐད་ནང་འབད་བ་ཅིན་ well informed public ཟེར་སླབ་མས་པ་ལགས། ཨ་ནི་དྲག་ཤོས་འདི་ར་ཨ་ནི་ཨིན་ཟེར་སླབ་མས། ལགས། ཏེ་དེ་ལས་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ཚུ་ལགས། སྤེལ་ཏེ་སྤེལ་ཞིནམ་ད་ཨིན་མས་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏི་རུ་འདི་ཚུ་ཤོར་ཚར་བའི་སྒང་ལས་འབད་ཐབས་ཅིག་ག་ནི་ཡང་མིན་འདུག། ད་ཨ་ནི་འབདཝ་ད་ལུ་གཙོ་བོ་གཙོ་ཁག་ཆེ་ཤོས་འདི་ར་ད་རིས་ཏེ་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་ནཱ་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདྲཝ་ག་ཅི་ག་ཅི་བཟུམ་ར་ཏེ་ནཱ་བུ་གིས་གནང་དོ་ག་ཨ་ནི་ཅིག་ལགས། ད་མི་སྨོ་ལགས་རེ་རེ་གཉིས་གཉིས་ད་དཔེ་མི་རེ་རེ་གཉིས་གཉིས་ཚུ་ང་བཅས་ཨ་ནི་གཡོ་འཕྲུལ་ནང་ཚུད་ཚར་ཞིནམ་ལས་ཁོང་གིས་ང་བཅས་ལུ་སྙན་ཞུ་འབད་བའི་སྐབས་སུ་ལུ་ད་ཁོང་རྐྱངམ་གཅིག་གིས་མ་དོ་བར་ང་བཅས་འབྲུག་པའི་མི་སེར་གཞན་མི་འདི་ཚུ་ཡང་ག་ར་ལགས། ཉེན་ཁ་གི་ས་གོ་ནང་ཚུདཔ་མས་པ་ལགས། ལགས། ཏེ་ང་བཅས་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་ཁོང་གི་སྙན་ཞུ་དང་འཁྲིལ་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་དེ་ཚུ་ག་དེ་སྦེ་བྱུང་ནུག་ག་བལྟ་ཞིནམ་ལས་ང་བཅས་ཨ་ནི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཚུ་གོ་བ་བརྡ་སྤྲོད་སྨོ་ལགས་སྤེལ་དོ་ཟེར་ཞུ་གེ། ལགས། ཏེ་གོ་བ་བརྡ་སྤྲོད་འདི་ང་བཅས་ཕེསི་བུཀ་པེཇ་ཡོད་ལགས། ང་བཅས་ BTCERT Facebook page ཟེར་ཡོད། ཏེ་དེ་ལས་ང་བཅས་ཀྱི་ཡོངས་འབྲེལ་གྱི་ཆ་སྒོ་ཡོད་ལགས། btcert.bt ཟེར། ཨ་ནི་ནང་ལས་ཕུལ་དོ་ཟེར་ཞུ་གེ་ལགས། ལགས། དེ་ལས་ང་བཅས་དོ་རུང་ Cyber Security Group ཟེར་ང་བཅས་ཝཊས་ཨེཔ་ནང་སྡེ་ཚན་ཅིག་ཡོད་ལགས། ལགས། སྡེ་ཚན་འདི་ནང་ལུ་འབྲེལ་བ་ཡོད་པའི་གི་གཞུང་གི་འབྲེལ་བ་ཡོད་པའི་གཞུང་གི་མི་ངོམ་འདི་ཚུ་དང་དེ་ལས་གཞན་ཁ་གི་ལས་སྡེ་གཞན་ཁ་གི་མི་ངོམ་འདི་ཚུ་ཡོད་ལགས། ང་བཅས་ཨ་ནི་ཚུ་ལས་གོ་བ་བརྡ་སྤྲོད་སྤེལ་གནང་ཟེར་ང་བཅས་ཀྱིས་ཨ་ནི་ཚུ་ལུ་བཏང་དོ་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། མ་པ་ད་ང་བཅས་ར་བརྒྱུད་འཕྲིན་མོ་བཱའིལ་འཐབ་མི་འདི་ཚུ་འདི་མང་ཤོས་ཅིག་གིས་ར་མ་པ་ད་ང་བཅས་ར་ཏེ་འདི་ཚུ་ཡི་གུ་འདི་ཚུ་ཡང་མཁྱེན། ཏེ་ཆོས་བལྟ་བལྟ་མི་འདི་ཚུ་ར་འོང་། ཨིན་རུང་ལ་ལུ་ང་བཅས་ཆོས་མ་བལྟ་མི་འདི་ཚུ་ཡང་ཏེ་བརྒྱུད་འཕྲིན་མོ་བཱའིལ་འདི་ནང་ལག་ལེན་འཐབ་མི་འདུག། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་པའི་གི་ནམ་དུས་ལུ་ཁོང་འདི་ཚུ་ལུ་ཡང་ཏེ་གཡུས་ཚན་ནང་ལས་ཕར་ཡང་ཏེ་ཧེ་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་མཐོངམ་མས་ལགས། ཏེ་ཏི་རུ་འདི་བཟུམ་སྦེ་གི་ཏེ་གཡོ་སྒྱུ་ནང་ལུ་ཏེ་གཡོ་འཕྲུལ་ནང་ལུ་ཚུད་ནི་གི་ཉེན་ཁ་འདི་ཏེ་སྤྱིར་བཏང་མི་སེར་ག་ར་ལུ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཡང་ཏེ་གོ་བ་བརྡ་སྤྲོད་ཀྱི་ལས་རིམ་རེ་དེ་སྦེ་མཛད་དོ་ག། ཡང་ཅིན་ཏེ་སོ་སོ་ང་བཅས་ར་ཡི་གུ་ད་འདི་ནང་ལུ་འབྲི་ཤེས་འབྲི་ལྷག་གི་ཤེས་ནི་མི་འདི་ཚུ་ལུ་རྐྱངམ་ཅིག་སྦེ་འབད་དོ་ག། ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ཨ་ནི་ང་བཅས་ཀྱི་ཝཊས་ཨེཔ་གི་གཡོ་འཕྲུལ་འདི་ད་རེས་ནངས་པ་ལུ་གསརཔ་བྱུང་བྱུངམ་མེན་པ་ལགས། ལགས། ལོ་གཉིས་དེ་ཅིག་གི་ཧེ་མ་གནམ་མེད་ས་མེད་བྱུང་སྟེ་འདུག་ལགས། ཏེ་འདི་སྒང་ལུ་ང་བཅས་ཀྱིས་གློག་བརྙན་ཅིག་བཟོ་སྟེ་ཡོད་ལགས། གོ་བ་བརྡ་སྤྲོད་ཀྱི་ང་བཅས་ལགས། ཨིང་སྐད་ནང་ཨེ་ནི་མེ་ཤཱན་སླབ་མས་སྨོ་ལགས། ལགས། ཏེ་ང་བཅས་ཏེ་ཨེ་ནི་མེ་ཤཱན་འདི་ང་བཅས་ ནཱ་འབྲུག་རྒྱང་བསྒྲགས་ཀྱི་ནང་ལས་གསར་བཏོན་འབད་དེ་ཡོད་ལགས། ཏེ་ཨེ་ནི་མེ་ཤཱན་འདི་ཡང་གསར་བཏོན་འབད་དེ་ཡོད། ཏེ་ད་རུང་ང་བཅས་ད་རེས་ནངས་པ་ཡོངས་གྲགས་ལུ་ས་མོ་ཟེར་འདུག་སྨོ་ལགས། ལགས། ཁོང་གིས་ཨ་ནི་ཅིག་ལས་རིམ་ཅིག་འགོ་འདྲེན་འཐབ་ནི་མས་པ་ལགས་ཇོ་ལགས། ལགས། དེ་ནང་ལུ་ང་བཅས་ཀྱིས་ཨ་ནི་གློག་བརྙན་འདི་དོ་རུང་ལོག་སྟེ་ཚར་གཅིག་སྟོན་ནི་སྦེ་དེ་ནང་འཆར་གཞི་འདི་ཚུ་ཡང་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ཡི་ལགས། ལགས་ལགས། ལགས་སོ། ད་ད་ལྟོ་ལས་རིམ་འདི་ང་བཅས་ག་ཅི་སྐོར་ལས་ཕུལ་དོ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་གཞན་ང་བཅས་ར་ཏེ་ཝི་ཅེཊ་ནང་ལས་ཕར་ཕེསི་བུཀ་ནང་ལས་ཕར་ཏེ་དར་ཁྱབ་འགྱོ་སྟེ་གིས་སྦེ་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གིས་སྦེ་ཏེ་རང་གི་ག་ནི་ཡང་འདི་ཚུ་ཏེ་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་འོང་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཏེ་ད་རེས་ཏི་རུ་འདི་ཚུ་ཡང་བྱང་ཏོག་ཤོར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ང་བཅས་ར་གིས་དེ་བཟུམ་སྦེ་གི་ད་ཡིག་ཐོག་ལུ་སྦེ་ཏེ་ང་བཅས་ར་ཅུ་ཊེན་མོ་བཱའིལ་ནང་ལས་ཕར་འོང་པའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་བདེན་པ་འདི་ཚུ་བསྟན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཧ་གོ་དགོཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ད་ལྟོ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་དེ་བཟུམ་སྦེ་གི་གཡོ་འཕྲུལ་དང་འདི་ཚུ་ཐོན་མི་ག་ར་ཅིག་ང་བཅས་ར་གིས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ད་སའི་བར་སེ་ཀུ་རི་ཊི་ཟེར་དེ་སྦེ་སླབ་ཨིན་མས་ལགས། ད་གློག་རིག་ཨིན་ཊར་ནེཊ་དེ་ལག་ལེན་འཐབ་ས་གི་ས་གོ་ངོ་མ་ཅིག་འདི་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་ང་བཅས་ར་གི་ཉེན་སྲུང་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་དེ་ཅིག་ང་བཅས་ར་ཏེ་སའི་བར་སེ་ཀུ་རི་ཊི་ཟེར་མི་འདི་ར་ཏེ་ང་བཅས་ར་ཏེ་གློག་རིག་ཨིན་ཊར་ནེཊ་ལག་ལེན་འཐབ་ས་གི་ས་གོ་ཅིག་མས། འདི་ཚུ་ཡང་གོ་བ་ག་དེམ་ཅིག་ལུ་ལེན་ནི་ཨིན་ན་དེ་གི་ཉེན་སྲུང་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་སའི་བར་སེ་ཀུ་རི་ཊི་ཟེར་སྨོ་ལགས། ཨིང་སྐད་ནང་རྫོང་ཁ་ནང་སྦེ་ང་བཅས་ཡོངས་འབྲེལ་གྱི་ཉེན་སྲུང་མས་སྨོ་ལགས། སྲུང་སྐྱོབ། དེའི་སྐོར་ལས་དེ་ནང་ལུ་ལྷག་པ་ཅིན་འདི་གནམ་མེད་ས་མེད་གཏིང་ཟབ་དྲགས་སྦེ་ཡོད་པ་ལགས། ལགས། ཏེ་སི་ཀེམ་ཟེར་གཡོ་འཕྲུལ་འདི་ཚུ་དེ་ནང་ལུ་དེ་ནང་གསེས་ཀྱི་དབྱེ་བ་ཅིག་ཨིན་ལགས། ལགས། ད་ང་བཅས་ཡོངས་འབྲེལ་ཉེན་སྲུང་གི་སྐོར་ལས་འདི་མང་ཤོས་ཀྱིས་ད་མི་མཁྱེན་ཟེར་བ་ཅིན་འདི་ཨ་ཙི་རེ་མཁྱེན་མི་འདུག་པ་ལགས། ལགས། ཏེ་ད་མཁྱེན་པའི་ག་ཟེར་བ་ཅིན་ཞུན་དག་སྦེ་མཁྱེན། ལགས། གནམ་མེད་ས་མེད་མ་མཁྱེན་ནི་འདི་གིས་སྟབས་མ་བདེཝ་སྦོམ་ཅིག་ར་ཨ་ནི་འདུག་ཟེར་ཞུ་གེ་ལགས། ལགས། ཏེ་ག་ཅི་ཟེར་བ་ཅིན་ཨ་ཙི་ཙི་མཁྱེན་དེ་ལས་གོ་བ་འདི་ཚུ་ཡང་ད་ལོག་སྦེ་སྨོ་ལགས། དཔེ་འབད་བ་ཅིན་སི་ཀེམ་དང་ད་ཧེཀ་ཟེར་འདུག་སྨོ་ལགས། གཡོ་འཕྲུལ་གྱི་ཐོག་ལས་གསང་བའི་ཁ་གསལ་ཚུ་ཨར་སྐྱོན་འབད་ནི་ལགས། ཨ་ནི་ཚུ་མི་ངོམ་མང་ཤོས་ཀྱིས་ར་ཨ་ནི་ཚུ་འཛོལཝ་མས་པ་ལགས། དཔེ་འབད་བ་ཅིན་ང་བཅས་ལུ་སྙན་ཞུ་ལྷོད་ནི་ཡོད་པ་ལགས། ཁོང་གིས་ད་ང་བཅས་ཀྱི་ཝི་ཅེཊ་ཧེཀ་ཡར་སོ་ནུག་ཝཊསི་ཨེཔ་ཧེཀ་ཡར་སོ་ནུག་ཟེར། ད་མང་ཤོས་ར་ཨ་ནི་ཚུ་ཧེཀ་མེན་པ་ལགས། ཨིང་སྐད་ནང་འབད་ནི་རུང་སོ་ཤལ་ཨིན་ཇི་ནི་ཡརིང་ཟེར་སླབ་འབད་དེ་པ་ལགས། ཁོང་གིས་བྱ་ངན་འབད་མི་ཚུ་གི་ཐབས་ཤེས་ཅིག་ཨིན་ལགས་འདི། ད་སོ་ཤལ་ཨིན་ཇི་ནི་ཡརིང་ཟེར་ང་བཅས་རྫོང་ཁ་ནང་ཧ་གོ་བ་ཅིན་འདི་ང་བཅས་ཨ་ནི་སེམས་ཁམས་རིག་པའི་གི་ལགས། སའི་ཀོ་ལོ་ཇི་ཀལ་མེ་ནི་པུ་ལེ་ཤཱན་ཟེར། ལགས། སེམས་ཁམས་རིག་པའི་གི་ཁ་ཐུག་ལས་ཁོང་གིས་ང་བཅས་མི་འདི་ཚུ་མགུ་སྐོར་ནང་བཙུགས་ཏེ་ལགས། ཁོང་གི་གསང་བའི་ཁ་གསལ་འདི་ཚུ་རོགས་ལུ་སྤྲོད་བཅུག་སྟེ་ལགས། དཔེ་འབད་བ་ཅིན་ང་བཅས་མི་ཚུ་གིས་འདི་གནམ་མེད་ས་མེད་གཞན་མི་གིས་རང་ལུ་ཨ་ནི་སྦེ་འབྲེལ་བ་འཐབ་འོངམ་ད་དོགས་པ་མི་ཟ་བས་པ་ལགས། ལགས། ད་ཨ་ནི་གནམ་མེད་ས་མེད་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཐབས་ཤེས་འདི་ཕྱི་རྒྱལ་ཁབ་ལས་ཕར་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ལགས། ལགས། དོགས་པ་གནམ་མེད་ས་མེད་མ་ཟ་མི་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྨོ་ལགས། ཧེ་མ་ལས་ངོ་ཤེསཔ་བཟུམ་སྦེ་འབྲེལ་བ་འཐབ། རང་གི་ཁ་གསལ་ཚུ་ལེན། གསང་བའི་ཁ་གསལ་ཚུ་ལེན། ཏེ་ཨ་ནི་སྦེ་འབྲེལ་བ་འཐབ་ཅི་འཐབ་ཅི་ཏེ་རང་གི་གསང་ཡིག་དང་གསང་བའི་ཁ་གསལ་ཚུ་ག་ར་རོགས་ཀྱིས་ཨ་ནི་སྦེ་འབག་འགྱོ་བའི་གི་ཅིག་ཡོད་ཟེར་ཞུ་གེ་ལགས། ཏེ་ད་སྤྱིར་བཏང་གི་ཡོངས་འབྲེལ་ཉེན་སྲུང་གི་སྐོར་ལས་འབད་བ་ཅིན་འདི་སྨོ་ལགས། འཕྲུལ་རིག་གི་ཐད་ཁར་ལས་འབད་བ་ཅིན་འདི་ང་བཅས་ད་ག་ར་ང་བཅས་ར་བརྒྱུད་འཕྲིན་ལག་ལེན་མ་འཐབ་མི་འདི་ག་ཡང་མིན་འདུག་སྨོ་ལགས། ལགས། ཏེ་ང་བཅས་བརྒྱུད་འཕྲིན་འདི་ཚུ་ནང་ལུ་ཏེ་ར་ང་བཅས་ཀྱི་རིམ་ལུགས་དང་དེ་ལས་ཁོང་ར་གི་བརྒྱུད་འཕྲིན་གྱི་ནང་ར་ང་བཅས་ཨཔ་ཌེཊ་ཟེར་ཐོན་ཡོད་པ་ལགས། ལགས། ཏེ་ཨ་ནི་འདི་ཨཔ་ཌེཊ་འདི་གནམ་མེད་ས་མེད་འབད་དགོཔ་ཁག་ཆེ་ཟེར་ཞུ་གེ་ལགས། ལགས། ད་ཨ་ནི་ཨཔ་ཌེཊ་འདི་གི་སྐོར་ལས་དུམ་གྲ་ཅིག་ཞུ་ད་གེ་ང་ལགས། ཞུ་བ་ཅིན་ད། ད་ང་བཅས་ཨ་ནི་ཨཔ་ཌེཊ་འདི་ནང་གཙོ་བོ་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་སེ་ཀུ་རི་ཊི་པེཆ་ཟེར་ལགས། ད་པེཆ་ཟེར་བ་ཅིན་ང་བཅས་རྫོང་ཁ་ནང་འབད་བ་ཅིན་འདི་ཧེམ་པ་བཏབ་ནི་བཟུམ་ཅིག་ལུ་གོཝ་མས་པ་ལགས། ལགས། ད་ཨ་ནི་འཕྲུལ་ཆས་དང་འཕྲུལ་རིག་ཚུ་བརྒྱུད་དེ་ར་དུས་དང་བརྒྱུད་བརྒྱུད་ར་འགྱོཝ་ད་ལུ་ཁོང་གི་ཉེན་ཁ་ཡོད་པའི་གི་ས་གོ་ཐོནམ་མས་པ་ལགས། ཨ་ནི་རིམ་ལུགས་དང་ང་བཅས་ཀྱི་བརྒྱུད་འཕྲིན་ཚུ་ནང་ཡ་ལགས། དེ་རུང་ཁོང་འདི་བཟོ་མི་གི་ང་བཅས་མཁས་མཆོག་འདི་ཚུ་གིས་འདི་ཉེན་སྲུང་གི་ས་གོ་འདི་ཚུ་ང་བཅས་ཀྱིས་འདི་ཉེན་སྲུང་དང་ལྡནམ་སྦེ་བཟོ་སྦེ་ཁོང་གིས་སེ་ཀུ་རི་ཊི་པེཆ་ཚུ་སྨོ་ལགས་ཨེཔ་ལའི་འབད་ཧེམ་པ་བཏབ་དོ་བཟུམ་སྦེ་ཨ་ནི་ཚུ་ཨེཔ་ལའི་འབད་ར་ཨཔ་ཌེཊ་གསརཔ་གསརཔ་ཐོནམ་ད་ལུ་ང་བཅས་ཁ་ཐུག་ལས་ཨ་ནི་ཨཔ་ཌེཊ་ཚུ་ཐོནམ་ད་ཐོནམ་ད་ར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་ལགས། ཏེ་དེ་ལས་གཅིག་འདི་ང་བཅས་མི་ཚུ་མང་ཤོས་ཀྱིས་ར་མོ་བཱའིལ་ནང་ལས་འབདཝ་ད་ང་བཅས་རིམ་ལུགས་གུ་གཱལ་གྱི་ནང་ལས་ཨེཔ་ཚུ་སྨོ་ལགས། མོ་བཱའིལ་རིམ་ལུགས་འདི་ཚུ་འདི་ནང་ལས་ཌའུན་ལོཌ་འབདཝ་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་གེ་ལགས། ལགས། ཏེ་ད་དཔེ་འབད་བ་ཅིན་ང་བཅས་ད་ལྟོ་ཁྱབ་ཆེ་ཤོས་ར་ཨེན་ཌོ་རོའིཌ་དང་ཨེ་པཱལ་ཟེར་འདུག་སྨོ་ལགས། ལགས། ད་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་འབད་བ་ཅིན་འདི་གུ་གཱལ་པི་ལེ་སི་ཊོར་ཟེར་ཡོད་ལགས། ཏེ་ ཨེ་པཱལ་གྱི་བརྒྱུད་འཕྲིན་ཚུ་འབད་བ་ཅིན་ཨེཔ་སི་ཊོར་ཟེར་བ་ལགས། ཏེ་རིམ་ལུགས་འདི་ཚུ་ག་དེ་དྲག་དྲག་ཨ་ནི་ཚུ་ནང་ལས་ར་ཌའུན་ལོཌ་འབད་བ་ཅིན་ཨ་ནི་ར་དྲག་ཟེར་ཞུ་གེ་ལགས། ཏེ་ད་རུང་དེ་ནང་ལས་བརྒྱ་ཆ་ལས་བརྒྱ་ཆ་ཉེན་སྲུང་དང་ལྡན་པའི་ཡོདཔ་ཨིན་ན་ཟེར་བ་ཅིན་དེ་མི་བདེན་ལགས། ཏེ་དེ་ནང་ལས་ཁོང་གི་རིམ་ལུགས་རེ་རེ་གཉིས་འདི་སྨོ་ལགས་ཉེན་ཁ་ཡོད་པའི་རིམ་ལུགས་ཚུ་དེ་ནང་ཚུདཔ་མས་པ་ལགས། ཏེ་ང་བཅས་ཀྱིས་རིམ་ལུགས་འདི་ཚུ་ང་བཅས་ཌའུན་ལོཌ་མ་འབད་བའི་ཧེ་མ་དེ་ནང་ལུ་འགྱོ་ཞིནམ་ལས་མར་འོག་ལས་ཚུར་ཨ་ནི་རི་བིའུ་ཟེར་བསྐྱར་ཞིབ་འབད་ནི་འདུག་པ་ལགས་མི་ཚུ་གིས། ཨ་ནི་རི་བིའུ་ཚུ་ག་དེ་སྦེ་འདུག་ག་ཟེར་ང་བཅས་ཁ་ཐུག་ལས་མི་རང་རང་སོ་སོའི་འགན་ཁུར་མས་པ་ལགས། ཨ་ནི་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ། དེ་ལས་ད་དཔེ་དང་འདྲཝ་སྦེ་ཞུ་གེ་ལགས། ད་དུས་ཚོད་ཅིག་ཁར་ལུ་ཨ་ནི་རོགས་ཁོང་ཕེསི་བུཀ་ལས་སྡེ་གི་ཁོང་གི་ཞིབ་འཚོལ་པ་མཁས་མཆོག་འདི་ཚུ་གིས་ཅིག་ག་ཅི་གསུངས་ཏེ་འདུག་ཟེར་བ་ཅིན་ལགས། ང་བཅས་ཕེསི་བུཀ་ནང་ལས་ཕར་བརྒྱུད་དེ་གིས་སྨོ་ལགས། གཞན་མི་འཆར་སྒོ་གཞན་མི་ཚུ་ནང་ལས་ཕར་འགྱོ་ནི་འདུག་པ་ལགས། ཨིང་སྐད་ནང་ཞུ་བ་ཅིན་Sign in with Facebook ལོ་ཟེར་ཨ་ནི་སྦེ། ཨ་ནི་བཟུམ་འདི་ཚུ་ནང་ལུ་ང་བཅས་འདི་ཚུ་ནང་ལུ་བཅའ་མར་མ་གཏོགས་ཟེར་རུང་ཁོང་གིས་མཁས་མཆོག་ཚུ་གིས་ཨ་ནི་སྦེ་བསླབ་བྱ་གནང་སྟེ་འདུག་ལགས། ག་ཅི་ཟེར་བ་ཅིན་མང་ཤོས་ར་ཨ་ནི་གཡོ་སྒྱུ་ལས་འབྲེལ་བའི་གི་ཨིན་པས་ཟེར་མས་ལགས། ང་བཅས་ཀྱིས་Sign in with Facebook ཟེར་རང་གི་ཕེསི་བུཀ་དེ་ལས་ཨི་མེལ་དང་དེ་ལས་རང་གི་གསང་བའི་གི་ཨ་ནི་ཚུ་ག་ར་བྱིན་ཞིནམ་ལས་ཏེ་ཁོང་གིས་ཨ་ནི་ཚུ་ག་ར་འབགཔ་མས་ཟེར་མས་ལགས། ཏེ་ ལགས་སོ། འདི་ད་ལྟོ་མ་པ་ཏེ་ནཱ་གི་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་དེ་ནང་ལུ་ང་བཅས་ར་གིས་ག་དེ་སྦེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ག་དེ་སྦེ་རང་གིས་དེ་ནང་ལུ་སྔོན་འགོག་དང་དེ་ལས་བཀག་ཐབས་འབད་ནི་ཨིན་ན། ཏེ་དེ་ཚུ་མང་ཤོས་ཅིག་གཡོ་འཕྲུལ་དང་གཡོ་སྒྱུ་ནང་ལུ་ཚུད་ནི་ཨིན་པ་ཅིན་དེ་ཚུ་ག་དེ་སྦེ་འོང་ནི་ཨིན་ན་ཏེ་མང་ཤོས་ཅིག་ར་ནཱ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་དེ་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གིས་ད་གཡོ་འཕྲུལ་ནང་ལུ་ཚུད་དེ་གིས་སྦེ་ཏེ་དང་པ་ཏེ་ཕར་ལས་ང་བཅས་ར་ཡིག་ཐོག་གི་ཐོག་ལས་སྦེ་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་ང་ཡིད་ཚེས་ར་ཐོབ་ཅི་ཟེར། ཏེ་མཇུག་མཐའ་མཇུག་ནང་འཐེན་འབད་བའི་སྒང་ལས་ཏེ་ཏི་རུ་འདི་ཕར་བྱང་ཐོར་ཤོར་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་འབདཝ་སྨོ་ལགས། ཁོང་གིས་ག་དེ་སྦེ་གཟིགསཝ་སྨོ་ལགས། ད་ནཱ་གིས་གསུངས་དོ་བཟུམ་སྦེ་དེ་ཚུ་མནོ་བསམ་བཏང་པ་ཅིན་འདི་ཨ་ཙི་ཨ་ནི་ཅིག་མིན་འདུག་སྨོ་ལགས། འབྲེལ་བ་ལེགས་ཤོམ་ཅིག། ལགས། ཏེ་ད་ག་དེ་སྦེ་འབདཝ་སྨོ་ཟེར་ང་བཅས་ཞིབ་འཚོལ་ཆུང་ཀུ་ཅིག་འབད་བལྟ་ཡི་པ་ལགས། ལགས། ཨ་ནི་འབད་བའི་སྐབས་ལུ་ག་དེ་འདུག་ཟེར་བ་ཅིན་ནཱ་གིས་གསོལ་རས་ཐོབ་ཅི་ནུག། ད་ཨ་ནི་གསོལ་རས་འདི་ནཱ་ལུ་ཐོན་ནི་གི་དོན་ལུ་སྦེ་ད་མཇུག་མཐའ་མཇུག་ར་ནཱ་གི་ཁ་ཐུག་ལས། ལགས། ཨ་ནི་གསོལ་རས་འདི་ཐོབ་ནི་གི་དོན་ལུ་ཏི་རུ་ཅིག་བཏང་དགོ་པས་ཟེར། ལགས། ཨ་ནི་སྦེ་ཕར་ཁ་ཐུག་ལུ། ལགས། གཡོ་སྒྱུ། ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་སླབ་མས་པ་ལགས། ཏེ་ང་བཅས་ར་མི་འབད་རུང་དེ་ནང་ལུ་ཨ་ཙི་དོགས་པ་ཅིག་འདི་ཟ་དགོཔ་འདུག་པ་ལགས། ལགས། ཏེ་ཨིན་དེ་ར་འབད་རུང་ཕར་གྱི་མ་དངུལ་འདི་ཐོབ་མི་སྒང་ལས་ལགས། ཁོ་ཡང་ཨ་ཙི་མནོ་བསམ་བཏང་ནི་དེ་ལས་ཐོ་ཕོག་དོ་འོང་ནི་མས་ལགས། དེ་ལས། ལགས། དེ་འཕྲོ་ལས་ར་བཏངམ་མས་པ་ལགས། ལགས། ཏེ་ད་དཔེ་སྦེ་ཞུ་གེ་ལགས། ད་ནཱ་ཁ་ཙ་ཁ་ཉིནམ་ང་བཅས་ལུ་སྙན་ཞུ་འབད་མི་ཅིག་ག་དེ་སྦེ་གསུངས་དེས་ཟེར་བ་ཅིན་ལགས། དེ་ནང་ལུ་ཁོ་ལུ་གསོལ་རས་ཐོབ་ཅི་ཟེར་པར་ཅིག་བཏང་སྟེ་དེ་པར་དེ་ནང་ལུ་ང་བཅས་ར་གི་འབྲུག་པའི་གི་རྒྱལ་དར་དེ་ཡང་འདུག། རྒྱ་གར་གྱི་རྒྱལ་དར་དེ་ཡང་འདུག། དེ་ལས་ང་བཅས་ཀྱི་དངུལ་ཁང་འདི་ཚུ་གི་ལས་རྟགས་འདི་ཚུ་འདུག། ད་ཁོ་གིས་འདི་དེ་འདི་རྫུན་མ་འདི་མེན་པས། ཐད་རི་བ་རི་ར་ཨིན་པས་ཟེར་ཁོ་གིས་ཨ་ནི་སྦེ་མནོ་ཡི་ཟེར་སླབ་དེས་པ་ལགས། ལགས། ལགས། ཏེ་ཨ་ནི་བཟུམ་གྱི་གཡོ་སྒྱུ་འབད་མི་འདི་ཚུ་གིས་ད་ང་བཅས་ཀྱིས་ཧ་གོ་ཚུགས་པས་ལཱ་ཁག་འདུག་པ་ལགས། ཁོང་ལགས། བྱ་ངན་འབད་མི་ཚུ་གིས་ད་ལྟོ་ཁོང་གི་ཐབས་ཤེས་དང་གནས་སྐབས་འདི་ཚུ་གསརཔ་བཏོན་ཡི་ར་བརྒྱུད་བརྒྱུད་ར་འགྱོ་བའི་སྒང་ལས་འདི་གཙོ་བོ་ར་རང་མི་རང་རང་སོ་སོ་ལུ་ར་ར་ལས་དགོ་པས་ཟེར་ཞུ་གེ་ལགས། རང་ར་ར་རིགཔ་སྒྲིམ་སྦེ་བཞུགས་དགོ་པས་ཟེར་ཞུ་གེ། ལགས། ལགས། ད་ཅི་ནཱ་གིས་གསུངས་མི་ད་ཧེ་ཀིང་ལགས། ཧེཀ་ཟེར་མི་འདི་ལགས། ཏེ་ང་བཅས་ར་གི་སྐད་ཡིག་ནང་ལས་ཞུ་དོ་བཟུམ་འབད་བ་ཅིན་འདི་ང་བཅས་ར་གློག་རིག་ནང་ལུ་ཏེ་གསང་བའི་གི་ཐོག་ལས་སྦེ་ཞུགས་ཏེ་གིས་སྦེ་ཏེ་རོགས་ཀྱི་ལས་རིམ་འདྲཝ་འདི་ཚུ་རྐུ་མི་འདི་ཚུ་ཨིནམ་བཟུམ་ཅིག་ཧ་གོ་ཡི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་ལགས། ད་ཨ་ནི་བཟུམ་ཧེ་ཀིང་གི་ཐོག་ལས་གསང་བ་གི་ཐོག་ལས་རོགས་ཀྱི་རྐུ་མི་འདི་གི་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཧེཀ་ཟེར་བ་ཅིན་འདི་སྨོ་ལགས། ཧེཀ་ཟེར་བ་ཅིན་འདི་གནམ་མེད་ས་མེད་ཨ་ནི་ལཱ་ཁག་ཅིག་ཨིན་ལགས། ཨ་ནི་ཧེཀ་འབད་མི་མི་འདི་ལུ་ཁྱད་ཆོས་ཚང་དགོཔ་ལེ་ཤ་ཡོད་ལགས། ལགས། ཏེ་དེ་ལས་ཁོ་ལུ་ཕར་གྱི་སོ་སོ་འདི་ལུ་ཧེཀ་འབད་ཚུགས་པར་ཁོ་ལུ་འཕྲུལ་ཆས་དང་འཕྲུལ་རིག་དང་དེ་ལས་ཐབས་ཤེས་འདི་ཚུ་དཔེ་འབད་བ་ཅིན་ནེཊ་ཝརཀ་ཟེར་སླབ་མས་སྨོ་ལགས། ཨ་ནི་ཚུ་དགོཔ་འབདཝ་ལས་ཨ་ནི་ད་ཧེཀ་གི་ཐད་ཁར་འདི་ང་བཅས་ནང་ལུ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་གེ་ལགས། ལགས། ཏེ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ལགས། སོ་ཤལ་ཨིན་ཇི་ནི་ཡ་རིང་ཟེར་ང་བཅས་ནཱ་འབྲུག་ནང་འཁོད་འདི་མང་ཤོས་ཅིག་ཉེན་ཁ་འདི་ཨ་ནི་ར་འདུག་ཟེར་ཞུ་གེ་ལགས། ལགས། ང་བཅས་མི་ངོམ་ཚུ་གིས་མང་ཤོས་མཁྱེན་མི་མཁྱེན་མི་ཏེ་དོགས་པ་ཡང་མི་ཟ་བས། ཕར་ལུ་མི་འདི་ག་དེ་སྦེ་ཡོད་ག་ང་བཅས་དོགས་པ་ཡང་མི་ཟ་བས་པ་ལགས། ལགས། ཨ་ནི་འབདཝ་ད་ལུ་སོ་ཤལ་ཨིན་ཇི་ནི་ཡ་རིང་གི་ཐད་ཁར་ལས་རོགས་ཀྱིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། རང་གི་ཁ་གསལ་འདི་ཚུ་གཙོ་བོ་ར། ད་ཧེ་ཀིང་དང་དེ་གཉིས་ཀྱི་བར་ན་ཁྱད་པར་ག་དེ་སྨོ་ཟེར་བ་ཅིན་ཧེཀ་ཟེར་འབད་བའི་སྐབས་སུ་ལུ་ཧེཀ་འབད་མི་མི་འདི་གིས་ང་བཅས་ར་བྱ་ངན་འབད་མི་འདི་གིས་མི་འདི་དང་གཅིག་ཁར་ལུ་འབྲེལ་བ་མི་འཐབ་ལགས་ལོགས་སུ་སྦེ། ལགས། ཁོང་གིས་རུང་ཁོང་ར་གསང་བའི་ཁ་ཐུག་ལས་སྦེ་འཕྲུལ་རིག་རྐྱངམ་ཅིག་ལག་ལེན་འཐབ་སྟེ་སྦེ་གསང་བའི་གི་ཁ་གསལ་ཚུ་ཧར་རྐུན་འབདཝ་སྦེ་ར་བ་ལགས། ལགས། ཏེ་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཟེར་མི་འདི་འབད་བ་ཅིན་ལགས། མི་བྱ་ངན་འབད་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། དངོས་སུ་སྦེ་འབད་རུང་འདྲ་ན་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་འབྲེལ་བ་འཐབ་ཞིནམ་ལས་ཏེ་ཁོང་གིས་སྨོ་ལགས། ཨ་ཙི་རེ་ཨ་ཙི་རེ་སྦེ་རང་གི་ཁ་གསལ་ཚུ་ཨ་ནི་སྦེ་ཨ་ནི་སྦེ་འབག་འགྱོ་ཡི་ཟེར་ཞུ་གེ་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཁག་ཆེ་ཤོས་འདི་ར་ད་ང་བཅས་ར་གི་ད་དེ་བཟུམ་མའི་གི་ ད་ཁ་ཅིག་རྒྱན་ཤོག་ཐོབ་ནུག་ཟེར་ར་ཐོབ་ནུག་ཟེར། ཏེ་མཇུག་མཐའ་མཇུག་ནང་ལུ་ལྷོད་པའི་སྒང་ལས་ནཱ་གིས་གསུངས་དོ་བཟུམ་སྦེ་ད་ཅི་ལོག་སྟེ་ར་ང་བཅས་ར་གིས་ཏི་རུ་ཨ་ཙི་ཅིག་ད་འདི་ག་ར་གི་ཁ་ཅིག་རྒྱན་ཤོག་ཟེར་ར་ཐོབ་མི་འདི་ལོག་བྱིན་ནི་གི་དོན་ལས་ད་ལྟོ་ཚར་གཅིག་ཕར་ལུ་ཏི་རུ་མ་དངུལ་ཨ་ཙི་ཅིག་བཏང་དགོ་པས་ཟེར་སླབ་འབདཝ་ད་ལུ་ཏེ་ཚར་གཅིག་གུ་ནང་ལས་བཏང་མི་ནང་ཡང་ཅིན་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ར་ཏེ་འདི་ཚུ་རང་གིས་དོ་རུང་ར་ཏེ་OTP་ཟེར་སྨོ་ལགས། ད་གསང་བའི་གི་ཐོག་ལས་སྦེ་འདི་ནང་ལུ་ཏེ་ཚར་གཅིག་ལག་ལེན་ཐུབ་པའི་གི་གསང་ཨང་ཨིན་མས་པ་ལགས། འདི་ཚུ་ཡང་ལོག་བཀལ་ཏེ་གིས་སྦེ་འདི་བཟུམ་གྱི་ལོ་རྒྱུས་བྱུང་བྱུངམ་སྦེ་ལེ་ཤ་ཅིག་ར་གསུངམ་ཨིན་མས། འདི་ཚུ་དེ་སྦེ་བྱུངམ་ཨིན་ན་ལགས། ག་དེ་སྦེ་སྨོ། ད་ཨ་ནི་OTP་གི་ཐད་ཁར་འདི་ཨིན་ལགས། OTP་འདི་མང་ཤོས་ར་ཁོང་གིས་ཨ་ནི་ལགས་ང་རང་གི་ག་ལོ་གསང་བའི་གི་ཨ་ནི་ཚུ་ཨར་ཀིཝ་འབད་མི་ཚུ་གིས་འདི་OTP་ལེན་འབད་དེ་འབདཝ་ལགས། རང་གི་ འདི་ལེན་ན་ལེན་འོང་ག་ལགས། ག་ཅི་གི་ཐད་ལས་འབད་རུང་འདི་ཁོང་གིས་འདི་ར་ལེན་ནི་གི་རྩིས་རྐྱབ་མི་འདི་ལགས། མཇུག་མཐའ་མཇུག་ག་དེ་སྦེ་ཨིན་ན། འདི་ནང་དོ་རུང་བྱ་ངན་འབད་མི་ཚུ་ཡང་ཐབས་ཤེས་སོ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 ་འདུག་ལགས། ལགས། དབྱེ་བ་མ་འདྲཝ་མ་འདྲཝ་སྦེ་འདུག་པ་ལགས། ལགས། ད་ལ་ལུ་གིས་འདི་རང་གི་ཁ་གསལ་རྐྱངམ་ཅིག་ཨར་ཀིཝ་འབད་མི་དབྱེ་བ་ཅིག་འདུག་ལགས། ལགས། ཏེ་ལ་ལུ་གིས་དངུལ་འབྲེལ་སྨོ་ལགས། དངུལ་ཁང་གི་ཁ་གསལ་དང་དངུལ་འདི་ཚུ་ཡང་ཨར་ཀིཝ་འབད་མི་གི་དབྱེ་བ་སོ་སོ་སྦེ་འདུག་ལགས། ལགས། ཏེ་ད་དངུལ་གྱི་ཐད་ཁར་ལས་འབད་བ་ཅིན་ལགས་ད་ད་ལྟོ་ཚུན་ཚོད་ག་ཅི་བྱུང་དོ་ཟེར་བ་ཅིན་ང་བཅས་རའི་འབྲུག་པའི་གི་དངུལ་ཁང་ནང་ར་ཏི་རུ་ཨ་ནཱ་ར་བཏང་གནང་ཟེར་ལགས། ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་བྱུང་སྟེ་འདུག་པ་ལགས། ཏེ་ང་བཅས་ཨ་ནི་གི་ཐད་ཁར་འདི་ང་བཅས་དངུལ་ཁང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ལགས། ལགས། ད་དངུལ་ཁང་ཚུ་གི་ཁ་ཐུག་ལས་འབད་བ་ཅིན་ཁོང་ལམ་ལུགས་འདི་ག་དེ་སྨོ་དང་པ་ར་ཁྲིམས་སྲུང་འགག་སྡེ་ལུ་ར་སྙན་ཞུ་འབད་དགོ། ཁྲིམས་སྲུང་འགག་སྡེ་ལས་གནང་བ་མེདཔ་ཚུན་ཚོད་ཁོང་གིས་ཞིབ་དཔྱད་འབད་མི་ཚུགས་ཟེར་སླབ་མས་པ་ལགས། ལགས། ཏེ་ཁྲིམས་སྲུང་འགག་སྡེ་གིས་ཁྲིམས་སྲུང་འགག་སྡེ་ལུ་གནང་བ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཞིནམ་ལས་ཁོང་གིས་དངུལ་ཁང་ཚུ་ལུ་གནང་བ་སྤྲོད་ཞིནམ་ལས་ལགས། དངུལ་ཁང་འདི་ཚུ་གིས་ཨ་ནི་དངུལ་རྩིས་ཁྲ་འདི་ཨ་ནི་ཕི་རིཛ་འབད་བའི་ཟེར་མས་ལགས། ལགས། ཁོང་གིས་ཨ་ནི་ལག་ལེན་འཐབ་མ་ཆོགཔ་སྦེ་ཨ་ནི་སྦེ་བཞག་པས་ཟེར་ཁོང་ཁ་ཐུག་ལས་ཨ་ནི་སྦེ་འབད་དོ་ཟེར་ཨིན་མས་ལགས། ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་མ་པ་མང་ཤོས་ཅིག་འདི་ནང་ལུ་ད་ཝཊས་ཨེཔ་ནང་ར་ད་མི་སྡེ་ད་ཅི་ཝཊས་ཨེཔ་ནང་ར་དེ་སྦེ་བརྒྱུད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་གི་སི་ཀེམ་ཟེར་སླབ་ད་ལུ་ཏེ་གཡོ་འཕྲུལ་དང་མགུ་སྐོར་གྱི་ཏེ་ས་གོ་འདི་སོ་སོ་སོ་མ་འདྲཝ་ལེ་ཤ་སྦེ་ར་ཡོདཔ་ཨིན་ན་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག། དེ་ལས་ང་བཅས་ར་གི་འདི་བཟུམ་མའི་གི་མགུ་སྐོར་ནང་ཚུད་ནི་གི་ཉེན་ཁ་ལེ་ཤ་འདུག་པ་ལགས། འདི་ཚུ་ས་གོ་ག་ཅི་ག་ཅི་ར་ཨིན་ན། འདི་ཚུ་ལས་ང་བཅས་ཀྱིས་ག་དེ་སྦེ་བཀག་དམ་འབད་དེ་གི་སྦེ་འདི་ཚུ་ནང་ལུ་མ་ཚུད་ནི་གི་དོན་ལས་རང་གིས་ག་དེ་སྦེ་འབད་དགོ་ག་ཨ་ནི་ཅིག་ལགས། ད་ད་རིས་སྐབས་ཅིག་གི་གནས་སྟངས་ལུ་འབད་བ་ཅིན་འདི་ཁྱབ་ཆེ་ཤོས་ཅིག་ཝཊས་ཨེཔ་ནང་ར་འདུག་པ་ལགས། ལགས། ད་དེ་གིས་མ་དོ་བར་ད་ང་བཅས་མི་སེར་ཚུ་ཡང་རིམ་ལུགས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ལག་ལེན་འཐབ་མི་ལགས། མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་གཡོ་སྒྱུ་གི་ཅིག་ག་ཏེ་འབྱུང་སྲིད་པས་ཟེར་ཞུ་གེ་ལགས། ང་བཅས་ཡོངས་འབྲེལ་གྱི་ས་གོ་ནང་འབད་བ་ལས་བརྟེན་ཏེ་གི་སྦེ། ལགས། ཏེ་ད་ཅིག་འདི་དྲིམ་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། ང་བཅས་གཞུང་གི་ལས་སྡེ་ནང་ཕྱག་ལཱ་གནང་མི་ཚུ་འབད་རུང་འདྲ་ཡ་ལགས། ཡིག་ཚང་ཁག་ལས་ཕར་ཕྱག་ལཱ་གནང་མི་ཚུ་ལགས། གཙོ་བོ་ཅིག་ཨ་ནི་ང་བཅས་ཨི་མེལ་ཡོད་པ་ལགས། ཨི་མེལ། ལགས་ལགས། ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ཨི་མེལ་ཕི་ཤིང་ཟེར་སླབ་འབད་དོ་པ་ལགས། ལགས། ཕི་ཤིང་ཟེར་ག་ཤ་གཡོ་སྒྱུ་གི་ཐོག་ལས་ཨ་ནི་ཅིག་དབང་ཚད་ཡོད་པའི་གི་ལས་སྡེ་ཅིག་བཟོ་སྟེ་གི་སྦེ་ལགས། ལགས། ངོ་མ་ཅིག་ཨིནམ་བཟུམ་བཟོ་སྟེ། ལགས། ཏེ་ཕི་ཤིང་གི་དོ་རུང་ནང་གསེས་ལུ་སྤེར་ཕི་ཤིང་ཟེར་ཡོད་པ་ལགས། ལགས། ད་དེ་ཚེ་ཅིག་ཁར་ལུ་ང་བཅས་གནས་སྟངས་ཅིག་ག་ཅི་བྱུང་ཡི་ཟེར་བ་ཅིན་ལགས། ང་བཅས་འབྲུག་གཞུང་གི་གཞུང་གཡོགཔ་སྨོ་ལགས། ཨ་ནི་ཚུ་གི་ནང་འཁོད་ལུ་ང་བཅས་ཨི་མེལ་ཚུ་བཏང་ནི་འགོ་བཙུགས་ནུག་ལགས། ལགས། དབང་འཛིན་འདི་ཚུ་ཨིནམ་བཟོ་སྟེ་གི་ལགས། ལགས། ནཱ་གི་ཕར་ང་བཅས་གུ་གཱལ་ལས་ར་འོང་དོ་བཟུམ་སྦེ་ལགས། ནཱ་གི་ཨི་མེལ་གྱི་ཨ་ནི་གསང་ཡིག་འདི་མགྱོགས་པ་ར་སོར་དགོ་པས་ལོ་ཟེར་ཨ་ནི་སྦེ་ལགས། ད་ཉེན་བརྡ་ཕུལ་དོ་བཟུམ་སྦེ་ལགས། ལགས། ཏེ་ཨ་ནི་སོར་ནི་གི་དོན་ལུ་སྦེ་ནཱ་གི་ཨ་ནི་གུ་ཨེཔ་ནང་ཨ་ནི་འཆར་སྒོ་ཨ་ནཱ་བྱོན་གནང་ཟེར། ཏེ་འདི་ནང་ལུ་ཨེཔ་སྦེ་བྱོན་པ་ཅིན་ཨ་ནི་འཆར་སྒོ་འདི་གིས་ཁོང་ར་གུ་གཱལ་གྱི་ཨ་ནཱ་མེན་མས་པ་ལགས། གུ་གཱལ་གྱི་ཨིང་སྐད་ནང་ཌོ་མེན་ཟེར་སླབ་པས་ལགས། ལགས། ཌོ་མེན་ནང་མེན་པར་གཞན་ཅིག་ནང་ར་ལྷོདཔ་མས་པ་ལགས། ཏེ་ལ་ལུ་གིས་འདི་ཨིན་ར་ཨིན་པས་མནོ་སྟེ་འབད་མི་འདུག་ལགས། ལགས། འདི་ནང་ལུ་འཛུལ་ཏེ་རང་གི་ཁ་གསལ་ཚུ་སྤྲོད་པའི་སྒང་ལས་འདི་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ལགས། ཏེ་དཔེ་སྦེ་ཞུ་བ་ཅིན་ལགས། ཕྱི་རྒྱལ་གྱི་ལས་སྡེ་སྦོམ་འདུག་པ་ལགས། ཨུ་བར་ཟེར། ལགས། ཁོང་གིས་རྒྱལ་ཁབ་མང་རབས་ཅིག་ནང་ལུ་སྣུམ་འཁོར་གྱི་ཞབས་ཏོག་འདི་ཚུ་གནངམ་མས་པ་ལགས། ཏེ་ཨུ་བར་ཟེར་མི་ཚུ་ཡང་རོགས་ལས་སྡེ་སྦོམ་འབདཝ་ལས་ཁོང་གིས་འཕྲུལ་རིག་གི་ཁ་ཐུག་འཕྲུལ་ཆས་ཁ་ཐུག་ལས་འདི་ཁོང་གནམ་མེད་ས་མེད་ཡར་རྒྱས་འགྱོ་ཚར་སོང་མས་ལགས། ལགས། ཏེ་མི་ངོམ་གྱི་ཐད་ཁར་ལས་འབད་རུང་ཁོང་གིས་གནམ་མེད་ས་མེད་མཁས་མཆོག་འདི་ཚུ་འདུག་ལགས་ཁོང་གིས། ཨིན་དེ་ར་འབད་རུང་ཁོང་རའི་གི་མི་རེ་གཉིས་ཀྱིས་ལགས་གསང་བའི་ཁ་གསལ་ཚུ་བྱ་ངན་འབད་མི་ཚུ་ལུ་ཤོར་བ་ལས་བརྟེན་ཏེ་དེ་ཚུ་བྱ་ངན་འབད་མི་ཚུ་གིས་ཨ་ནི་ལས་བརྟེན་ཏེ་གི་སྦེ་ཁོང་ལས་མ་དངུལ་མང་རབས་ཅིག་ར་ཨར་ཀིན་འབད་འབད་བའི་གི་གནས་ཚུལ་ཡང་བྱུང་ཡི་ཟེར་ཞུ་གེ་ལགས། ལགས། ད་ནཱ་ལུ་མཇུག་ར་ཏེ་ད་རིས་ད་ཨ་ནི་བཟུམ་མའི་གི་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ད་རིས་ང་བཅས་ར་གི་ཏེ་འབྲུག་པའི་གི་མི་སེར་འབད་རུང་ལ་ལུ་འདི་ནང་ལུ་ཏི་རུ་འདི་ཚུ་བྱང་ཐོག་ཤོར་སྦེ་འབདཝ་ད་ལུ་ད་ནཱ་ལས་ཕར་ཡང་འདི་བཟུམ་མའི་གི་ད་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་ཚུད་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་ལུ་ གཙོ་བོ་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་ཅིག་ག་ཅི་ཡོད་ག། དེ་བཟུམ་སྦེ་གི་ཏེ་ག་ནི་ཡང་ཏེ་ང་བཅས་ཀྱིས་འབད་འབདཝ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་འབད་འབདཝ་ད་ལུ་སྙན་ཞུ་ག་ཏེ་ལུ་འབད་དགོ་ག། དེ་ཚུ་རང་གིས་དྲནམ་བཏོན་ཏེ་གིས་སྦེ་ག་ཅི་ག་ཅི་ར་འབད་དགོ་ག་ཞུ་ཅིག་ལགས། ད་གཙོ་བོ་ར་ད་ད་ཅི་ཞུ་དོ་བཟུམ་སྦེ་སྨོ་ལགས། མི་རང་རང་སོ་སོ་ལུ་ར་རག་ལས་དགོ་པས་ལགས། ད་རོགས་འབྲེལ་བ་ལས་སྡེ་སྦོམ་འདི་ཚུ་ཁ་ཐུག་ལས་ཁོང་གིས་སླབ་མས་པ་ལགས། ད་ལས་སྡེ་གཅིག་གིས་མི་མང་ཡི་ཟེར་བའི་བརྒྱུད་འཕྲིན་འདི་ལྟ་ཚུགས་པ་ལྟ་རྟོག་འབད་ཚུགས་པ་ལཱ་ཁག་ཡོད། ལགས། ཏེ་མི་རང་རང་སོ་སོ་གིས་རང་རང་སོ་སོ་གི་བརྒྱུད་འཕྲིན་འདི་ལྟ་རྟོག་འབད་བ་ཅིན་དེ་ར་དྲག་ཟེར་སླབ་མས་པ་ལགས། ལགས། ཏེ་ད་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ཞུ་དགོཔ་ཡོད་ཟེར་བ་ཅིན་ད་ཨིང་སྐད་ནང་འབད་གུཌ་སའི་བར་ཧའི་ཇིན་ཟེར་སླབ་མས་པ་ལགས། ལགས། ཡོངས་འབྲེལ་གྱི་ས་གོ་ནང་རང་གི་འཕྲོད་བསྟེན་ཨ་ནི་བཟུམ་ཅིག་ལུ་གོ་ནི་མས་ལགས། ལགས། ཏེ་དེ་གཙོ་བོ་ར་ག་དེ་སྦེ་བཞག་དགོཔ་སྨོ་ཟེར་བ་ཅིན་ད་རང་གི་གསང་བའི་གི་ད་ཌི་ཇི་ཊལ་ཕུཊ་པི་རིནཊ་ཟེར་སླབ་མས་སྨོ་ལགས། གསང་བའི་རྐང་རྗེས་བཟུམ་ཅིག་ལུ་གོ་ནི་མས་ལགས། ལགས། དེ་ད་ཁྱབ་ཆེ་ཤོས་ཅིག་ད་ག་ཏེ་ལྷོད་ཚར་སོང་ལགས། ད་རང་ཡོངས་འབྲེལ་གྱི་ས་གོ་འདི་ནང་ལུ་ད་ལག་ལེན་མ་འཐབ་མི་ག་ཡང་མིན་འདུག། ད་ག་ཏེ་ཡང་འགྱོ་འགྱོཝ་སྨོ་ལགས། ཨ་ནི་འཆར་སྒོ་འདི་ཚུ་ནང་ལུ་ད་ཌི་ཇི་ཊལ་ཕུཊ་པི་རིནཊ་ལས་ཡོད་པ་ལས་བརྟེན་ཏེ་གཙོ་བོ་ར་ད་རང་གི་གསང་ཡིག་སྨོ་ལགས། པཱསི་ཝརཌ། ལགས། པོ་ལི་སི་ལགས། ཨ་ནི་པཱསི་ཝརཌ་འདི་ང་བཅས་ཀྱིས་འཆར་སྒོ་ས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 ོ་དང་ང་བཅས་ཞབས་ཏོག་སོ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 ་ལག་ལེན་འཐབ་པའི་སྐབས་སུ་གསང་ཡིག་གཅིག་མེན་པར་གསང་ཡིག་སོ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 ་སྦེ་བཞག་དགོཔ་འདི་གལ་ཆེ་ཟེར་ཞུ་གེ་ལགས། ལགས། ད་གཅིག་སྦེ་བཞག་པ་ཅིན་ལགས། ཨ་ནི་གཅིག་འདི་བྱང་ཉེན་འབད་མི་ཚུ་གིས་ཐོབ་ཆི་བ་ཅིན་ཏེ་ང་བཅས་གཞན་མི་ཚུ་ག་ར་ཉེན་ཁ་ནང་ཚུདཔ་མས་པ་ལགས། ལགས། ཏེ་ད་རུང་ང་བཅས་ཀྱི་གསང་ཡིག་འདི་ལགས་པཱསི་ཝརཌ་འདི་བཞག་པའི་སྐབས་སུ་ལས་ལགས་ཡི་གུ་དང་དེ་ལས་གྱངས་ཁ་འདི་ཚུ་ག་ར་སླ་བསྲེ་ཀོ་བསྲེ་སྦེ་ལགས། ལགས། ཉུང་ཤོས་ར་ང་བཅས་ཡི་གུ་བརྒྱད་དགོ་ལགས། ཨ་ནི་སྦེ་བཞག་པ་ཅིན་འདི་བྱང་ཉེན་འབད་མི་ཚུ་སྨོ་ད་ཅི་གསུངས་དོ་བཟུམ་སྦེ་ ཕར་མི་གིས་ཧ་གོ་ཚུགས་པར་ལཱ་ཁག་བཏང་ནི་གི་དོན་ལགས། འོང་ལགས། ལགས། ད་འཇམ་ཏོང་ཏོ་སྦེ་ཨ་ནི་གསང་ཡིག་འདི་ཚུ་འཇམ་ཏོང་ཏོ་སྦེ་བཞག་འབད་བ་ཅིན་ལགས་བྱང་ཉེན་ད་ཧེ་ཀར་ཟེར་མི་འདི་ཨ་ནི་བཟུམ་གནས་སྟངས་ཅིག་ནང་ལུ་འབྱུངམ་མས་ལགས། ལགས། ད་ཧེ་ཀར་ཚུ་གིས་ཁོང་གི་ཨ་ནི་ཀམ་པིའུ་ཊར་ཀོཌ་སྨོ་ལགས་ཨ་ནི་བྲིས་ཞིནམ་ལས་འཇམ་ཏོང་ཏོ་ཡོད་མི་གསང་ཡིག་ཚུ་ཁོང་གིས་ཨ་ནཱ་ལས་ཨ་ཀིམ་འབད་ཚུགས་པ་ལགས། ལགས། ཏེ་ད་ད་རུང་རིམ་ལུགས་མ་འདྲཝ་འདི་ཚུ་ནང་ལུ་ཁོང་རའི་ཁྱད་ཆོས་འདུག་པ་ལགས། ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཟེར། ལགས། ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་ཟེར་བ་ཅིན་འདི་རང་གི་འདི་ནང་ལུ་འཛུལ་ནིའི་དོན་ལུ་སྦེ་སྒོ་གཉིས་ཡོད་དོ་བཟུམ་ཅིག་ཨིན་ལགས། ལགས། སྒོ་དང་པ་འདི་ནང་ལས་འཛུལ་སོང་རུང་གཉིས་པ་འདི་ནང་ལས་འཛུལ་མ་ཚུགས་པས་ལགས། ལགས། ད་ཕེསི་བུཀ་བཟུམ་ཅིག་འབད་བ་ཅིན་རང་གི་བརྒྱུད་འཕྲིན་ཨང་འདི་དང་གཅིག་ཁར་ལུ་བརྒྱུད་དེ་སྦེ་བཞག་པ་ཅིན་ལགས་རང་གི་བརྒྱུད་འཕྲིན་ཨང་འདི་མེད་པ་ཅིན་ཁོང་གིས་ཕེསི་བུཀ་ནང་འཛུལ་མི་ཚུགས་པས་ལགས། ལགས། ཏེ་ཊུ་ཕེཀ་ཊར་ཨོ་ཐེན་ཊི་ཀེ་ཤཱན་དང་གཅིག། ཏེ་ད་གཙོ་བོ་གཙོ་བོ་འདི་ར་རང་མཁྱེན་དགོཔ་མས་ལགས། གཙོ་བོ་ར་རང་རང་སོ་སོ་གིས་རིགཔ་སྒྲིམ་སྦེ་བཞུགས་དགོཔ་འདི་ལགས། གནས་སྟངས་ག་བཟུམ་ཅིག་བྱུང་དོ་ག་ཟེར། དེ་ལས་ཉིན་ལྟར་བཞིན་དུ་ལུ་གནས་ཚུལ་འདི་ཚུ་གཟིགས་དགོཔ་གལ་ཆེ་ཟེར་ཞུ་གེ་ལགས། ལགས། ད་དེ་ལས་སྨོ་ལགས་ནཱ་འབྲུག་རྒྱལ་ཁབ་ནང་འཁོད་ལུ་རྐྱངམ་གཅིག་མེན་པར་སྤྱིར་བཏང་རྒྱལ་ཁབ་གཞན་ཁ་ལས་ཕར་ག་བཟུམ་ར་བྱུང་དོ་ག་ཟེར་ལགས། འདི་ཚུ་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་ཝི་ཅེཊ་ཕེསི་བུཀ་ཨིནསི་ཊ་གརམ་ནང་ལས་ཕར་ད་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་གཡོ་སྒྱུ་དང་དེ་ལས་ང་བཅས་ར་ཏེ་མགུ་སྐོར་འབད་དེ་གིས་སྦེ་ཏེ་འདི་ཚུ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་དེ་བཟུམ་སྦེ་གི་ང་བཅས་ར་ཏེ་ཡིག་ཐོག་གུ་ཏེ་རང་གི་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་རང་གི་ཁ་ཐུག་ལས་འདི་མནོ་བསམ་ཅིག་བཏང་སྟེ་གིས་སྦེ་འདི་ཚུ་རང་གིས་ཏེ་གསལ་བསྒྲགས་ཐོབ་ཅི་ཟེར་སླབ་འབདཝ་ད་ལུ་ཏེ་འདི་ཚུ་ག་ནི་ཡང་འབད་འབདཝ་མེད་པའི་གི་གསལ་བསྒྲགས་ཐོབ་འབདཝ་ད་ལུ་རང་གིས་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ཏེ་དྲན་པ་ཅིག་བསྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་མ་འཛུལ་ནི་གི་དོན་ལས་ད་རིས་ཐབས་ལམ་འདི་ཚུ་ག་ཅི་སྦེ་ཨིན་ན་ཏེ་ང་བཅས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19ལུ་ཐིམ་ཕུག་རམ་ཏོག་ཏོ་དང་ཆུ་ཁ་མེད་པའི་ས་ཡི་མར་ཁུ་བླུགས་ས་གཉིས་མ་གཏོགས་ཡིག་ཚང་ལྟེ་བ་དང་ལོངས་སྤྱོད་ཡིག་ཚང་གི་འགྲེམས་སྟོན་ཁང་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམས་བཞག་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འཛིན་སྐྱོང་པ་གཅིག་དང་ཚོང་འབྲེལ་ལས་རོགས་གཉིས། སྣུམ་འཁོར་ཆེ་བའི་ལས་གཡོགཔ་12། DTH ཨོ་པ་རེ་ཊར་གཅིག། ས་བརྐོ་འཕྲུལ་ཆས་བཏང་མི་གཅིག། ཝིལ་ལོ་ཌར་ཨོ་པ་རེ་ཊར་གཅིག། གློག་མེའི་བཟོ་རིགཔ་གཅིག། འཕྲུལ་ཆས་བཟོ་རིགཔ་གཅིག། ཕི་ཊར་དང་ཨོ་པ་རེ་ཊར་གཉིས། གློག་མེ་བཅུག་མི་གཅིག། ཚ་ལ་རྐྱབ་མི་གཅིག། དེ་ལས་བཟོ་རིག་བཀོད་ཁྱབ་འགོ་དཔོན་བཅས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་བཟོ་རིག་བཀོད་ཁྱབ་འགོ་དཔོན་གྱི་དོན་ལུ་ཡིག་ཆ་དེ་སྤྱི་ཟླ་11པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་ལྕགས་སྒོ་www.smcl.bt ནང་གཟིགས་གནང་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འབྲེལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བརྩི་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་22326། དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་ལྕགས་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་གོང་ཚད་འགྲན་བསྡུར་ནང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322579དང་ཐད་ཀར་རང་20691788968ཡང་17438454གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནི་ཐུགས་འདོད་ཡོད་མི་ཚུ་གིས་17644457དང་17979567 17672937ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་མ་ན་ལི་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1758396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་བཅུད་དོན་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོའི་ནང་དབུ་བཞུགས་གནང་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩི་ས་གུ་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། རྒྱལ་ཡོངས་ཚོགས་སྡེའི་ཁྲིམས་བཟོ་ཚོགས་ཆུང་གིས་ཞི་གཡོག་ལས་སྒྱུར་གྱི་དཔྱད་ཡིག་ནང་གནོད་འགེལ་བྱུང་བའི་རྩོད་གཞི་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕྱེ་ཆོག་པའི་དོན་ཚན་ཡོད་མི་དེ་ཕྱིར་བཏོན་འབད་དགོ་པའི་གྲོས་འདེབས་ཕུལཝ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དགེ་འདུན་ལུ་སྦེ་ཉིནམ་གསུམ་གྱི་རིང་གནང་ནི་ཨིན་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོའི་ནང་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཁ་ཙ་ལས་གནང་ནི་འགོ་བཙུགས་ཡོད་མི་སྨོན་ལམ་ཆེན་མོ་དེ་ནང་ དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྨོན་ལམ་ཆེནམོ་འདི་ཡང་ནངས་པ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནིའི་ལས་རིམ་ཡོདཔ་ཨིན་མས། ཏེ་ཆུ་ཁ་གི་སྨོན་ལམ་ཆེནམོ་འདི་ཡང་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་ལོ་གསུམ་གྱི་རིང་གནང་མ་ཚུགསཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩིས་ས་གུ་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། ཏེ་ཚོགས་ཆུང་དང་འཁྲིལཝ་ད་ད་རེས་འབྲུག་རྒྱལ་ཁབ་ཀྱི་རྩིས་ས་ཚུ་རྒྱལ་ཁབ་ནང་མ་ལང་ལངམ་སྦེ་ར་བཏོན་ཚུགས་དོ་ཡོདཔ་མ་ཚད་ཕྱི་རྒྱལ་ཁབ་ཚུ་ནང་ལས་ཕར་ཡང་ཕྱིར་ཚོང་འཐབ་མས་ཟེར་ཨིན་མས། ཏེ་ཚོགས་ཁང་འདི་གིས་རྩིས་ས་གི་བཙོང་ཁྲལ་འདི་ཧེ་མ་བརྒྱ་ཆ་15བཀལ་ནི་སྦེ་གྲོས་འཆར་བཀོད་ས་ལས་ད་རེས་བརྒྱ་ཆ་30གུ་ཡར་སེང་འབད་ནི་སྦེ་གྲོས་ཐག་བཅད་ནུག། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ཁྲལ་གྱི་དཔྱད་ཡིག་2025 གུ་ལུ་ལྷག་ཐེངས་གསུམ་པ་དེ་འཕྲོ་མཐུད་དེ་ར་གསུང་གྲོས་གནང་པའི་སྐབས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩིས་ས་ཚུ་ལུ་བཙོང་ཁྲལ་བརྒྱ་ཆ་15འབད་ས་ལས་བརྒྱ་ཆ་30ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡི། ནང་འཁོད་ལུ་ལངམ་མ་ཚད་བརྒྱ་ཆ་60དང་70དེ་ཅིག་ཕྱི་ཁར་ཡང་ཕྱིར་ཚོང་འཐབ་ཨིན་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ནང་ན་ལུ་ལང་མི་ཁར་ལུ་ཕྱི་ཁར་བཙོང་སྟེ་འབད་རུང་ཡང་ད་རུང་ཡང་རྩིས་ས་འདི་དེ་སྦེ་ར་ཏེ་དེ་ཅིག་གིས་འབད་བ་ཅིན་འདི་བརྒྱ་ཆ་ལས་བརྒྱ་ཆ་བཀལ་ད་རུང་ཡང་འདི་ལུ་འདི་གནོད་པ་མིན་འདུག་ཟེར། ཨིན་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་ད་རེས་རྒྱལ་ཁབ་ནང་གོང་འཕེལ་གྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་རྒྱལ་ཁབ་ནང་འཁོད་ལས་རྩིས་ས་ཚུ་མ་ལངམ་ལངམ་སྦེ་ར་ག་དེ་སྦེ་ཐོབ་ཚུགས་ག་ཟེར་བའི་དྲི་བ་ཚུ་ཞུ་ཡི། ཏེ་ན་ཧིང་གཞེས་ཀོ་བིཌ་ཀྱི་སྒང་ལུ་ཏེ་འཕྲུལ་ཆས་ཏེ་ཕར་ཏེ་ང་བཅས་རའི་ངང་ལམ་གྱི་བཟུམ་ཅིག་འབད་བ་ཅིན་ཏེ་འདི་གི་རྫས་སྦྱོར་འདི་ཚུ་མ་ཐོབ་པའི་དཀའ་ངལ་ལས་སྦེ་ཕར་སི་མེནཊ་ཐོན་ནི་མིན་འདུག་ལགས་རྩིས་ས། ཏེ་མར་གོམ་དྲུག་གི་དོན་ཏེ་འཕྲུལ་ཁང་འདི་ཚུ་ར་བསྒྱུར་བཅོས་དང་ཉམས་བཅོས་འབད་ཡི་ཟེར་འབད་བའི་སྒང་ལས་ཏེ་ཐོན་ནི་མིན་འདུག་པ་ལགས། ཏེ་མེདཔ་ད་རུང་ཏེ་ཁག་ཆེ་བའི་གི་ལས་འགུལ་ལུ་མ་ཤེས་འདི་ཚུ་ག་ཏེ་སྒྲུབ་དགོ་པས། ཏེ་སྒྲུབ་དགོ་པ་ཅིན་ཏེ་ཕྱི་ལས་ཀྱི་སི་མེནཊ་རྩིས་ས་འབད་དེ་འབད་རུང་ཉོ་དགོ་པས་ལགས། མཐོང་ཐོས་རེ་ཞུ་བ་ཅིན་ཏེ་རྩིས་ས་མེདཔ་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཏེ་དེ་བ་ལྷགཔ་སྦེ་ཏེ་སྤུས་ཚད་ལགས། ཏེ་ཨིན་ཅི་མིན་ཅི་ང་བཅས་ནཱ་གི་འདི་ར་མཁས་ཟེར་སླབ་སྟེ་སྦེ་ཏེ་སྤུས་ཚད་འདི་ཏེ་འགྲན་བསྡུར་ཅིག་ག་བསྡུར་རྐྱབ་ནི་ཅིག་ཕྱི་ཁ་ལས་ཀྱི་འདི་ཏེ་གོང་མཐོ་སུ་ཅིག་སྦེ་ཏེ་ནཱ་གི་འདི་སྤུས་ཚད་ལས་བརྟེན་ཏེ་སྦེ་འབད་བ་ཅིན་ཏེ་རུང་མི་སེར་ལུ་གྱངས་ཁ་འདི་ཏེ་གཅིག་ལས་འགོ་བ་ཅིན་ཏེ་ནཱ་མཐོང་ཐོས་ཞུ་བ་ཅིན་ཨིན་མས། གཅིག་ལས་འགོ་བ་ཅིན་ཏེ་སྤུས་ཚད་ལུ་ཕན་ནི་ཨིན་མས། འདི་ལུ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་བཙོང་ཁྲལ་བརྒྱ་ཆ་30བཀལ་རུང་ཡང་ནང་འདྲེན་འབད་ཡོད་པའི་རྩི་ས་ཕད་ཙི་གཅིག་ལུ་དངུལ་ཀྲམ་400དེ་ཅིག་ལས་བརྒལ་མི་གནས་ཟེར་ཨིན་མས། ད་རུང་ཁྲི་འཛིན་གྱིས་འབད་བ་ཅིན་ད་རེས་རྒྱལ་ཁབ་ནང་འཁོད་ལས་ཐོན་པའི་རྩི་ས་ཕད་ཙི་གཅིག་ལུ་དངུལ་ཀྲམ་485དེ་ཅིག་གནསཔ་མས་ཟེར་ཨིན་མས། སྒྲ་མི་རྩེ་སྔགས་འཆང་གི་ཚ་གྱང་འདི་གིས་སྦེ་ག་དེ་ཅིག་སྦེ་ང་བཅས་ར་གི་འབྲུག་གི་ནང་འཁོད་ཀྱི་རྩི་ས་འདི་ཏེ་ད་བཀག་འཛིན་ཨ་ནི་བཏོན་མ་ཚུགས་པར་དགོ་པའི་སྐབས་ལུ་མེདཔ་འདྲཝ་ཅིག་འབད་བ་ཅིན་མར་ལས་ཉོཝ་ད་རུང་ཡང་འབྲུག་པའི་གི་རྩི་ས་གི་གོང་དང་འགྲན་ཏེ་འདི་མ་པ་ལས་ར་ཐོབ་ནི་མས་ཟེར་ཞུ་དོ་ལགས། ཏེ་གནད་དོན་འདི་གུ་གསུང་གྲོས་གནང་བའི་ཤུལ་མ་ཚོགས་ཁང་གིས་ཚོགས་ཆུང་གི་གྲོས་འདེབས་འདི་ཆ་འཇོག་གནང་ཡོདཔ་ཨིན། དེ་བཟུམ་སྦེ་ཚོགས་ཆུང་དེ་གིས་རྩི་ས་གི་དུང་ཕྱུར་དང་ས་པ་10། དེ་ལས་ལྕགས་ཀྱི་དྲ་མིག་དང་འཕྲུལ་ཆས་སྦོམ་ཚུ་ཆུ་ཤུགས་དང་ཤིང་ཆས་དེ་ལས་ནང་ཆས་ཚུ་གུ་ལུ་ཡང་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་འདི་ཚོགས་ཁང་གིས་ཆ་མེད་བཏང་ཡི། ཏེ་རྒྱལ་ཡོངས་ཚོགས་འདུ་གིས་འབྲུག་གི་ཁྲལ་གྱི་དཔྱད་ཡིག་འདི་ནངས་པ་ཆ་འཇོག་གནང་ནི་ཨིན་མས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ངག་དབང་བསྟན་འཛིན་གྱིས་ཕུལཝ་ཨིན། གཞུང་གིས་འབད་བ་ཅིན་རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཚོང་ལམ་གྱི་དཀའ་ངལ་སེལ་ནིའི་དོན་ལུ་ཁྲོམ་ལྟེ་བ་ཚུ་ནང་ལས་ཕར་ས་ཁོངས་དང་བསྟུན་པའི་ཚོང་ཁྱིམ་ཚུ་བཅའ་འོང་ཟེར་ཨིན་མས། ཏེ་སོ་ནམ་བློན་པོ་དང་འཁྲིལཝ་ད་ས་ཁོངས་དང་བསྟུན་པའི་ཚོང་ཁང་ཚུ་བཙུགས་མི་འདི་གིས་ཚོང་གི་ས་གོ་ལངམ་སྦེ་ཐོབ་མི་དང་ཏེ་མི་ག་ར་གཅིག་ཁར་འཛོམས་ནི་ལས་བཀག་ཚུགས་ཟེར་ཨིན་མས། ཏེ་དེ་ཡང་སོ་ནམ་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་དྲི་བཀོད་ལས་རིམ་སྐབས་ལུ་དྲི་བའི་ལན་སྦེ་ཞུ་ནུག། སྤ་རོ་གི་རྒྱལ་ཡོངས་ཚོགས་སྡེའི་འཐུས་མི་གིས་ནུབ་ཕྱོགས་ཁ་ཐུག་གི་མི་སེར་ཚུ་ཁོང་རའི་ཐོན་སྐྱེད་ཚུ་བཙོང་སའི་ས་གོ་ལངམ་སྦེ་མེད་པར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་དེ་གིས་སྦེ་མི་ཚུ་གིས་ཁོང་རའི་ཐོན་སྐྱེད་ཚུ་ཐབས་ར་མེད་པར་གོང་ཉུང་སུ་ཅིག་སྦེ་སྟབས་གཅིག་ཁར་བཙོང་དགོཔ་ཐོན་ཏེ་འདུག་ཟེར་ཞུ་ཡི། གཟའ་ལྷགཔ་ཕུརཔ་པ་སངས་ལུ་ནཱ་ང་བཅས་ཀྱི་སི་ཨེཕ་ཨེ་མར་ཀེཊ་ནང་བྱོན་ཤིག་ལགས། མི་སེར་ཚུ་གནམ་མེད་ས་མེད་ལཱ་ཁག་བཏང་དོ་ལགས་མ། བོ་ལེ་རོ་ནང་ཕར་ལས་ཚུར་ང་བཅས་ཀྱི་མཐུན་རྐྱེན་ཚོད་བསྲེ་ཚུ་འབག་འོང་ནཱ་བཙོང་ས་མ་ཐོབ་པར། མར་གྱི་ཁ་ཐུག་ལས་ནཱ་སྡོད་ནི་མི་ཚུ་ཡར་སོང་ཟེར་ཁྲོམ་སྡེ་གི་ཡར་སོང་གནམ་མེད་ས་མེད་སྟབས་མ་བདེཝ་ལེ་ཤ། དེ་ལུ་སོ་ནམ་བློན་པོ་གིས་ཁྲོམ་གྱི་ས་གོ་ག་ར་གི་ནང་ལུ་ས་གོ་དང་འཁྲིལ་ཚོད་བསྲེ་དང་སྒོ་ནོར་ཐོན་སྐྱེད་བཙོང་སའི་ཁྱིམ་ཚུ་རྐྱབ་སྟེ་དཀའ་ངལ་སེལ་འོང་ཟེར་ཨིན་མས། ད་ཐིམ་ཕུག་ཁྲོམ་སྡེ་དང་དེ་ནང་སོ་ནམ་ལྷན་ཁག་གཅིག་ཁར་གཅིག་བསྡོམས་ཀྱི་ཐོག་ལས་འབད་ཞིནམ་ལས་ང་བཅས་ཌི་སེན་ཊྲ་ལའིཛ་ཟེར་ཏེ་ང་བཅས་ར་ས་གོ་སོ་སོ་ནང་བཀྲམ་སྤེལ་ས་གོ་བཀྲམ་སྤེལ་འབད་ནི་གི་དོན་ལུ་ཏེ་ང་བཅས་ར་ཚོང་སྒྱུར་འཐབ་ས་གི་རང་བཞིན་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ཚུ་ཚོང་སྒྱུར་འཐབ་ས་གི་ས་གོ་མང་རབས་ཅིག་ལྡན་པའི་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་སྤ་རོ་ལུ་འབད་རུང་ཡང་ཏེ་ང་བཅས་ཏེ་ས་གོ་ གཉིས་གསུམ་དེ་ཅིག་ར་ཏེ་ལྷན་ཐབས་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་འདི་གིས་ད་ལྟོ་ག་ར་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་ལང་པས་ག་ཟེར་བ་ཅིན་ད་ལྟོ་མི་ལང་པས་ཟེར་ཞུ་ནི་ལགས། ད་ཨ་ནི་ཚུ་གོང་འཕེལ་རང་བཞིན་གྱིས་འཕྲོ་མཐུད་དེ་གིས་ར་དེ་སྦེ་གཏང་དགོཔ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཐོན་ཁུངས་ཚུ་བསགས་བཞག་སའི་བསིལ་མཛོད་ཁང་ཚུ་ཡང་རྐྱབ་མི་འདི་གིས་ཚོང་འབྲེལ་དང་འབྲེལ་བའི་དཀའ་ངལ་སེལ་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཁ་ཙ་སོ་ནམ་བློན་པོ་ཡེ་ཤེས་དཔལ་འབྱོར་ལུ་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལུ་ལྷན་ཁག་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ཏེ་དེ་ལུ་སོ་ནམ་བློན་པོ་གིས་གནད་དོན་ལེ་ཤ་ཅིག་ལུ་བརྟེན་ཏེ་ད་རེས་རྒྱལ་ཁབ་ནང་སོ་ནམ་གྱི་ཐོན་ཤུགས་འདི་ཡར་དྲག་གཏང་མ་ཚུགས་པར་ཡོད་ཟེར་ཨིན་མས། ཏེ་ཨིན་རུང་གཞུང་གི་ཁ་ཐུག་ལས་ཐོན་ཤུགས་ཡར་དྲག་གཏང་ནིའི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་ཡོད་ཟེར་ཞུ་ཡི། སོ་ནམ་བློན་པོ་གིས་ཞུ་མི་ནང་རི་དྭགས་སེམས་ཅན་གྱི་དཀའ་ངལ་དང་རང་བཞིན་གྱི་རྐྱེན་ངན་དེ་ལས་ལས་མེད་ཀྱི་དཀའ་ངལ་དང་ས་གཞི་ཚུ་གཞན་མི་གོང་འཕེལ་གྱི་དོན་ལས་ལག་ལེན་འཐབ་མི་འདི་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནི་ནང་ལུ་ཐོ་ཕོག་ཡོདཔ་སྦེ་ཞུ་ཡི། ཚོང་འབྲེལ་གྱི་དཀའ་ངལ་མེད་པའི་སྒང་ལས་ཏེ་ད་ང་བཅས་ར་གི་ལོ་ཐོག་འདི་ཚུ་ཐོན་ཤུགས་བཏོན་ད་དེ་ར་འབད་རུང་ཏེ་འདི་གི་འོང་འབབ་ཅིག་ལེགས་ཤོམ་བཟོ་མ་ཚུགས་པའི་སྒང་ལས་རང་བཞིན་གྱིས་ར་ཏེ་ང་བཅས་ར་མི་སེར་འདི་ཚུ་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་ཉུང་སུ་ཉུང་སུ་ཨ་ནེམ་སྦེ་འགྱོ་ནི་འདི་གིས་ད་ཨིང་སྐད་ནང་འབདན་མར་ཀེཊ་ཨེ་ཤུ་རེནསི་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་ཅིག་ཐོན་ཤུགས་འདི་ལོ་ལྟར་བཞིན་དུ་དེ་སྦེ་འབབ་འགྱོཝ་མས་ཟེར་ཞུ་ནི་ལགས། ཏེ་གསར་སྤང་གི་འཐུས་མི་གིས་གཞུང་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལས་མི་ཚུ་ལུ་སེམས་ཤུགས་བསྐྱེད་ཚུགས་པའི་ཐབས་ལམ་ག་དེ་སྦེ་ར་བཏོན་དོ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། ལོ་ངོ་གསུམ་གྱི་ནང་འཁོད་ནང་ལུ་བརྒྱ་ཆ་གསུམ་དེ་ཅིག་ཙམ་ཅིག་ཡར་འཕར་འགྱོ་ནུག་ཟེར་ཞུ་ནི་ལགས། དེ་སྦེ་ལོ་ལྟར་བཞིན་དུ་སོན་བཏབ་སའི་ས་གོ་དང་ལོ་ཐོག་བསྡུ་སའི་ས་གོ་ཚུ་མར་ཕབ་འགྱོ་མི་དང་ཐོན་ཤུགས་ཡར་སེང་ཚུ་ཡང་གནམ་མེད་ས་མེད་ཉུང་ཤོས་སྦེ་ཡར་སོ་ནུག་ཟེར་ཞུ་ནི་ལགས། གནམ་མེད་ས་མེད་དེ་ཅིག་ཡར་རྒྱས་འགྱོ་སྟེ་གིས་སྦེ་མ་འགྱོ་ཡི་ཟེར་ཞུ་ནི་ལགས། གནས་ཚུལ་འདི་མཇལ་བལྟཝ་ད་ལུ་ལགས། ཉུང་སུ་སྦེ་འགྱོ་སྟེ་ཡོད་མི་ཚུ་གནམ་མེད་ས་མེད་ང་བཅས་ག་ར་ལུ་ཆ་བྱང་ཅན་ཅིག་ཨིན་པས་ཟེར་ཞུ་ནི་ལགས། དེ་བ་ལས་བརྟེན་ཏེ་གིས་སྦེ་ལྷན་ཁག་གི་ཧོངས་ལས་ད་འབད་དགོཔ་དང་བྱ་དགོཔ་ག་ཅི་རེ་ཟེར་ཡི་ག་ཟེར། འདི་ལུ་སོ་ནམ་བློན་པོ་གིས་རྒྱལ་ཁབ་ནང་སོ་ནམ་གྱི་ལཱ་ཡར་དྲག་གཏང་ནིའི་དོན་ལས་ཐབས་ལམ་ལེ་ཤ་ར་བཏོན་ནི་སྦེ་ཡོད་ཟེར་ཨིན་མས། ལོ་དག་ཅིག་ག་ཅི་ལོ་ལཱ་མ་འབད་བར་ལུས་སོང་མི་གི་ས་གཞི་ཚལ་མ་གི་ཚལ་མ་ལུ་འགྱུར་ཏེ་ཡོད་མི་འདི་ཚུ་ག་ར་ལོག་སྟེ་གིས་སྦེ་འཕྲུལ་རིག་གི་ཐོག་ལས་འབད་ཞིནམ་ལས་ཏེ་ཚལ་མ་འདི་ཚུ་བསལ། ཏེ་ས་གཞི་འདི་ཚུ་ལཱ་འབད་དགོ་སྟབས་བདེ་ཏོག་ཏོ་ལོག་སྟེ་གིས་སྦེ་ར་སླར་སྤྱོད་འབད་བཏུབ་པའི་གི་གནས་སྟངས་བཟོ་སྦེ་ཨ་ནེམ་སྦེ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་ང་བཅས་ཡོདཔ་ཅིག་ཧ་ལམ་ས་གཞི་སྒེར་པ་བཅད་དེ་གིས་སྦེ་ལཱ་འབད་དགོ་སྟབས་བདེ་ཏོག་ཏོ་བཟུམ་བཟོ་ནི་གི་འབད་བ་ཅིན་ཏེ་ད་ཨེ་ཀར་400ལང་མེན་ན་ཅིག་གི་རྩིས་དེ་སྦེ་རྫོང་ཁག་20གི་ནང་ལུ་ག་ར་ཁྱབ་ཚད་འབདཝ་ད་ཨ་ནི་ཅིག་ཏེ་ལེགས་བཅོས་འབད་ཚུགས་ཏེ་ཡོད་ཟེར་ཞུ་ནི་ལགས། ད་ཊེ་རེསི་ཀོན་སོ་ལི་ཌེ་ཤཱན་ཟེར་སླབ་ཨིན་པས་ལགས། ད་ཨ་ནི་བཟུམ་འབད་བ་ཅིན་ཏེ་ཡོདཔ་ཅིག་ཨེ་ཀར་270དེ་ཅིག་ཏེ་དེ་སྦེ་ཞབས་ཏོག་ཞུ་སྟེ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལས་ལྕགས་ཀྱི་ར་བ་བསྒོར་ནི་ལས་མ་དངུལ་ས་ཡ་500གོ་གྲངས་འབད་ཡི་ཟེར་ཨིན་མས། དེ་བཟུམ་སྦེ་ལོ་ཐོག་ཚུ་ཆར་ཆུ་དང་འབྲེལ་བའི་རྐྱེན་ངན་བྱུང་ནི་ལས་བཀག་ནི་གི་དོན་ལུ་གནམ་གཤིས་སྔོན་བརྡ་ཚུ་བརྡ་བརྒྱུད་ལས་ཁང་དང་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་གོ་བརྡ་སྤེལ་དོ་ཟེར་ཞུ་ཡི། ཏེ་བློན་པོ་གིས་ཞུ་མི་ནང་མི་སེར་ཚུ་གི་འོང་འབབ་ཡར་སེང་འབད་ནིའི་དོན་ལས་ཟས་བཅུད་ཡོད་པའི་ལོ་ཐོག་གི་རིགས་ཚུ་ལཱ་འབད་ནི་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲིཤྣ་ཀ་ལི་གི་གནས་ཚུལ་དེ་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཡོངས་ཚོགས་སྡེའི་ཁྲིམས་བཟོ་ཚོགས་ཆུང་གིས་འབྲུག་གི་ཞི་གཡོག་ལས་བསྒྱུར་གྱི་དཔྱད་ཡིག་2022ཅན་མའི་ནང་དོན་ཚན་ཅིག་ཕྱིར་བཏོན་འབད་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་དོན་ཚན་དེ་གིས་གནོད་འགེལ་བྱུང་བའི་རྩོད་གཞི་ཚུ་ཁྲིམས་ཀྱི་འདུན་སར་བསྐྱལ་མ་དགོ་པར་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕྱེ་ཆོག་པའི་གནང་བ་བྱིནམ་ཨིན་མས། ཏེ་དེ་ལུ་འཐུས་མི་ཚུ་གི་ཁ་ཐུག་ལས་ཏེ་བསམ་འཆར་འདྲ་མིན་སྣ་ཚོགས་སྦེ་ཞུ་ཡོདཔ་ཨིན་མས། ཞི་གཡོག་ལས་བསྒྱུར་དཔྱད་ཡིག་གི་དོན་ཚན་31པའི་ནང་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཚམས་སྦྱོར་གྱི་དཔྱད་ཡིག་དང་འཁྲིལ་ཏེ་གནོད་འགེལ་བྱུང་བ་ཚུ་མཚམས་སྦྱོར་འབད་དགོ་ཟེར་བཀོད་དེ་འདུག། ཏེ་གནོད་འགེལ་བྱུང་བའི་རྩོད་གཞི་ཚུ་ཡང་མི་ངོ་གཅིག་གིས་བཙོན་ཁྲིམས་ལོ་3 གྱི་འོག་འཇུག་ཕོག་མི་ཚུ་ཚུདཔ་ཨིན་མས། དེ་ལུ་ཁྲིམས་བཟོ་ཚོགས་ཆུང་དང་འཐུས་མི་ལ་ལུ་ཅིག་གིས་ཞུ་མི་ནང་དོན་ཚན་འདི་ཞི་གཡོག་ལས་བསྒྱུར་དཔྱད་ཡིག་གི་གོ་དོན་དང་དམིགས་གཏད་དང་འཁྲིལ་ཏེ་མིན་འདུག་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ཞུ་མི་ནང་དོན་ཚན་འདི་ཆ་འཇོག་གྲུབ་ཡར་སོང་པ་ཅིན་སྲིད་དོན་དང་འབྲེལ་བའི་ངན་ལྷད་ཚུ་ཐོན་སྲིད་ནི་ཨིནམ་ལས་འགན་འཁྲི་ཚུ་བཀལ་ནི་ནང་ཐོ་ཕོག་འོང་ཟེར་ཨིན་མས། ཏེ་འགན་འཁྲི་ཟེརཝ་ད་ལུ་ཁྲིམས་དམ་དམ་ཆགས་སྡང་ཕྱོགས་རིས་མེད་པར་དོན་སྨིན་ཅན་སྦེ་བསྟར་སྤྱོད་འབད་དེ་གིས་སྦེ་ཁྲིམས་ལུ་གུས་ཞབས་བརྩི་བཀུར་བསྐྱེད་བཅུག་དགོ་ལགས་མི་སེར། ད་ཨ་ནི་འདི་འགན་འཁྲི་ཟེར་སླབ་ཨིན་ལགས། ཏེ་ཨ་ནི་མེན་པར་ངན་ལྷད་བརྒྱ་ཆ་63ཐེབས་མས་ལགས། ང་བཅས་རྩིས་ཁར་བསྡོམས་བལྟཝ་ད་ལུ་ཉེས་འགེལ་གྱི་ཁྲིམས་དེབ་ནང་ལས་སྦེ་རྩིས་ཕབ་བལྟ་བ་ཅིན་ངན་ལྷད་བརྒྱ་ཆ་66དེ་ཅིག་63དགོངསམ་མ་ཁྲེལ། གསུམ་དེ་ཅིག་ཏེ་ཁྲིམས་འདི་སྟབས་ཅིག་སྟབས་ཅིག་ཁྲིམས་ཁང་ནང་ར་མ་བཀལ་བར་བཏང་ནི་མ་ཚད་འགན་འཁྲི་ཟེར་མི་འདི་འོང་ར་མི་འོང་། མི་གིས་འཚེར་སྣང་འོང་ར་མི་འོང་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་ལུ་མི་གིས་ཁྲིམས་ལུ་གུས་ཞབས་བརྩི་བཀུར་འཚེར་སྣང་མེད་མི་འདི་མིས་པི་ལེསིཌ་ཀོམ་པེ་ཤཱན་ཟེར་ལོག་ལོག་ར་གསུངམ་མས་ལགས། ཏེ་དོན་ཚན་ཅིག་ཨ་ནི་སྦེ་ཧང་སྟོན་པར་བཙུགས་འོངམ་ད་ལུ་ཨ་ཙི་ཅིག་ཧ་ཅང་བྱས་བཏང་ཡི་ཟེར་ཞུ་ནི་ཨིན་ལགས། དེ་བཟུམ་གྱི་ད་ཁྲིམས་བཟོ་སྟེ་གི་ཡར་སོང་པ་ཅིན་དང་པ་ཐད་ཁར་ལས་ད་ང་བཅས་ར་སྲིད་ལས་བརྟེན་ཏེ་གི་སྦེ་ངན་ལྷད་སྲིད་ལས་བརྟེན་ཏེ་གི་སྦེ་ཆགས་སྡང་ཕྱོགས་རིས་ཐོན་ནི་གི་ཉེན་ཁ་སྦོམ་སྦེ་ར་མཇལཝ་ཨིན་པས། ད་དྲང་ཁྲིམས་ལྷན་སྡེ་གི་ནང་ལུ་ཏེ་ད་གཞུང་གི་ཁ་ཐུག་ལས་ཕྱག་བཙུགས་ནི་གི་གོ་སྐབས་བཟུམ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། རོགས་དྲང་ཁྲིམས་ལྷན་སྡེ་གི་ཕྱག་ལཱ་འདི་ག་རུང་ག་ཉུང་རུང་ཉུང་འདི་ཁོང་གི་ལཱ་ཨིན་ལགས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་དོན་ཚན་འདི་ཡོད་པ་ཅིན་དྲང་ཁྲིམས་ལྷན་སྡེ་ལུ་ཞབས་ཏོག་ཚུ་དུས་ཚོད་ཁར་དང་འཇོན་ཐངས་སྦེ་བྱིན་ནི་ནང་ཕན་ཐོགས་ནི་མས་ཟེར་ཨིན་མས། ཁྲིམས་ཁང་ནང་ལུ་བསྐྱལ་ཏེ་གི་སྦེ་རྩོད་གཞི་ཕྱེ་སྟེ་གི་སྦེ་ཨ་ནེམ་སྦེ་འབདཝ་ད་ལུ་ད་དམ་ཅིག་ང་བཅས་ར་གི་དྲང་ཁྲིམས་ལྷན་སྡེ་ནང་ཨིན་ཏེ་གི་འབད་རུང་ར་རྩོད་གཞི་འདི་ཚུ་གནམ་མེད་ས་མེད་མང་དྲགས་ཏེ་གི་སྦེ་དུས་ཚོད་ཁར་ལུ་ཕྱེ་མ་ཚུགས་པའི་གི་དཀའ་ངལ་ད་ནམ་ཨིན་ཏེ་གི་འབད་རུང་ཐོནམ་ད་ཐོན་ཡོད་ཟེར་ཞུ་ནི་ཨིན་ལགས། འདི་ཚུ་ང་བཅས་དྲང་ཁྲིམས་ལྷན་སྡེ་དང་གཅིག་ཁར་འབྲེལ་བའི་གི་ལས་འབྲེལ་གྱི་རྩིས་ཞིབ་ཀྱི་སྙན་ཞུ་ནང་ཨིན་ཏེ་གི་འབད་རུང་ར་ཏེ་དེ་སྦེ་ར་ཐོན་ཡོད་ཟེར་ཞུ་ནི་ཨིན་ལགས། བརྡ་བརྒྱུད་ནང་ལས་ཕར་ཨིན་ཏེ་གི་འབད་རུང་ར་དེ་སྦེ་ར་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་རྩོད་གཞི་འདི་ཚུ་མང་དྲགས་ཏེ་གི་སྦེ་དུས་ཚོད་ཁར་ལུ་ཏེ་རྩོད་གཞི་འདི་ཚུ་ཕྱེ་མ་ཚུགས་པའི་གི་ནར་འགྱངས་ལུས་པའི་གི་དཀའ་ངལ་འདི་ཚུ་ཡང་ཏེ་དེ་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། ན་གཞོན་མང་རབས་ཅིག་ཏེ་ད་ཁྲིམས་ཀྱི་འདུན་ས་ལས་ཁྲིམས་ཀྱི་རིམ་གྱིས་འབད་ལས་འཛུལ་ཏེ་གི་སྦེ་ཁོང་གི་རྩོད་གཞི་འདི་ཚུ་ཏེ་ཁྲིམས་ཀྱི་འདུན་ས་ལུ་མང་རབས་ཅིག་བཅར་ཏེ་གི་སྦེ་ལུས་སོཔ་སྦེ་འབདཝ་ད་ལུ་དོ་དམ་ནང་ལུ་ན་གཞོན་འདི་ཚུ་ཏེ་དུས་ཚོད་ཐེབས་ལེན་ཏེ་གི་སྦེ་ལེ་ཤ་ཅིག་ར་དེ་སྦེ་སྡོད་དགོཔ་ཐོནམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་རིས་ཏེ་རྒྱལ་ཁབ་ནང་ལུ་ལེགས་བཅོས་འོང་སྦེ་འབདཝ་ད་ལུ་དྲང་ཁྲིམས་ལྷན་སྡེ་ནང་ལུ་ཡང་ཏེ་ཁྲིམས་ཀྱི་རིམ་གྱིས་འབད་ནི་ལུ་ཡང་ཏེ་ང་བཅས་ཀྱིས་འདི་ནང་ལེགས་བཅོས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་སྦེ་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་རྒྱལ་ཡོངས་ཚོགས་འདུ་གི་ཕྱག་ཞུ་གྲུབ་མི་ལུ་ང་ར་ཁ་ཐུག་ལས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ལགས། ཏེ་ཁྲི་འཛིན་གྱིས་གནད་དོན་འདི་གི་ཐད་ཁར་ཚོགས་ཆུང་གིས་བསྐྱར་ཞིབ་འབད་དེ་ཐག་བཅད་ཀྱི་ནང་ལུ་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བློན་ཆེན་གྱིས་ཁ་ཙ་རྒྱལ་ཡོངས་ཚོགས་སྡེ་ནང་འབྲུག་གི་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་དེ་ངོ་སྤྲོད་ཕུལ་བའི་སྐབས་འཐུས་མི་ཚུ་གིས་དྲི་བ་ལེ་ཤ་ཅིག་ར་ཞུ་ཡི། ཏེ་དཔྱད་ཡིག་དེ་རྒྱལ་ཡོངས་ཚོགས་འདུ་གིས་ཧེ་མའི་བདུན་ཕྲག་ནང་ཆ་འཇོག་གནང་སྟེ་ཡོདཔ་ཨིན། ཏེ་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་དེ་ཡང་ད་རེས་ཚོགས་ཐེངས་ནང་ལུ་ཏེ་འཕྲལ་མཁོ་བའི་དཔྱད་ཡིག་ཅིག་སྦེ་གསུང་གྲོས་གནང་བའི་བསྒང་ར་ཡོདཔ་ཨིན། དཔྱད་ཡིག་ངོ་སྤྲོད་ཕུལ་བའི་སྐབས་བློན་ཆེན་གྱིས་ཞུ་མི་ནང་དཔྱད་ཡིག་དེ་ད་རེས་ཀྱི་ཚོགས་ཐེངས་ནང་འཕྲལ་མཁོའི་དཔྱད་ཡིག་ཅིག་སྦེ་བཙུགས་དགོ་མི་དེ་ཡང་ད་རེས་ཞི་གཡོག་ལེགས་བསྒྱུར་འབད་བའི་བསྒང་ཡོད་ནི་དེ་གིས་ཨིན་ཟེར་ཞུ་ཡི། ཏེ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་བློན་ཆེན་ལུ་དྲི་བ་ཚུ་ཞུ་ཡོདཔ་ད་དེ་ཡང་འཐུས་མི་ཚུ་གིས་ཞུ་མི་ནང་དཔྱད་ཡིག་དེ་གི་གཞུང་ལུ་ཞི་གཡོགཔ་གི་གྱངས་ཁ་དགོཔ་ངེས་བདེན་ཡོདཔ་བཟོ་ནི་ནང་ཕན་ག་དེ་སྦེ་ཐོགས་ག་ཟེར་ཨིན་མས། ད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་དཔྱད་ཡིག་དེ་ནང་ཞི་གཡོགཔ་ཚུ་ལུ་འགན་འཁྲི་བཀལ་ནི་གི་དོན་ལས་ལམ་ལུགས་ཀྱི་འགྱུར་བ་དང་འགན་ཁུར་བཀལ་ནི་གི་དགོངས་དོན་ཚུ་མ་ཚུད་པར་འདུག་ཟེར་ཨིན་མས། ཏེ་ད་ཞིབ་འཚོལ་གྱི་ཤོག་གུ་འདི་ཚུ་རྒྱ་ལས་བཅད་དེ་གི་སྦེ་ཏེ་འདི་ཚུ་བལྟ་སྟེ་གི་ར་འབད་དེ་འབད་ཟེར་རུང་ཏེ་དྭངས་གསལ་དང་འགན་འཁྲི་འདི་ར་ཨིན་པས་ཟེར་ཞུ་ནི་ལགས། གཞུང་སྐྱོང་ལེགས་ལྡན་འདི་ལས་ཞུ་འོང་དགོ་པ་ཅིན། ཏེ་ཨ་ནི་འགན་འཁྲི་བཀལ་ནི་གི་ཐད་ཁར་ལུ་འདི་ཨིན་པ་ཅིན་ཏེ་ད་ལྟོ་ཡོད་པའི་གི་བཅའ་ཁྲིམས་ནང་ལུ་དྭངས་གསལ་ཅིག་སྦེ་ག་ཏེ་ལུ་བཀོད་དེ་གི་མིན་ནུག། ང་རའི་ཁ་ཐུག་ལས་རེ་བ་ཅིག་ཨིན་པ་ཅིན་གཞན་ད་རེས་ཀྱི་ཞི་གཡོག་ལེགས་བསྒྱུར་གྱི་དཔྱད་ཡིག་ནང་ལུ་ཏེ་ཨ་ནི་འགན་འཁྲི་བཀལ་ནི་གི་ཐད་ཁར་ལུ་འདི་དོན་ཚན་ཅིག་ལེགས་ཤོམ་སྦེ་ཏེ་བཀོད་དེ་འོང་ཟེར་རེ་བ་ཅིག་སྦོམ་སྦེ་བསྐྱེད་དེ་གི་སྦེ་སྡོད་ཡི་ལགས། ཨིན་ཏེ་གི་ར་འབད་རུང་ང་བཅས་ར་འགན་འཁྲི་ཅིག་ཏོག་ཏོ་རེ་སྦེ་བཀལ་ཚུགས་པའི་གི་ཡིད་ཆེས་འདྲོངས་ཚུགས་པའི་གི་དོན་ཚན་ཅིག་འདི་མཇལ་མ་ཚུགས་ལགས། ང་བཅས་ར་གི་མི་ངོམ་འདི་ལྕོགས་གྲུབ་ག་དེ་ཅིག་ཨིན་ཏེ་གི་ར་འབད་རུང་འདྲ། མཁས་མཆོག་ག་དེ་ཅིག་ཨིན་ཏེ་གི་ར་འབད་རུང་འདྲ། ཏེ་སིས་ཊམ་འདི་ར་ཏེ་ལེགས་ཤོམ་མེདཔ་འདྲ་ཅིག་སྦེ་སིས་ཊམ་ནང་ལུ་གནམ་མེད་ས་མེད་དཀའ་ངལ། ཏེ་ད་འདི་ནང་ལུ་ང་བཅས་ར་གིས་ལེགས་ཤོམ་སྦེ་ལཱ་འབདཝ་ད་ལུ་སྟབས་མ་བདེ་ག་ཡོདཔ་འདྲ་ཅིག་འབད་བ་ཅིན་ཏེ་གྲུབ་འབྲས་ཡང་གནམ་མེད་ས་མེད་འབྱུང་མི་སྲིད་ནི་བཟུམ་ཅིག་སྦེ་དེ་སྦེ་བྱོན་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་དོ་ག་འདི་ཚུ་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ལགས། ད་རུང་འཐུས་མི་ལ་ལུ་ཅིག་གིས་བློན་ཆེན་ལུ་ལྷན་ཁག་གསརཔ་གཞི་བཙུགས་འབད་མི་དང་གཞུང་གི་ལས་སྡེ་ཚུ་གཅིག་ཁར་བསྡོམ་མི་གི་ཐད་ཁར་དོགས་སེལ་གནང་དགོ་པའི་དྲི་བ་ཚུ་ཞུ་ཡོདཔ་ཨིན། ཧེ་མ་ལྷན་ཁག་10ཡོད་པའི་གི་ནང་ལས་ཏེ་ད་ལྟོ་ཏེ་ད་ལྷན་ཁག་དགུ་ལུ་ཕབ། ལྷན་ཁག་གཉིས་ཆ་མེད་འགྱོ་འབདཝ་ད་ལུ་ཏེ་ལྷན་ཁག་གཅིག་གསརཔ་བཙུགས་འབདཝ་ད་ལུ་ལྷན་ཁག་དགུ་ཨིན་མས་ལགས་ད་ལྟོ། ད་ཨ་ནི་འདི་ང་བཅས་ར་ལྷན་ཁག་འདི་ཚུ་ཧེ་མ་གཞི་བཙུགས་པའི་གི་ནམ་དུས་འདི་ཁར་ལུ་ཏེ་རུང་ཞིབ་འཚོལ་མ་བཏུབ་བཏུབ་སྦེ་རྐྱབ་འབད་ཞིནམ་ལས་ཏེ་འདི་ནང་ལུ་གཞི་བཙུགས་བཙུགསཔ་ཨིན་མས་ཟེར་ཞུ་ནི་ཨིན་ལགས། ད་ད་ལྟོ་གི་གནས་སྟངས་ནང་འཁྲིལཝ་ད་ལུ་ཏེ་ལྷན་ཁག་གཉིས་ཆ་མེད་བཏང་འབདཝ་ད་ལུ་ཏེ་འདི་ད་གཞི་ག་ཅི་ལུ་བཞག་སྟེ་ཏེ་ཞབས་ཏོག་ཏེ་མ་པ་ལས་ར་ད་ ད་དེ་མི་དགོཔ་སྦེ་ཨིན་ན་ཏེ་ཨ་ནི་གི་སྐོར་ལས་ཏེ་དུམ་གྲ་ཅིག་ནཱ་ལས་མར་ལུ་ཁ་གསལ་སྦེ་གསུང་ཚུགས་པ་ཅིན་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ཨིན་ལགས། ཞབས་ཏོག་སྤྲོད་མི་གི་ལས་སྡེ་དང་དེ་ལས་བཀག་འཛིན་གྱི་ལས་སྡེ་ལགས། Regulatory Agencies and Service ཨ་ནི་Delivery Agencies འདི་ཚུ་གཅིག་བསྡོམས་རྐྱབ་སྦེ་འབདཝ་ད་ལུ་ལགས། ཏེ་ང་ར་གི་ཚ་གྱང་འདི་གཅིག་ད་མི་མང་གི་ཞབས་ཏོག་དོན་སྨིན་ཅན་དང་ཏེ་འཇོན་ཚད་ལྡན་པའི་གི་ཏེ་མི་མང་གི་ཞབས་ཏོག་འདི་སྤྲོད་ནི་ནང་ལུ་ཏེ་ག་དེ་སྦེ་ཐོ་མི་ཕོག་ག་ཟེར་བའི་གི་ཚ་གྱང་ཅིག་ཨིན་ལགས། ཏེ་དེ་བཟུམ་སྦེ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ད་ཁོང་གིས་གཅིག་བསྡོམས་རྐྱབ་སྦེ་འབདཝ་ད་ལུ་ཅིག་conflict of interest དང་ང་བཅས་ར་གི་ཁེ་ཕན་ལྟག་སྤྲོད་རེ་མི་འོང་ག་ཟེར་དེ་སྦེ་མནོཝ་མས་ལགས། དེ་ལུ་བློན་ཆེན་གྱིས་ཞུ་མི་ནང་ད་རེས་ཞི་གཡོག་ལེགས་སྒྱུར་གྱི་དཔྱད་ཡིག་འདི་ཞུ་སྐྱེལ་བཟུམ་ཅིག་འབདཝ་ལས་དུས་ནམ་ར་འབད་རུང་སྟབས་བདེཝ་དང་མ་བདེཝ་ཚུ་ཐོན་པའི་སྐབས་འཕྲི་སྣོན་འབད་ནི་གི་གོ་སྐབས་ཡོད་ཟེར་ཨིན་མས། གཞི་འདི་ང་བཅས་ཀྱི་རྒྱལ་ཡོངས་རྒྱལ་ཁབ་སྐྱོངམ་ད་ལུ་གཞི་བཞག་ས་འདི་ལྷན་ཁག་ཨིན་ཟེར་བཟོ་ཡི་ལགས། ད་ཨ་ནི་ལྷན་ཁག་གི་ནང་ན་ཡང་འཛུལ་བལྟ་བ་ཅིན་ལཱ་རེ་འབད་ཕྱག་ལཱ་རེ་མཛདཔ་ད་ལུ་འགན་ཁུར་དང་འགན་འཁྲི་འདི་ཧིང་སངས་ས་སྦེ་བཀལ་ཏེ་ཡོད་ཟེར་ཞུ་ནི་སྦེ་བཀལ་ནི་ཡོད་ཟེར་ལགས། ད་ད་ལྟོ་ནཱ་ལུ་མ་མཇལ་ཟེར་མི་གི་མགར་ས་གི་ཆེ་མཐོ་ཅན་གྱི་འཐུས་མི་གིས་དེ་སྦེ་གསུངས་གནང་དེས་ལགས། དེ་ཐུགས་བདེན་ཟེར་ཞུ་ནི་སྦེ། ད་ཅི་ང་ཞུ་དོ་བཟུམ་སྦེ་ར་ད་ལྟོ་ནཱ་ཕུལ་མི་འདི་འཕྲལ་མཁར་དུ་བཅོ་དགོཔ་ཡོད་པའི་གི་གནད་དོན་རྐྱངམ་ཅིག་ཕུལ་ཡི། དོན་དག་ག་ར་ནི་ནང་མི་ཚང་ཟེར་ཞུ་ནི་སྦེ། ད་ཅི་ང་ར་ཞུ་དོ་བཟུམ་སྦེ་ར་མི་འབད་བ་ཅིན་ཕྱི་གི་གཟུགས་འདི་རྐྱངམ་ཅིག་ར་ཨིན་ལགས། ནང་ན་གི་དོན་གྱི་སྙིང་པོ་འདི་ཚུ་ག་ར་མི་ཚང་ལགས། ཨིན་རུང་ཚོགས་ཁང་གིས་དཔྱད་ཡིག་འདི་བསྐྱར་ཞིབ་འབད་ནི་གི་དོན་ལས་ཁྲིམས་བཟོ་ཚོགས་ཆུང་ལུ་གནང་ཡོདཔ་ད་ཚོགས་ཆུང་འདི་གིས་ཤུལ་མའི་ཉིནམ་དག་པ་ཅིག་ནང་ལོག་གསུང་གྲོས་གནང་ནི་གི་དོན་ལས་ཚོགས་ཁང་ནང་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱ་གར་ལུ་ཡོད་པའི་Travel Plus Leisure ཟེར་མི་འགྲོ་འགྲུལ་དུས་དེབ་ཀྱིས་ཏེ་འབྲུག་རྒྱལ་ཁབ་ལུ་Best Emerging Destination ཟེར་ལྟ་བཤལ་ཕོངས་སའི་གི་ས་གོ་དྲག་ཤོས་ཀྱི་གསོལ་རས་བྱིན་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་ཀྱི་གསོལ་རས་འདི་ཁ་ཙ་རྒྱ་གར་ནིའུ་ལྡི་ལི་ལུ་སྦེ་ལེན་ཡོདཔ་ད་དྲག་ཤོས་ཐོན་མི་ཚུ་ཡང་ཡོངས་འབྲེལ་བརྒྱུད་དེ་ཚོགས་རྒྱན་བཙུགས་ཏེ་སྦེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དེ་དང་གཅིག་ཁར་འབྲུག་རྒྱལ་ཁབ་ཀྱིས་ཧེ་མའི་བདུན་ཕྲག་གཉིས་ནང་ཡང་གཞན་མི་གསོལ་རས་ལེ་ཤ་ཅིག་ར་ཐོབ་སྟེ་ཡོདཔ་ཨིན། ཏེ་དེ་ཡང་འབྲུག་རྒྱུན་འགྲུལ་རྨི་ལམ་གྱི་ཝན་ཌར་ལཱསཊ་གི་དུས་སྟོན་ནང་ལས་Special Achievement Award ཟེར་དམིགས་བསལ་གྱི་གསོལ་རས་དང་ལོན་ཌོན་ལུ་སྦེ་འགོ་འདྲེན་འཐབ་མི་World Travel Mart ཟེར་མི་གསོལ་རས་ཀྱི་ལས་རིམ་ནང་ལུ་ཏེ་One to Watch ཟེར་མི་གསོལ་རས་ཚུ་ཐོབ་ཅི། ཏེ་ད་རུང་རྨི་ལམ་འདི་New York Times ཟེར་མི་གསར་ཤོག་ལས་སྡེ་གིས་ཡང་ཏེ་ལྟ་བཤལ་ཕོངས་སའི་གི་ས་གོ་52གི་གྲས་ཁར་ཡང་གདམ་འཐུ་འབད་དེ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོའི་ནང་ལུ་དབུ་བཞུགས་གནང་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩི་ས་གུ་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། རྒྱལ་ཡོངས་ཚོགས་སྡེའི་ཁྲིམས་བཟོ་ཚོགས་ཆུང་གིས་ཞི་གཡོག་ལེགས་སྒྱུར་གྱི་དཔྱད་ཡིག་ནང་ལུ་ཏེ་གནོད་འགེལ་ཆུང་བའི་རྩོད་གཞི་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕྱེ་ཆོག་པའི་དོན་ཚན་ཡོད་མི་དེ་ཕྱིར་བཏོན་འབད་དགོ་པའི་གྲོས་འདེབས་ཕུལཝ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལྷ་གསོལ་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་26གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་ཏེ་འབྲུག་གི་རྒྱུ་དངོས་ཁྲལ་གྱི་དཔྱད་ཡིག་2022ཅན་མའི་གུ་ལུ་གསུང་གྲོས་གནང་ཡོད་མི་གི་སྐོར་ལས་དངུལ་རྩིས་བློན་པོ་དང་ཏེ་ལྡོག་ཕྱོགས་འགོ་ཁྲིདཔ་དང་གཅིག་ཁར་དངུལ་ཚོང་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། Banana plants are actually classified as འབྲུག་རྒྱ་འབྲེལ་ཕུན་སུམ་ཊུར་སི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་སྒྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སང་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་dechenchomo.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་tshewangtopgyal.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་855སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། རྒྱལ་ཡོངས་CSI གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་འགྲུལ་ཚུ་དུས་ཚོད་ཁར་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་གྲངས་ཀླད་ཀོར་ཀླད་ཀོར་ཀླད་ཀོར་127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་20334312་དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་01001556720001གི་ཐོག་ལས་བཏབ་ནི་དང་ཡང་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ཡང་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་སྐབས་རང་སོའི་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་ཡང་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་རྐྱངམ་ཅིག་མ་གཏོགས་གཞན་མི་དངུལ་ཁང་ཚུ་ནང་བཏབ་མ་གནང་ཟེར་ཨིན་མས། ཁ་གསལ་དོན་ལུ་ཆོས་འཕྲུལ་སྒོ་ཡངས་15800དང་ཡང་ཡོངས་འབྲེལ་འཆར་སྒོ་www.csibank.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་སྒོ་ནོར་སེམས་ཅན་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ལས་འོས་འབབ་ལྡན་པའི་གི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཧ། འབདན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། དྲག་སར་ཨམ་ཅི་ར་ཨིན་ཏེ། ང་ཆང་གི་གོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་གོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་བཟའ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་རྒྱང་བསྒྲགས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་ཕུལ་དོ་ཞུ་གེ་ལགས། མ་པ་ད་རེས་ནངས་པ་ང་བཅས་ཀྱི་ལས་རིམ་མང་ཤོས་ཅིག་ར་འགོ་འདྲེན་འཐབ་པའི་སྐབས་སུ་ལུ་ང་བཅས་ར་ཏེ་ད་རྒྱལ་ཡོངས་ཚོགས་འདུ་དང་ཏེ་ད་ཚོགས་སྡེ་གི་ཏེ་ཚོགས་ཁང་ཕན་ཚུན་གཉིས་ནང་ལུ་ཏེ་གསུང་གྲོས་བྱུང་མི་གུ་ར་ཏེ་ད་གཞི་བཞག་སྟེ་སྦེ་ར་ཏེ་གྲོས་བསྡུར་དེ་ཚུ་དེ་སྦེ་ཕུལ་ཏེ་ར་ཡོད། ད་རེས་འབད་དེ་འབད་ཞུ་རུང་ང་བཅས་ཀྱི་ཏེ་ད་རྒྱལ་ཡོངས་ཚོགས་འདུ་གི་ཚོགས་ཁང་ནང་ལུ་ཏེ་འབྲུག་གི་ཏེ་རྒྱུ་དངུལ་ཁྲལ་གྱི་བཅའ་སྒྲིག་2022ཅན་མ་ཟེར་མི་ཅིག་གསརཔ་བཞེངས་ཏེ་གིས་སྦེ་ཏེ་དེ་གི་ཏེ་གནད་དོན་འདི་གུ་ལུ་ཏེ་གསུང་གྲོས་རྒྱས་ཤིང་རྒྱས་པ་ར་གནང་ས་ག་ར་གིས་ཏེ་ད་མཇལ་མཇལཝ་གཟིགས་གཟིགསཔ་འོང་། ཨ་ནི་འབདཝ་ད་ལུ་གནད་དོན་འདི་དང་པ་རྐྱབ་ཞིནམ་ལས་ད་རེས་ང་བཅས་ནཱ་མར་ལུ་གྲོས་བསྡུར་འབད་དེ་སྦེ་ཕུལ་ནི་འབད་དོ་ཞུ་གེ་ལགས། ད་འདི་གི་དོན་ལུ་ག་དང་ག་བྱོན་ཏེ་གོ་ཞུ་འགྱོ་ཞུ་བ་ཅིན་ང་བཅས་ར་མི་རྗེ་རྡོ་རྗེ་འགོ་ཁྲིདཔ་རྡོ་རྗེ་དབང་འདུས་དང་དེ་ལས་དེ་བཟུམ་སྦེ་ཏེ་ད་དཔྱད་ཡིག་གི་ཏེ་འགོ་འཛིན་ཟེར་ཞུ་རུང་འདྲ། ཏེ་ད་མི་རྗེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་ཁོང་ར་གཉིས་ད་རེས་ནཱ་ལུ་ཞལ་གྱིས་བཞེས་ཏེ་སྦེ་བྱོན་ནུག། ཏེ་ད་མི་རྗེ་གཉིས་ཁ་ཐུག་ལས་ཏེ་ད་ཉིནམ་གཅིག་གི་རིང་ལུ་ཏེ་ཚོགས་བཞུགས་འདི་ཚུ་གནང་། དེ་ལས་ཚོགས་བཞུགས་གྲོལ་བའི་རྗེས་སུ་ལུ་ཏེ་དེ་ནང་ཕར་ལུ་ང་བཅས་ར་ཚོགས་ཆུང་གི་གསུང་གྲོས་འདི་ཚུ་ཏེ་ད་གནང་ནི་ལེ་ཤ་ཡོད་མི་འདི་ཚུ་ནང་ལུ་ཏེ་ད་གྲལ་བཞུགས་མཛད་གནང་། དེ་གིས་མ་ཚད་པ་ཞིནམ་ལས་ད་རུང་དུས་ཚོད་བཏོན་ཞིནམ་ལས་ང་བཅས་ཞུ་བཞིན་དུ་ར་ཏེ་ནམ་ར་ཞུ་སྟེ་འབད་རུང་ཏེ་ཞལ་གྱིས་བཞེས་ཏེ་སྦེ་ང་བཅས་ལུ་རྒྱབ་སྐྱོར་ཁྲིག་སྦོམ་སྦེ་གནང་སྟེ་གིས་སྦེ་དེ་བཟུམ་གྱི་དོགས་པ་སེལ་བར་བྱོན་གནང་མི་ལུ་གནམ་མེད་ས་མེད་དགའ་ཚོར་ཞུ་ནི་ལགས། ད་དང་པ་ར་ང་གིས་མི་རྗེ་དངུལ་རྩིས་བློན་པོ་ལུ་སྦེ་འགོ་བཙུགས་དགོ་ནི་མས་ལགས། ད་ད་རེས་ཏེ་ད་རྒྱུ་དངུལ་ཁྲལ་གྱི་དཔྱད་ཡིག་གི་འགོ་འཛིན་འདི་ཏེ་ད་མི་རྗེ་གིས་མཛད། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ཁྲལ་གྱི་དཔྱད་ཡིག་འདི་ཏེ་འབྲུག་གི་རྒྱུ་དངུལ་གྱི་ཁྲལ་གྱི་དཔྱད་ཡིག་2022ཅན་མ་ཟེར་མི་ཅིག་གསརཔ་བཞེངས་སྦེ་འབདཝ་ད་ལུ་ཏེ་བཞེངས་དགོ་པའི་རྒྱབ་ཁུངས་ཅིག་ཏེ་མ་པ་ཚོགས་འདུ་དང་ཚོགས་འཛོམས་མཇལ་ཏེ་ཡོད་མི་ཚུ་གིས་ཏེ་མཁྱེན་མཁྱེནམ་འོང་། དེ་འབདཝ་ད་ལུ་རུང་དེ་ཚུ་མཇལ་ནི་གི་གོ་སྐབས་མ་ཐོབ་མི་ཚུ་ལུ་ཏེ་རྒྱབ་ཁུངས་ཅིག་ཏེ་ཤེས་དགོཔ་འདི་ཁག་ཆེ་ནི་མས་ལགས། དེ་ཅིག་ནཱ་གིས་གསུང་གནང་ཟེར་བ་ཅིན། ལགས་སོ། བཀའ་དྲིན་ཆེ་ལགས། ཏེ་རྒྱང་བསྒྲགས་ལུ་ཏེ་ད་རེས་ང་བཅས་ར་གསུང་གྲོས་འདི་རྒྱལ་ཡོངས་ཚོགས་འདུ་ནང་ལུ་སྦེ་མཐར་ཕྱིནམ་སྦེ་གནང་མི་གི་རྗེས་སུ་ད་རུང་ཏེ་ང་བཅས་ར་གི་མི་སེར་ཆེ་འབྲིང་ཆུང་གསུམ་གྱི་ཕན་རླབས་ལུ་དམིགས་ཏེ་སྦེ་ཏེ་ད་རེས་དོགས་པ་སེལ་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་རྒྱུ་དངུལ་གྱི་ཁྲལ་གྱི་དཔྱད་ཡིག་ཟེར་མི་འདི་ཏེ་ད་ལྟོ་འགོ་ཐོག་དང་པ་ཨིན་ཟེར་ཞུ་ནི། ནཱ་གིས་གསུང་དོ་བཟུམ་སྦེ་ར། ཏེ་འགོ་ཐོག་དང་པ་ཨིན་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་རྒྱུ་དངུལ་དང་འབྲེལ་བའི་གི་ཁྲལ་གྱི་གཞི་རྩ་འདི་ཏེ་ག་ཅི་ལུ་བརྟེན་ཏེ་སྡོད་ནུག་ཟེར་བ་ཅིན་སྤྱི་ལོ་1992ལུ་བརྩམས་མི་གི་ཁྲལ་བསྐྱར་བཟོ་གི་སྲིད་བྱུས་Revised Taxation Policy ཟེར་ཏེ་འདི་ལུ་གཞི་བརྟེན་ཏེ་སྦེ་སྡོད་ནུག་ཟེར་ཞུ་ནི་ལགས། ད་སྤྱི་ལོ་1992ལུ་ཏེ་བརྩམས་མི་གི་སྲིད་བྱུས་ཅིག་ཨིན་པས་ཟེརཝ་ད་ལུ་ད་ལྟོ་ང་ར་གི་སེམས་ཀྱིས་སྦེ་དྲན་བལྟཝ་ད་ལུ་ང་ར་ལོ་12སྦེ་སྡོདཔ་ད་བརྩམས་མི་གི་སྲིད་བྱུས་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་སྤྱི་ལོ་1992ལས་ཏེ་ད་ལྟོ་ཐོག་བར་གནམ་ལོ་2022ཡར་སོ་ནུག་ལགས། ཏེ་ང་བཅས་ར་གནམ་མེད་ས་མེད་གླིང་འགྱུར་སྦེ་འགྱུར་ཏེ་ཡར་སོ་ཡི་ཟེར་ཞུ་ནི་ལགས། རྒྱལ་ཁབ་གོམ་པ་མདུན་དུ་སྤོ་བའི་གི་ཏེ་ཞར་དང་ཞོར་ལས་སྦེ་ཏེ་ག་ཅི་གི་ཐད་ལས་འབད་དེ་འབད་ཟེར་ཅི་རུང་ཏེ་གླིང་འགྱུར་སྦེ་ཡར་སོ་ཡི་ཟེར་ཞུ་ནི། ཏེ་སྔོན་མ་ཏེ་ང་བཅས་ར་ཨ་ལུ་ན་གཞོན་ཅིག་སྦེ་ཏེ་འདི་གུ་ང་རའི་སེམས་ཀྱིས་དྲན་ཏེ་སྦེ་བལྟཝ་ད་ལུ་སློབ་རིམ་གསུམ་པ་ནང་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་སྐབས་སུ་འབད་བ་ཅིན་ཏེ་ཏི་རུ་ཐ་ལ་གཅིག་གིས་བྱི་རུ་སྒོང་རྡོག་བཞི་ཐོབ་པས་ལགས། ཏེ་ཏི་རུ་ཐ་ལ་གཅིག་གིས་བཅུད་ངམ་བཞི་ཐོབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཏི་རུ་གི་ཤུགས་ཚད་ཀྱི་ཐད་ལས་འབད་དེ་འབད་ཟེར་ཅི་རུང་ཅ་ནམ་གྱི་གོང་ཚད་ཀྱི་ཐད་ལས་འབད་དེ་འབད་ཟེར་ཅི་རུང་ག་ཅི་གི་ཐད་ལས་ཏེ་གླིང་འགྱུར་སྦེ་ཏེ་སྦོམ་ར་འགྱུར་བཅོས་སྦོམ་སྦེ་ཡར་སོ་ཡི། ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་གོང་འཕེལ་དང་བསྟུན་ཏེ་སྦེ་ཏེ་ལཱ་འདི་ཚུ་ག་ར་ཏེ་དུས་རབས་21པའི་ནང་ལུ་ཚུད་དགོ་པའི་གི་ཏེ་རོགས་གཞན་མི་རྒྱལ་ཁབ་གོང་འཕེལ་ཡར་སོང་བའི་གི་རྒྱལ་ཁབ་དང་དོ་འགྲན་ཏོག་ཏོ་སྦེ་ཏེ་འབད་མ་ཚུགས་ཏེ་འབད་དེ་འབད་ཟེར་ཅི་རུང་དེ་ཤུལ་བདའ་སྟེ་སྦེ་འགྱོ་ནི་ཡོད་པའི་གི་ཏེ་ཐབས་ཤེས་ཅིག་སྒྲིག། ད་ལོགས་ཅིག་ཁ་ཐུག་ལས་ཏེ་ང་བཅས་ར་གི་ནང་ལུ་རྒྱལ་ཁབ་ནང་འཁོད་ནང་ལུ་ཏེ་ཁྲལ་རྐྱངམ་ཅིག་མེན་པས་ལགས། ག་ཅི་གི་ཐད་ལས་འབད་རུང་སྲིད་བྱུས་འདི་གནམ་མེད་ས་མེད་གཉེརཔ་གུ་ལུ་གནས་ཏེ་སྦེ་ཡར་སོང་པ་ཅིན་ཏེ་ཁ་དང་ལགཔ་ལྟག་མ་ཐོནམ་བཟུམ་སྦེ་འགྱོ་ནི་མས་ཟེར། ལགས། ལགས། མི་རྗེ་ལྡོག་ཕྱོགས་འགོ་ཁྲིདཔ་ལུ་ཅོག་ར་འཐདཔ་ར་ཞུ་ད་གེ་ལགས། ད་མ་ར་མ་ང་བཅས་ཀྱི་དཔྱད་ཡིག་གི་དོན་ཚན་གྱི་ནང་ན་མ་འགྱོ་ཧེ་མ་ལུ་ཏེ་ད་རེས་ཀྱི་ང་བཅས་ར་ད་ལྟོ་ནཱ་དཔྱད་ཡིག་གི་འགོ་འཛིན་མི་རྗེ་དངུལ་རྩིས་བློན་པོ་གིས་གསུང་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་གི་རྒྱལ་ཁབ་ནང་ལུ་དེ་བཟུམ་གྱི་ཏེ་ཁྲལ་དང་དེ་ཚུ་གི་གཞི་བཞག་ས་ཅིག་འདི་གནམ་ལོ་1992ཀྱི་ཁྲལ་བསྐྱར་བཟོ་གི་ཏེ་ད་ལྟོ་ལམ་ལུགས་འདི་གུ་ར་གནས་ཞིནམ་སྦེ་ཡོདཔ་ཅིག་ལོ་ངོ་མང་སུ་ཅིག་ཡར་སོང་ནུག། དེ་འབདཝ་ལས་བརྟེན་ཏེ་སྦེ་ད་རེས་འདི་དུས་ཚོད་ཁར་ལུ་ཁག་ཆེ་བའི་གི་ཏེ་ད་ལྟོ་དཔྱད་ཡིག་ཅིག་སྦེ་བཞེངས་དོ་ཟེརཝ་ད་ལུ་ལྡོག་ཕྱོགས་ཁ་ཐུག་ལས་དེ་ལུ་ཐུགས་རྗེ་ཆེ་ག་དེ་གནང་འདུག་ག་ལགས། དེ་ལུ་ད་ལེགས་ཤོམ་འབད་བ་ཅིན་རྒྱབ་སྐྱོར་ཕུལ་དགོ་པས། ཏེ་ད་ལེགས་ཤོམ་སྦེ་འགྱོ་མི་བཏུབ་ནི་མནོ་བ་ཅིན་ཏེ་ལྡོག་ཕྱོགས་ཀྱི་ཆ་རྐྱེན་འདི་ཏེ་ལེགས་ཤོམ་སྦེ་འགྱོ་མི་འདི་ལུ་རྒྱབ་སྐྱོར་ཕུལ། ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་དྲན་གསོ་ཕུལ་ཞིནམ་སྦེ་ཏེ་དེ་ནང་ལུ་ཏེ་ད་མཉམ་འབྲེལ་མཛད་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་རེས་ཀྱི་ནང་ག་དེ་སྦེ་ཐུགས་རྗེ་གནང་དོ་གོ་ན། ལགས་སོ་ལགས། བཀའ་དྲིན་ཆེ་ནུབ་ཅིག་དང་པ་ར་རྒྱང་བསྒྲགས་གཟིགས་མི་དང་རྒྱང་མཐོང་གཟིགས་མི་དང་རྒྱང་བསྒྲགས་གཟིགས་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་ནཱ་གཞུང་གི་ཁ་ཐུག་ལས་རྒྱུ་དངོས་ཀྱི་ཁྲལ་གྱི་ཏེ་དཔྱད་ཡིག་དང་ཁྲིམས་གསརཔ་ཏེ་ནཱ་ལུ་ངོ་སྤྲོད་གནངམ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ད་གནམ་མེད་ས་མེད་ཀྱི་ང་བཅས་དུས་ཚོད་རན་ར་རན་པའི་གི་ཁྲིམས་ཅིག་ཨིན་པས་ཟེར་མནོཝ་མས་ལགས། ལགས། ཏེ་གནམ་མེད་ས་མེད་ཀྱི་འོས་འབབ་ཡོད་པའི་གི་ཁྲིམས་ཅིག་ཏེ་ད་ཅི་ནཱ་བློན་པོ་གིས་ཡང་ནཱ་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ཚོགས་ཁང་ནང་ལས་གསུང་གྲོས་མ་བཏུབ་བཏུབ་སྦེ་ར་གནང་ཡི། ཏེ་ད་ལྟོ་ཡོད་པའི་གི་ང་བཅས་ར་གི་རྒྱུ་དངོས་ཀྱི་ཐད་ཁར་ཡོདཔ་ད་ལུ་ཏེ་ཁྲིམས་ཟེར་རུང་ཡང་ཏེ་གནམ་ལོ་1992ཀྱི་ཏེ་བསྐྱར་བཟོ་གི་ཏེ་སྲིད་བྱུས་ཟེར་ད་སྲིད་བྱུས་སྦེ་སྡོད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་དང་ཁྲིམས་འབདཝ་ད་ལུ་ད་སྟབས་མ་བདེཝ་འདི་ཅིག་ག་ཅི་ཡོད་ཟེར་བ་ཅིན་ད་སྲིད་བྱུས་ཨིན་པ་ཅིན་ཏེ་ང་བཅས་ཀྱིས་ཕར་ལག་ལེན་འཐབ་ད་ལུ་ནན་སེ་སེ་ཏེ་ང་བཅས་ཀྱིས་བསྟར་སྤྱོད་འབདཝ་ད་ལུ་སྟབས་མ་བདེཝ་ཏེ་འདུག་ཟེར་ཞུ་ནི་ལགས། ད་ཁྲིམས་ཨིན་པ་ཅིན་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་རེས་ཁྲིམས་འགོ་དང་པ་ཨིན་པས། ཏེ་འདི་གིས་འདི་ང་བཅས་ཏེ་མ་བྱིན་མ་ཤེས་ཏེ་རྩ་ལས་ར་མ་ཧེ་ཟེར་ཞུ་ནི་ལགས། འདི་འདི་ངེས་ཏིག་དགོཔ་སྦེ་ར་འདུག། ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འབད་དེ་འབད་རུང་ཏེ་ཕར་ང་བཅས་གསུང་གྲོས་གནངམ་ད་ལུ་ད་རེས་ཁྲིམས་འདི་གསརཔ་སྦེ་བཞེངམ་ད་ལུ་ཏེ་འགོ་དང་འགོ་ལས་ར་ང་བཅས་ཀྱིས་འདི་རན་ཏོག་ཏོ་འོས་འབབ་ཅན་ཅིག་སྦེ་ང་བཅས་ལེགས་ཤོམ་བཟོ་གེ་ཟེར་གསུང་གྲོས་ཡང་དེ་སྦེ་ར་གནང་དོ་ཞུ་ནི། ལགས། མི་རྗེ་དངུལ་རྩིས་བློན་པོ་ལུ་ཞུ་དགོཔ་འདི་མས་ལགས། ད་ཅི་མ་པ་ཧེ་མ་འདི་སྲིད་བྱུས་ད་རེས་འདི་ཏེ་ད་བཅའ་ཁྲིམས་སྦེ་ཡར་སོང་བའི་གི་ཁྱད་པར་ཅིག་དང་དེ་ལས་དེ་བཟུམ་སྦེ་ཞིནམ་ལས་ད་དེ་ནང་ལུ་ང་བཅས་ར་ཁྲལ་གྱི་ཡར་སེང་མར་ཕབ་ཀྱི་ཁྱད་པར་ཅིག་ཞུ་ནི་མ་ཤེས། མ་པ་ཏེ་ད་ཧེ་མ་ལས་ར་ཁྱིམ་འབད་བ་ཅིན་གུང་ཁྲལ་ཟེར། ས་འབད་བ་ཅིན་ས་ཁྲལ་ཟེར། ཏེ་ནོར་སེམས་ཅན་འབད་བ་ཅིན་ཕྱུགས་ཁྲལ་ཟེར། ཧེ་མ་ལས་ར་བཀལ་ཏེ་ཡོད་པའི་གི་སྲོལ་ཅིག་ཡོདཔ་སྨོ་ཤིག་ལགས། ཨ་ནི་འབདཝ་ད་ལུ་ཧེ་མ་དང་ད་རེས་ཀྱི་བར་ན་ལུ་ཁྲལ་བཀལ་ཐངས་ཀྱི་ལམ་ལུགས་འདི་ཅོག་ར་འཐདཔ་སྦེ་ཡོད་ན་ཨ་ཙི་འགྱུར་བཅོས་འགྱོ་སྟེ་སྦེ་ཡོད་པའི་གི་ལོ་རྒྱུས། ཏེ་གནམ་དང་ས་གི་བར་ན་ཁྲལ་གྱི་ཁྱད་པར་སྦོམ་སྦེ་ར་ཞུགས་ནི་མས་ཟེར་བའི་གི་ཏེ་དོགས་པ་དང་ལོ་རྒྱུས་ཤེས་མི་འདུག་པ་སྨོ་ཤིག་ལགས། ཨ་ནི་ག་དེ་སྦེ་ནཱ་ཅིག་གསུང་གནང་ཟེར་བ་ཅིན། ད་ང་རའི་ཁ་ཐུག་ལས་ཐད་ཀར་སྦེ་ཅིག་ག་ཅི་ཞུ་ཚུགས་པས་ཟེར་བ་ཅིན་འདི་རྒྱལ་ཁབ་ནང་ལུ་ཏེ་འཕྲལ་ཕུགས་གཉིས་ལུ་ཏེ་ཕན་སྦོམ་སྦེ་ཐོགས་པའི་གི་སྲིད་བྱུས་ལས་བྱས་པ་ཅིན་ཏེ་ཁྲལ་གྱི་སྲིད་བྱུས་ལས་བྱས་པ་ཅིན་ཏེ་ང་བཅས་ཀྱིས་ད་ལྟོ་ཕུལ་མི་དཔྱད་ཡིག་འདི་ལས་བརྟེན་ཏེ་སྦེ་ཏེ་མཐར་ཕྱིན་སྦེ་ཏེ་ཕན་ཐོགས་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་ལས་གྲུབ་པའི་གི་ཏེ་སྲིད་དོན་ཚོགས་པ་འདི་ཚུ་གིས་ཏེ་ང་བཅས་ར་ཁས་བླངས་ཀྱི་སྐབས་ལུ་ཏེ་འདྲ་མཉམ་དང་དྲང་བདེན་ཟེར་ཡོདཔ་དང་མེད་པའི་གི་བར་ན་ལུ་ཏེ་ག་དེ་དྲག་དྲག་ཁྱད་པར་ཉུང་སུ་སྦེ་བཟོ་ནི་ཟེར། ཏེ་ཨ་ནི་འདི་ཚུ་ཏེ་ང་བཅས་ར་གིས་ཏེ་གསུང་དང་གསུང་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་མ་གཞི་འདི་ཏེ་ཕྱག་ལཱ་རུ་གཞུང་རིམ་པ་ག་གིས་ར་མཛད་དེ་འབད་དེ་འབད་ས་ཅིག་རུང་ཏེ་དམིགས་པ་འདི་ལུ་ར་བསྐྱེད་དེ་འབད་སྦེ་ཏེ་མཛད་དེ་མཛད་བཞིན་པ་ར་འདུག་ཟེར་ཞུ་ནི་ལགས། ད་ཨིན་དེ་ར་འབད་དེ་འབད་ས་ཅིག་རུང་ད་ལྟོ་གི་གནས་ཚད་ཁར་ལུ་འབད་འབད་བ་ཅིན་ད་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་ཞུགས་མི་འདི་ད་རོགས་ཡོད་པ་རང་མ་དགའཝ་སྦེ་མེན་པར་ཞིནམ་ད་ཏེ་ཡོདཔ་དང་མེད་པའི་གི་ཁྱད་པར་འདི་བསུབ་དགོ་པས་ཟེརཝ་ད་ལུ་ཏེ་ང་བཅས་ར་ད་ལྟོ་གི་ཁྲལ་གྱི་སྲིད་བྱུས་ལས་བརྟེན་ཏེ་སྦེ་ཡར་སོང་ལྟཝ་རོགས་ཅིག་འབད་འབད་བ་ཅིན་ཏེ་ཚོགས་ཁང་ནང་ལུ་དེ་སྦེ་ར་ཞུ་ཡི་ལགས། ཏེ་དཔེ་དང་དོན་འདྲ་ར་འདྲ་དགོ་པས། ཏེ་དཔེ་དང་དོན་འདྲཝ་ད་ལུ་ཏེ་ང་དཔེ་ཅིག་ག་ཅི་ཞུ་ཡི་ཟེར་བ་ཅིན་ད་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ག་དེ་སྦེ་ཞུགས་སོ་ནུག་ཟེར་བ་ཅིན་ད་ལྟོ་ང་བཅས་ཀྱི་ལྕང་འདེབས་ས་ལུ་འདེབས་ས་ཕར་ཁ་ལུ་ཏེ་ས་ཅིག་ཉོ་བ་ཅིན་ཌི་སི་མཱལ་གཅིག་ལུ་ཏི་རུ་འབུམ་12 དང་15གི་བར་ན་ལུ་ཕར་ལྷོད་སོ་ནུག་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་འདས་པའི་གི་ལོ་ངོ་30གི་རིང་ལུ་འདེབས་ས་ཕར་ཁ་ལུ་ད་ས་ཨེ་ཀར་གཅིག་ལུ་སྐམ་ཞིང་ཨེ་ཀར་གཅིག་ལུ་ཏི་རུ་12རེ་སྤྲོད་དོ་ནུག་ཟེར་ཞུ་བས་ལགས། མཐའ་ཟུར་གྱི་ས་གོ་ལུ་ན་ནང་ལུ་ཉིནམ་བདུན་བདུན་བརྒྱད་བརྒྱད་རྐང་བཙུགས་སྦེ་འགྱོ་དགོ་པའི་གི་ཏེ་ས་གོ་ནང་ལུ་ཡང་ཏེ་ཨེ་ཀར་གཅིག་ལུ་ཏེ་ཏི་རུ་12སྤྲོད་དེ་སྦེ་འདུག་ཟེར་ཞུ་ནི། གཞན་ཁ་ལུ་ཏེ་ཞུ་དགོཔ་ར་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་འདི་གིས་སྦེ་ང་བཅས་ལུ་ཕན་རླབས་ཅིག་འདུག་ག་ཟེར། ཏེ་འདི་གུ་ཏེ་ཕན་ཐོགས་དོ་འོང་ཟེར་ཞུ་ནི་སྦེ་ལགས། ཏེ་འདི་ག་གིས་འཛོལ་བ་མེད་ཟེར་ཞུ་ནི་ལགས། ཏེ་འདི་གུ་དང་ད་ལྟོ་གི་བར་ན་ལུ་ཏེ་ག་ཅི་གི་ཐད་ལས་འབད་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ལིང་འགྱུར་སྦེ་འགྱུར་ཏེ་ཡར་སོ་ཡི་ལགས། ད་དེ་བཟུམ་ཅིག་སྦེ་ད་ལྟོ་གི་གནས་ཚད་སྔོན་མ་གི་སྲིད་བྱུས་འདི་འབད་བ་ཅིན་ཁྲལ་གྱི་སྲིད་བྱུས་འདི་འབད་བ་ཅིན་ ས་གོ་གི་རྒྱ་ཚད་དང་བསྟུན་ཏེ་སྦེ་ཁྱིམ་འབད་བ་ཅིན་གྲོང་གསེབ་ནང་ཨིན་ཏེ་འབད་རུང་འདྲ་ཁྲོམ་ཚོགས་ནང་ཨིན་ཏེ་འབད་རུང་འདྲ་ཁང་མིག་ནང་ལུ་ཁྱིམ་འདི་གི་ནང་ན་ལུ་ཀམ་ར་ག་དེམ་ཅིག་འདུག་ག། ཀམ་ར་གི་ཚད་གཞི་དང་བསྟུན་ཏེ་སྦེ་ས་གོ་འབད་བ་ཅིན་ས་གོ་གི་རྒྱ་ཚད་དང་ཚད་གཞི་དང་བསྟུན་ཏེ་སྦེ་ཁྲལ་བཀལ་ནི་མ་གཏོགས་ཅིག་པོ་རྒྱུ་དངོས་འདི་གི་གོང་ཚད་ལུ་བསྟུན་ཏེ་སྦེ་ཁྲལ་འདི་མ་བཀལ་བས་ལགས། ད་རྒྱུ་དངོས་ཀྱི་གོང་ཚད་དང་འཁྲིལ་ཏེ་སྦེ་ཁྲལ་འདི་མ་བཀལཝ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཡོད་མི་གིས་འདི་ཡོདཔ་སྦེ་ར་ཤུགས་ཐལ་ཡར་འགྱོ་ཟེར་ཞུ་ནི་ལགས། མེད་མི་གིས་འདི་མེདཔ་སྦེ་ར་ལུས་ཏེ་འོང་། ཁྲལ་གྱི་མཐིལ་དུ་ལྷོད་པའི་སྒོ་ལས་ཏེ་ང་གིས་ས་གོ་མཐའ་ཟུར་ཅིག་ནང་ལུ་དཔེ་འབད་བ་ཅིན་སྐྱིད་ཏོག་ཁ་ལུ་ང་གིས་སྦོང་སྒོ་སྐྱིད་ཏོག་ཁ་ལུ་ང་གིས་མི་རི་རྩེ་མོ་ལུ་དཔེ་འབད་བ་ཅིན་མཐའ་ཟུར་མས། ཏེ་ཨ་ནཱ་ལུ་ང་གིས་ས་ཨེ་ཀར་5་འདུག། ས་ཨེ་ཀར་5་ཡོད་མི་འདི་དང་ཏེ་ཁྲོམ་གྱི་ཉེ་འདབས་ལུ་ནཱ་ཐིམ་ཕུག་འབད་རུང་འདྲ་སྤ་རོ་འབད་རུང་འདྲ་ཏེ་ག་ཏེ་ཕུན་ཚོགས་གླིང་འབད་རུང་ཁྲོམ་གྱི་ཉེ་འདབས་ལུ་ཡོད་པའི་གི་ས་ཨེ་ཀར་5་འདི་གོང་ཚད་འདི་གཅིག་སྦེ་ཡར་སོ་ཡི་པ་ལགས། ཧེ་མ་སྲིད་བྱུས་དང་ཕྱདཔ་ད་ལུ། ཏེ་ཨ་ནི་གི་དུམ་གྲ་ཅིག་ཁྱད་ཀྱིས་མི་བཏུབ་པས། ཏེ་སྟབས་བདེ་ར་མི་བདེ་ཟེར་ཞིནམ་ད་ང་རའི་ཁ་ཐུག་ལས་འབད་བ་ཅིན་ཏེ་བློ་ཕུགས་ཡོད་ཕུགས་ཏེ་སེམས་ཀྱི་གཏིང་ལས་ར་ཅིག་ག་ཅི་མནོ་ཚུགས་པས་ཟེར་བ་ཅིན་འཕྲལ་ཕུགས་གཉིས་ཀྱི་བར་ན་ལུ་ཕ་སྡོད་ས་བུ་སྡོད་ནི་ཡོདཔ་ཅིག་བུ་སྡོད་ས་ཚ་སྡོད་ནི་ཡོདཔ་ཅིག་རྒྱལ་ཁབ་ནང་ལུ་ཁྲལ་གྱི་ཞི་འཇམ་འདི་ང་བཅས་རྒྱུ་དངོས་དང་འབྲེལ་བའི་གི་ཁྲལ་གྱི་ཞི་འཇམ་འདི་སྒྲིང་སྒྲི་སྦེ་ཞི་འཇམ་ཅིག་བཙུགས་དགོཔ་འདྲཝ་ཅིག་སྦེ་ཕྱག་ལེན་དགོ་པ་ཅིན་ཏེ་ང་གིས་འབད་བ་ཅིན་གྲོང་གསེབ་ཀྱི་ས་དང་ཁྲོམ་ཚོགས་ཀྱི་ས་ཟེར་ཕྱེ་དགོཔ་མིན་འདུག་ཟེར། རྩ་བ་ར་ང་བཅས་ཀྱི་ཁྲལ་བཀལ་ཐངས་འདི་ཁྲལ་གྱི་ཚད་གཞི་ཅིག་ད་ལྟོ་ཡང་ཚོགས་ཁང་ནང་གསུང་གྲོས་གནང་དོ། ད་ཁྲལ་བཀལ་ཐངས་འདི་ང་བཅས་ར་རྒྱུ་དངོས་ཀྱི་གོང་ཚད་གུ་བསྟུན་ཏེ་སྦེ་ཁྲལ་བཀལ་ཏེ་ཡར་འགྱོ་བ་ཅིན་ཏེ་གྲོང་གསེབ་ནང་འབད་བ་ཅིན་གྲོང་གསེབ་ཀྱི་སའི་གོང་ཚད་འདི་ཆུང་བའི་སྒོ་ལས་ཁྲལ་འདི་ལས་ཀྱི་ར་ཉུང་སྟེ་སྡོད་འོང་ཟེར་ཞུ་ནི་ལགས། ཁྲོམ་ཚོགས་ཀྱི་སའི་གོང་ཚད་འདི་སྦོམ་སྦེ་འགྱོ་བའི་སྒོ་ལས་ཁྲལ་འདི་མངམ་སྦེ་ར་སྡོད་འོང་ཟེར་ལགས། ཏེ་ཨ་ནི་འདི་གཞི་འདི་བཞེས་མི་འདི་ང་གིས་འབད་བ་ཅིན་ཁྲལ་ཁྲལ་ཟེར་སླབ་ད་ལུ་ག་བཟུམ་ཅིག་འོང་ག་ཟེར་ཏེ་ཐུགས་བསམ་འདི་བཞེས་དགོཔ་རྩ་དང་སྤུ་ལས་མིན་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྦེ་ང་བཅས་ཀྱིས་ཐད་ཀར་སྦེ་ཏེ་ད་ལྟོ་གི་འདི་ཏེ་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཧ་མ་གོ་ག་ནི་ཡང་མེད་ལགས། རྒྱུ་དངོས་ཀྱི་གོང་ཚད་འདི་དང་གཅིག་ཁར་སྦེ་ཁྲལ་གྱི་ཚད་གཞི་འདི་བཀལ་འབདཝ་ད་ལུ་ཏེ་ཁྲལ་འདི་ཨ་ནི་སྦེ་ཕོག་སྟེ་འོང་ཟེར་ཞུ་ནི། ལགས། མི་རྗེ་རྡོ་རྗེ་འགོ་ཁྲིདཔ་ལུ་ཅིག་མ་པ་འདི་ད་རེས་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་མ་བྱུང་མི་ཧེ་མ་ལས་ང་བཅས་ར་ཆ་རོགས་ཚུ་ནང་འཁོད་ནང་འབད་རུང་འདྲ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ལུ་ཏེ་དེ་བཟུམ་གྱི་ལས་རིམ་རེ་བཟོ་སྦེ་འབདཝ་ད་ལུ་ཁོང་ཁ་ཐུག་ལས་ཐུགས་འཆར་རེ་བཀོད་ནི་འདུག་ལགས། ད་ནི་ཁོང་གིས་ཁྲལ་བསྡུ་ད་གྲོང་གསེབ་ནང་ཕར་འབད་བ་ཅིན་ཁྲལ་བསྡུ་མི་འདི་བ་ལྷག་སྟེ་གིས་སྦེ་ཁོང་གི་རྒྱུན་སྐྱོང་གི་མ་དངུལ་འདི་ཐེབས་ཡར་འོང་མས་ཟེར་ལགས། དཔེར་ན་ད་ང་ལུ་ས་ཨེ་ཀར་1་དེ་ཅིག་ཡོད་པ་ཅིན་ཏེ་དེ་གི་ས་ཁྲལ་འདི་ཡོདཔ་ཆ་ལམ་ཏེ་ཏི་རུ་ད་100་ཡང་མ་ལང་མི་གི་ཏེ་ད་ས་ཁྲལ་ཅིག་ལས་བརྒལ་མ་ཕོག་པས་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་ཁོང་གིས་ཕར་རྒྱུན་སྐྱོང་འཐབ་ནི་ནང་ལུ་ལཱ་ཁག་འདུག། དཔེར་ན་ད་ཇོ་ད་ང་བཅས་ར་རི་སིཊ་བཟོ་བཟོ་གི་ཏེ་ད་རིན་གོང་ཅིག་ར་དེ་ལས་མི་ཐོན་མས་ཟེར་བའི་གི་ས་གི་ལཱ་མི་འདུག་པ་ལགས། ཨ་ནི་འབདཝ་ད་ལུ་ད་རེས་ནངས་པ་གི་ད་ཡར་གསུང་གྲོས་རེ་ནང་ནཱ་བུ་ད་དེ་ནང་ལུ་གྲོས་གཞི་འདི་ཚུ་སྦུག་ལུ་བཙུགས་སྦེ་གསུང་གྲོས་གནངམ་ད་ལུ་དེ་གི་གནས་སྟངས་ནང་ལུ་ག་དེ་སྦེ་ཐུགས་བཞེད་གནང་དོ་ག་ལགས། ད་གྲོང་གསེབ་ཨིན་ཟེར་བ་ཅིན་མ་ཤ་སྟག་གིས་ཕོགཔ་བཞག་པ་མི་བཏུབ་པས་ལགས། ཕི་ནང་ལུ་རྒྱུན་སྐྱོང་འཐབ་མི་འདུག། ཕྱག་ལཱ་གནང་མི་འདུག། ཏེ་ད་རྡོ་ཐུག་རྡོ་གུ་བཀལ་དགོ་པས་སྨོ་ཤིག་ལགས། ཏེ་རྡོ་གུ་བཀལ་མ་ཚུགས་པའི་འོག་ལས་ཏེ་ད་དེ་དང་དོ་མཉམ་ཅིག་ཏེ་བཞག་ར་བཞག་ཚུགས་པའི་གི་ཐབས་ཤེས་སྒྲིག་དགོ་པས་ལགས། ད་ཨ་ནི་ཅིག་ག་དེ་སྦེ་རྒྱབ་སྐྱོར་ཕུལ་ནི་གི་ཐུགས་བཞེད་ཡོད་གོ་ལགས། ལགས། ད་དང་པ་ར་མ་པ་ད་ལྟོ་རྒྱུ་དངོས་ཀྱི་ཁྲལ་ཟེརཝ་ད་ལུ་ད་ཁྲལ་འདི་ད་ལྟོ་ཧམ་པ་གཉིས་གུ་རྐྱངམ་ཅིག་ཨིན་ཞུ་ནི་ལགས། ལགས། ཏེ་ས་དང་ཏེ་ཁྱིམ་གུ་རྐྱངམ་ཅིག། ལགས། ཏེ་ཁྱིམ་ཟེར་རུང་མ་པ་ད་མང་ཤོས་ར་ང་བཅས་ར་ནཱ་ཁྲོམ་ཁ་གི་ཏེ་ཁྱིམ་ཚུ་ལུ་ཕོག་ནི་མས་ལགས། ལགས། ཨ་ནི་སྦེ་ཞུ་ནི་ལགས། གཞན་མི་ང་བཅས་ར་ནོར་སེམས་ཅན་དང་གཞན་མི་འདི་ཚུ་ལུ་ཏེ་འདི་མེད་ཟེར་ཞུ་ནི་ལགས། ལགས། ཨ་ནི་ཏེ་ག་ར་གིས་མཁྱེན་དགོཔ་འདི་ཁག་ཆེ། ཏེ་གཉིས་པ་འདི་ད་ལྟོ་ནཱ་སློབ་དཔོན་འཆི་མེད་ཁྱོད་ར་གིས་ཞུ་དོ་བཟུམ་སྦེ་ཨིན་ལགས། ད་སྔོན་མ་གི་ཁྲལ་གྱི་ཚད་གཞི་འདི་ཆུང་ཀུ་ཅིག་འབདཝ་ད་ལུ་ཏེ་ད་ང་བཅས་ར་ཁྲལ་བསྡུ་མི་འདི་ཚུ་ཕར་ཏེ་རྐང་བཙུགས་སྦེ་ར་འགྱོ་དགོ་པས་ལགས། ད་འདི་ནང་ལུ་ཏེ་འགྲུལ་ཕོགས་དང་དངུལ་ཕོགས་འཐུས་འདི་ཚུ་ཡང་སྤྲོད་དགོ་པས། ཨ་ནི་འབདཝ་ད་ལུ་འདི་ང་བཅས་ཀྱི་ཁྲལ་བསྡུ་ནི་གི་གོང་འདི་ཨ་ཙི་ཅིག་མཐོ་སུ་ཅིག་སྦེ་ར་ཏེ་ཁྲལ་ལས་ཐོབ་མི་གི་འབབ་ཁུངས་བ་ཏེ་ཟད་འགྲོ་འདི་ཨ་ཙི་ཅིག་ཆེ་སུ་ཅིག་སྦེ་ར་ཡོད་ཞུ་ནི་ལགས། ཨིན་རུང་ད་ལོ་དག་པ་ཅིག་འགྱོཝ་མས་ལགས། ད་འདི་ཚུ་ཡང་ག་ར་མ་པ་འདི་ད་རེས་ནངས་པ་ད་གཞུང་གི་ང་བཅས་ར་ཨ་ནི་འཕྲུལ་རིག་གི་ཐོག་ལས་སྦེ་ལགས། ཏེ་ཨོན་ལའིན་སྦེ་བཏབ་ཆོགཔ་སྦེ་ག་ར་བཟོ་ད་ནུག་པ་ལགས། ཏེ་ཨིན་རུང་མ་པ་ད་རེས་ནངས་པ་ང་བཅས་གྲོང་གསེབ་ལས་ཕར་མི་སེར་ག་ར་གིས་བརྡ་དོན་འཕྲུལ་རིག་འདི་ལག་ལེན་འཐབ་མི་ཤེས་པས་ལགས། ཏེ་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ངོ་མ་སྦེ་ར་ཏེ་འདི་རྐང་བཙུགས་སྦེ་ར་ཏེ་བསྡུ་བར་འགྱོ་དགོཔ་ད་ལྟོ་ཡང་དེ་སྦེ་ར་འདུག་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་ང་ར་ཏེ་དར་དཀར་ན་དང་རྩི་རང་ཨ་ནཱ་ལས་ཕར་ཏེ་ལྟ་སྐོར་འགྱོ་སྟེ་མི་སེར་གྱིས་ཨ་ནི་ཏེ་ཞུ་བ་ཨ་ནི་ཕུལ་མས་ལགས། ཨ་ནི་འདི་ཚུ་གི་སྐོར་ལས་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཁྲལ་གྱི་ལམ་ལུགས་འདི་ཡང་འགྱུར་བཅོས་འགྱོ་བའི་གུ་ལུ་ཏེ་བསྡུ་ཐངས་ཀྱི་ཏེ་ལམ་ལུགས་འདི་ཚུ་ཡང་ཏེ་འགྱུར་བ་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི། ལགས། མི་རྗེ་དངོས་གྲུབ་ལུ་ད་ཅི་ཨ་ནི་ད་ད་རེས་ཁྲལ་གྱི་ནང་ལུ་ང་བཅས་ར་གིས་སེལ་དགོ་པའི་གི་གནད་དོན་ངོ་མ་ཅིག་འདི་ཏེ་ཁྲལ་འདི་ཏེ་ད་ང་བཅས་ར་གིས་ཏེ་ད་ཚད་རྩིས་བཏོན་འབདཝ་ད་ལུ་ཏེ་རྒྱུ་དངོས་དང་རྒྱུ་དངོས་ཀྱི་ཁྲལ་འདི་ཚུ་བརྒྱ་ཆ་ལས་འབད་བ་ཅིན་ཏེ་ཀླད་ཀོར་དང་ཚར་གཅིག་གི་ཚད་གཞི་གི་ཨ་ནི་དཔག་ཚད་དུ་བཀལ་ཞིནམ་ལས་ཁྲལ་འདི་ཏེ་བརྒྱ་ཆ་ཨ་ནི་ཅིག་གུ་བཀལ་ནི་སྦེ་ཚད་རྩིས་བཏོན་ཏེ་སྦེ་ཏེ་ད་རེས་གསུང་གྲོས་དེ་སྦེ་ར་གནང་སྟེ་སྨོ་ཤིག་ལགས། ཨ་ནི་འབདཝ་ད་ལུ་གཞི་དེ་གུ་བཞག་ས་གི་རྒྱབ་ཁུངས་ཅིག་དགོ་པས་ལགས། ཏེ་ ད་ཁྲལ་འདི་ང་བཅས་ར་འབྱུང་མི་གི་ཁྲལ་འདི་གསརཔ་ད་རེས་ཏེ་ངོ་སྤྲོད་འབདཝ་ད་ལུ་ཁྲལ་གྱི་ཚད་གཞི་འདི་ག་ཅི་ར་ཨིན་ཀླད་ཀོར་དང་ཚར་གཅིག་གུ་བཀལ་ནི་ཟེར་བའི་གི་རྒྱབ་ཁུངས་ཅིག་གསལ་ཏོག་ཏོ་ཅིག་རྒྱབ་རྟེན་ཅིག་ག་ཏེ་ལས་ཐོབ་ཅི་ག་འདི་གསུང་གནང་ཚུགས་པ་ཅིན། ལགས་སོ་བཀའ་དྲིན་ཆེ་ལགས། ད་མ་གཞི་ད་འདི་ནང་ལུ་ད་ང་ར་གིས་ཡང་དངུལ་རྩིས་ལྷན་ཁག་ནང་ལུ་ཕྱག་ལཱ་གནང་སྦེ་འདས་པའི་ལོ་ངོ་བཞི་ལྷག་ཙམ་ཅིག་ནང་ལུ་ད་ང་རའི་སེམས་ཀྱི་དྲན་ཐོ་བཟུམ་འབད་བ་ཅིན་གནམ་ལོ་2021ང་བཅས་ནད་ཡམས་ཀྱི་བྱིའུ་འདི་མ་ཐོན་མི་སྔོན་གོང་ལས་ཏེ་འདི་གུ་ལུ་ལཱ་འབད་ནི་ང་ར་འགོ་བཙུགས་ད་ཡི་ཟེར་ཞུ་ནི་ལགས། སྤྲོ་བ་ཅིག་ཐེབས་སྦེ་ར་བཙུགས་ཏེ་སྦེ་ཏེ་ང་བཅས་ར་གི་རྒྱུན་འགྱོ་བའི་གི་ཏེ་རྐང་རྗེས་ཅིག་དོན་འདོད་པའི་གི་ཏེ་ཤུལ་བཞག་ཅིག་ཏེ་ང་བཅས་ར་ཏེ་ག་དེ་དྲག་དྲག་ཅིག་ཏེ་དམ་སྲི་དཔང་བཙུགས་ཀྱི་ཐོག་ལས་སྦེ་ཏེ་རྒྱལ་ཁབ་ནང་ལུ་འཕྲལ་ཕུགས་གཉིས་ལུ་ཕན་མི་གི་ལམ་ལུགས་ཅིག་གཞི་བཙུགས་དགོ་པས་ཟེར་བ་ཅིན་ཏེ་འདི་གིས་ཏེ་ང་བཅས་ཀྱི་ནང་ལུ་ཏེ་གཞན་མི་འདི་རུང་ག་ར་མ་པ་ཏེ་ཨིང་སྐད་ནང་འབད་བ་ཅིན་སིསི་ཊེམ་ཟེར་མི་ལམ་ལུགས་རིམ་ལུགས་འདི་ཚུ་འདི་ཏེ་རུང་ཕྱག་འདི་ག་དེ་སྦེ་ལེན་ཡི་ག་འདི་ང་ཞུ་ནི་མེད། དེ་འབདཝ་ད་ལམ་ལུགས་འདི་ད་ཧ་ལམ་ཅིག་འགོ་བཙུགས་ཏེ་ར་འདུག་པ་ལགས། ད་དེ་འབདཝ་ད་ལུ་ཏེ་རྒྱུ་དངོས་ཀྱི་ཐད་དུ་ལྷོདཔ་ད་ལུ་རྒྱུ་དངོས་ཀྱི་ཁྲལ་གྱི་ཐད་དུ་ལྷོདཔ་ད་ལུ་པོརོ་པར་ཊི་ཊེགསི་གི་ཐད་དུ་ལྷོདཔ་ད་ལུ་ཏེ་འདི་ནང་ལུ་གཞི་རྟེན་ས་ཅིག་སྟབས་བདེ་ཏོག་ཏོ་ཅིག་ག་དེ་མིན་འདུག་ཟེར། ལྷག་པར་དུ་ཏེ་ད་ལྟོ་གི་ནང་ལུ་ཁྲལ་འདི་ཚད་གཞི་འདི་ཉུང་ཉུང་སྦེ་ཕོག་ཟེར། སྐམ་གཞི་ལུ་ཏི་རུ་12ལགས་ཨེ་ཀར་གཅིག་ལུ། ཆུ་གཞི་ཨེ་ཀར་གཅིག་ལུ་ཏི་རུ་24ཨིན་ཟེར་ཞུ་ནི་ལགས། ཁྱིམ་གྱི་འདི་ཁང་ཁྱིམ་གྱི་འདི་གྲོང་གསེབ་ནང་འབད་བ་ཅིན་ཁྱིམ་ཏེ་ང་བཅས་ར་གི་ཐོག་གསུམ་གྱི་ཁྱིམ་རྐྱབ་ཐོག་གཉིས་ཀྱི་ཁྱིམ་རྐྱབ་སྟེ་འབད་བ་ཅིན་ཏེ་ཁྱིམ་འདི་ལུ་ཏི་རུ་21ཨིན་ཟེར་ཞུ་ནི་ལགས། སྦ་སྒོ་སེ་མི་པར་མ་ནེནཊ་སི་ཊག་ཅར་ལུ་ཏི་རུ་10ཨིན་ཟེར་ཞུ་ནི་ལགས། ནོར་རྡོག་རེ་རེ་ལུ་ཏི་རུ་རེ་རེ་ཨིན་ལགས། ནོར་རྡོག་10ཚད་གཞི་རྒྱབ་ཅིག་ཏི་རུ་55ཕོག་པས་ལགས་ནོར་རྡོག་ལུ། ཏེ་ཨ་ནེ་སྦེ་ཡོད་ཟེར་ཞུ་ནི། ཊརཀ་དང་ཊེག་སི་ལུ་ད་རུང་ང་བཅས་ཀྱིས་སི་སི་དང་འཁྲིལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་གི་གནས་ཚད་ཁར་ད་ཅི་ནཱ་མི་རྗེ་རྡོ་ཤུགས་འགོ་ཁྲིདཔ་ནང་ལུ་ཞུ་དོ་བཟུམ་སྦེ་ང་བཅས་རྒྱུ་དངོས་ཀྱི་ཁྲལ་ཟེརཝ་ད་ལུ་ཏེ་ཁག་ཆེ་བ་ར་ད་ལྟོ་གཞི་རྟེན་ས་འདི་ཁྱིམ་དང་ཏེ་ས་གོ་ལུ་སྦེ་བཀལ་ཏེ་སྦེ་ཡོད་ཟེར་ལགས། ད་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ཡོད་ཟེར་བ་ཅིན་ད་རུང་གནམ་ལོ་2010ལུ་ཏེ་གཞུང་དང་པ་གི་སྐབས་སུ་སྤྱི་ཚོགས་དང་པ་གི་སྐབས་སུ་ཏེ་ཐུགས་བསམ་ལེགས་ཤོམ་སྦེ་ར་བཞེས་ཏེ་སྦེ་ད་རུང་ང་བཅས་ར་ལུང་ཕྱོགས་འདྲ་མཉམ་སྦེ་གོང་འཕེལ་གཏང་དགོཔ་འདྲཝ་ཅིག་སྦེ་རྫོང་ཁག་འདྲ་མཉམ་སྦེ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ཁྲོམ་འདི་གོང་འཕེལ་གཏང་དགོ་པས་ཟེར། ཏེ་ཁྲོམ་ཚོགས་ཀྱི་ས་གོ་རྫོང་ཁག་ང་བཅས་རྒྱལ་ཁབ་ནང་ལུ་ཏེ་ཁྲོམ་སྡེ་ཀ་བ་བཞི་དང་ཏེ་ང་བཅས་རྫོང་ཁག་གི་ཁྲོམ་ཏེ་16ངོས་འཛིན་གྲུབ་སྟེ་སྦེ་ཁྲོམ་གྱི་རྒྱ་ཚད་ས་གོ་ལས་འབད་དེ་འབད་ས་ཅིག་རུང་ཏེ་ག་ཡི་ངོས་འཛིན་གྲུབ་སྟེ་སྦེ་ཡར་སོ་ཡི་པ་ལགས། ཏེ་འདི་ནང་ལས་ཐད་ཀར་སྦེ་ད་སྟབས་མ་བདེཝ་ཅིག་ག་ཅི་ཐོན་སོ་ཡི་ཟེར་བ་ཅིན་ཁྲལ་གྱི་རྒྱུ་དངོས་ཀྱི་ཁྲལ་གྱི་སྲིད་བྱུས་འདི་སྤྱི་ལོ་1992ལུ་གནས་དགོ་པས། ཁྲོམ་གྱི་ས་གོ་འདི་ཨ་ཙི་ཅིག་ཁ་གཡེལ་ཏེ་ཡར་སོ་ཡི་ལགས། དཔེ་མ་ཤེས་པ་ཅིན་ཧཱ་གི་ཁྲོམ་འདི་ཧཱ་གི་ཁྲོམ་གུ་ལས་ཁ་གཡེལ་ཏེ་སྦེ་ཡར་བ་ལི་གི་ཁ་ཐུག་ཡར་སོ་ཡི་ལགས། སྐར་ཚོགས་རྒེད་འོག་ཁ་ཐུག་ཡར་སོ་ཡི། ལྷ་ཡུལ་ཁ་ཐུག་འདི་ནང་ཚུདཔ་སྦེ་ར་ཡར་སོ་ཡི་ལགས། བུམ་ཐང་ལུ་འབད་བ་ཅིན་སྐུར་རྗེས་དང་ཕར་རྒྱ་གླིང་ཁ་བདེ་སྐྱིད་གླིང་འདི་ཚུ་འདི་ནང་ཚུདཔ་སྦེ་ཡར་སོ་ཡི། མ་གཞི་འདི་བདེ་སྐྱིད་གླིང་འདི་ཤུལ་ལས་ཁྲོམ་གྱི་ས་གོ་སྦེ་ངོས་འཛིན་གྲུབ་ཅི་ལགས། ཁྲལ་གྱི་སྲིད་བྱུས་བསྐྱར་བཟོ་གི་སྤྱི་ལོ་1992དང་འཁྲིལ་བ་ཅིན་སྔོན་མ་གནམ་ལོ་2010གི་རུང་ཁྲོམ་ཚོགས་ཀྱི་ས་གནས་ས་གོ་འདི་ཚུ་ངོས་འཛིན་མ་འབད་བའི་སྔོན་གོང་ལུ་འབད་བ་ཅིན་གྲོང་གསེབ་ཀྱི་ཁྲལ་བཏབ་སྡོད་ནུག་ཟེར་ཞུ་ནི་ལགས། ཐད་ཀར་སྦེ་ཁོང་མ་ཁྲོམ་ཚོགས་ཀྱི་ས་གོ་གི་ཁྲལ་བཏབ་དགོཔ་སྦེ་འབདཝ་ད་ལུ་འདི་ནང་བྱེམ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། འདི་བཟུམ་སྦེ་གཞུང་གཉིས་པ་གི་སྤྱི་ཚོགས་གཉིས་པ་གི་སྐབས་སུ་གནམ་ལོ་2015ལུ་ཏེ་ཁོང་གིས་ད་དེ་སྦེ་མེན་པས་ཟེར་ཏེ། ཏེ་ཁོང་ད་འདི་ནང་ལུ་ང་བཅས་ཀྱི་རྫོང་ཁག་གི་ཁྲོམ་སྡེ་18དང་ཏེ་ཡན་ལག་ཁྲོམ་སྡེ་འདི་16འདི་ང་བཅས་ངོས་འཛིན་གྲུབ་ར་གྲུབ་ནི་ཟེར་སླབ་སྦེ་ཏེ་མ་གཞི་འདི་འདི་ད་ལྟོ་མངོན་མཐོ་ཁྲིམས་ཀྱི་འདུན་ས་གི་ཁ་ཐུག་ལས་ད་རུང་ད་ལྟོ་ཆ་མེད་བཏང་སྟེ་ར་ཡོད་ཟེར་ཞུ་ནི་ལགས། ཏེ་འདི་དང་འཁྲིལ་ཏེ་འབད་དགོ་ཡན་ལག་ཁྲོམ་ཟེར་ངོས་འཛིན་གྲུབ་སྟེ་ཡར་སོ་ཡི། ཏེ་ཡན་ལག་ཁྲོམ་འདི་ནང་གཞི་རྟེན་མཁོ་ཆེན་ག་ནི་ཡང་མེད་ལགས། ཨར་བཱན་ཕེ་སི་ལི་ཊིས་ག་ནི་ཡང་མེད། དཔེ་མ་ཤེས་པ་ཅིན་དཔེ་ཅིག་སྦེ་ཞུ་གེ། ཧཱ་འབད་བ་ཅིན་གྱངས་ཁ་ནང་ཨིན་མས། སྤ་རོ་གི་འབད་བ་ཅིན་བི་ཏི་ཁ་ཨིན་ལགས། ག་ནི་ཡང་མེད་ཟེར་ཞུ་ནི་ལགས། ཁྲལ་གྱི་ཐད་དུ་འབད་བ་ཅིན་ཐེབས་སྦེ་བཀལ་ད་ཡི། ད་ཨ་ནི་འདི་ཚུ་དུམ་གྲ་ཅིག་ཤོ་མཉམ་ཏོག་ཏོ་སྦེ་མི་སེར་གྱི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་གངས་ཕོག་ས་གངས་དང་རྡོ་ཕོག་ས་རྡོ་ཟེར། ཏེ་ཤོ་ཚུན་མེད་སེལ་དགོ་པ་ཅིན་ལམ་ལུགས་འདི་ཨ་ནི་སྦེ་ར་འགྱོ་དགོ་ཟེར། ད་ལྟོ་དཔྱད་ཡིག་ཕུལ་དོ་བཟུམ་སྦེ། ད་ཁྲལ་གྱི་ཚད་གཞི་གི་ཐད་དུ་ལྷོདཔ་ད་ལུ་ཀླད་ཀོར་གཅིག་སྦེ་བཀལ་དགོ་མི་འདི་འཛམ་བུ་གླིང་གི་ནང་ལུ་ང་བཅས་ཀྱིས་ཞིབ་འཚོལ་ཅིག་ལེགས་ཤོམ་སྦེ་རྐྱབ་ཅི་ལགས། མཁས་མཆོག་གི་བསླབ་བྱ་འདི་ཚུ་ཡང་ལེན་ཡི་ཟེར་ཞུ་ནི་ལགས། ཏེ་ལོ་ངོ་གཉིས་འདི་ནང་ལུ་མཐར་ཕྱིནམ་སྦེ་ལཱ་འབདཝ་ད་ལུ་ཏེ་ཏི་རུ་གི་དཔྱད་ཡིག་འབད་ནི་མི་ཚུ་གི་གྲོས་བསྟུན་འདི་ཏེ་ང་བཅས་ཀྱིས་ཏེ་དང་ག་ར་ཏེ་ཁ་གཡེལ་ཏེ་སྦེ་ཏེ་ང་བཅས་ཁྲལ་གྱི་ཨ་ནི་སྦེ་འབད་དོ་ཆ་ད་ཅིག་ཁར་གྲོས་བསྟུན་ཚོགས་པས་ཟེར་མི་འདི་ང་བཅས་ཀྱིས་ཚོགས་མ་ཚོགསཔ་མས། དེ་འབདཝ་ད་ཕར་དང་ཚུར་ལས་ལོ་རྒྱུས་རེ་ཉན་ད། གཏམ་ལོ་རྒྱུས་རེ་ཉན་ད། ཁོང་ར་གི་ཏེ་བསམ་འཆར་རེ་ཉན་ད། ཏེ་རུང་ཕྱི་ཁ་གི་ཏེ་ལམ་ལུགས་ལེགས་ཤོམ་སྦེ་འགྱོ་མི་འདི་ཚུ་དཔེ་བལྟ་སྟེ་སྦེ་འབདཝ་ད་ལུ་ཚད་གཞི་འདི་ཀླད་ཀོར་གཅིག་སྦེ་བཀལ་དགོ་མི་འདི་རྒྱལ་ཁབ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འདི་ཚུ་ནང་འབད་བ་ཅིན་ལགས། རོགས་ཞིབ་འཚོལ་དང་འཁྲིལ་བ་ཅིན་ཁྲལ་གྱི་ཚད་རྒྱུ་དངོས་ཀྱི་ཁྲལ་གྱི་ཚད་གཞི་འདི་གཅིག་ལས་གཉིས་ཚུན་ཚོད་འདུག་ལགས། བརྒྱ་ཆ་1ལས་2ཚུན་ཚོད་ལགས། ད་རྒྱལ་ཁབ་ཡར་རྒྱས་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ནང་འབད་བ་ཅིན་ཀླད་ཀོར་དང་ཚག་གཉིས་དང་ཚག་གསུམ་གྱི་བར་ན་འདུག་ལགས། ཚག་གཅིག་ཀླད་ཀོར་ཚག་གཅིག་འབད་མི་འདི་ཏེ་ཁྲལ་གྱི་གླ་ལས་རྒྱུ་དངོས་ཀྱི་ཁྲལ་གྱི་གླ་ལས་ཉུང་མཐའ་ཨིན་ཟེར་ལགས། ད་འགོ་བཙུགསཔ་ད་ལུ་ད་ཅི་ནཱ་མི་རྗེ་རྡོ་ཤུགས་འགོ་ཁྲིདཔ་གི་ཁ་ཐུག་ལས་ནཱ་ལུ་ཞུ་དེས་ལགས། ཏེ་འགོ་བཙུགསཔ་ད་ལུ་ང་བཅས་ཀྱིས་ཉུང་མཐའ་ལས་སྦེ་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འདི་ནང་ལས་ ཤུལ་ལས་སྟབས་བདེཝ་མ་བདེཝ་ཐོན་པ་ཅིན་ཁྲལ་གྱི་ཚད་གཞི་འདི་ང་བཅས་དཀྲོག་དགོཔ་ཅིག་འདི་མིན་ནུག། དེ་འབདཝ་ད་ལུ་ང་བཅས་ཀྱི་ས་ཡི་གི་རྒུད་འཐུས་ཀྱི་གོང་ཚད་འདི་གུ་ལུ་དུམ་གྲ་ཅིག་ཏེ་ཕར་དང་ཚུར་སྦེ་ཏེ་བདེ་སྒྲིག་ཅིག་རྐྱབ་སྟེ་སྦེ་གནས་སྟངས་དང་བསྟུན་ཏེ་སྦེ་ཡར་སོང་པ་ཅིན་ཏེ་རོགས་ག་ར་འདྲ་མཉམ་སྦེ་འགྱོ་ཚུགས་ནི་མས། ཏེ་གཞི་འདི་ཨིན་ཟེར་ཞུ་ནི། ལགས། མི་རྗེ་རྡོ་ཆུ་ལུ་ཅིག་ཨ་ནི་ཞུ་དགོ་དོ་མས་ལགས། རྡོ་ཆུ་སྒོ་གྲུབ་ལུ། ད་ཅི་ག་ཅི་སྨོ་ཟེར་བ་ཅིན་ད་རེས་ས་ད་ཁྱིམ་གྱི་ཏེ་ད་ཁྲལ་འདི་ཚུ་ངོ་སྤྲོད་འབད་དེ་སྦེ་འབདཝ་ད་ལུ་འགོ་བཙུགསཔ་ད་ཨ་ཙི་ཙི་ད་མགུ་འཐོམས་སྦེ་འོང་ནི་མས་ཟེར་བའི་གི་དོགས་པ་ཟ་མི་ར་ག་ཅི་སྨོ་ཟེར་བ་ཅིན་ད་ཐིམ་ཕུག་ཁྲོམ་ནང་འཁོད་ར་འབད་དེ་སྦེ་ཞུ་རུང་ཐིམ་ཕུག་ཁྲོམ་གྱི་ནང་ན་ལུ་ས་ཡི་གོང་ཚད་མི་མཉམ་མས་སྨོ་ཤིག་ལགས། ཁྱིམ་གྱི་བཟོ་བཀོད་མི་འདྲ་བས། ཨ་ནི་འབདཝ་ད་ལུ་ཁྲོམ་གཅིག་གི་ནང་འཁོད་ནང་ར་ཁྲལ་བཀལ་ཐངས་འདི་ལུ་ར་ཏེ་ད་ཐིམ་ཕུག་ཁྲོམ་ཏེ་མར་བ་སྦིས་ས་ལས་འགོ་བཙུགས་ཏེ་སྦེ་ཡོདཔ་ཅིག་ཡར་བདེ་ཆོས་གླིང་གི་ས་གོ་ནང་ར་ཁྲལ་རིམ་པ་ལེ་ཤ་སྦེ་བཟོ་སྟེ་སྦེ་བཀལ་དགོ་པའི་གི་ཏེ་ད་ལམ་ལུགས་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་མགུ་འཐོམ་ནི་མས་ཟེར་བའི་གི་ལོ་རྒྱུས་ཅིག་དང་དེ་ལས་གཞན་མི་གིས་འབདཝ་འདྲཝ་ཅིག་གོང་ཚད་འདི་ས་ཡི་གོང་ཚད་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་ད་རིས་འབདཝ་ནངས་པ་མཐོ་ནངས་པ་གནངས་ཚེ་མཐོ་སྦེ་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ས་ཡི་གོང་ཚད་ལུ་འགྱུར་བཅོས་ཡར་ནུག་མས་ལགས། མར་བབས་སྦེ་སོང་མིན་ནུག། ཡར་འཛེགས་འགྱོཝ་མས། ཨ་ནི་འབདཝ་ད་ལུ་གཞུང་གི་རྒུད་འཐུས་འདི་ཏེ་ཚེས་ཚར་གཅིག་བཟོ་ད་ཞིནམ་ལས་ཏེ་ནངས་པ་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ཏེ་དཀྲོག་ནི་མེདཔ་བཟུམ་སྦེ་མཇལ་ཡི་ལགས། ཏེ་ས་གི་སྒེར་གྱི་གོང་ཚད་འདི་ཉིནམ་གཅིག་བ་ཉིནམ་གཅིག་མཐོ་སུ་མཐོ་སུ་སྦེ་འགྱོ་སྦེ་འབདཝ་ད་ལུ་ཚེས་ཚེས་བཏོན་དེ་ལས་ད་བཀལ་ནི་ནང་ལུ་ཨ་ཙི་སྟབས་མ་བདེཝ་ཐོན་ནི་གི་ཏེ་ད་ཉེན་ཁ་རེ་བྱུངམ་མས། ཏེ་སྐྱོན་རེ་མཐོངམ་མས་ཟེར་བའི་གི་ལོ་རྒྱུས་རེ་ཤེས་མི་ནང་དོགས་གཞི་ག་དེ་ཐུགས་བཞེད་གནང་དོ་ལགས། ལགས། འདི་ནང་འདི་ང་རའི་ཁ་ཐུག་ལས་ས་ཆ་ཞིག་གོ་མ་མཇལ་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ཁྲིམས་གསརཔ་ནང་ལུ་དཔྱད་ཡིག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ར་ཁྲོམ་སྦུག་གི་ཟེར་སྐོར། དེ་ལས་ད་ཧ་ནི་ནང་ལུ་ང་དཔེ་འབད་བ་ཅིན་ད་ཐིམ་ཕུག་བཟུམ་ཅིག་འབད་བ་ཅིན་ད་མར་ནོར་འཛིན་ལམ་འདི་མས་ལགས། སྦུག་ར། ད་ཧ་ནི་ནང་ལུ་ད་ཧ་ནི་ལས་སྦེ་ཏེ་ལམ་ཐག་རིང་དང་འཁྲིལ་ཏེ་གིས་སྦེ་ཏེ་ཕར་ཨ་ནི་གི་ཚད་གཞི་འདི་ཏེ་ས་གི་གོང་ཚད་ཟེར་ཨ་ནི་པ་ཝར་རེཊ་ཟེར་གནས་གོང་ཟེར་འདུག་པ་ལགས། ད་ཨ་ནི་ག་ར་ཨ་ནི་དང་འཁྲིལ་ཏེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ཉམས་ཏོག་ཏོ་དང་ཏེ་བདེ་ཏོག་ཏོ་འདི་བཟོ་མི་ཚུགས་ཟེར་མནོཝ་མས། ཏེ་འདི་གི་རྐྱངམ་ཅིག་ཁྲོམ་གྱི་རྐྱངམ་ཅིག་མེན་ལགས། ང་བཅས་ར་ནཱ་རྒེད་འོག་205་དང་ཏེ་སྤྱི་འོག་1044་ག་ར་གི་ས་གོ་རེ་རེ་གི་ཏེ་བུམ་ཐང་ལུ་འབད་བ་ཅིན་ཕར་ཤིང་མཁར་ཨུ་ར་ཤིང་མཁར་ལུ་ག་དེམ་ཅིག་ཨིན་ན། དེ་ལས་སྤ་རོ་ད་ང་བཅས་ར་གོ་པི་ལུ་འབད་བ་ཅིན་ག་དེམ་ཅིག་ཨིན་ན། ཨ་ནི་ཚུ་ག་ར་ད་སྤྱི་འོག་གི་ཕར་གནས་ཚད་ཚུན་ཚོད་ར་ཏེ་ས་གི་རིན་གོང་འདི་ཏེ་བཀོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་རིན་གོང་འདི་ཕབ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ཚད་གཞི་འདི་ཁོ་ར་ད་ལྟོ་ཀླད་ཀོར་དང་ཚར་གཅིག་འབད་མི་འདི་ཨ་ནི་གུ་འཁྲིལ་ཏེ་བཀལ་འོང་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་སྟབས་མ་བདེཝ་མེད་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་ཏེ་ད་ཅི་ཞུ་དོ་ཟུར་ཙམ་ཅིག་ཞུ་མི་འདི་ལགས། ད་ང་བཅས་ར་ཁྲིམས་འདི་བཟོཝ་ད་ལུ་ཏེ་ཁྲིམས་འདི་འབདན་འོས་འབབ་ཡོདཔ་རན་ཏོག་ཏོ་ཅིག་ཏེ་མ་འདྲཝ་ཅིག་སྦེ་ལགས། ཚད་གཞི་འདི་མ་འདྲཝ་ཅིག་ཨ་ནི་འདི་ཨིན་ཟེར་ཞུ་ནི་ལགས། ས་ཆ་སྦོམ་ཤོས་འདི་ར། ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་མི་རྗེ་དངུལ་རྩིས་བློན་པོ་གིས་ཞུ་གནང་སྟེ་ཏེ་ཨིན་ནི་འདི་འཛམ་བུ་གླིང་ནང་ལུ་ད་ཉུང་ཤོས་སྦེ་ར་བཀལ་དོ་ཟེར། ད་རེས་ཀླད་ཀོར་ཚར་གཅིག་འབད་མི་འདི་ཉུང་ཤོས་འདི་ར་ཨིན་ཟེར། ཨིནམ་ད་ལུ་ཏེ་ང་བཅས་ཀྱིས་ཨ་ནི་འབདན་ད་གྲོང་གསེབ་ནང་འབད་བ་ཅིན་ད་ས་གོ་འབད་བ་ཅིན་སྐམ་ཤིང་ཆུ་ཤིང་དེ་ལས་དངུལ་ཐུག་ལྡུམ་ར་མས་པ་ལགས། ད་ཨ་ནི་ནང་ལུ་ཏེ་ས་གི་གནས་གོང་དང་འཁྲིལ་ཏེ་གིས་སྦེ་ཁྲལ་འདི་ཏེ་བརྒྱ་ཆ་ཀླད་ཀོར་ཚར་གཅིག་བཀལཝ་ད་ལུ་ད་ཨ་ནི་གི་ད་ཁྲལ་ག་དེ་རེ་རེ་ཕོགཔ་ཨིན་ན། ད་ཨ་ནི་གི་ཨ་ནི་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ལུ་ཕར་ཆུ་ཤིང་ནང་འབད་རུང་འདྲ་སྐམ་ཤིང་ནང་འབད་དེ་འབད་རུང་འདྲ་དེ་ལས་ཕར་ཏེ་དངུལ་ཐུག་ལྡུམ་ར་འབད་དེ་འབད་རུང་འདྲ་ཨ་ནི་ནང་ལུ་ལཱ་འབད་ནི་གི་ཏེ་ཁྲལ་འདི་མངམ་དྲགས་ཅིག་འབད་བ་ཅིན་ད་མ་མི་ཚུ་གིས་སྐམ་ཤིང་ཡང་བཞག་མི་བཏུབ་སྨོ་ལགས། བཙོང་བཏང་འོང་ལགས། ཆུ་ཤིང་ཡང་བཙོང་བཏང་འོང་ལགས། དེ་ལས་ང་བཅས་ར་ཏེ་དངུལ་ཐུག་ལྡུམ་ར་ང་བཅས་ར་གི་ཏེ་ཨ་ནི་ཚུ་ཡང་ཏེ་མི་འདི་ཚུ་གི་ཏེ་སེམས་ཤུགས་ལུ་ག་དེ་སྦེ་གནོད་འོང་ག་ཟེར། ལགས། ད་ཁྲོམ་ཁ་ལུ་འབད་དེ་འབད་རུང་འདྲ་ཏེ་ཁྲལ་འདི་ཨ་ནི་ཁྱིམ་གྱི་སྦྱིན་བདག་འདི་ལུ་བཀལ་འོང་པ་ལགས། ཁྱིམ་གཅིག་འབད་བ་ཅིན། ད་དེ་འབདཝ་ད་ལུ་འདི་གི་བྱེམ་འདི་ག་ལུ་མཐའ་མཇུག་ལུ་ཨ་ནི་ཁྲལ་འདི་ག་གིས་བཏང་འོང་ཟེར་བ་ཅིན་ང་བཅས་ཁང་གླ་ནང་སྡོད་མི། ལགས། དེ་ལས་ཨ་ནི་ཁང་གླ་ནང་བཟའ་ཚང་ག་ཅི་ལོ་ང་བཅས་ཟ་ཁང་བཙུགས་སྡོད་མི། དེ་ལས་ཚོང་ཁང་བཙུགས་སྡོད་མི། ཨ་ནི་དེ་ལས་ང་བཅས་ར་སྤྱིར་བཏང་གི་ཏེ་ཁང་གླ་ནང་མི་སྡོད་མི་འདི་ཚུ་ཏེ་ཁྲལ་འདི་ཨ་ནི་ལུ་མཐའ་མཇུག་ལུ་ཨ་ནི་ཁྲལ་འདི་ང་བཅས་ལུ་ཕར་སྡོད་མི་འདི་ལུ་ཁང་གླ་ནང་སྡོད་མི་འདི་ཚུ་ལུ་ཕོག་ནི་མས་པ་ལགས། ལགས། ད་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་བལྟ་དགོཔ་འདི་ར་ཁག་ཆེ་ཤོས་འདི་ར་ཨ་ནི་འདུག་ཟེར་ཞུ་ནི། ལགས། མི་རྗེ་ཨ་ནི་ང་ར་གིས་དྲི་བ་ཅིག་ཞུ་ནི་སྦེ་ར་སྡོད་དོ་མི་ནཱ་གིས་ཟུར་ཅིག་སྟོན་གནང་ཡི། ལགས། དེ་མ་ཞུ་ཧེ་མ་ལུ་ནཱ་གིས་བརྗེད་ཉམས་འདི་ར་ད་རུང་ང་ནཱ་མི་རྗེ་ལུ་ར་ཞུ་ད་གེ་ལགས། ལགས། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་གསུང་གྲོས་འདི་གནངམ་ད་ལུ་ཏེ་མདོ་ཤོག་ཡོད་ཟེར་ནི་མེད། གཞུང་སྐྱོང་ཟེར་ནི་མེད། ཏེ་ད་ང་བཅས་ར་ཚོགས་ཆུང་ཟེར་ནི་མེད། ག་ར་གིས་ཚིག་ཅིག་སྟོན་ཏེ་སྦེ་ར་གསུང་གྲོས་གནང་དགོ་པས་ལགས། ཏེ་ད་རིས་ག་དེ་སྦེ་མཇལཝ་སྨོ་ལགས། མཐོ་སུ་ཅིག་སྦེ་ཡོདཔ་སྦེ་མཇལཝ་སྨོ་གོ། ཏེ་ཚད་དང་ལྡནམ་སྦེ་ཡོདཔ་སྦེ་མཇལཝ་སྨོ་ལགས། ཨ་ནི་ཅིག་གསུང་གནང་དགོ་མས་ལགས། ད་ང་བཅས་ཀྱིས་ད་ཧ་ལམ་ཅིག་རྩིས་ཕབ་ད་ཡི་ཟེར་ཞུ་ནི་ལགས། རྩིས་ཕབ་ལྟཝ་ད་ལུ་ ད་ལྟོ་མ་པ་དཔྱེ་བཟུམ་ཅིག་སྦེ་ཆུང་ཀུ་སྦེ་ཞུ་བ་ཅིན་ལགས། ད་ཡར་ཤིང་མཁར་ཨུ་ར་ཤིང་ཡར་ཨུ་ར་རྒེད་འོག་ཤིང་མཁར་ལགས། དཔེ་བཟུམ་ཅིག་སྦེ་ཞུ་བ་ཅིན་ད་སྐམ་ཤིང་། ད་སྐམ་ཤིང་འདི་ཧེ་མ་འབད་བ་ཅིན་ད་ཨེ་ཀར་རེ་ལུ་ཏེ་ཏི་རུ་12་རེ་གིས་མིན་འདུག་པ་ལགས། ད་དཔེ་འབད་བ་ཅིན་སྐམ་ཤིང་ཨེ་ཀར་5་ལུ་ཏེ་ཧེ་མ་འབད་བ་ཅིན་ཏེ་ཨེ་ཀར་རེ་ལུ་ཏི་རུ་12་འབདཝ་ལས་བརྟེན་ཏེ་གིས་ཨེ་ཀར་5་ལུ་ཏི་རུ་60་ལས་བརྒལ་མི་ཕོག་པ་ལགས། ཏེ་ད་རེས་ཀྱི་གསལ་བཤད་དང་འཁྲིལ་འདྲཝ་ཅིག་འབད་བ་ཅིན་དེ་ཅིག་ཏི་རུ་1900་ལྷགཔ་ཅིག་ཕོག་པས་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་སྦེ་ར་ང་བཅས་ཀྱི་ཆུ་ཤིང་དེ་ལས་ང་བཅས་ཀྱི་དངུལ་ཐུག་གི་ལྡུམ་ར་འདི་ཚུ་ཡང་ཏེ་རྩིས་ཕབ་བལྟཝ་ད་ལུ་ཨ་ཙི་ཅིག་ཅིག་སུ་ཅིག་སྦེ་ར་ཏེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཅི་ང་བཅས་ཀྱི་ཚོགས་ཁང་ནང་ལུ་ཡང་དོན་ཚན་བརྒྱད་པ་ནང་ལུ་ལོག་ལོག་ར་ཅིག་ག་ཅི་ཞུ་ཡི་ཟེརཝ་ད་ལུ་ད་གཞན་མི་གི་ས་དང་ང་བཅས་ར་གི་ཕར་སོ་ནམ་གྱི་ས་གི་ཐད་ཁར་ལྷོདཔ་ད་ལུ་ཨ་ནི་ཁྲལ་འདི་ལགས་ཀླད་ཀོར་ཚག་གཅིག་མེན་པར་འབད་ཞིནམ་ལས་གཞན་མི་ལུ་ཀླད་ཀོར་ཚག་གཅིག་དེ་ལས་ང་བཅས་ཀྱི་སོ་ནམ་གྱི་ས་འདི་ཚུ་འབད་བ་ཅིན་ཨ་ཙི་ཅིག་ཕྱེད་ཀ་ཅིག་ཅིག་སྦེ་བཀལ་བ་ཅིན་མི་དྲག་ག་ཟེར། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་སོ་ནམ་གྱི་བཟའ་སྤྱོད་འབད་བཏུབ་པའི་གི་ས་འདི་ཡོད་ར་མིན་འདུག་ལགས། འབྲུག་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་ཏེ་ད་རེས་ཀྱི་གནས་ཚད་ནང་འབད་བ་ཅིན་སོ་ནམ་གྱི་ལཱ་འབད་བཏུབ་པའི་གི་ས་འདི་བརྒྱ་ཆ་3་དེ་ཅིག་ལས་བརྒལ་མེད་ཟེར། ཨ་ནི་འདི་ཚུ་ང་བཅས་ཀྱིས་ཏེ་སྲིད་བྱུས་ཁྲིམས་འདི་ཚུ་འདི་བཟུམ་བཟོཝ་ད་ལུ་ད་ང་བཅས་རྒྱལ་ཁབ་ཀྱི་མ་འོངས་པའི་གི་བཟའ་བཏུང་གི་ཉེན་སྲུང་འདི་ཚུ་གི་མནོ་བསམ་བཏང་སྟེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ལགས། ད་ལྟོ་ནཱ་ལུ་ང་དྲི་བ་མཇུག་ཅིག་མི་རྗེ་དངུལ་རྩིས་བློན་པོ་ལུ་ཞུ་ནི་ལགས། སྐར་མ་2་དེ་ཅིག་འདུག་པ། ཨ་ནི་འབདཝ་ད་ལུ་ད་ཨ་ནི་འབདཝ་ད་ལུ་ཏེ་ད་ཅི་མི་རྗེ་རྡོ་རྗེ་མགོ་ཁྲིད་ཀྱིས་ཟུར་ཅིག་བཏོན་ཏེ་སྦེ་ཡོད་མི་འདི་ང་ར་གིས་ནཱ་མི་རྗེ་ལུ་ཞུ་དགོ་པས་མནོ་སྟེ་ར་སྡོད་པའི་སྒང་ཨིན། ཨ་ནི་ད་ས་གི་ཐད་ཁར་འབདཝ་ད་ལུ་ང་ཞུ་དགོཔ་མིན་ནུག་ལགས། ཏེ་ཁྱིམ་གྱི་ཁྲལ་བཀལ་མི་འདི་ཐད་ཁར་འབདཝ་ད་ལུ་ཏེ་ཐུགས་རྗེ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་དཔེར་ན་ད་ཅི་མི་རྗེ་རྡོ་རྗེ་མགོ་ཁྲིད་ཀྱིས་ང་རའི་གི་སྐུ་ཚབ་ང་རའི་གི་ཚབ་མ་བཟུམ་ཅིག་སྦེ་དྲི་བ་ནང་ལུ་བཀོད་དཔ་བཟུམ་ཅིག་སྦེ་ཁྱིམ་གྱི་སྦྱིན་བདག་འདི་ལུ་བྱེམ་མིན་འདུག་ལགས། བྱེམ་འདི་ཏེ་དེ་ནང་ལུ་ཚོང་ཁང་བཙུགས་སྡོད་མི་འབད་རུང་འདྲ་ཁང་གླ་བཙུགས་སྡོད་མི་འདི་ལུ་བགོ་བཀྲམ་འབད་དེ་ཡར་དོ་བས། ཨ་ནི་འབདཝ་ད་ལུ་ཁྲལ་འདི་གཞུང་གིས་བཞེས། མིང་འདི་ཁྱིམ་གྱི་སྦྱིན་བདག་འདི་གིས་ཐོབ། ཁྲལ་ཕུལ་མིང་འདི་སྦྱིན་བདག་གིས་ཐོབ། བྱེམ་འདི་ཁང་གླ་ཁར་སྡོད་མི་དང་ཚོང་ཁང་བཙུགས་སྡོད་མི་འབདཝ་ད་ལུ་ཏེ་ཐོ་འདི་བཅག་ག་ཡི་ས་འབོ་འདི་བཅག་མ་བཏུབ་ཟེར་བའི་གི་དཔེ་བཟུམ་སྦེ་འགྱོ་ནི་གི་ཉེན་ཁ་བཟུམ་ཅིག་སྦེ་ཏེ་ཚོརཝ་མས། འདི་ག་དེ་སྦེ་ཐུགས་བཞེད་གནང་དོ་ག་ཅིག། ལགས། བཀའ་དྲིན་ཆེ་ལགས། ད་མ་པ་འདི་ང་བཅས་ར་ཅིག་འདི་བརྩམ་ནི་འགོ་བཙུགས་པའི་ཉིནམ་ལས་འགོ་བཟུང་སྟེ་སྦེ་ཏེ་ག་ཅི་ཐད་ལས་འབད་དེ་འབད་ས་ཅི་རུང་ཏེ་ཁྲལ་འདི་བཀལ་ཏེ་ཡར་སོངམ་མས། ཏེ་ཁྲལ་གྱི་བྱེམ་འདི་ཡར་ལས་མར་སྦེ་ཆུ་འབག་ཞིནམ་ཏེ་ང་བཅས་ཊེང་ཀི་ནང་ལུ་གང་སྟེ་སྦེ་སྦོ་ལུས་ཏེ་སྦེ་ཏེ་རྒྱུ་རྩིས་འདི་ཏེ་ཐེམ་ཐེ་ཁ་ལས་མར་ཏེ་མར་ཁྱིམ་གྱི་ཐད་དུ་འབད་བ་ཅིན་ཏེ་ཁང་གླ་ནང་སྡོད་མི་འདི་ཚུ་ཨིན་མས། བྱེམ་འདི་འདི་ཚུ་ལུ་མི་ཕོག་ག་ཟེར་མི་འདི་ཏེ་ང་བཅས་ར་དཔྱད་ཡིག་བརྩམ་ད་ལུ་ཡང་ཚ་གྱང་འདི་ཨིན། གསུང་གྲོས་གནང་སྟེ་འབད་དེ་འབད་ས་ཅི་རུང་ཏེ་རུང་ཚ་གྱང་འདི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཐད་ཀར་སྦེ་ཅིག་མཁྱེན་དགོ་མི་འདི་ག་ཅི་ཨིནམ་ཟེར་བ་ཅིན་ང་བཅས་ར་གི་ད་ལྟོ་རྒྱུ་དངོས་ཟེརཝ་ད་ཁྱིམ་དང་ས་སྦེ་ཡར་སོ་ཡི་པ། ཏེ་ས་གི་འདི་འབད་བ་ཅིན་གནས་གོང་གི་ང་བཅས་ར་གི་ས་ཡི་གི་གནས་གོང་གི་གོང་ཚད་ཀྱི་ཕར་ཏེ་རིམ་པ་དང་འཁྲིལ་ཏེ་སྦེ་པར་པ་རེ་དང་འཁྲིལ་ཏེ་སྦེ་འབད་ནི་ཨིན་ཟེར། གུས་བཏུད་བྱིན་མི་གི་ཏེ་ཚད་གཞི་དང་འཁྲིལ་ཏེ་སྦེ་འབད་ནི་ཨིན་ཟེར། ཁྱིམ་གྱི་ཐད་དུ་འབད་བ་ཅིན་capitalized value of the rent ཟེར། ཏེ་ཁྱིམ་འདི་རྐྱབ་ཚརཝ་ད་ལུ་འདི་ནང་ལུ་ཐོག་ཚད་ག་དེམ་ཅིག་ཡོདཔ་ཨིན་ན། ཁང་མིག་ག་དེམ་ཅིག་ཡོདཔ་ཨིན་ན། འདི་ནང་ལས་སྐྱིད་ར་ག་དེམ་ཁྱིམ་གྱི་ཁང་མིག་གི་སྐྱིད་ར་ག་དེམ་ཅིག་ཐོབ་ཨིན་ན། སྐྱིད་ར་ག་དེམ་ཅིག་ཐོབ་ཨིན་ན། སྐྱིད་ར་གུ་སྐྱིད་ར་དང་འཁྲིལ་ཏེ་སྦེ་འབྱུང་ཟེར་ཞུ་ནི་ལགས། ལགས། ཁང་མིག་གི་སྐྱིད་ར་དང་འཁྲིལ་ཏེ་སྦེ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ཀྱིས་བྱ་གཅིག་གིས་རྡོ་གཉིས་བསད་ཚུགས་པའི་གི་ཚོར་སྣང་ང་ར་གིས་བྱུང་ཡི་ལགས། འདི་ག་ཅི་བྱུངམ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་Tenancy Act ཟེར་ཏེ་ཁང་གླ་ནང་སྡོད་པའི་གི་ཏེ་ཁང་གླ་གི་ཏེ་ང་བཅས་ཀྱི་བཅའ་ཁྲིམས་ཅིག་གནམ་ལོ་2015་ལུ་བརྩམས་བཞག། འདི་ལུ་གནམ་མེད་ས་མེད་གནས་མི་ཅིག་ག་ཡང་མིན་ནུག། ཆ་གནས་མི་ཅིག་ག་ཡང་མིན་ནུག་ལགས། ལོ་གཉིས་གཉིས་བར་ན་ལུ་བརྒྱ་ཆ་10་རྐྱངམ་ཅིག་སེལ་ནི་ཡོད་ཟེརཝ་ད་ལུ། ལགས། ཏེ་རུང་ཏེ་སེམས་ཀྱི་དགའ་སྤྲོ་སྦེ་ཏེ་སེལ་དོ་བཟུམ་མའི་ཚོར་སྣང་ཅིག་ང་ར་གིས་དེ་སྦེ་བྱུང་ཡི། ཏེ་འདི་ནང་ལུ་ག་ཅི་ལོ་ཉོགས་བཤད་བཀོད་མི་གནམ་མེད་ས་མེད་ཅིག་མིན་འདུག་ལགས། ཏེ་ཨ་ནི་བཟུམ་ཅིག་སྦེ་ཏེ་ད་ལྟོ་གི་གནས་ཚད་ཁར་ལུ་ཨ་ནི་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཁྱིམ་གྱི་ཁང་གླ་ག་དེམ་ཅིག་འོང་འབབ་ག་དེམ་ཅིག་ཡོདཔ་ཅིག་ཁྲལ་འདི་དང་འཁྲིལ་ཏེ་སྦེ་འབྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་ཁྲལ་གྱི་ཚད་གཞི་ཀླད་ཀོར་81་འབད་མི་འདི་ཁྱིམ་གྱི་ཁང་གླ་འདི་དུས་ཅི་ང་གིས་འབུམ་གཅིག་དང་སྟོང་ཕྲག་20་ཐོབ་པ་ཅིན་འབུམ་གཅིག་དང་སྟོང་ཕྲག་20། འདི་ནང་ཟླཝ་དྲུག་གི་ནང་འཁོད་ནང་ལུ་ང་གིས་འདི་འབུམ་གཅིག་དང་སྟོང་ཕྲག་20་ལས་འབུམ་གཅིག་དང་སྟོང་ཕྲག་50་གུ་ལུ་ཏེ་ཁྱིམ་ཐོག་ཚད་ལྔ་འབད་མི་ཅིག་གུ་ལུ་ཏེ་ཨ་ནེམ་ཅིག་ཐོབ་པ་ཅིན། ལགས། ཏེ་ཁྲལ་འདི་འབུམ་གཅིག་དང་སྟོང་ཕྲག་50་གུ་གི་ཡར་སོ་ཡི་པ་ལགས། ཏེ་དང་པ་ཟེརཝ་ད་ལུ་སྦྱིན་བདག་འདི་གིས་ག་དགོཔ་ག་འདོད་སྦེ་ཁྲལ་བཀལ་མི་ཚུགས་ཟེར་ཞུ་ནི་ལགས། མེན། ཁང་གླ་ཡར་སེང་མི་ཚུགས་ཟེར། གཉིས་པ་གི་ཐད་དུ་ལྷོདཔ་ད་ལུ་སྦྱིན་བདག་གིས་ཕར་ཁྲལ་བཏབ་མི་འདི་ནངས་པ་གནངས་ཚེ་ཁོང་ར་གིས་ཏེ་འོང་འབབ་ཀྱི་ཁྲལ་འདི་ཕར་བཏབ་ད་ལུ་income tax from the rental income ད་ཨ་ནི་པི་ཨའི་ཊི་བཏབ་ད་ལུ་རང་སོ་གི་འོང་འབབ་ཀྱི་ཁྲལ་འདི་བཏབ་ད་ལུ་འདི་ནང་ལུ་ཌི་ཌག་ཊི་བཱལ་སྦེ་ལོག་ཐོབ་པས། ལགས། ཏེ་ཐོབ་ཚུགས་ཟེར་ཞུ་ནི་སྦེ་ལགས། ལགས། མི་རྗེ་གཉིས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་ལུ་ང་བཅས་ཀྱིས་དུས་ཚོད་ཨ་ཙི་ཙི་བཞག་ཞིནམ་ལས་གནས་ཚུལ་གྱི་དུས་ཚོད་ཕུལ་ཏེ་ཏེ་ཕུལ་ཚར་བའི་ཤུལ་ལུ་ད་རུང་ང་བཅས་ཀྱིས་ནཱ་མར་ལུ་ད་གནད་དོན་འདི་གུ་ལུ་ཏེ་ད་གྲོས་བསྡུར་འབད་དགོཔ་ལེ་ཤ་ར་ཡོད། འདི་ཚུ་ཏེ་ད་ཅི་ནཱ་ངོ་སྤྲོད་བཟུམ་ཅིག་སྦེ་བཞག་ཡི་ལགས། ད་ནཱ་མར་ལུ་ནང་ན་ལུ་ང་བཅས་ར་ཏེ་དེ་གི་ད་ས་གི་འབད་བ་ཅིན་ཆུ་ཞིང་ལུ་ཨ་ནི་ཅིག་ཕོག་པས་ལོ། སྐམ་ཞིང་ལུ་ཡང་ཆ་ཡོད་ལོ་ཟེར་བའི་གི་ལོ་རྒྱུས་ལེ་ཤ་ར་འདུག་པ་ལགས། དེ་ཚུ་གུ་ཚར་ཅིག་ད་མར་ཁ་གསལ་སྦེ་ཏེ་ཕུལ་ནི་གི་གོ་སྐབས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ད་མར་ཡང་འཕྲོ་མཐུད་དེ་སྦེ་གཟིགས་བཀའ་དྲིན་བསྐྱང་གནང་ཞུ་གེ་ལགས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19ལུ་ཐིམ་ཕུག་རམ་ཏོག་ཏོ་དང་ཆུ་ཁ་མེད་པའི་ས་ཡིག་མར་ཁུ་བླུག་ས་གཉིས་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་གི་འགྲེམས་སྟོན་ཁང་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམ་བཞག་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260། གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འཛིན་སྐྱོང་པ་གཅིག་དང་ཚོང་འབྲེལ་ལས་རོགསཔ་གཉིས། སྣུམ་འཁོར་ཆེ་བའི་དེད་གཡོགཔ་12། DTH ཨོ་པ་རེ་ཊར་གཅིག། ས་བརྐོ་འཕྲུལ་ཆས་བཏང་མི་གཅིག། ཝིལ་ལོ་ཌར་ཨོ་པ་རེ་ཊར་གཅིག། གློག་མེའི་བཟོ་རིགཔ་གཅིག། འཕྲུལ་ཆས་བཟོ་རིགཔ་གཅིག། ཕི་ཊར་དང་ཨོ་པ་རེ་ཊར་གཉིས། གློག་མེ་བཅུག་མི་གཅིག། ཚ་ལ་རྐྱབ་མི་གཅིག། དེ་ལས་བཟོ་རིག་བཀོད་ཁྱབ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་བཟོ་རིག་བཀོད་ཁྱབ་འགོ་དཔོན་གྱི་དོན་ལུ་ཡིག་ཆ་དེ་སྤྱི་ཟླ་11པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.smcl.bt ནང་གཟིགས་གནང་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་གོང་ཚད་འགྲན་བསྡུར་ནང་བཅའ་མར་གཏོགས་ནིའི་དང་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322579དང་ཐད་ཀར་རང་ 20691788960ཡང་17438454གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱསཔ་སྟེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོའི་ནང་དབུ་བཞུགས་གནང་དོ་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩི་ས་གུ་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། འབྲུག་རྒྱལ་ཁབ་ཀྱི་ Travel Plus Leisure ཟེར་མི་འགྲོ་འགྲུལ་དུས་དེབ་ལས་ Best Emerging Destination ཟེར་ལྟ་བཤལ་འོང་སའི་ས་གོ་དྲག་ཤོས་ཀྱི་གསོལ་རས་ཐོབ་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་རྒྱལ་དུ་ལུ་སྦེ་ཉིནམ་གསུམ་གྱི་རིང་གནང་ནི་ཨིན་མི་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོའི་ནང་དབུ་བཞུགས་གནང་དོ་ཡོདཔ་ཨིན། ཏེ་ཁ་ཙ་ལས་གནང་ནི་འགོ་བཙུགས་ཡོད་མི་སྨོན་ལམ་ཆེན་མོ་དེ་ནང་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྨོན་ལམ་ཆེན་མོ་དེ་ཡང་ནངས་པ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་གི་ལས་རིམ་ཡོདཔ་ཨིན་མས། ཏེ་ཆུ་ཁ་གི་སྨོན་ལམ་ཆེན་མོ་དེ་ཡང་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གསུམ་གྱི་རིང་གནང་མ་ཚུགསཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩིས་ས་གུ་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། ཏེ་ཚོགས་ཆུང་དང་འཁྲིལཝ་ད་ད་རེས་འབྲུག་རྒྱལ་ཁབ་ཀྱི་རྩིས་ས་ཚུ་རྒྱལ་ཁབ་ནང་མ་ལང་ལངམ་སྦེ་ར་བཏོན་ཚུགས་དོ་ཡོདཔ་མ་ཚད་ཕྱི་རྒྱལ་ཁབ་ཚུ་ནང་ལུ་ཡང་ཕྱིར་ཚོང་འཐབ་མས་ཟེར་ཨིན་མས། ཏེ་ཚོགས་ཁང་འདི་གིས་རྩིས་ས་གི་བཙོང་ཁྲལ་འདི་ཧེ་མ་བརྒྱ་ཆ་15བཀལ་ནི་སྦེ་གྲོས་འཆར་བཀོད་ས་ལས་ད་རེས་བརྒྱ་ཆ་30གུ་ཡར་སེང་འབད་ནི་སྦེ་གྲོས་ཐག་བཅད་ནུག། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ཁྲལ་གྱི་དཔྱད་ཡིག་གུ་ལུ་ལྷག་ཐེངས་གསུམ་པ་དེ་འཕྲོ་མཐུད་དེ་ར་གསུང་གྲོས་གནང་པའི་སྐབས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩིས་ས་ཚུ་ལུ་བཙོང་ཁྲལ་བརྒྱ་ཆ་15འབད་ས་ལས་བརྒྱ་ཆ་30ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཡི། ནང་འཁོད་ལུ་ལངམ་མ་ཚད་བརྒྱ་ཆ་60དང་70དེ་ཅིག་ཕྱི་ཁར་ཡང་ཕྱིར་ཚོང་འཐབ་ཨིན་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ནང་ན་ལུ་ལང་མི་ཁར་ལུ་ཕྱི་ཁར་བཙོང་སྟེ་འབད་རུང་ཡང་ད་རུང་ཡང་རྩིས་ས་འདི་དེ་སྦེ་ར་ཏེ་དེ་ཅིག་གིས་འབད་བ་ཅིན་འདི་བརྒྱ་ཆ་ལས་བརྒྱ་ཆ་བཀལ་ད་རུང་ཡང་འདི་ལུ་འདི་གནོད་པ་མིན་འདུག་ཟེར། ཨིན་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་ད་རེས་རྒྱལ་ཁབ་ནང་གོང་འཕེལ་གྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་རྒྱལ་ཁབ་ནང་འཁོད་ལས་རྩིས་ས་ཚུ་མ་ལངམ་ལངམ་སྦེ་ར་ག་དེ་སྦེ་ཐོབ་ཚུགས་ག་ཟེར་བའི་དྲི་བ་ཚུ་ཞུ་ཡི། ཏེ་ན་ཧིང་གཞེས་ཀོ་བིཌ་ཀྱི་སྒང་ལུ་ཏེ་འཕྲུལ་ཆས་ཏེ་ཕར་ཏེ་ང་བཅས་རའི་ངང་ལམ་གྱི་བཟུམ་ཅིག་འབད་བ་ཅིན་ཏེ་འདི་གི་རྫས་སྦྱོར་འདི་ཚུ་མ་ཐོབ་པའི་དཀའ་ངལ་ལས་སྦེ་ཕར་སི་མེནཊ་ཐོན་ནི་མིན་འདུག་ལགས་རྩིས་ས། ཏེ་མར་གོམ་དྲུག་གི་དོན་ཏེ་འཕྲུལ་ཁང་འདི་ཚུ་ར་བསྒྱུར་བཅོས་དང་ཉམས་བཅོས་འབད་ཡི་ཟེར་ཡོད་སྒང་ལས་ཏེ་ཐོན་ནི་མིན་འདུག་པ་ལགས། ཏེ་མེདཔ་ད་རུང་ཏེ་ཁག་ཆེ་བའི་གི་ལས་འགུལ་ལུ་མ་ཤེས་འདི་ཚུ་ག་ཏེ་སྒྲུབ་དགོ་པས། ཏེ་སྒྲུབ་དགོ་པ་ཅིན་ཏེ་ཕྱི་ལས་ཀྱི་སི་མེནཊ་རྩིས་ས་འབད་དེ་འབད་རུང་ཡང་ཉོ་དགོ་པས་ལགས། མཐོང་ཐོས་རེ་ཤོར་བ་ཅིན་ཏེ་རྩིས་ས་མེདཔ་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཏེ་དེ་བ་ལྷགཔ་སྦེ་ཏེ་ད་སྤུས་ཚད་ལགས། ཏེ་ཨིན་ཅི་མིན་ཅི་ང་བཅས་ནཱ་གི་འདི་ར་མཁས་ཟེར་སླབ་སྟེ་སྦེ་ཏེ་སྤུས་ཚད་འདི་ཏེ་འགྲན་བསྡུར་ཅིག་ག་བསྡུར་རྐྱབ་ནི་ཅིག་ཕྱི་ཁ་ལས་ཀྱི་འདི་ཏེ་ད་གོང་མཐོ་སུ་ཅིག་སྦེ་ཏེ་ནཱ་གི་འདི་སྤུས་ཚད་ལས་བརྟེན་ཏེ་སྦེ་འབད་བ་ཅིན་ཏེ་རུང་མི་སེར་ལུ་གྱངས་ཁ་འདི་ཏེ་ད་གཅིག་ལས་དགོ་པ་ཅིན་ཏེ་ནཱ་མཐོང་ཐོས་ཤོར་བ་ཅིན་ཨིན་མས། གཅིག་ལས་དགོ་པ་ཅིན་ཏེ་སྤུས་ཚད་ལུ་ཕན་ནི་ཨིན་མས། འདི་ལུ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་བཙོང་ཁྲལ་བརྒྱ་ཆ་30བཀལ་རུང་ཡང་ནང་འདྲེན་འབད་ཡོད་པའི་རྩིས་ས་ཕད་ཙི་གཅིག་ལུ་དངུལ་ཀྲམ་400དེ་ཅིག་ལས་བརྒལ་མི་གནས་ཟེར་ཨིན་མས། ད་རུང་ཁྲི་འཛིན་གྱིས་འབད་བ་ཅིན་ད་རེས་རྒྱལ་ཁབ་ནང་འཁོད་ལས་ཐོན་པའི་རྩིས་ས་ཕད་ཙི་གཅིག་ལུ་དངུལ་ཀྲམ་485དེ་ཅིག་གནསཔ་མས་ཟེར་ཨིན་མས། སྒྲ་མི་རྩེ་སྔགས་འཆང་གི་ཚ་གྱང་འདི་གིས་སྦེ་ག་དེ་ཅིག་སྦེ་ང་བཅས་ར་གི་འབྲུག་གི་ནང་འཁོད་ཀྱི་རྩིས་ས་འདི་ཏེ་ད་བཀག་འཛིན་ཨ་ནི་བཏོན་མ་ཚུགས་པར་དགོ་པའི་སྐབས་ལུ་མེདཔ་འདྲཝ་ཅིག་འབད་བ་ཅིན་མར་ལས་ཉོ་ད་རུང་ཡང་འབྲུག་པའི་གི་རྩིས་ས་གི་གོང་དང་འགྲན་ཏེ་འདི་མ་པ་ལས་ར་ཐོབ་ནི་མས་ཟེར་ཞུ་དོ་ལགས། ཏེ་གནད་དོན་འདི་གུ་གསུང་གྲོས་གནང་བའི་ཤུལ་མ་ཚོགས་ཁང་གིས་ཚོགས་ཆུང་གི་གྲོས་འདེབས་འདི་ཆ་འཇོག་གནང་ཡོདཔ་ཨིན། དེ་བཟུམ་སྦེ་ཚོགས་ཆུང་དེ་གིས་རྩི་ས་གི་དུང་ཕྱུར་དང་ས་པ་ཅུ་དེ་ལས་ལྕགས་ཀྱི་དྲ་མིག་དང་འཕྲུལ་ཆས་སྦོམ་ཚུ་ཆུ་ཤུགས་དང་ཤིང་ཆས་དེ་ལས་ནང་ཆས་ཚུ་གུ་ལུ་ཡང་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་དེ་ཚོགས་ཁང་གིས་ཆ་མེད་བཏང་ཡི། ཏེ་རྒྱལ་ཡོངས་ཚོགས་འདུ་གིས་འབྲུག་གི་ཁྲལ་གྱི་དཔྱད་ཡིག་འདི་ནངས་པ་ཆ་འཇོག་གནང་ནི་ཨིན་མས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ངག་དབང་བསྟན་འཛིན་གྱིས་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་ཁྲིམས་བཟོ་ཚོགས་ཆུང་གིས་འབྲུག་གི་ཞི་གཡོག་ལེགས་བཅོས་ཀྱི་དཔྱད་ཡིག་2022ཅན་མའི་གི་ནང་ལུ་དོན་ཚན་ཅིག་ཕྱིར་བཏོན་འབད་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་དོན་ཚན་འདི་གིས་གནོད་འགེལ་བྱུང་བའི་རྩོད་གཞི་ཚུ་ཁྲིམས་ཀྱི་འདུན་སར་བསྐྱལ་མ་དགོ་པར་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕྱིར་ཆོག་པའི་གནང་བ་བྱིནམ་ཨིན་མས། ཏེ་དེ་ལུ་འཐུས་མི་ཚུ་གི་ཁ་ཐུག་ལས་བསམ་འཆར་འདྲ་མིན་སྣ་ཚོགས་སྦེ་ཞུ་ཡོདཔ་ཨིན། ཞི་གཡོག་ལེགས་བཅོས་དཔྱད་ཡིག་གི་དོན་ཚན་31པའི་ནང་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཚམས་སྦྱོར་གྱི་དཔྱད་ཡིག་དང་འཁྲིལ་ཏེ་གནོད་འགེལ་བྱུང་བ་ཚུ་མཚམས་སྦྱོར་འབད་དགོ་ཟེར་བཀོད་དེ་འདུག། ཏེ་གནོད་འགེལ་བྱུང་བའི་རྩོད་གཞི་ཚུ་ཡང་མི་ངོ་གཅིག་གིས་བཙོན་ཁྲིམས་ལོ་3གྱི་འོག་འཇུག་ཕོག་མི་ཚུ་ཚུདཔ་ཨིན་མས། དེ་ལུ་ཁྲིམས་བཟོ་ཚོགས་ཆུང་དང་འཐུས་མི་ལ་ལུ་ཅིག་གིས་ཞུ་མི་ནང་དོན་ཚན་འདི་ཞི་གཡོག་ལེགས་བཅོས་དཔྱད་ཡིག་གི་གོ་དོན་དང་དམིགས་གཏད་དང་འཁྲིལ་ཏེ་མིན་འདུག་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ཞུ་མི་ནང་དོན་ཚན་འདི་ཆ་འཇོག་གྲུབ་ཡར་སོང་པ་ཅིན་སྲིད་དོན་དང་འབྲེལ་བའི་ངན་ལྷད་ཚུ་ཐོན་སྲིད་ནི་ཨིནམ་ལས་འགན་འཁྲི་ཚུ་བཀལ་ནི་ནང་ཐོ་ཕོག་འོང་ཟེར་ཨིན་མས། ཏེ་འགན་འཁྲི་ཟེརཝ་ད་ལུ་ཁྲིམས་དམ་དམ་ཆ་དང་ཕྱོགས་རིས་མེད་པར་དོན་སྨིན་ཅན་སྦེ་བསྟར་སྤྱོད་འབད་དེ་གིས་སྦེ་ཁྲིམས་ལུ་གུས་ཞབས་བརྩི་བཀུར་བསྐྱེད་བཅུག་དགོ་ལགས་མི་སེར། ད་ཨ་ནི་འདི་འགན་འཁྲི་ཟེར་སླབ་ཨིན་ལགས། ཏེ་ཨ་ནི་མེན་པར་ངན་ལྷད་བརྒྱ་ཆ་63ཐོནམ་མས་ལགས། ང་བཅས་རྩིས་ཁར་བསྡོམས་བལྟཝ་ད་ལུ་ཉེས་འགེལ་གྱི་ཁྲིམས་དེབ་ནང་ལས་སྦེ་རྩིས་ཕབ་བལྟ་བ་ཅིན་ངན་ལྷད་བརྒྱ་ཆ་66དེ་ཅིག 63དགོངསམ་མ་ཁྲེལ། གསུམ་དེ་ཅིག་ཏེ་ཁྲིམས་འདི་སྟབས་ཅིག་སྟབས་ཅིག་ཁྲིམས་ཁང་ནང་ར་མ་བཀལ་བར་བཏང་ནི་ཨིན་པ་ཅིན་འགན་འཁྲི་ཟེར་མི་འདི་འོང་ར་མི་འོང་། མི་གི་འཚེར་སྣང་འོང་ར་མི་འོང་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་ལུ་མི་གིས་ཁྲིམས་ལུ་གུས་ཞབས་བརྩི་བཀུར་འཚེར་སྣང་མེད་མི་འདི་misplaced compassion ཟེར་ལོག་ལོག་ར་གསུངམ་མས་ལགས། ཏེ་དོན་ཚན་ཅིག་ཨ་ནི་སྦེ་ཧང་སྟོང་མ་བཙུགསཔ་ད་ལུ་ཨ་ཙི་ཅིག་ཧ་ཅང་བྱས་བཏང་ཡི་ཟེར་ཞུ་ནི་ཨིན་ལགས། འདི་བཟུམ་གྱི་ད་ཁྲིམས་བཟོ་སྟེ་གིས་ཡར་སོང་པ་ཅིན་དང་པ་ཐད་ཁར་ལས་ད་ང་བཅས་ར་སྲིད་ལས་བརྟེན་ཏེ་གིས་སྦེ་ངན་ལྷད་སྲིད་ལས་བརྟེན་ཏེ་གིས་སྦེ་ཆགས་སྡང་ཕྱོགས་རིས་ཐོན་ནི་གི་ཉེན་ཁ་སྦོམ་སྦེ་ར་འགྱོཝ་ཨིན་པས། ད་དྲང་ཁྲིམས་ལྷན་སྡེ་གི་ནང་ལུ་ཏེ་ད་གཞུང་གི་ཁ་ཐུག་ལས་ཕྱག་བཙུགས་ནི་གི་གོ་སྐབས་ བཟུམ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། རོགས་དྲང་ཁྲིམས་ལྷན་སྡེ་གི་ཕྱག་ལཱ་འདི་དགའ་རུང་དགའ་ཉུང་རུང་ཉུང་འདི་ཁོང་གི་ལཱ་ཨིན་ལགས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་དོན་ཚན་འདི་ཡོད་པ་ཅིན་དྲང་ཁྲིམས་ལྷན་སྡེ་ལུ་ཞབས་ཏོག་ཚུ་དུས་ཚོད་ཁར་དང་འཇོན་ཐངས་སྦེ་བྱིན་ནི་ནང་ཕན་ཐོགས་ནི་མས་ཟེར་ཨིན་མས། ཁྲིམས་ཁང་ནང་ལུ་བསྐྱལ་ཏེ་གི་སྦེ་རྩོད་གཞི་ཆོད་དེ་གི་སྦེ་ཨ་ནེམ་སྦེ་འབདཝ་ད་ལུ་ད་དམ་ཅིག་ང་བཅས་ར་གི་དྲང་ཁྲིམས་ལྷན་སྡེ་ནང་ཨིན་ཏེ་གི་འབད་རུང་ར་རྩོད་གཞི་འདི་ཚུ་གནམ་མེད་ས་མེད་མང་དྲགས་ཏེ་གི་སྦེ་དུས་ཚོད་ཁར་ལུ་ཆོད་མ་ཚུགས་པའི་གི་དཀའ་ངལ་ད་ནམ་ཨིན་ཏེ་གི་འབད་རུང་ཐོནམ་དང་ཐོན་ཡོད་ཟེར་ཞུ་ནི་ལགས། འདི་ཚུ་ང་བཅས་དྲང་ཁྲིམས་ལྷན་སྡེ་དང་གཅིག་ཁར་འབྲེལ་བའི་གི་ལས་བྲལ་གྱི་རྩིས་ཞིབ་ཀྱི་སྙན་ཞུ་ནང་ཨིན་ཏེ་གི་འབད་རུང་ར་ཏེ་དེ་སྦེ་ར་ཐོན་ཡོད་ཟེར་ཞུ་ནི་ལགས། བརྡ་བརྒྱུད་ནང་ལས་ཕར་ཨིན་ཏེ་གི་འབད་རུང་ར་དེ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་རྩོད་གཞི་འདི་ཚུ་མང་དྲགས་ཏེ་གི་སྦེ་དུས་ཚོད་ཁར་ལུ་ཏེ་རྩོད་གཞི་འདི་ཚུ་ཆོད་མ་ཚུགས་པའི་གི་ནར་འགྱངས་ལུས་པའི་གི་དཀའ་ངལ་འདི་ཚུ་ཡང་ཏེ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ན་གཞོན་མང་རབས་ཅིག་ཏེ་ད་ཁྲིམས་ཀྱི་འདུན་ས་ལས་ཁྲིམས་ཀྱི་རིམ་གྱིས་ཕར་ལས་འཛུལ་ཏེ་གི་སྦེ་ཁོང་གི་རྩོད་གཞི་འདི་ཚུ་ཏེ་ཁྲིམས་ཀྱི་འདུན་ས་ལུ་མང་རབས་ཅིག་བཅར་ཏེ་གི་སྦེ་ལུས་སོཔ་སྦེ་འབདཝ་ད་ལུ་དོ་དམ་ནང་ལུ་ན་གཞོན་འདི་ཚུ་ཏེ་དུས་ཚོད་ཐེབས་ལེན་ཏེ་གི་སྦེ་ལེ་ཤ་ཅིག་ར་དེ་སྦེ་སྡོད་དགོཔ་ཐོནམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་རིས་ཏེ་རྒྱལ་ཁབ་ནང་ལུ་ལེགས་བཅོས་འོང་སྦེ་འབདཝ་ད་ལུ་དྲང་ཁྲིམས་ལྷན་སྡེ་ནང་ལུ་ཡང་ཏེ་ཁྲིམས་ཀྱི་རིམ་གྱིས་ཕར་ནང་ལུ་ཡང་ཏེ་ང་བཅས་ཀྱིས་འདི་ནང་ལེགས་བཅོས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་སྦེ་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་རྒྱལ་ཡོངས་ཚོགས་འདུ་གི་ཕྱག་ཞུ་གྲུབ་མི་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ལགས། ཏེ་ཁྲི་འཛིན་གྱིས་གནད་དོན་འདི་གི་ཐད་ཁར་ཚོགས་ཆུང་གིས་བསྐྱར་ཞིབ་འབད་དེ་ཐག་བཅད་ཀྱི་ནང་ལུ་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བློན་ཆེན་གྱིས་ཁ་ཙ་རྒྱལ་ཡོངས་ཚོགས་སྡེ་ནང་འབྲུག་གི་ཞི་གཡོག་ལས་འགུལ་གྱི་དཔྱད་ཡིག་འདི་ངོ་སྤྲོད་ཕུལ་བའི་སྐབས་འཐུས་མི་ཚུ་གིས་དྲི་བ་ལེ་ཤ་ཅིག་ར་ཞུ་ཡི། ཏེ་དཔྱད་ཡིག་འདི་རྒྱལ་ཡོངས་ཚོགས་འདུ་གི་ཧེ་མའི་བདུན་ཕྲག་ནང་ཆ་འཇོག་གནང་ཡོདཔ་ཨིན་མས། ཏེ་ཞི་གཡོག་ལས་འགུལ་གྱི་དཔྱད་ཡིག་འདི་ཡང་ད་རེས་ཚོགས་ཐེངས་འདི་ནང་ལུ་འཕྲལ་མཁོ་བའི་དཔྱད་ཡིག་ཅིག་སྦེ་གསུང་གྲོས་གནང་སྦེ་ག་ར་ཡོདཔ་ཨིན། དཔྱད་ཡིག་ངོ་སྤྲོད་ཕུལ་བའི་སྐབས་བློན་ཆེན་གྱིས་ཞུ་མི་ནང་དཔྱད་ཡིག་འདི་ད་རེས་ཀྱི་ཚོགས་ཐེངས་ནང་འཕྲལ་མཁོའི་དཔྱད་ཡིག་ཅིག་སྦེ་བཙུགས་དགོ་མི་འདི་ཡང་ད་རེས་ཞི་གཡོག་ལེགས་བཅོས་འབད་བའི་སྐབས་ཡོད་ནི་འདི་གིས་ཨིན་ཟེར་ཞུ་ཡི། ཏེ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་བློན་ཆེན་ལུ་དྲི་བ་ཚུ་ཞུ་ཡོདཔ་ད་དེ་ཡང་འཐུས་མི་ཚུ་གིས་ཞུ་མི་ནང་དཔྱད་ཡིག་འདི་གི་གཞུང་ལུ་ཞི་གཡོགཔ་གི་གྱངས་ཁ་དགོཔ་ངེས་གཏན་ཡོདཔ་བཟོ་ནི་ནང་ཕན་ག་དེ་སྦེ་ཐོགས་ག་ཟེར་ཨིན་མས། ད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་དཔྱད་ཡིག་དེ་ནང་ཞི་གཡོགཔ་ཚུ་ལུ་འགན་འཁྲི་བཀལ་ནི་གི་དོན་ལས་ལམ་ལུགས་ཀྱི་འགྱུར་བ་དང་འགན་ཁུར་བཀལ་ནི་གི་དགོངས་དོན་ཚུ་མ་ཚུད་པར་འདུག་ཟེར་ཨིན་མས། ཏེ་ད་ཞིབ་འཚོལ་གྱི་ཤོག་གུ་འདི་ཚུ་རྒྱ་ལས་བཅད་དེ་གི་སྦེ་ཏེ་འདི་ཚུ་བལྟ་སྟེ་གི་ར་འབད་དེ་འབད་ཟེར་རུང་ཏེ་དྭངས་གསལ་དང་འགན་འཁྲི་འདི་ར་ཨིན་པས་ཟེར་ཞུ་ནི་ལགས། གཞུང་སྐྱོང་ལེགས་ལྡན་འདི་ལས་ཞུ་འོང་དགོ་པ་ཅིན། ཏེ་ཨ་ནི་འགན་འཁྲི་བཀལ་ནི་གི་ཐད་ཁར་ལུ་འདི་ཨིན་པ་ཅིན་ཏེ་ད་ལྟོ་ཡོད་པའི་གི་བཅའ་ཁྲིམས་ནང་ལུ་དྭངས་གསལ་ཅིག་སྦེ་ག་ཏེ་ལུ་བཀོད་དེ་གི་མིན་ནུག། ང་རའི་ཁ་ཐུག་ལས་རེ་བ་ཅིག་ཨིན་པ་ཅིན་གཞན་ད་རེས་ཀྱི་ཞི་གཡོག་ལེགས་བཅོས་ཀྱི་དཔྱད་ཡིག་ནང་ལུ་ཏེ་ཨ་ནི་འགན་འཁྲི་བཀལ་ནི་གི་ཐད་ཁར་ལུ་འདི་དོན་ཚན་ཅིག་ལེགས་ཤོམ་སྦེ་ཏེ་བཀོད་དེ་འོང་ཟེར་རེ་བ་ཅིག་སྦོམ་སྦེ་བསྐྱེད་དེ་གི་སྦེ་སྡོད་ཡི་ལགས། ཨིན་དེ་གི་ར་འབད་རུང་ང་བཅས་ར་འགན་འཁྲི་ཅིག་ཏོག་ཏོ་རེ་སྦེ་བཀལ་ཚུགས་པའི་གི་ཡིད་ཆེས་འདྲོངས་ཚུགས་པའི་གི་དོན་ཚན་ཅིག་འདི་མཇལ་མ་ཚུགས་ལགས། ང་བཅས་ར་གི་མི་ངོམ་འདི་ལྕོགས་གྲུབ་ག་དེ་ཅིག་ཨིན་དེ་གི་ར་འབད་རུང་འདྲ། ཁྱད་ཆོས་ག་དེ་ཅིག་ཨིན་དེ་གི་ར་འབད་རུང་འདྲ། ཏེ་སིསི་ཊེམ་འདི་ར་ཏེ་ལེགས་ཤོམ་མེདཔ་འདྲ་ཅིག་སྦེ་སིསི་ཊེམ་ནང་ལུ་གནམ་མེད་ས་མེད་དཀའ་ངལ། ཏེ་ད་འདི་ནང་ལུ་ང་བཅས་ར་གིས་ལེགས་ཤོམ་སྦེ་ལཱ་འབདཝ་ད་ལུ་སྟབས་མ་བདེ་ག་ཡོདཔ་འདྲ་ཅིག་འབད་བ་ཅིན་ཏེ་གྲུབ་འབྲས་ཡང་གནམ་མེད་ས་མེད་འབྱུང་མི་སྲིད་ནི་བཟུམ་ཅིག་སྦེ་དེ་སྦེ་བྱོན་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་དོ་ག་འདི་ཚུ་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ལགས། ད་རུང་འཐུས་མི་ལ་ལུ་ཅིག་གིས་བློན་ཆེན་ལུ་ལྷན་ཁག་གསརཔ་གཞི་བཙུགས་འབད་མི་དང་གཞུང་གི་ལས་སྡེ་ཚུ་གཅིག་ཁར་བསྡོམ་མི་གི་ཐད་ཁར་དོགས་སེལ་གནང་དགོ་པའི་དྲི་བ་ཚུ་ཞུ་ཡོདཔ་ཨིན། ཧེ་མ་ལྷན་ཁག་10ཡོད་པའི་གི་ནང་ལས་ཏེ་ད་ལྟོ་ཏེ་ད་ལྷན་ཁག་དགུ་ལུ་ཕབ། ལྷན་ཁག་གཉིས་ཆ་མེད་འགྱོ་འབདཝ་ད་ལུ་ཏེ་ལྷན་ཁག་གཅིག་གསརཔ་བཙུགས་འབདཝ་ད་ལུ་ལྷན་ཁག་དགུ་ཨིན་མས་ལགས་ད་ལྟོ། ད་ཨ་ནི་འདི་ང་བཅས་ར་ལྷན་ཁག་འདི་ཚུ་ཧེ་མ་གཞི་བཙུགས་པའི་གི་ནམ་དུས་འདི་ཁར་ལུ་ཏེ་རུང་ཞིབ་འཚོལ་མ་བཏུབ་བཏུབ་སྦེ་རྐྱབ་འབད་ཞིནམ་ལས་ཏེ་འདི་ནང་ལུ་གཞི་བཙུགས་བཙུགསཔ་ཨིན་མས་ཟེར་ཞུ་ནི་ཨིན་ལགས། ད་ད་ལྟོ་གི་གནས་སྟངས་ནང་འཁྲིལཝ་ད་ལུ་ཏེ་ལྷན་ཁག་གཉིས་ཆ་མེད་བཏང་འབདཝ་ད་ལུ་ཏེ་འདི་ད་གཞི་ག་ཅི་ལུ་བཞག་སྟེ་ཏེ་ཞབས་ཏོག་ཏེ་མ་པ་ལས་ར་ད་ཏེ་མི་དགོཔ་སྦེ་ཨིན་ན་ཏེ་ཨ་ནི་གི་སྐོར་ལས་ཏེ་དུམ་གྲ་ཅིག་ནང་ལས་མར་ལུ་ཁ་གསལ་སྦེ་གསུང་ཚུགས་པ་ཅིན་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ཨིན་ལགས། ཞབས་ཏོག་སྤྲོད་མི་གི་ལས་སྡེ་དང་དེ་ལས་བཀག་འཛིན་གྱི་ལས་སྡེ་ལགས། Regulatory Agencies and Service ཨ་ནི་ Delivery Agencies འདི་ཚུ་གཅིག་བསྡོམས་རྐྱབ་སྦེ་འབདཝ་ད་ལུ་ལགས། ཏེ་ང་ར་གི་ཚ་གྱང་འདི་གཅིག་ད་མི་མང་གི་ཞབས་ཏོག་དོན་སྨིན་ཅན་དང་ཏེ་འཇོན་ཚད་ལྡན་པའི་གི་ཏེ་མི་མང་གི་ཞབས་ཏོག་འདི་སྤྲོད་ནི་ནང་ལུ་ཏེ་ག་དེ་སྦེ་ཐོ་མི་ཕོག་ག་ཟེར་བའི་གི་ཚ་གྱང་ཅིག་ཨིན་ལགས། ཏེ་དེ་བཟུམ་སྦེ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ད་ཁོང་གིས་གཅིག་བསྡོམས་རྐྱབ་སྦེ་འབདཝ་ད་ལུ་ཅིག conflict of interest དང་ང་བཅས་ར་གི་ཁེ་ཕན་ལྟག་སྤྲོད་རེ་མི་འོང་ག་ཟེར་དེ་སྦེ་མནོཝ་མས་ལགས། དེ་ལུ་བློན་ཆེན་གྱིས་ཞུ་མི་ནང་ད་རེས་ཞི་གཡོག་ལེགས་སྒྱུར་གྱི་དཔྱད་ཡིག་དེ་གཞི་བཀོད་བཟུམ་ཅིག་འབདཝ་ལས་དུས་ནམ་ར་འབད་རུང་སྟབས་བདེཝ་དང་མ་བདེཝ་ཚུ་ཐོན་པའི་སྐབས་འཕྲི་སྣོན་འབད་ནི་གི་གོ་སྐབས་ཡོད་ཟེར་ཨིན་མས། གཞི་འདི་ང་བཅས་ཀྱི་རྒྱལ་ཡོངས་རྒྱལ་ཁབ་སྐྱོངམ་ད་ལུ་གཞི་བཞག་ས་འདི་ལྷན་ཁག་ཨིན་ཟེར་བཟོ་ཡི་ལགས། ད་ཨ་ནི་ལྷན་ཁག་གི་ནང་ན་ཡང་འཛུལ་བལྟ་བ་ཅིན་ལཱ་རེ་འབད་ཕྱག་ལཱ་རེ་མཛདཔ་ད་ལུ་འགན་ཁུར་དང་འགན་འཁྲི་འདི་ཧིང་སངས་ས་སྦེ་བཀལ་ཏེ་ཡོད་ཟེར་ཞུ་ནི་སྦེ་བཀལ་ནི་ཡོད་ཟེར་ལགས། ད་ད་ལྟོ་ནཱ་ལུ་མ་མཇལ་ཟེར་མི་གི་མགར་ས་གི་ཆེ་མཐོ་ཅན་གྱི་འཐུས་མི་གིས་དེ་སྦེ་གསུངས་གནང་དེས་ལགས། དེ་ཐུགས་བདེན་ཟེར་ཞུ་ནི་སྦེ། ད་ཅི་ང་ཞུ་དོ་བཟུམ་སྦེ་ར་ད་ལྟོ་ནཱ་ཕུལ་མི་འདི་འཕྲལ་མཁར་དུ་བཅོ་དགོཔ་ཡོད་པའི་གི་གནད་དོན་རྐྱངམ་ཅིག་ཕུལ་ཡི། དོན་དག་ག་ར་ནི་ནང་མི་ཚང་ཟེར་ཞུ་ནི་སྦེ། ད་ཅི་ང་ར་ཞུ་དོ་བཟུམ་སྦེ་ར་མི་འབད་བ་ཅིན་ཕྱི་གི་གཟུགས་འདི་རྐྱངམ་ཅིག་ར་ཨིན་ལགས། ནང་ན་གི་དོན་གྱི་སྙིང་པོ་འདི་ཚུ་ག་ར་མི་ཚང་ལགས། ཨིན་རུང་ཚོགས་ཁང་གིས་དཔྱད་ཡིག་དེ་བསྐྱར་ཞིབ་འབད་ནི་གི་དོན་ལས་ཁྲིམས་བཟོ་ཚོགས་ཆུང་ལུ་གནང་ཡོདཔ་ད་ཚོགས་ཆུང་དེ་གིས་ཤུལ་མའི་ཉིནམ་དག་པ་ཅིག་ནང་ལོག་གསུང་གྲོས་གནང་ནི་གི་དོན་ལས་ཚོགས་ཁང་ནང་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞུང་གིས་འབད་བ་ཅིན་རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཚོང་ལམ་གྱི་དཀའ་ངལ་སེལ་ནིའི་དོན་ལུ་ཁྲོམ་ལྟེ་བ་ཚུ་ནང་ལས་ཕར་ས་གོ་དང་བསྟུན་པའི་ཚོང་ཁྱིམ་ཚུ་རྐྱབ་ཅི་འོང་ཟེར་ཨིན་མས། ཏེ་སོ་ནམ་བློན་པོ་དང་འཁྲིལཝ་ད་ས་གོ་དང་བསྟུན་པའི་ཚོང་ཁང་བཙུགས་མི་དེ་གིས་ཚོང་གི་ས་གོ་ལངམ་སྦེ་ཐོབ་ནི་དང་ཏེ་མི་ག་ར་གཅིག་ཁར་འཛོམས་ནི་ལས་བཀག་ཚུགས་ཟེར་ཨིན་མས། ཏེ་དེ་ཡང་སོ་ནམ་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་དྲི་བཀོད་ལས་རིམ་སྐབས་ལུ་དྲི་བའི་ལན་སྦེ་ཞུ་ནུག། སྤ་རོ་གི་རྒྱལ་ཡོངས་ཚོགས་སྡེའི་འཐུས་མི་གིས་ནུབ་ཕྱོགས་ཁ་ཐུག་གི་མི་སེར་ཚུ་ཁོང་རའི་ཐོན་སྐྱེད་ཚུ་བཙོང་སའི་ས་གོ་ལངམ་སྦེ་མེད་པར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་དེ་གིས་སྦེ་མི་ཚུ་གིས་ཁོང་རའི་ཐོན་སྐྱེད་ཚུ་ཐབས་ར་མེད་པར་གོང་ཉུང་སུ་ཅིག་སྦེ་སྟབས་གཅིག་ཁར་བཙོང་དགོཔ་ཐོན་ཏེ་འདུག་ཟེར་ཞུ་ཡི། གཟའ་ལྷགཔ་ཕུརཔ་པ་སངས་ལུ་ནཱ་ང་བཅས་ཀྱི་CFA་མར་ཀེཊ་ནང་བྱོན་ཤིག་ལགས། མི་སེར་ཚུ་གནམ་མེད་ས་མེད་ལཱ་ཁག་བཏང་དོ་ལགས་མར། བོ་ལེ་རོ་ནང་ཕར་ལས་ཚུར་ང་བཅས་ཀྱི་ཐོན་སྐྱེད་ཚོད་བསྲེ་ཚུ་འབག་འོང་ནཱ་བཙོང་ས་མ་ཐོབ་པར། མར་གྱི་ཁ་ཐུག་ལས་ནཱ་སྡོད་ནི་མི་སེར་ཡར་སོང་ཟེར་ཁྲོམ་སྡེ་གི་ཡར་སོང་གནམ་མེད་ས་མེད་སྟབས་མ་བདེཝ་ལེ་ཤ། དེ་ལུ་སོ་ནམ་བློན་པོ་གིས་ཁྲོམ་གྱི་ས་གོ་ག་ར་གི་ནང་ལུ་ས་གོ་དང་འཁྲིལ་ཚོད་བསྲེ་དང་སྒོ་ནོར་ཐོན་སྐྱེད་བཙོང་སའི་ཁྱིམ་ཚུ་རྐྱབ་སྟེ་དཀའ་ངལ་སེལ་འོང་ཟེར་ཨིན་མས། ད་ཐིམ་ཕུ་ཁྲོམ་སྡེ་དང་དེ་ནང་སོ་ནམ་ལྷན་ཁག་གཅིག་ཁར་གཅིག་བསྡོམས་ཀྱི་ཐོག་ལས་འབད་ཞིནམ་ལས་ང་བཅས་ཌི་སེན་ཊྲ་ལའིཛ་ཟེར་ཏེ་ང་བཅས་ར་ས་གོ་སོ་སོ་ནང་བཀྲམ་སྤེལ་ས་གོ་བཀྲམ་སྤེལ་འབད་ནི་གི་དོན་ལུ་ཏེ་ང་བཅས་ར་ཚོང་སྒྱུར་འཐབ་ས་གི་རང་བཞིན་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ཚུ་ཚོང་སྒྱུར་འཐབ་ས་གི་ས་གོ་མང་རབས་ཅིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་སྤ་རོ་ལུ་འབད་རུང་ཡང་ཏེ་ང་བཅས་ཏེ་ས་གོ་གཉིས་གསུམ་དེ་ཅིག་ར་ཏེ་ལྷན་ཐབས་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་འདི་གིས་ད་ལྟོ་ག་ར་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་ལངམ་པས་ག་ཟེར་བ་ཅིན་ད་ལྟོ་མི་ལངམ་པས་ཟེར་ཞུ་ནི་ལགས། ད་ཨ་ནི་ཚུ་གོང་འཕེལ་རང་བཞིན་གྱི་འཕྲོ་མཐུད་དེ་གིས་ར་དེ་སྦེ་བཏང་དགོཔ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་རྒྱལ་ཁབ་ཀྱི་ས་གནས་ཐེམ་ཐད་ཁ་ལས་ཕར་ཐོན་སྐྱེད་ཚུ་བསགས་བཞག་སའི་བསིལ་མཛོད་ཁང་ཚུ་ཡང་རྐྱབ་མི་དེ་གིས་ཚོང་འབྲེལ་དང་འབྲེལ་བའི་དཀའ་ངལ་སེལ་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཁ་ཙ་སོ་ནམ་བློན་པོ་ཡེ་ཤེས་དཔལ་འབྱོར་ལུ་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལུ་ལྷན་ཁག་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ཏེ་དེ་ལུ་སོ་ནམ་བློན་པོ་གིས་གནད་དོན་ལེ་ཤ་ཅིག་ལུ་བརྟེན་ཏེ་ད་རེས་རྒྱལ་ཁབ་ནང་སོ་ནམ་གྱི་ཐོན་ཤུགས་འདི་ཡར་དྲག་གཏང་མ་ཚུགས་པར་ཡོད་ཟེར་ཨིན་མས། ཨིན་རུང་གཞུང་གི་ཁ་ཐུག་ལས་ཐོན་ཤུགས་ཡར་དྲག་གཏང་ནིའི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་ཡོད་ཟེར་ཞུ་ཡི། སོ་ནམ་བློན་པོ་གིས་ཞུ་མི་ནང་རི་དྭགས་སེམས་ཅན་གྱི་དཀའ་ངལ་དང་རང་བཞིན་གྱི་རྐྱེན་ངན་དེ་ལས་ལས་མེད་ཀྱི་དཀའ་ངལ་དང་ས་གཞི་ཚུ་གཞན་མི་གོང་འཕེལ་གྱི་དོན་ལས་ལག་ལེན་འཐབ་མི་དེ་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནི་ནང་ལུ་ཐོ་ཕོག་ཡོདཔ་སྦེ་ཞུ་ཡི། ཚོང་འབྲེལ་གྱི་དཀའ་ངལ་མེད་པའི་སྒང་ལས་ཏེ་ད་ང་བཅས་ར་གི་ལོ་ཐོག་འདི་ཚུ་ཐོན་ཤུགས་བཏོན་ད་དེ་ར་འབད་རུང་ཏེ་འདི་གི་འོང་འབབ་ཅིག་ལེགས་ཤོམ་བཟོ་མ་ཚུགས་པའི་སྒང་ལས་རང་བཞིན་གྱིས་ར་ཏེ་ང་བཅས་ར་མི་སེར་འདི་ཚུ་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་ཉུང་སུ་ཉུང་སུ་ཨ་ནེ་སྦེ་འགྱོ་ནི་འདི་གིས་ད་ཨིང་སྐད་ནང་འབདན་མར་ཀེཊ་ཨེ་ཤུ་རེནསི་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་ཅིག་ཐོན་ཤུགས་འདི་ལོ་ལྟར་བཞིན་དུ་དེ་སྦེ་འབབ་འགྱོཝ་མས་ཟེར་ཞུ་ནི་ལགས། ཏེ་གསར་སྤང་གི་འཐུས་མི་གིས་གཞུང་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལས་མི་ཚུ་ལུ་སེམས་ཤུགས་བསྐྱེད་ཚུགས་པའི་ཐབས་ལམ་ག་དེ་སྦེ་ར་བཏོན་དོ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། ལོ་ངོ་གསུམ་གྱི་ནང་འཁོད་ནང་ལུ་བརྒྱ་ཆ་གསུམ་དེ་ཅིག་ཙམ་ཅིག་ཡར་འཕར་འགྱོ་ནུག་ཟེར་ཞུ་ནི་ལགས། དེ་སྦེ་ལོ་ལྟར་བཞིན་དུ་སོན་བཏབ་སའི་ས་གོ་དང་ལོ་ཐོག་བསྡུ་སའི་ས་གོ་ཚུ་མར་ཕབ་འགྱོ་མི་དང་ཐོན་ཤུགས་ཡར་སེང་ཚུ་ཡང་གནམ་མེད་ས་མེད་ཉུང་ཤོས་སྦེ་ཡར་སོང་ནུག་ཟེར་ཞུ་ནི་ལགས། གནམ་མེད་ས་མེད་དེ་ཅིག་ཡར་རྒྱས་འགྱོ་སྟེ་གིས་སྦེ་མ་འགྱོ་ཡི་ཟེར་ཞུ་ནི་ལགས། གནས་ཚུལ་འདི་མཇལ་བལྟཝ་ད་ལུ་ལགས། ཉུང་ཤོས་སྦེ་འགྱོ་སྟེ་ཡོད་མི་ཚུ་གནམ་མེད་ས་མེད་ང་བཅས་ག་ར་ལུ་ཚ་གྱང་ཅན་ཅིག་ཨིན་པས་ཟེར་ཞུ་ནི་ལགས། དེ་བ་ལས་བརྟེན་ཏེ་གིས་སྦེ་ལྷན་ཁག་གི་ཧོངས་ལས་ད་འབད་དགོཔ་དང་བྱ་དགོཔ་ག་ཅི་རེ་ཟེར་ཡི་ག་ཟེར། དེ་ལུ་སོ་ནམ་བློན་པོ་གིས་རྒྱལ་ཁབ་ནང་སོ་ནམ་གྱི་ལཱ་ཡར་དྲག་གཏང་ནིའི་དོན་ལས་ཐབས་ལམ་ལེ་ཤ་ར་བཏོན་ནི་སྦེ་ཡོད་ཟེར་ཨིན་མས། ལོ་དག་ཅིག་ག་ཅི་ལོ་ལཱ་མ་འབད་བར་ལུས་སོང་མི་གི་ས་གཞི་ཚལ་མ་གི་ཚལ་མ་ལུ་འགྱུར་ཏེ་ཡོད་མི་འདི་ཚུ་ག་ར་ལོག་སྟེ་གིས་སྦེ་འཕྲུལ་རིག་གི་ཐོག་ལས་འབད་ཞིནམ་ལས་ཏེ་ཚལ་མ་འདི་ཚུ་བསལ། ཏེ་ས་གཞི་འདི་ཚུ་ལཱ་འབད་དགོ་སྟབས་བདེ་ཏོག་ཏོ་ལོག་སྟེ་གིས་སྦེ་ར་སླར་གསོ་འབད་བཏུབ་པའི་གི་གནས་སྟངས་བཟོ་སྦེ་དེ་སྦེ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་ང་བཅས་ཡོདཔ་ཅིག་ཧ་ལམ་ ས་གཞི་སྒེར་པ་བཅད་དེ་གི་སྦེ་ལཱ་འབད་དགོ། སྟབས་བདེ་ཏོག་ཏོ་བཟུམ་བཟོ་ནི་གི་འབད་བ་ཅིན་ཏེ་ད་ཨེ་ཀར་400ལང་མེན་ལགས་ཅིག་གི་རྩིས་དེ་སྦེ་རྫོང་ཁག་21གི་ནང་ལུ་ག་ར་ཁྱབ་ཚད་འབདཝ་ད་ཨ་ནི་ཅིག་ཏེ་ལེགས་བཅོས་འབད་ཚུགས་ཏེ་ཡོད་ཟེར་ཞུ་ནི་ལགས། ད་ཊེ་རེསི་ཀོན་སོ་ལི་ཌེ་ཤཱན་ཟེར་སླབ་ཨིན་པས་ལགས། ད་ཨ་ནི་བཟུམ་འབད་བ་ཅིན་ཏེ་ཡོདཔ་ཅིག་ཨེ་ཀར་270དེ་ཅིག་ཏེ་དེ་སྦེ་ཞབས་ཏོག་ཞུ་སྟེ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལས་ལྕགས་ཀྱི་ར་བ་བསྐོར་ནི་ལས་མ་དངུལ་ས་ཡ་500སྐོར་ཐམ་འབད་ཡི་ཟེར་ཨིན་མས། དེ་བཟུམ་སྦེ་ལོ་ཐོག་ཚུ་ཆར་ཆུ་དང་འབྲེལ་བའི་རྐྱེན་ངན་བྱུང་ནི་ལས་བཀག་ནི་གི་དོན་ལུ་གནམ་གཤིས་སྔོན་བརྡ་ཚུ་བརྡ་བརྒྱུད་ལས་ཁང་དང་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་གོ་བརྡ་སྤེལ་དོ་ཟེར་ཞུ་ཡི། ཏེ་བློན་པོ་གིས་ཞུ་མི་ནང་མི་སེར་ཚུ་གི་འོང་འབབ་ཡར་སེང་འབད་ནིའི་དོན་ལས་ཟས་བཅུད་ཡོད་པའི་ལོ་ཐོག་གི་རིགས་ཚུ་ལཱ་འབད་ནི་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲིཤྣ་ཀ་ལི་གི་གནས་ཚུལ་དེ་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་གར་ལུ་ཡོད་པའི་ཊེ་ཝེལ་པ་ལཱས་ལི་ཞར་ཟེར་མི་འགྲོ་འགྲུལ་དུས་དེབ་ཀྱིས་འབྲུག་རྒྱལ་ཁབ་ལུ་བེསཊ་ཨི་མར་ཇིང་ཌེསི་ཊི་ནེ་ཤཱན་ཟེར་ལྟ་བཤལ་སྤུངས་སའི་ས་གོ་དྲག་ཤོས་ཀྱི་གསོལ་རས་བྱིན་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་ཀྱི་གསོལ་རས་འདི་ཁ་ཙ་རྒྱ་གར་ནིའུ་ལྡི་ལི་ལུ་སྦེ་ལེན་ཡོདཔ་ད་དྲག་ཤོས་འཐུས་མི་ཚུ་ཡང་ཡོངས་འབྲེལ་བརྒྱུད་དེ་ཚོགས་རྒྱན་ཚུ་བཙུགས་ཏེ་སྦེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དེ་དང་གཅིག་ཁར་འབྲུག་རྒྱལ་ཁབ་ཀྱིས་ཧེ་མའི་བདུན་ཕྲག་གཉིས་ནང་ཡང་གཞན་མི་གསོལ་རས་ལེ་ཤ་ཅིག་ར་ཐོབ་སྟེ་ཡོདཔ་ཨིན། དེ་ཡང་འབྲུག་རྒྱུན་འགྲུལ་རྨི་ལམ་གྱི་ཝན་ཌར་ལཱསཊ་ཀྱི་དུས་སྟོན་ནང་ལས་སི་པེ་ཤལ་ཨ་ཅིབ་མེནཊ་ཨེ་ཝརཌ་ཟེར་དམིགས་བསལ་གྱི་གསོལ་རས་དང་ལོན་ཌོན་ལུ་སྦེ་འགོ་འདྲེན་འཐབ་མི་ཝརལཌ་ཊེ་ཝེལ་མཱརཊ་ཟེར་མི་གསོལ་རས་ཀྱི་ལས་རིམ་ནང་ལུ་ཏེ་ཝན་ཊུ་ཝཆ་ཟེར་མི་གི་གསོལ་རས་ཚུ་ཐོབ་ཅི། ད་རུང་རྨི་ལམ་འདི་ནིའུ་ཡོག་ཊའིམསི་ཟེར་མི་གསར་ཤོག་ལས་སྡེ་གིས་ཡང་ཏེ་ལྟ་བཤལ་སྤུངས་སའི་གི་ས་གོ་52གི་གྲལ་ཁར་ཡང་ཏེ་གདམ་འཐུ་རྐྱབ་སྟེ་སྦེ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོའི་ནང་ལུ་དབུ་བཞུགས་གནང་དོ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རེས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ནང་འདྲེན་འབད་ཡོད་པའི་རྩི་ས་གུ་བཙོང་ཁྲལ་ཡར་སེང་འབད་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། འབྲུག་རྒྱལ་ཁབ་ཀྱི་ཊེ་ཝེལ་པ་ལཱས་ལི་ཞར་ཟེར་མི་འགྲོ་འགྲུལ་དུས་དེབ་ལས་བེསཊ་ཨི་མར་ཇིང་ཌེསི་ཊི་ནེ་ཤཱན་ཟེར་ལྟ་བཤལ་སྤུངས་སའི་ས་གོ་དྲག་ཤོས་ཀྱི་གསོལ་རས་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རུང་ར་ཏེ་འབྲུག་གི་རྒྱུ་དངོས་ཁྲལ་གྱི་དཔྱད་ཡིག་2022ཅན་མི་གུ་ལུ་ཏེ་གྲོས་བསྡུར་གྱི་ལས་རིམ་ཕུལ་མི་དེ་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19ལུ་ཐིམ་ཕུག་རམ་ཏོག་ཏོ་དང་ཆུ་ཁ་མེད་པའི་ས་ཡིག་མར་ཁུ་བླུག་ས་གཉིས་མ་གཏོགས་ཡིག་ཚང་ལྟེ་བ་དང་ལོངས་སྤྱོད་ཡིག་ཚང་གི་འགྲེམས་སྟོན་ཁང་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྒོ་བསྡམ་བཞག་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འཛིན་སྐྱོང་པ་གཅིག་དང་ཚོང་འབྲེལ་ལས་རོགས་གཉིས། སྣུམ་འཁོར་ཆེ་བའི་དེད་གཡོགཔ་12། DTH ཨོ་པ་རེ་ཊར་གཅིག། ས་བརྐོ་འཕྲུལ་ཆས་བཏང་མི་གཅིག། ཝིལ་ལོ་ཌར་ཨོ་པ་རེ་ཊར་གཅིག། གློག་མེའི་བཟོ་རིགཔ་གཅིག། འཕྲུལ་ཆས་བཟོ་རིགཔ་གཅིག། ཕི་ཊར་དང་ཨོ་པ་རེ་ཊར་གཉིས། གློག་མེ་བཅུག་མི་གཅིག། ཚ་ལ་རྐྱབ་མི་གཅིག། དེ་ལས་བཟོ་རིག་བཀོད་ཁྱབ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་11པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་བཟོ་རིག་བཀོད་ཁྱབ་འགོ་དཔོན་གྱི་དོན་ལུ་ཡིག་ཆ་དེ་སྤྱི་ཟླ་11པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.smcl.bt ནང་གཟིགས་གནང་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛོལ་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡིག་དཔྱ་ཆད་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་2232600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་དཔྱ་ཆད་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་གོང་ཚད་འགྲན་བསྡུར་ནང་བཅའ་མར་གཏོགས་ནིའི་དང་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་2322579དང་ཐད་ཀར་ཨང་20691788960ཡང་17438454གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17979567་17972937ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་སེང་གེ་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་མ་ན་ལི་མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDD་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པ་རའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པ་རའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ལགས། ལས་རིམ་འདི་ཏེ་འཕྲོ་མཐུད་དེ་སྦེ་ཕུལ་གེ་ཞུ་ནི་ལགས། ད་འཕྲོ་མཐུད་དེ་སྦེ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་པོ་ཞུ་ནི། ད་ད་ཅི་ང་བཅས་ཀྱི་ད་རིས་ང་བཅས་ར་གནད་དོན་གཙོ་བོ་འདི་ར་འབྲུག་གི་ས་དང་འབྲུག་གི་རྒྱུ་དངོས་ཀྱི་ཁྲལ་གྱི་ཏེ་དཔྱད་ཡིག་གུ་ལུ་ཏེ་ང་བཅས་ངོ་སྤྲོད་ཕུལ་ཞིནམ་ལས་ཏེ་ད་ཅི་ངོ་སྤྲོད་བཟུམ་ཅིག་སྦེ་ཏེ་གྲོས་བསྡུར་འབད་དེ་སྦེ་ཕུལ་ཡི། ད་ལྟོ་འདི་གུ་ར་འཕྲོ་མཐུད་དེ་སྦེ་ཕུལ་ནི། དེ་གི་དོན་ལུ་སྐུ་མགྲོན་ནི་ད་བཞུགས་མི་གཉིས་འདི་ར་ཨིན་ཞུ་ནི་ལགས། ད་ཅི་བཞུགས་གནང་ཡི། ད་ལྟོ་བཞུགས་གནང་མི་ལུ་བཀའ་དྲིན་ཆེ། ད་ཨ་ནི་འབདཝ་ད་ལུ་ད་ད་ཅི་ནང་ལུ་ང་བཅས་མར་ལུ་ངོ་སྤྲོད་བཟུམ་ཅིག་སྦེ་ཕུལ་ཏེ་གི་སྦེ་ཏེ་མར་དོན་ཚན་ནང་ལུ་གནམ་མེད་ས་མེད་ལྷོད་མ་ཚུགས། ད་ལྟོ་དོན་ཚན་གུ་འབདཝ་ད་ལུ་དོན་ཚན་གྱི་གྲས་ལས་གཅིག་འདི་ག་ཅི་ཟེར་དགོཔ་འདུག་ཟེར་ཞུ་དོ་བ་ཅིན་ད་ང་བཅས་ར་ཁྲལ་འདི་བཀལ་ནི་ནང་ལུ་ཕོབ་ཆ་གི་རིམ་པ་ཅིག་བཟོ་སྟེ་འདུག་པ་ལགས། ད་ཕོབ་ཆ་གི་རིམ་པ་འདི་ནང་ལུ་ད་ང་བཅས་ར་ཆུ་ཞིང་ལུ་འབདཝ་འདྲཝ་ཅིག་འབད་བ་ཅིན་90%་ད་ཕོབ་ཆ་ཡོད་པའི་གི་ལོ་རྒྱུས་གོ་སྦེ་འབདཝ་ད་ལུ་ཏེ་བྱཱ་གི་ལཱ་ལུ་གཙོ་བོ་བཏོན་ཏེ་སྦེ་སྡོད་མི་ལུ་རྐྱངམ་ཅིག་ཕོབ་ཆ་ཡོད་དོ་བཟུམ་སྦེ་ལགས། ཏེ་རང་སོ་སོ་གི་ལུང་ཕྱོགས་ཀྱི་ཁྱད་པར་དང་འཁྲིལ་ཏེ་འབདཝ་ད་ལུ་ལ་ལུ་ལས་ཕར་ལུ་སྐམ་ཞིང་འདི་ཚུ་ལགས། ཏེ་ ཏེ་འཚོ་བ་དགེ་རྩ་ལུ་བརྟེན་ཏེ་སྦེ་སྡོད་མི་འདུག། ཀེ་བ་ལུ་བརྟེན་ཏེ་སྦེ་སྡོད་མི་འདུག། ཏེ་གཞན་མི་གི་སོ་ནམ་གྱི་ཏེ་འཚོ་བ་ལུ་བརྟེན་ཏེ་སྦེ་སྡོད་མི་ལེ་ཤ་འདུག་པ་སྨོ་ཤིག་ལགས། དེ་ཚུ་ཐད་ཁར་འབདཝ་ད་ལུ་ད་རེས་ཀྱི་ཕབ་ཆ་ནང་མ་ཚུད་པའི་འབདཝ་ད་ལུ་བྱཱར་ལུ་རྐྱངམ་ཅིག་གཙོ་བོ་བཏོན་དོ་བཟུམ་འཚོ་བ་གཞན་ལུ་བརྟེན་མི་དེ་ཚུ་རྒྱབ་ཁར་ལུས་དོ་བཟུམ་མའི་གི་ཚོར་སྣང་ལས་བྱུང་ཟེར་ཨིན་མས། དེ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཅིག་མི་རྗེ་དངུལ་རྩིས་བློན་པོ་གིས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ཁྲལ་གྱི་དཔྱད་ཡིག་འདི་བརྩམས་སྦེ་འབདཝ་ད་ལུ་ད་དཔྱད་ཡིག་འདི་བརྩམས་འབདཝ་ད་ལུ་ད་འདི་ནང་ལུ་ཅིག་ང་བཅས་ཀྱིས་གོ་སྐབས་ཅིག་ག་ཅི་ལེན་དགོ་པས་ཟེར་བ་ཅིན་ད་ང་བཅས་སྔོན་མ་གཞུང་གིས་བརྩམས་ཏེ་ཡོད་པའི་གི་ང་བཅས་ར་སྲིད་བྱུས་དང་ལམ་ལུགས་འདི་ཚུ་ཏེ་མི་ལུ་འབད་ཚར་བ་ལྷག་ཅིག་བྱུང་མིན་ནུག། ཏེ་འདི་ནང་ལུ་གཞུང་གི་ཁ་ཐུག་ལས་ལྷན་ཐབས་ཀྱི་ཆ་རོགས་རེ་མེདཔ་འདྲཝ་ཅིག་འབད་བ་ཅིན་མི་ལུ་བློ་སྟོབས་སྦེ་བཙུགས་མི་ཚུགས་པས་ཟེར། ཏེ་འབདཝ་ད་ལུ་ཏེ་མི་གིས་གནམ་མེད་ས་མེད་སྤྲོ་བ་སྐྱེ་མི་བཏུབ་པས་ཟེར། ད་གཞུང་གི་སྲིད་བྱུས་ལྟར་དུ་སྦེ་འབད་དགོ་པས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འབད་ཟེརཝ་ད་འདི་དང་བསྟུན་ཏེ་སྦེ་ལག་ཆ་ཅིག་བྱིན་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཆུ་གཞི་འདི་ཏེ་ག་དེ་དྲག་དྲག་ཅིག་ཆུ་གཞི་འདི་ང་བཅས་ཀྱིས་ཏེ་ཉམས་པ་སོར་ཆུད་འབད་དགོཔ་ཅིག་ང་བཅས་ཀྱིས་ཏེ་ག་དེ་དྲག་དྲག་ཉམས་གསོ་འབད་དགོཔ་ཅིག་སྦེ་ཏེ་སྲིད་བྱུས་འདི་སྔོན་མ་ལས་ར་དེ་སྦེ་ར་ཡོད་ཟེར་ཞུ་ནི་ལགས། གཞུང་དང་པ་གཉིས་པ་གི་སྐབས་སུ་ལས་ར་ཏེ་ང་བཅས་ར་དམངས་གཙོ་རིང་ལུགས་འགོ་མ་བཙུགས་པའི་སྔོན་ཁོང་ལས་ར་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་འབྲུག་པའི་གི་བཟའ་སྤྱོད་ཀྱི་ད་ང་བཅས་ར་གི་དུས་ཕོག་གསུམ་ཨིན་མས། ཏེ་བཟའ་འཐུང་གི་རིགས་རྣམས། ཏེ་ང་བཅས་ར་འབྲུག་པའི་གི་བཟའ་འཐུང་འདི་བཟའ་ཐངས་འདི་ཏེ་དྲོ་པ་ལས་དྲོམ་ཟ་ལས་འགོ་བཙུགས་ཏེ་སྦེ་ཕྱི་རུ་གི་ཚོགས་ཚུན་ཚོད་ཕྱི་རུ་གི་ལྟོ་ཚུན་ཚོད་ཏེ་མ་པ་ཆུམ་གྱི་ཏེ་ལྟོ་འབད་དེ་ར་ཟ་དགོ་ཟེར་ཞུ་ནི་ལགས། ཏེ་ལྟོ་འབད་མ་ཟ་བ་ཅིན་ཏེ་མ་ཟཝ་བཟུམ་ཅིག་ཟེར་ཏེ་ང་བཅས་འབྲུག་པ་གི་སླབ་སྲོལ་ཡོད་པ་ལགས་འདི་ནང་ལུ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་ལུ་ཏེ་གནས་སྟངས་ཚབས་ཆེན་ཅིག་ག་ཅི་ཡར་སོ་ཡི་ཟེར་བ་ཅིན་ལོ་ལྟར་བཞིན་དུ་ང་བཅས་ཀྱིས་ཆུམ་ནང་འདྲེན་འབད་ནི་འདི་གྱངས་ཁ་ལོ་གཅིག་བ་ལོ་གཅིག་མངམ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ང་བཅས་ནང་འཁོད་ནང་ལུ་ད་ཆུ་གཞི་འདི་མ་པ་ལས་ཏེ་ལཱ་མ་འབད་ན་ཟེར་བ་ཅིན་ཏེ་འབད་མི་འདུག། དེ་འབདཝ་ད་གོ་སྐབས་འདི་བྱིན་དཔ་འདྲཝ་ཅིག་འབད་བ་ཅིན་མི་སེར་ལུ་གོ་སྐབས་བྱིན་པ་ཅིན་ཏེ་ད་རེས་གོ་སྐབས་བྱིན་པ་ཅིན་ཆུ་གཞི་འདི་སྐམ་གཞི་ལུ་འགྱུར་བཅོས་རྐྱབ་ད་པ་ཁྱད་མེད་ཟེར་ཏེ་དགོངས་ཡངས་ཙམ་ཅིག་སྦེ་བཞག་ད་པ་ཅིན་ད་རེས་ཕྱི་རུ་གྷན་ཊ་གཅིག་དང་གཉིས་ཀྱི་བར་ན་ར་ཏེ་མི་འདི་ཚུ་གིས་ཆུ་གཞི་འདི་སྐམ་གཞི་རྐྱབ་པ་ལུ་ཐེ་ཚོམ་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་སྲིད་བྱུས་འདི་ཆུ་གཞི་འདི་ཏེ་གནམ་མེད་ས་མེད་བདག་འཛིན་འབད་དགོཔ་ཅིག་སྦེ་འདི་ནང་ལུ་ལྷན་ཐབས་ཅིག་རྒྱབ་སྐྱོར་ག་ནི་ཡང་མེད། གཞན་མི་དང་ཕྱདཔ་ད་ལུ་ཨ་ཙི་ཅིག་ལཱ་འབད་དགོཔ་འདི་ཏོག་ཏོ་སེམས་ཤུགས་བྱིན་ཚུགས་པའི་གི་ཏེ་ལམ་ལུགས་ཅིག་མ་འགྲིགཔ་འདྲཝ་ཅིག་འབད་བ་ཅིན་ཁ་དང་ལགཔ་བཏང་མ་བཏུབ་བཟུམ་སྦེ་འགྱོཝ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ཆུ་གཞི་འདི་ལུ་ཁྲལ་ཕོག་པའི་གི་ཚད་གཞི་འདི་གུ་ལས་ཏེ་བརྒྱ་ཆ་ལས་50་ག་ཅི་90་མར་ཕབ་སྟེ་སྦེ་ཏེ་བྱིན་དགོ་མི་འདི་རྩ་བ་ར་བློ་སྟོབས་སེམས་ཤུགས་བཙུགས་ནི་གི་དོན་ལུ་ཨིན་ཟེར་ཞུ་ནི་སྦེ། ལགས། མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་འདི་ལུ་ཐུགས་ཀྱི་ད་ཐུགས་འཆར་ག་ཅི་བསྐྱོན་ཡོད་ག་ཞུ་དོ་ཞུ་བ། ད་ཨ་ནི་སྦེ་མཇལ་འབདཝ་ད་ལུ་གྲོང་གསེབ་ནང་ཕར་ལས་ཧེ་མ་ལས་ཁྲལ་དམའ་སུ་ཅིག་ལས་བརྒལ་མིན་འདུག་ཟེར། དམའ་སུ་འདི་གུ་བརྒྱ་ཆ་90་ཏེ་ད་ཡངས་ཆག་བཏང་ད་སྦེ་འབདཝ་ད་ལུ་ཏེ་ཁྲལ་བཀལ་བའི་མི་དམ་ཅིག་ལས་ལྷག་སྟེ་གིས་སྦེ་ཏེ་གཞན་མི་ཕར་གཞུང་ལུ་འབབ་ཁུངས་འབད་རུང་འདྲ་མི་སེར་ལུ་ཏེ་བློ་སྟོབས་ཟེར་རུང་ཏེ་ཏི་རུ་10་དང་15་གི་ཏེ་ད་ཁྱད་པར་ཅིག་ལས་མ་ཞུགས་འདྲཝ་ཅིག་འབད་བ་ཅིན་བློ་སྟོབས་སྦོམ་ཅིག་ཏེ་ག་ནི་ཐོབ་མི་ཚུགས་ནི་བཟུམ་ཅིག་སྦེ་དེ་སྦེ་ཚོརཝ་མས་པ་ལགས། དེ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཅིག་ལགས། ལགས། ད་ལྟོ་འདི་ང་བཅས་ནཱ་བརྒྱ་ཆ་90་གི་ཕབ་ཆག་གི་ཏེ་ལོ་རྒྱུས་གསུངམ་མས་པ་ལགས། ལགས། ཏེ་ང་རའི་ཁ་ཐུག་ལས་འདི་ཏེ་ད་ཆུ་ཞིང་ཟེར་རུང་འདྲ་སྐམ་ཞིང་ཟེར་རུང་འདྲ་འདི་ལུ་འདི་ད་ཁྲལ་འདི་མ་པ་ལས་ར་མ་ཕོགཔ་སྦེ་བཟོ་རུང་ཏེ་བཟོ་དགོཔ་ཅིག་འདུག་ཟེར་ར་ཞུ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་སོ་སོ་འདི་ཏེ་རྒྱལ་ཁབ་ཀྱི་ཁྲལ་དང་ཕུགས་ཀྱི་མཐའ་དོན་འདི་ཐུགས་ཁར་བསྣམ་དགོ་པས་ཞུ་ནི་ལགས། ང་བཅས་ར་སྲིད་བྱུས་བཟོ་རུང་འདྲ་ཁྲིམས་བཟོ་རུང་འདྲ་མཐའ་མཇུག་ལུ་ལྷོདཔ་ད་ལུ་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་སྦེ་ཏེ་རྒྱལ་ཁབ་ཀྱི་དམིགས་ཡུལ་ཁག་ཆེ་ཏོག་ཏོ་ང་བཅས་ར་གི་བཟའ་འཐུང་གི་ཉེན་སྲུང་འདི་ཚུ་ང་བཅས་ཀྱིས་ཏེ་སྒྲུབ་ནི་འདི་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་འདི་ཏེ་གངས་དང་ཏེ་རླུང་གིས་བཅད་བཅདཔ་གི་ཏེ་རྒྱལ་ཁབ་ཅིག་སྦེ་ཏེ་མར་ང་བཅས་ར་གི་ཏེ་འཚོ་བ་ཏེ་སོ་ནམ་གྱི་ལཱ་འབད་ཚུགས་པའི་གི་ཏེ་ས་ཆ་འདི་ཡོད་ར་མིན་འདུག་པ་ལགས། ཏེ་ད་ཧེ་མ་ལས་ར་ང་བཅས་ར་གི་མི་ཅིག་སོ་ནམ་གྱི་ལཱ་འབད་བཏུབ་པའི་གི་ས་ཆ་འདི་བརྒྱ་ཆ་7་དེ་ཅིག་ར་མས། ད་ད་རུང་ང་བཅས་ད་རེས་ཏེ་གོང་འཕེལ་འགྱོ་འགྱོ་འབདཝ་ད་ལུ་ཁྲོམ་གྱི་ཏེ་ཧེ་མ་གི་ཏེ་སོ་ནམ་གྱི་ལཱ་འབད་བཏུབ་པའི་གི་ས་འདི་ཚུ་ཡང་ཏེ་ག་ར་ད་ཁྲོམ་ནང་འཛུལ་འབདཝ་ད་ལུ་ཏེ་ང་བཅས་ར་གིས་ག་ཏེ་ཡང་འཛུལ་མི་དགོ་པས་ལགས། ཏེ་ཐིམ་ཕུག་གི་ས་གོ་ལགས། ཏེ་ཨོ་ལ་ཁ་དང་མར་ལས་ཨ་མར་ལས་མར་ཏེ་ང་བཅས་ར་འཛུལ་འདྲཝ་ཅིག་འབད་བ་ཅིན་ཧེ་མ་ག་ར་ཨ་རིང་མས་ལགས་ཨ་ནི་འདི་ཚུ། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་མ་འོངས་པ་ལུ་ཁག་ཆེ་ཤོས་འདི་ཏེ་བཟའ་འཐུང་འདི་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་རབ་ཏུ་བྱུང་པ་ཅིན་འདི་ང་འདི་ཞུ་ཡི། འདི་མ་པ་ལས་ར་ཕབ་ཁྲལ་འདི་མ་པ་ལས་ར་མེདཔ་ཅིག་ཏེ་བཟོ་དགོ་པས་ཟེར་ཨ་ནི་ཅིག། ལགས། མི་རྗེ་དངུལ་རྩིས་ལུ་དོ་རུང་ཅིག་ད་ཁྲལ་གྱི་རིམ་པ་ནང་ལས་ད་ཆུ་ཞིང་གི་ཐད་ཁར་ཡོདཔ་ད་ལུ་ཏེ་ནཱ་གིས་གསལ་གནང་དེས་ལགས། ད་ཅི་ང་བཅས་ར་དོ་རུང་ནཱ་ཁྱིམ་གྱི་ཁྲལ་གྱི་ཐད་ཁར་ཡོདཔ་ད་ལུ་སྔར་སྲོལ་གྱི་བཟོ་བཀོད་བདག་འཛིན་འབད་དེ་སྦེ་ཡོད་མི་གི་སྡོད་ཁྱིམ་ཚུ་ལུ་འབདཝ་འདྲཝ་ཅིག་འབད་བ་ཅིན་ཁྲོམ་གྱི་ས་གོ་ཅོག་ར་འཐདཔ་ནང་ལུ་སྔར་སྲོལ་གྱི་ཏེ་ད་བཟོ་སྐྲུན་ཅིག་ཁྱིམ་ཅིག་རྐྱབ་ད་འདྲཝ་ཅིག་འབད་བ་ཅིན་དེ་གི་ཁྲལ་འདི་བརྒྱ་ཆ་50་ཡང་ཆ་ཨིན་ཟེརཝ་ད་ལུ་མང་ཤོས་ཅིག་གིས་གདམ་ཁ་དེ་ལུ་རྐྱབ་ཞིནམ་ལས་དེ་རྐྱབ་ཞིནམ་ལས་ཏེ་ནང་ན་གི་ཏེ་སྐུད་འདི་ག་ར་ང་བཅས་ར་གི་ཕྱི་ཁ་གི་ལུས་སོ་པས་ལགས། ཏེ་ཁང་ཚན་འདི་ཚུ་ལེ་ཤ་བཟོ་ཞིནམ་ལས་ཁང་གླ་མངམ་ཐོབ་པས། དེ་འབདཝ་ད་ལུ་ཕྱི་ཁ་གི་བཟོ་བཀོད་འདི་ཁྲལ་ལས་བཟོ་ཐབས་ཀྱི་དོན་ལུ་འབད་ཞིནམ་ལས་ང་བཅས་ར་རང་ལུགས་ཀྱི་བཟོ་བཀོད་ལུ་གཙོ་བོ་བཏོན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཐོན་བཟུམ་ཅིག་མི་གཟིགས་པས་ལགས། ད་འདི་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། འདི་གི་འདི་ཕབ་ཆག་གི་འོག་ལུ་ཡོད་ཟེར་ལགས། ཏེ་དབྱེ་ཁག་དང་པ་འདི་སྦེ་འབད་བ་ཅིན་ད་གྲོང་གསེབ་ནང་ལུ་ཕར་ཟེར་ནི་མེད། ཁྲོམ་ཚོགས་ནང་ཟེར་ནི་མེད། ཏེ་མང་ཆེ་ཤོས་ཅིག་གྲོང་གསེབ་ནང་ཨིན་པས། ཏེ་ང་བཅས་ར་རང་ལུགས་ཀྱི་ཏེ་བཟོ་བཀོད་དང་འཁྲིལ་ཏེ་སྦེ་ཏེ་ཁྱིམ་རྐྱབ་དགོ་རྐྱབ་ཡར་སོང་པ་ཅིན་ཏེ་ཁྱིམ་འདི་ཏེ་གྲོང་གསེབ་ནང་འབད་བ་ཅིན་གླ་ཁར་བཏང་ནི་རྩ་དང་པོ་ལས་མེན་པས་ལགས། གྲོང་གསེབ་ནང་མང་ཆེ་ཤོས་ཅིག་ཏེ་རང་སྡོད་ནི་གི་དོན་ལུ་ར་ཨིན་ཟེར་ཞུ་ནི་ལགས། ཐོག་ཚད་གསུམ་འབད་རུང་འདྲ་ཐོག་ཚད་གཉིས་འབད་རུང་འདྲ་ལགས། ཏེ་ཨ་ནི་སེལཕ་ཨོ་ཀུ་པེན་སི་ཟེར་ཏེ་བཟོ་བཀོད་འདི་ཏེ་རང་ལུགས་ཀྱི་བཟོ་བཀོད་སྦེ་ཏེ་འདི་ནང་ལུ་ཏེ་ཕྱི་ཁ་ཏེ་ང་བཅས་ཀྱི་ཚོང་ལཱ་གི་དོན་ལུ་སྦེ་མེན་པ་ཅིན་ད་ཏེ་བཟའ་ཚང་ཏེ་རང་གིས་སྤྱོད་ནི་གི་དོན་ལུ་སྦེ་འབད་བ་ཅིན་བརྒྱ་ཆ་50་ཚུན་ཚོད་ཏེ་ང་བཅས་དགོངས་ཡངས་ཐོབ་ཟེར་དགོངས་ཡངས་ཐོབ་ཟེར་ཅིག་འདི་འདི་ཨིན་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་དུ་ལྷོདཔ་ད་ལུ་ཏེ་ང་བཅས་ཁྲོམ་ཁ་ལས་ཕར་ད་ད་རུང་ར་གཞུང་གི་སྲིད་བྱུས་ལྟར་དུ་སྦེ་དཔེ་མ་ཤེས་པ་ཅིན་ང་བཅས་ཕར་སྤ་རོ་ཚོང་འདུས་ཁྲོམ་འདི་ཨིན་ཟེར་ཞུ་ནི་ལགས། ཏེ་དང་པོ་གི་ཚོང་འདུས་ཁྲོམ་འདི་འདི་ཏེ་ད་རེས་ནངས་པ་དེང་སང་གི་ཚོང་འདུས་ཁྲོམ་འདི་འབདཝ་ད་ལུ་ལའིན་གཉིས་སྦེ་ཏེ་དབྱེ་ཁག་ང་བཅས་ཀྱི་གྱལ་ཐེངས་གཉིས་སྦེ་ཡར་སོ་ཡི་ལགས། གྱལ་ཐེངས་རྒྱབ་ལས་ཀྱི་འདི་འབད་བ་ཅིན་ཏེ་དང་པོ་གི་གྱལ་ཐེངས་འདི་གུ་མ་ཚུད་པར་འབད་ནི་འདི་གིས་ཏེ་ཁྱིམ་ར་འབད་དེ་འབད་ས་ཅིག་རུང་ད་ལྟོ་དེང་སང་གི་འགྱུར་བ་དང་བསྟུན་ཏེ་སྦེ་ཏེ་རྩི་ས་གི་ཁྱིམ་སྦེ་རྐྱབ། བིལ་ཌིང་སྦེ་རྐྱབ། གདོང་ལས་ཀྱི་འདི་ཁྲོམ་གཉིས་པ་འདི་འབད་བ་ཅིན་ཏེ་ད་ལྟོ་དང་པོ་གི་བཟོ་བཀོད་སྦེ་ར་ཡོད་ཟེར་ཞུ་ནི་ལགས། ཐོག་ཚད་གཉིས་པ་འབད་མི། ལགས། འདི་གཞུང་གི་སྲིད་བྱུས་ལྟར་དུ་སྦེ་ཨིན་ཟེར་ཞུ་ནི་ལགས། ཆབ་གསང་ཅིག་ར་རྐྱབ་མ་སྟེར་བར་འདུག་ཟེར། ད་ཨིནམ་ད་ལུ་འདི་ནང་ལུ་ད་རུང་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ས་གོ་དགའ་ས་ཨིན་པས། ཨིན་མས་ཤིག་ལགས། ཁྱིམ་འདི་ཐོག་ཚད་གཉིས་ཀྱི་མིན་འདུག། པག་པ་ཙི་ཙི་མིན་འདུག། ཏེ་འདི་ནང་ལུ་གཞུང་གི་ཁ་ཐུག་ལས་སེམས་ཤུགས་ཅིག་མ་བྱིནམ་འདྲཝ་ཅིག་འབད་བ་ཅིན་མི་སེར་ལུ་ཏེ་བརྡབ་གསིག་ཅིག་ཨིན་པས་ཟེར་ང་བཅས་ར་གིས་ལེགས་ཤོམ་སྦེ་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན། ད་གཞལམ་སྒང་འབད་བ་ཅིན་ཀྲོང་གི་ཡོད་ལགས། ང་བཅས་ར་རང་ལུགས་བཟོ་བཀོད་སྦེ་བཞག་དགོ་པས། དེ་བཟུམ་སྦེ་ཏེ་ས་གོ་གཞན་ཁ་ལས་ཕར་ཏེ་རང་ལུགས་བཟོ་བཀོད་སྦེ་བཞག་ཚུགས་པ་ཅིན་ཟེར་ཏེ་འདི་ཚུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་བརྒྱ་ཆ་ཁྲལ་ཕོག་ཚད་གུ་ལས་བརྒྱ་ཆ་50་ཚུན་ཚོད། ཏེ་མ་གཞི་འདི་བིལ་ཌིང་ཐོག་ཚད་ལྔ་འབད་མི་འདི་དང་རང་ལུགས་ཀྱི་བཟོ་བཀོད་ཀྱི་ཁྱིམ་ཐོག་ཚད་གཉིས་འབད་མི་འདི་ས་གོ་གཅིག་ནང་འབད་དེ་འབད་ས་ཅིག་རུང་ཁྲལ་གྱི་ཐད་དུ་ས་དང་གནམ་གྱི་ཁྱད་པར་ཆགས་ཏེ་ཡོད་ཟེར་ཞུ་ནི་ལགས། རང་ལུགས་བཟོ་བཀོད་འདི་མ་པ་ལས་མར་ཉུངམ་སྦེ་ཕོག་སྟེ་འོང་ཟེར། ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཁྱིམ་གྱི་ཁྲལ་འདི་ཁང་གླ་གི་འོང་འབབ་ཀྱི་འདི་གུ་ལུ་བཀལཝ་ཨིན་ཟེར་མི་འདི་གིས་འབད་ནི་འདི་གིས་ཐོག་ཚད་ལྔ་འདི་ནང་ལུ་ཁང་མིག་ཡོདཔ་ཅིག་10 11་དེ་ཅིག་ཡོད་མི་འདི་དང་ཐོག་ཚད་གཉིས་རང་ལུགས་ཀྱི་ཁྱིམ་འདི་ནང་ལུ་ཁང་མིག་གསུམ་དེ་ཅིག་ཡོད་མི་འབདཝ་ད་ལུ་འདི་ནང་ཐོག་ཏུ་ཐོབ་མི་འདི་ཞུ་སྟེ་ཡར་སོ་ཡི་པ་ལགས། ཁྲལ་འདི་ཉུངམ་སྦེ་ར་ཕོག་ཟེར་ཞུ་ནི། ཨིན་རུང་བློ་སྟོབས་དང་སེམས་ཤུགས་ཅིག་བཙུགས་ནི་གི་དོན་ལུ་སྦེ་ཨིན་ཟེར་ཞུ་ནི་སྦེ་ལགས། ལགས། དེ་ལུ་ལྡོག་ཕྱོགས་ཁ་ཐུག་ལས་འབད་བ་ཅིན་ཏེ་དེ་སྦེ་ལམ་ལུགས་དང་སྒྲིག་གཞི་ཁྲལ་གྱི་མཐོ་ཚད་དང་ཏེ་མཐོ་དམའ་བཟོ་སྟེ་ཡོད་མི་འདི་ལུ་ཐུགས་བཞེད་ག་དེ་སྦེ་གནང་དོ་ག་ལགས། ལགས། ད་ལྟོ་མ་པ་རང་ལུགས་ཀྱི་ཁྱིམ་དང་ཨ་ནི་གི་སྐོར་ལས་མེན་པ་ལགས། འདི་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཨ་ནི་སོ་སོ་ར་ཏེ་ང་བཅས་ར་རྒྱལ་ཁབ་འདི་ཏེ་ཐུན་མོང་མ་ཡིན་པའི་གི་རྒྱལ་ཁབ་ཟེར་ཏེ་ང་བཅས་ར་གི་ལུགས་སྲོལ་དེ་ལས་རང་རང་སོ་གི་ང་རང་གི་རྒྱལ་ཁབ་ཀྱི་གནས་སྟངས་དང་བསྟུན་བསྟུན་གྱི་ཏེ་ལམ་ལུགས་དང་སྲིད་བྱུས་བཟོ་དགོཔ་འདི་ཁག་ཆེ་བས་ལགས། ལགས། ཨ་ནི་འབདཝ་ད་ལུ་ཏེ་རོགས་ཕྱིའི་རྒྱལ་ཁབ་ལས་འབད་བ་ཅིན་ཏེ་རོགས་ས་ཐང་སྦེ་ཏེ་གནམ་མེད་ས་མེད་མེན་སྨོ་ལགས། ང་བཅས་རྒྱལ་ཁབ་ནང་ལུ་ཏེ་སོ་ནམ་གྱི་ས་མིན་འདུག། ཨ་ནི་སྦེ་ཨ་ནི་དང་བསྟུན་བསྟུན་གྱི་ལམ་ལུགས་ཅིག། ཏེ་དེ་བཟུམ་སྦེ་ང་བཅས་ར་གི་ཏེ་ད་སྤ་རོ་ཚོང་འདུས་ཀྱི་ཏེ་ང་བཅས་ཀྱི་ཕར་ཁྲོམ་འབད་རུང་འདྲ་ལགས། ཏེ་འདི་ང་བཅས་ཀྱི་ཕྱི་གི་མི་ནཱ་འབྲུག་རྒྱལ་ཁབ་ནང་འོངམ་ཅིག་ཏེ་འབྲུག་རྒྱལ་ཁབ་འདི་ཨ་ནི་སྦེ་ཨིན་ཟེར་མི་སྟོན་ས་གི་ས་གོ་འདི་ཕར་ཨིན་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཕར་ཚོང་འདུས་ཀྱི་ཏེ་ཁྲོམ་ཁ་ལུ་ཡོད་མི་གི་ཁྱིམ་ག་ར་ཏེ་རང་ལུགས་ཀྱི་ཁྱིམ་འདི་ཏེ་གོ་སྐབས་ཅིག་བྱིན་པ་ཅིན་ནངས་པ་ར་ཁོང་ཡང་ཏེ་ཐོག་གཉིས་གཉིས་གསུམ་གསུམ་ཏེ་རྐྱབ་དགོ་མནོ་སྟེ་ར་སྡོད་དེ་འོང་ལགས། ཏེ་ཨིནམ་ད་རུང་ང་བཅས་ར་རྒྱལ་ཁབ་ཀྱི་དོན་ལས་སྦེ་ཏེ་འདི་གནམ་མེད་ས་མེད་ཁག་ཆེ། ཨ་ནི་བཟུམ་སྦེ་ཏེ་ཕར་ད་ཅི་ཏེ་ཀྲོང་གི་ཕར་ང་བཅས་ར་ཤིང་མང་ཀྲོང་ལགས། ཨ་ནི་ཧེ་རི་ཊེཇ་ཧའུསི་ང་བཅས་ར་ཝི་ལེཇ་ཟེར་ལགས། རང་ལུགས་ཀྱི་ཏེ་ཕར་ང་བཅས་ར་ཁྱིམ་འདི་ཚུ་ཡོད་པས་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཏེ་བདག་འཛིན་འབད་དགོཔ་འདི་ཁག་ཆེ། ཏེ་དེ་བཟུམ་སྦེ་བུམ་ཐང་གི་ལགས། ཏེ་བུམ་ཐང་གི་འདི་ག་ར་ཏེ་ང་བཅས་ར་གི་ཤིང་གིས་རྐྱབ་དགོ་པས། ལགས། ཏེ་ཨ་ནི་ཚུ་ལས་ང་བཅས་ཀྱིས་ཏེ་སོ་སོ་ར་རྒྱལ་ཁབ་ཀྱི་ང་བཅས་ར་གི་ངོ་རྟགས་རྒྱལ་ཁབ་ཀྱི་ལམ་ལུགས་ཨ་ནི་དང་བསྟུན་བསྟུན་གྱི་ང་བཅས་ཀྱི་ཁྲིམས་དང་སྲིད་བྱུས་ཏེ་འདི་དང་འཁྲིལ་ཏེ་ར་བཟོ་དགོཔ་འདི་ཁག་ཆེ་ཟེར་ར་མནོཝ་མས་ལགས། ལགས། མི་རྗེ་དངུལ་རྩིས་བློན་པོ་ལུ་ཅིག་ད་ཨ་ནི་ཁྲལ་ཟེརཝ་ད་ལུ་སྐྱེལ་ས་གི་གཞི་ངོ་མ་འདི་ཏེ་མ་པ་ཁྲལ་འདི་ཏེ་ག་ཏེ་ཨིན་རུང་བརྒྱ་ཆ་ལས་ཏེ་ཀླད་ཀོར་དང་ཚག་གཅིག་ལས་བརྒལ་ཏེ་ད་མི་བཀལ་ནི་སྦེ་བཅའ་ཁྲིམས་ནང་དེ་སྦེ་ཚུད་དེ་འདུག། དེ་འབདཝ་ད་ལུ་གཞི་འདི་ག་དེ་ཅིག་བཞག་སྟེ་སྦེ་ཕྱག་ལཱ་མཛད་ནི་སྨོ་ཟེར་མི་ཅིག། ད་ཅི་ང་བཅས་ནཱ་ཏེ་ད་ནཱ་གི་དཔྱད་ཡིག་འདི་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་དངུལ་རྩིས་ལྷན་ཁག་དང་དེ་ལས་དེ་བཟུམ་སྦེ་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ནང་ལས་ཚོགས་ཆུང་བཟོ་ཞིནམ་ལས་ཏེ་དེ་ནང་ལུ་ཏེ་ཚོགས་ཆུང་གིས་སྦེ་ཁྲལ་གྱི་གཞི་བཀལ་ས་ཅིག་གོང་ཚད་དེ་གི་ཏེ་གཞི་བཞག་ས་ཅིག་བཟོ་ནི་ཟེར་བའི་གི་ཏེ་ལོ་རྒྱུས་རེ་ཐོན་དོ་པས་ལགས། ད་གཞི་ངོ་མ་འདི་ཏེ་དང་པ་ར་གཞི་བཞག་ས་གི་ཏེ་དམིགས་གཏད་ཅིག་དགོ་པས་ལགས། དེ་ག་ཏེ་ལུ་བཞག་ནི་སྨོ་ལགས། ད་གཞི་བཞག་ས་ཟེརཝ་ད་ལུ་ཏེ་རྩ་བ་ར་ད་ཁྲལ་གྱི་ཚད་གཞི་འདི་ཏེ་ང་བཅས་ར་ཚོགས་ཁང་ཆེན་འདི་ནང་ལུ་ད་ལྟོ་གསུང་གྲོས་གནང་བའི་སྒང་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཚོགས་ཁང་ཕན་ཚུན་གཉིས་ཀྱི་ནང་ལུ་ཏེ་གསུང་གྲོས་གནང་ཡར་ལས་མར་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་འོང་མི་སྒང་ལས་ཏེ་ཁྲལ་གྱི་ཚད་གཞི་འདི་ལུ་ཏེ་འགྱུར་བ་མེད་ཟེར་ཞུ་ནི་ལགས། ཏེ་ཀླད་ཀོར་གཅིག་སྦེ་ཀླད་ཀོར་ཚག་གཅིག་འབད་མི་འདི་གུ་ལུ་ཏེ་ལགས། ང་བཅས་ར་ཐག་བཅད་དེ་སྦེ་འོང་པ་ཅིན་ལགས། ད་འདི་ནང་ལུ་ང་བཅས་ར་ལོ་རེ་རེ་རེ་གི་བར་ན་འབད་དེ་འབད་རུང་ཟླཝ་དྲུག་དྲུག་གི་བར་ན་འབད་དེ་འབད་རུང་ལོ་གཉིས་གཉིས་ཀྱི་བར་ན་འབད་དེ་འབད་རུང་ང་བཅས་ས་ཡི་གི་རྒུད་འཐུས་ཀྱི་གནས་གོང་འདི་པར་པ་རེཊ་འདི་ཏེ་ཨ་ནི་གི་ཏེ་འདི་ཏེ་གཞི་བརྟེན་ས་ངོ་མ་འདི་ལུ་ཨིན་ཟེར་ཞུ་ནི་ལགས། སམ་ས་གཞི་གི་འབད་བ་ཅིན་ལགས། ད་ཨ་ནི་པར་པ་རེཊ་འདི་འབད་བ་ཅིན་ཏེ་ཁྲལ་ཁྲལ་ས་ཡི་གི་གོང་ཚད་འདི་ཡར་འཛེགས་འོང་། ཁྲལ་ཁྲལ་མར་བབས་ཏེ་འགྱོ་འོང་ཟེར་ཞུ་ནི་ལགས། གནས་སྟངས་དང་བསྟུན་ཏེ་དཔལ་འབྱོར་གྱི་གནས་ཚད་དང་བསྟུན་ཏེ་སྦེ་ཡར་འགྱོ་འོང་། ད་ལྟོ་གི་གནས་ཚད་ཁར་ལུ་ཏེ་ང་བཅས་ར་གི་སྤྱིར་བཏང་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ལོ་གཅིག་བ་ལོ་གཅིག་ཏེ་ལོ་འདི་ཕར་བཞག་ད་ཉིན་ལྟར་བཞིན་དུ་ས་ཡི་གོང་ཚད་འདི་ཡར་འཛེགསཔ་མས་ཟེར། དེ་འབདཝ་ད་ལུ་ད་ལྟོ་ང་བཅས་ར་གི་རྒྱལ་རབས་ནང་ལུ་ཏེ་དཔལ་འབྱོར་གྱི་སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་འདི་ཚུ་བལྟ་སྟེ་སྦེ་འབདཝ་ད་ལུ་ཏེ་ཨེ་སེཊ་བ་བཱལ་བཱསཊ་ཟེར་མི་ཅིག་ཐོན་ནི་གོ་སྐབས་ཅིག་ཡོད་ཟེར་ཞུ་ནི་ལགས། འདི་བྱུང་དཔེ་སྲིད་པས་ལགས་རོགས་སྔོན་མ་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ང་བཅས་ར་གི་རྒྱུ་དངོས་གུ་ལུ་ཏེ་གནམ་མེད་ས་མེད་ཏེ་ཡར་ལོང་མེད་པའི་གི་ཉམས་རྒུད་ཟེརཝ་ད་ལུ་ད་དཔེ་འབད་དེ་འབད་བ་ཅིན་ཏེ་ས་ཡི་གོང་ཚད་འདི་ཚུ་མ་ཐོབ། ག་ཅི་གི་ཐད་ལས་འབད་རུང་རྒྱུ་དངོས་འདི་ཚུ་གི་གོང་ཚད་མ་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་སྦེ་ང་བཅས་ཀྱི་ཏེ་ས་ཡི་གནས་གོང་གི་རྒུད་འཐུས་ཀྱི་རིན་ཚད་འདི་མར་ཕབ་དགོ་པས་སྨོ་ཤིག་ལགས། ས་ཡི་གོང་ཚད་འདི་མར་ཕབ་པའི་སྒང་ལས་ཏེ་ས་ཡི་གོང་ཚད་འདི་ཡར་འཛེགསཔ་ད་ལུ་ཡར་སེང་དགོ་པས་ལགས། ཏེ་གཞི་བརྟེན་ས་འདི་ངོ་མ་ཏེ་ང་བཅས་ར་གི་སམ་ས་གཞི་འདི་འབད་བ་ཅིན་ཨ་ནི་ང་བཅས་ཀྱི་རྒུད་འཐུས་ཀྱི་གནས་གོང་འདི་པར་པ་རེཊ་འདི་ལུ་འགྱོ་འོང་ཟེར་ཞུ་ནི་ལགས། ད་འདི་བཟོཝ་ད་ལུ་ང་བཅས་ཀྱི་པར་པ་རེཊ་འདི་བཟོཝ་ད་ལུ་ཅིག་ཧ་གོ་དགོཔ་གལ་ཆེ་ལགས། མི་སེར་ང་བཅས་ར་ཆེ་འབྲིང་ཆུང་གསུམ་གྱིས་འབད་དེ་འབད་ས་ཅིག་རུང་ད་པར་པ་རེཊ་འདི་ས་ཡི་རྒུད་འཐུས་ཀྱི་གནས་གོང་འདི་གི་ཚད་གཞི་འདི་ག་དེ་སྦེ་སྟོནམ་ཨིན་ན་ཟེར། ཏེ་ས་ཡི་རྒུད་འཐུས་ཀྱི་གནས་གོང་གི་ཚད་གཞི་འདི་སྟོནམ་ད་ལུ་ང་བཅས་ཀྱིས་ག་དེ་སྦེ་སྟོན་ཏེ་ཡོདཔ་སྨོ་ཟེར་བ་ཅིན་ད་དོན་ཚན་ཁག་གསུམ་སྦེ་ཏེ་ང་བཅས་ཀྱིས་བཅུད་བསྡུ་སྟེ་སྦེ་ཏེ་འདི་གི་ལ་ལས་ཏེ་ང་བཅས་ར་ཨ་ནི་ག་ཅི་ལོ་བསྐྱར་སྙོམས་ཅིག་འབག་ཞིནམ་ད་ཚད་གཞི་ཅིག་འབག་ཞིནམ་ད་སྦེ་སྟོན་ཡི་ལགས། དང་པ་འདི་ད་ལྟོ་ཡོད་པའི་གི་གཞུང་གི་ཏེ་རྒུད་འཐུས་ཀྱི་གནས་གོང་གི་གོང་ཚད་འདི་ག་དེམ་ཅིག་ཡོདཔ་ཨིན་ན། གནམ་ལོ་2017ལུ་ཆ་འཇོག་གྲུབ་སྟེ་ཡོད་པའི་གི་རྒུད་འཐུས་ཀྱི་གནས་གོང་འདི་འདི་གི་འདི་དང་གཅིག་ཁར་བསྡོམས་མི་འདི་ང་བཅས་ར་ད་ལྟོ་སྒེར་པ་གཉིས་ཀྱི་བར་ན་ལུ་ས་ཡི་ག་ཅི་ལོ་ཉོ་ཚོང་འཐབ་ད་ལུ་ཏེ་མར་ཀེཊ་རེཊ་ཟེར་སླབ་མི་ཨ་ནི་ཐོབ་ཐང་ཅིག་ག་དེ་སྦེ་ཡོདཔ་ཨིན་ན། འདི་ད་རུང་འདི་གུ་ལུ་མཉམ་བསྡོམས་འདི་ང་བཅས་ར་དངུལ་ཁང་ནང་ལས་སྐྱིན་འགྲུལ་ཞུཝ་ད་ལུ་ས་འདི་བཏངམ་སྦེ་བཞག་པ་ཅིན་ས་ཡི་གི་གོང་ཚད་འདི་ག་དེམ་ཅིག་ཐོབ་ཨིན་ན། ཨ་ནི་གསུམ་ད་དཔེ་ང་བཅས་ཀྱི་existing government rate, market rate plus financial institution rate divide by three ཟེར། ཨ་ནི་གི་ང་བཅས་ཀྱིས་ཏེ་བསྐྱར་སྙོམས་ཅིག་སྟོན་དོ་ལགས། ཨེ་ཝ་རེཇ་ཅིག་སྟོན་དོ་ལགས། ཌི་ཝའིཌ་བའི་ཐི་རི་ཟེར་གོ་ལགས། ད་ཨ་ནི་ཨེ་ཝ་རེཇ་འདི་འབདཝ་ད་ལུ་ད་ཨ་ནི་ད་ལྟོ་ང་བཅས་ཀྱི་ས་ཡི་གི་རྒུད་འཐུས་ཀྱི་ཏེ་གནས་གོང་གི་ཏེ་གོང་ཚད་ཚད་གཞི་འདི་གནམ་ལོ་2022ང་བཅས་ཀྱི་གཞུང་གི་ཁ་ཐུག་ལས་ཆ་འཇོག་གྲུབ་མི་འདི་ཏེ་སྟོན་ཚུལ་འདི་སྟོནམ་ད་ལུ་ཏེ་གཞི་འདི་ག་ཅི་ལུ་བཞག་ཡི་ཟེར་བ་ཅིན་ཨ་ནི་སྦེ་ང་བཅས་ཀྱིས་སྟོན་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་ང་བཅས་ར་ཁ་ཙ་ཁ་ཉིནམ་ད་ཅི་ཡང་གསུང་གྲོས་གནངམ་ད་ལུ་ཏེ་ང་བཅས་མང་པོའི་ཐོག་ལས་སྦེ་ཏེ་འདི་ལུ་ཆ་འཇོག་གྲུབ་ཅི་ལགས། ཏེ་ཆ་འཇོག་གྲུབ་མི་འདི་ག་ཁྱབ་ཟེར་བ་ཅིན་ད་ལྟོ་ང་བཅས་ཀྱི་ས་ཡི་བཅའ་ཁྲིམས་2007ཅན་མི་གི་དོན་ཚན་154པའི་གི་ནང་ལུ་གཞུང་གི་ཁ་ཐུག་ལས་ས་ཡི་གི་རྒུད་འཐུས་ཀྱི་གནས་གོང་འདི་ཚད་གཞི་འདི་ལོ་གསུམ་གསུམ་བར་ན་བསྐྱར་བཟོ་འབད་དགོ་ཟེར་ཡོད་ཟེར་ཞུ་ནི་ལགས། ད་ལོ་གསུམ་གསུམ་སྒུག་སྡོད་ནི་གི་གོ་སྐབས་ཅིག་འདུག་ག་ཟེར། ད་ལྟོ་གི་དཔལ་འབྱོར་གྱི་གནས་སྟངས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་མགྱོགས་དྲགས་སྦེ་འགྱོ་སྟེ་འདུག་ཟེར། ཏེ་གནམ་མེད་ས་མེད་མགྱོགས་དྲགས་སྦེ་འགྱོཝ་མས་པ་ལགས། ཏེ་ལོ་ལོ་སྦེ་སྒུག་སྡོད་ཚུགས་པ་ག་ཟེར། ཏེ་འདི་བ་འདི་ཏེ་ང་བཅས་ར་ལོ་རེ་རེ་གི་བར་ན་ལུ་ཏེ་ང་བཅས་ཀྱིས་བསྐྱར་བཟོ་འབད་ནི་འདི་ད་ལྟོ་བསྐྱར་བཟོ་འབད་ཚུགས་པ་ཅིན་ཏེ་ཁྲལ་ཁྲལ་ཡར་ཡང་འགྱོ་འོང་། ཁྲལ་ཁྲལ་མར་ཡང་འགྱོ་འོང་། ཏེ་ས་ཡི་གི་རྒུད་འཐུས་ཀྱི་གོང་ཚད་གནས་གོང་གོང་ཚད་འདི་ཡར་འགྱོཝ་ད་ལུ་ཁྲལ་འདི་མང་སུ་ཅིག། ས་ཡི་གི་རྒུད་འཐུས་ཀྱི་གནས་གོང་འདི་མར་འགྱོཝ་ད་ལུ་ཏེ་ང་བཅས་ར་ག་ཅི་ལོ་ཁྲལ་འདི་ཉུང་སུ་ཅིག། ཏེ་ཨ་ཏེ་ཕོགས་སུ་འདི་ལམ་ལུགས་འདི་ཨ་ནི་སྦེ་འགྱོ་འོང་ཟེར། དེ་འབདཝ་ད་མཇུག་ཅིག་ཞུ་གེ་ལགས། ང་བཅས་ར་ཅིག་ག་ཅི་མནོ་བསམ་བཏང་དགོ་པས་ཟེར་བ་ཅིན་ཏེ་ས་ཡི་གི་རྒུད་འཐུས་ཀྱི་གནས་གོང་འདི་གོང་ཚད་སྦོམ་སྦེ་ཐོབ་པས་ཟེར་བ་ཅིན་མི་ག་ར་སེམས་དགའ་ཟེར་ཞུ་ནི་ལགས། གྲོང་གསེབ་ནང་བཞུགས་མི་འབད་དེ་འབད་རུང་ཁྲོམ་ཚོགས་ནང་བཞུགས་མི་འབད་དེ་འབད་རུང་བཙོང་རུང་གོང་ཚད་འདུག། ཁག་ཆེ་བ་ར་དངུལ་ཁང་ནང་འགྱོ་སྦེ་སྐྱིན་འགྲུལ་ཅིག་ཞུ་སྦེ་ངེའི་ས་འདི་ད་ལྟོ་གྲོང་གསེབ་ནང་ཨིན། ས་གི་གོང་ཚད་འདི་གཞུང་གིས་ཨ་ནེམ་ཅིག་རྐྱབ་སྟེ་ཡོད་ཟེར་བ་ཅིན་འདི་ད་ལྟོ་སྐྱིན་འགྲུལ་ཅིག་ཐོབ་པས་ཏེ་ལགས། ད་ལྟོ་སྐྱིན་འགྲུལ་འདི་མི་ཐོབ་པས་ཏེ་ལགས། ད་ལོ་གཅིག་ཁ་ཐུག་ལུ་བཏུབ་སྦེ་ཡར་སོ་ཡི་ལགས། ས་གི་གནས་གོང་གི་གོང་ཚད་འདི་ཡར་སོངམ་ད་ལུ་རྩ་ཁྲིམས་ཆེནམོ་ནང་ལུ་འབད་དེ་འབད་ས་ཅིག་རུང་ང་བཅས་ཀྱི་ས་གི་རྒུད་འཐུས་འདི་རུང་ཏེ་མ་སྙོམས་སྦེ་ཕེར་ཀོམ་པེན་སེ་ཤཱན་ཟེར་མི་སེར་ལུ་བརྡབ་གསིག་མ་བྱུངམ་སྦེ་ཏེ་སྤྲོད་དགོ་ཟེར་ཡོད་ཟེར་ཞུ་ནི་སྦེ། ད་འདི་བཟུམ་སྦེ་ད་ལོ་གཅིག་ཁ་ཐུག་ལས་ང་བཅས་ཀྱིས་ད་སའི་རྒུད་འཐུས་ཀྱི་གནས་གོང་འདི་ལུ་གཞི་བརྟེན་ཏེ་སྦེ་ཏེ་ཁྲལ་བཀལ་ཡི་ཟེརཝ་ད་ལུ་ད་མི་སེར་ལུ་ད་ཁྲལ་འདི་སྦོམ་ར་སྦོམ་མས་ཟེར་སླབ་པའི་གི་དཔེ་སྲིད་པས་པ་ལགས། ད་ཨ་ནི་འབདཝ་ད་ལུ་ཏེ་སྦོམ་ནི་འདི་ག་ཅི་ག་ཅི་སྦོམ་ནི་ལགས། ཏེ་ཨིན་རུང་འདི་དཔེ་སྲིད་པས། འདི་གཉིས་འདི་ང་འབད་བ་ཅིན་ཤོ་ཚུན་སྦེ་གཅིག་ཁར་འགྱོ་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ད་ཁྲོམ་སྡེ་གི་ཐད་ཁར་འབདཝ་ད་ལུ་སྟབས་མ་བདེཝ་མིན་འདུག་ལགས། གྲོང་གསེབ་ཀྱི་ས་གོ་ལ་ལུ་ཅིག་ནང་ཕར་ལུ་འདི་ས་ཡི་གོང་ཚད་འདི་ད་ནཱ་བུ་གིས་གཞི་གསུམ་ལུ་བཞག་ནི་གསུངས་དེས་པ་ལགས། གཅིག་གཞུང་གི་གོང་ཚད། གཅིག་དངུལ་ཁང་ནང་ལུ་གཏའམ་བཙུགསཔ་ད་གི་ཏེ་ད་གཏའམ་མ་ལེན་མི་གི་ཏེ་ད་གོང་ཚད། ཏེ་གཅིག་ང་བཅས་ར་ཏེ་སྒེར་པ་གཉིས་ཀྱི་བར་ན་ལུ་ཚོང་འབྲེལ་འཐབ་ད་གི་དེ་གི་གོང་ཚད་གུ་བཞག་དགོ། གྲོང་གསེབ་ཀྱི་ས་ལ་ལུ་ཅིག་འདི་ཏེ་དངུལ་ཁང་གིས་ཏེ་མི་ནང་ལུ་གཏའམ་བཙུགས་ནི་གི་ཏེ་ད་ཚད་གཞི་ནང་ར་མ་ཚུད་པའི་གི་ས་འདུག་ལགས། དེ་ཚུ་གཞི་ག་ཅི་གུ་བཞག་ནི་སྨོ། ད་ཚད་གཞི་ནང་མ་ཚུདཔ་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་གི་ད་ལྟོ་གི་གནས་སྟངས་ནང་འབད་དེ་འབད་བ་ཅིན་ཏེ་ཁོང་ར་གིས་ཏེ་བྱིན་མ་བྱིན་གྱི་ཁྱད་པར་སྦེ་ཡར་སོངམ་མ་གཏོགས་ཅིག་པོ་ད་ལྟོ་གི་གནས་སྟངས་ནང་འབད་དེ་འབད་བ་ཅིན་ཏེ་ཚད་གཞི་འདི་ད་ཏེ་དངུལ་ཁང་ག་ར་ནང་ཡོད་ཟེར་ཞུ་ནི་མེད། ཏེ་བྱིན་དགོཔ་དེ་འདི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཚད་གཞི་ཅིག་ཏུ་འདུག་པ་ལགས། ད་ལྟོ་གི་གནས་ཚད་ཁར་ལུ་ཏེ་ཧ་ལམ་ཅིག་ཏེ་ཕོ་ཚོད་འདི་ང་བཅས་ར་གི་སྒེར་པ་གཉིས་ཀྱི་བར་ན་ལུ་ས་ཉོ་ཚོང་འཐབ་པ་ཅིན་གོང་ཚད་ག་དེམ་ཅིག་ཐོབ་ཨིན་ན་ཨ་ནཱ་ར་ང་བཅས་ཕོ་ཚོད་འདི་དཔག་ཚུགས་ནི་མས་པ་ལགས། ལགས། ད་ཨ་ནི་གུ་གཞི་བརྟེན་ཨིན་ཟེར་ཞུ་ནི་ལགས། ལགས། མི་རྗེ་རྡོ་ཤུགས་ཁྲིམས་ལུ་ད་དོན་ཚན་འདི་ང་བཅས་ར་བཅའ་ཁྲིམས་འབད་འབདཝ་ད་ལུ་ད་བཅའ་ཁྲིམས་ཀྱི་དོན་ཚན་འདི་ཚར་གསལ་གནང་དགོ་ནི་མས་ལགས། མ་པ་ད་ད་རིས་ང་བཅས་ར་ནཱ་གསུང་གྲོས་གནང་འབད་འབདཝ་ད་ལུ་མི་རྗེ་རྡོ་ཤུགས་ཁྲིམས་ཀྱིས་གསུང་མི་འདི་ལུ་མི་རྗེ་དངུལ་རྩིས་བློན་པོ་གིས་རྒྱབ་སྐྱོར་གནང་། དངུལ་རྩིས་བློན་པོ་གིས་གསུང་མི་འདི་ལུ་རྡོ་ཤུགས་ཁྲིམས་ཀྱིས་རྒྱབ་སྐྱོར་གནང་འབདཝ་ད་ལུ་ཕྱི་ཁ་ལུ་གསུང་གྲོས་ཅིག་ལེགས་ཤོམ་སྦེ་གནང་ཞིནམ་ལས་ཞལ་མཐུན་སྦེ་སྦེ་ནཱ་ལུ་ཏེ་ད་བཀོད་མི་དུང་ཕྱུར་གཅིག་ནང་ལས་ཞལ་གཅིག་ནང་ལས་གསུང་ནི་བཟུམ་སྦེ་ཏེ་བསྟུན་གྲོས་རྐྱབ་སྦེ་བྱོན་བྱོནམ་བཟུམ་མའི་གི་ཏེ་ཐུགས་བཞེད་ལས་རིམ་བཟུམ་མའི་ཚུ་གིས་གནང་ནི་མས། ཏེ་ཚོགས་ཁང་ནང་ལུ་གསུང་གྲོས་གནངམ་ད་ལུ་ཨ་ཙི་རེ་འདྲཝ་མ་འདྲཝ་སྦེ་བྱུང་ས་ང་བཅས་མཇལ་ཡི། ཨ་ནི་འབདཝ་ད་ལུ་འདྲཝ་མ་འདྲཝ་བྱུང་མི་གི་གནད་དོན་ལས་ཅིག་ག་ཅི་ང་བཅས་མཇལ་དགོ་ཞུ་དོ་ཞུ་བ། ཨ་ནི་འདི་ད་རེས་དངུལ་རྩིས་བློན་པོ་གིས་ད་ཅི་གསུང་ཡང་གསུངས་ཏེ་ལགས། ཏི་རུ་གི་དཔྱད་ཡིག་བཟུམ་ཅིག་ཨིན་ཟེར། ད་དངུལ་འབྲེལ་གྱི་དཔྱད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་ཏེ་ད་ངོ་སྤྲོད་ཕུལ་བའི་ཉིནམ་ལས་ཏེ་ད་བསྟར་སྤྱོད་འབད་དགོ་ཟེར་བའི་གི་ལོ་རྒྱུས་ཅིག་ཐོན་ཞིནམ་ལས་ད་ཨ་ནི་ང་བཅས་ར་ཁྲལ་གྱི་དཔྱད་ཡིག་ཏེ་ད་ཅ་ནམ་གྱི་ཁྲལ་དང་ཁྲལ་གྱི་དཔྱད་ཡིག་འབད་བ་ཅིན་ཨིན་ཚེས་8ལུ་ངོ་སྤྲོད་ཕུལ་བའི་ཉིནམ་ལས་འགོ་བཙུགས་ཏེ་སྦེ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་གསལ་བསྒྲགས་ཅིག་གནང་ཞིནམ་ལས་ཏེ་ལག་ལེན་འཐབ་ནི་འགོ་བཙུགས་དོ་སྨོ་ཤིག་ལགས། ཏེ་ད་རེས་ཀྱི་དུས་སྐབས་ད་ལུ་ཏེ་ནཱ་རྡོ་ཤུགས་ཁ་ཐུག་ལས་དེ་གི་ལོ་རྒྱུས་གསུང་ནི་ར་མིན་འདུག། ད་ང་རའི་དྲི་བ་ཞུ་ནི་མེད་པར་ལུས་སོངམ་ཨིན་ན། ནཱ་གི་ཐུགས་ལས་ཡོད་སོངམ་ཨིན་ན། དེ་ག་དེ་སྦེ་ཅིག་ཐུགས་བཞེད་གནང་དོ་ག་ཅིག་ལགས། ལགས། འདི་ནང་ལུ་ང་བཅས་ཀྱིས་བསམ་འཆར་ཞུ་ནི་ལེ་ཤ་ར་ཡོད་ཞུ་ནི་ལགས། ཏེ་ནཱ་ལུ་ཕྱི་མི་གིས་དྲི་བ་མ་བཀོདཔ་ལས་བརྟེན་ཏེ་གིས་ནཱ་ལགས། ཐོན་མ་ཚུགས་ལགས་ད་ལྟོ། ད་དང་པ་ར་ནི་ང་བཅས་ར་གི་ད་ཨ་ཙི་ཅིག་ནཱ་ཚོགས་ཁང་ནང་ལུ་ང་བཅས་ཀྱི་བཅའ་ཁྲིམས་ནང་ལུ་ཧམ་པ་ང་བཅས་མ་པ་བཞི་དེ་ཅིག་སྦེ་རྩི་དགོ་པས་ལགས། གཅིག་འདི་འཕྲལ་མཁོ་གི་དཔྱད་ཡིག་ཟེར། འཕྲལ་མཁོ་གི་དཔྱད་ཡིག་ཟེར་མི་འདི་ཚོགས་ཁང་འདི་ནང་ར་བཙུགས་ཞིནམ་ལས་འདི་ནང་ར་ཆ་འཇོག་གྲུབ་དགོ་པའི་ཏེ་འཕྲལ་མཁོ་གི་དཔྱད་ཡིག་ཟེར། ཨ་ནི་འཕྲལ་མཁོ་གི་དཔྱད་ཡིག་འདི་ཏི་རུ་དཔྱད་ཡིག་རྐྱངམ་ཅིག་མེན་པ་ལགས། ལགས། དེ་ལས་གཉིས་པ་འདི་ཏི་རུ་གི་དཔྱད་ཡིག་འདི་ཏི་རུ་གི་དཔྱད་ཡིག་འདི་ཏེ་ཁོ་ར་ཨིན་ཅི་མིན་ཅི་འཕྲལ་མཁོ་གི་དཔྱད་ཡིག་སྦེ་ར་འགྱོ་དགོ་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་འཕྲལ་མཁོ་གི་དཔྱད་ཡིག་ག་ར་ཏི་རུ་དཔྱད་ཡིག་སྦེ་མི་འོང་ལགས། དེ་འབདཝ་ད་ཏི་རུ་གི་དཔྱད་ཡིག་འདི་ག་ར་འཕྲལ་མཁོ་གི་དཔྱད་ཡིག་སྦེ་ར་ཏི་རུ་གི་དཔྱད་ཡིག་ཨིན་པ་ཅིན་འདི་ནང་ར་ཆ་འཇོག་གྲུབ་དགོ་པས་ལགས། ལགས། ཨ་ནི་གཅིག། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ད་ལྟོ་ད་ཏི་རུ་གི་དཔྱད་ཡིག་སྦེ་ང་བཅས་ར་རྒྱུ་དངོས་ཀྱི་ཁྲལ་གྱི་བཅའ་ཁྲིམས་འདི་དཔྱད་ཡིག་འདི་ཡང་ངོས་འཛིན་གནང་ཡི། ཨིནམ་ད་ལུ་ད་ཏི་རུ་གི་དཔྱད་ཡིག་འདི་ཨིན་པ་ཅིན་དངུལ་རྩིས་བློན་པོ་གིས་དཔྱད་ཡིག་འདི་ངོ་སྤྲོད་འབད་བའི་གི་ཉིནམ་ལས་ཏེ་བསྟར་སྤྱོད་འདི་འདི་ནང་ལས་འགོ་བཙུགས་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རེས་བསྟར་སྤྱོད་ཀྱི་ཚེས་གྲངས་འདི་བཀབ་འདྲཝ་ཅིག་འབད་བ་ཅིན་གནམ་ལོ་2023གྱི་དབྱིན་ཟླ་དང་པ་གི་དབྱིན་ཚེས་1ལས་རྐྱངམ་ཅིག་འགོ་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འདི་ང་བཅས་ཀྱིས་ཡང་དྲན་གསོ་སྦེ་ཞུ་ཡི་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ཀྱིས་དྲན་གསོ་ཞུ་ཡི། ཡང་ལོག་སྟེ་གསུང་གྲོས་གནང་ཞིནམ་ལས་ཏེ་འདི་ང་བཅས་ཐག་བཅད་བཅད་ནི་འོང་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་རེས་མ་པ་ང་བཅས་དཔྱད་ཡིག་འདི་གསུང་གྲོས་གནངམ་ཨིན་པས། ད་ལྟོ་ནཱ་ལུ་སྦེ་ཕྱི་མི་གིས་ཞུ་དོ་བཟུམ་སྦེ་ང་བཅས་ཁ་ཐུག་ལས་བཅུད་བསྡུས་ཏེ་སྦེ་ནཱ་ལུ་ས་བཅད་ལྔ་དེ་ཅིག་ཞུ་བ་ཅིན་ལགས། དང་པ་འདི་ར་ཨ་ནི་ཁྲལ་གྱི་ཚད་གཞི་འདི་ཏེ་ང་བཅས་ད་ཅི་འགོ་བཙུགསཔ་ད་ལུ་ང་ཞུ་དོ་བཟུམ་སྦེ་ཁྲིམས་འདི་གསརཔ་ཨིན་པས། འགོ་བཙུགསཔ་ད་ལུ་ཏེ་རུང་ང་བཅས་ཀྱིས་ལམ་ལུགས་འབད་དེ་འབད་རུང་འདྲ་ཚད་གཞི་འབད་དེ་འབད་རུང་འདྲ་འདི་རན་ཏོག་ཏོ་ཅིག་འོས་འབབ་ཡོདཔ་ཅིག་སྦེ་ང་བཅས་ཀྱིས་བཟོ་དགོ་པས་ཟེར། ཏེ་ད་ལྟོ་གི་ཁྲལ་གྱི་ཚད་གཞི་འདི་སྤྱིར་བཏང་གི་ཀླད་ཀོར་ཚར་གཅིག་ཨིན་མས་པ་ལགས། འདི་ག་ར་ཞོ་མཉམ་སྦེ་ཡར་སོང་འདུག་པ། མ་པ་ཕབ་ཆ་ད་ཅི་རེ་རེ་གཉིས་ནང་ལུ་འདུག། ཨིནམ་ད་ལུ་ང་བཅས་ཀྱིས་འབད་བ་ཅིན་ད་ལ་ལུ་ཅིག་ནང་ལུ་འདི་གི་ཕྱེད་ཀ་ཙམ་ཅིག་བཀལ་དགོ་པས་ཟེར། དཔེ་འབད་བ་ཅིན་ད་སོ་ནམ་གྱི་ཏེ་ང་བཅས་ཀྱི་ཆུ་ཞིང་ཨ་ནི་ཚུ་ནང་ལུ་ད་ཕྱེད་ཀ་ཅིག་བརྒྱ་ཆ་ཀླད་ཀོར་1མེན་པར་འབད་ཞིནམ་ལས་བརྒྱ་ཆ་ཀླད་ཀོར་ཀླད་ཀོར་བརྒྱ་ཆ་ཅིག་ལུ་ཀླད་ཀོར་ཚག་ཀླད་ཀོར་ ལགས། ཨ་ནི་གི་ཕྱེད་ཀ་ཙམ་ཅིག་བཀལ་ད་པ་ཅིན་ཨ་ནི་ཅིག་ཨ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ད་ཁྲོམ་ཁ་ལུ་འབད་བ་ཅིན་ཏེ་ཅིག་དཀའ་ངལ་ག་ཅི་འདུག་ཟེར་བ་ཅིན་ཐིམ་ཕུག་ལུ་ལགས། འཐུང་ཆུ་འདི་མིན་འདུག་ལགས་ག་ར་ལུ། ཨ་ནི་འབདཝ་ལས་བརྟེན་ཏེ་གིས་ད་ནཱ་ཁྲོམ་ཁ་ལུ་འབད་དེ་འབད་རུང་ཨ་ཙི་ཅིག་ཏེ་ས་གི་ཕར་ཐག་རིང་རིང་ཧིང་དང་འཁྲིལ་ཏེ་གིས་སྦེ་ད་ལྟོ་པ་པ་གི་རེཊ་ཟེར་མི་གནས་གོང་འདི་འདི་ལུ་བཀལ་ཏེ་སྦེ་བཟོ་ནུག་པ་ལགས། དེ་འབདཝ་ད་ལུ་ཁྲོམ་གྱི་མཐུན་རྐྱེན་ལེ་ཤ་འདི་ཡོད་པ་ལགས། ལམ་དེ་ལས་ཕར་འཐུང་ཆུ་ཨ་ནི་དང་འཁྲིལ་ཏེ་ཡང་ཏེ་བལྟ་དགོཔ་འདུག་ཟེར། ལགས། མཐུན་རྐྱེན་འདི་མ་ཐོབ་ཁྲལ་འདི་ག་ར་འདྲན་འདྲ་སྦེ་ཕོགཔ་ཨ་ནི་ཡང་མི་བཏུབ་པས་ཟེར། དེ་ལས་གཉིས་པ་འདི་ད་ཨ་ནི་ཁྲལ་འདི་བཀལཝ་ད་ལུ་ཏེ་ཁེ་གོང་མ་ཐོབ་པ་ཅིན་ཏེ་ཕར་མཐོ་གཏུགས་འབད་ས་འདུག་པ་ལགས། ཏེ་ཨ་ནི་གི་ལམ་ལུགས་འདི་ཡང་ད་ལྟོ་ཚོགས་ཆུང་ཅིག་བཟོ་སྟེ་འདུག། ད་དེ་འབདཝ་ད་ལུ་ཨ་ནི་ཁྲིམས་ཁང་ནང་ལུ་ར་ཏེ་འདི་རུ་མ་བཏུབ་པ་ཅིན་ཁྲིམས་ཁང་ཚུ་ཅིག་ར་རུང་ཁོང་ཏེ་ཁེ་གོང་མ་ཐོབ་པ་ཅིན་འདི་ཕར་མཐོ་གཏུགས་འབད་ནི་གི་གོ་སྐབས་ཅིག་གནང་དགོཔ་འདུག་ཟེར། ལགས། ང་བཅས་ཁ་ཐུག་ལས་ཅིག། དེ་ལས་གསུམ་པ་འདི་ད་ཅི་ནཱ་ལོ་རྒྱུས་ཐོན་ཏེ་པ་ལགས། ང་བཅས་ཀྱི་ས་གི་བཅའ་ཁྲིམས་ཀྱི་དོན་ཚན་154པ་དང་འཁྲིལ་བ་ཅིན་ཏེ་ས་གི་གནས་གོང་འདི་ལོ་གསུམ་གསུམ་གྱི་བར་ན་ལུ་ཏེ་བསྒྱུར་བཅོས་རྐྱབ་དགོ་ཟེར་འདུག་པ་ལགས། དེ་འབདཝ་ད་ལུ་ཡང་ང་བཅས་ཀྱིས་ད་ཅི་འདི་ཞུ་ཡི། ལོ་གསུམ་གསུམ་འདི་ར་དྲག་འོང་ཟེར། ཨིནམ་ད་ལུ་ཡང་ཚོགས་ཆུང་གིས་ཕུལཝ་ད་ལུ་དུས་དང་དུས་སུ་ཟེར། ལགས། ད་དུས་དང་དུས་སུ་འདི་ཏན་ཏན་མེད་པ་འདི་ལགས་ད། ལགས། ད་མ་དུས་དང་དུས་སུ་འདི་ལོ་གཅིག་ནང་སོར་ནི་གི་ཉེན་ཁ་འདུག། ཏེ་དུས་ཅི་ཡང་སོར་སང་ཕོད་ཡང་སོར་དེ་འབད་བ་ཅིན་ཁྲིམས་འདི་མི་བཏུབ་ཟེར་ཞུ་ནི་ལགས། ལགས། ཏེ་ཁྲལ་ཁྲལ་སྦེ་ལ་ལུ་ཅིག་ཏེ་ལོ་གསུམ་གྱི་བར་ན་ཡང་མ་སོར་བར་སྡོད་ནི་གི་ཉེན་ཁ་འདུག་ལགས། ཏེ་ཨ་ནི་ཅིག་ང་རའི་ཁ་ཐུག་ལས་འདི་ནང་ལུ་ད་གསུང་གྲོས་ཨ་ནི་ལོག་གནང་དགོཔ་ཡོད་ཞུ་ནི་ལགས། ལགས། ལེ་ཤ་ར་ཞུ་ནི་ཨིན། ལགས། དེ་ལས་མཇུག་ར་ཅིག་ཞུ་བ་ཅིན་ལགས། ཏེ་ཅིག་འདི་ད་ཁྲལ་བསྡུ་མི་འདི་ཚུ་ག་ར་གཞུང་གི་རྩིས་ཁྲ་ནང་བཙུགས་ནི་ཟེར་མས་པ། གཞུང་གི་ང་བཅས་ར་དངུལ་རྩིས་ལྷན་ཁག་གི་གཞུང་ལྟེ་བ་གི་ནང་ལུ་བཙུགས་ཞིནམ་ལས་ཏེ་ཁྲལ་འདི་ནཱ་ལས་བགོ་བཀྲམ་འབད་ནི་ཟེར། ཏེ་འདི་ནང་ལུ་སྟབས་མ་བདེཝ་ཅིག་ང་བཅས་ཀྱིས་ག་ཅི་མཇལ་ཟེར་བ་ཅིན་ས་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ས་གནས་གཞུང་འདི་ཚུ་ལུ་ལགས་ཁྲོམ་སྡེ་ཨིན་རུང་འདྲ་ང་བཅས་ར་རྫོང་རྒེད་འོག་ནང་ལུ་འབད་དེ་འབད་རུང་འདྲ་ས་ཁྲིམས་ཆེན་མོ་གི་དགོངས་དོན་ནང་ལུ་ཁྲལ་ལ་ལུ་ཅིག་ཁོང་ར་གིས་བསྡུ་སྟེ་གིས་སྦེ་ཐད་ཀར་དུ་ཁོང་ར་གིས་སྤྱོད་ནི་གི་ལགས། དབང་ཚད་ཅིག་བྱིན་བྱིནམ་འདུག་ལགས། ལགས། ཏེ་ལ་ལུ་ཅིག་གཞུང་གིས་བསྡུ་སྟེ་གིས་སྦེ་ཏེ་ཡར་ལས་བགོ་བཀྲམ་འབད་དགོ་པའི་གི་ཏེ་དོན་ཚན་ཡང་བཀོད་བཀོདཔ་འདུག། ད་ད་ལྟོ་འབད་བ་ཅིན་ག་ར་ཡང་གཞུང་གིས་བསྡུ་ནི་བཟུམ་སྦེ་བསྡུ་སྟེ་གིས་སྦེ་མར་བཀྲམ་ནི་བཟུམ་སྦེ། དེ་སྦེ་ལོ་རུང་ས་ཁྲིམས་ཆེན་མོ་ནང་འབད་བ་ཅིན་ས་གནས་གཞུང་ལུ་ཁོང་ལུ་ལགས་སོ། མ་ཚད་གཞི་འདི་ང་བཅས་ཀྱིས་བཟོ་གཞུང་གིས་སྤྱི་ཚོགས་ཀྱིས། དེ་འབདཝ་ད་བསྡུ་ཁོང་ར་གིས་བསྡུ་ཁོང་ར་གིས་སྤྱོད་ནི་གི་གོ་སྐབས་ཡང་འདུག། ཨ་ནི་འདི་ནི་ཆེ་ར་བལྟ་དགོཔ་འདུག་ཟེར་ཞུ་ནི་ལགས། ལགས། མི་རྗེ་ཅིག་ཨ་ནི་ཞུ་དགོ་དོ་མས་ལགས། ད་ཅི་གི་ཨ་ནི་ཏི་རུ་གི་དཔྱད་ཡིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏར་ཆུ་འདི་ལག་ལེན་འདི་ང་བཅས་ར་ངོ་སྤྲོད་འབད་བའི་ཉིནམ་ལས་འཐབ་དགོ་ཟེར་འབདཝ་ད་ལུ་ད་རེས་ཀྱི་ནང་ལུ་ད་ཅི་རྡོ་རྗེ་དངོས་གྲུབ་ཀྱིས་ནཱ་ལུ་ཞུ་དེས་ལགས་གསུངས་དེས། ཏེ་ང་རའི་ཁ་ཐུག་ལས་དེ་ར་ཞུ་ནི། སང་ཕོད་ཀྱི་2003གྱི་དབྱིན་ཟླ་དང་པའི་གི་དབྱིན་ཚེས་1ལུ་སྦེ་བཞག་དགོ་མི་འདི་ད་ཏི་རུ་གི་དཔྱད་ཡིག་ནང་ལུ་ལག་ལེན་གཉིས་སྦེ་འཐབ་སྟེ་འགྱོ་དོ་བཟུམ་མའི་གི་ཚོར་སྣང་བྱུང་ཟེར་ནི་མས། ཨ་ནི་ཅིག་སེལ་གནང་ཞིནམ་ལས་དེ་ལས་ནཱ་མ་གཞན་མི་དོགས་པ་འདི་ང་རིམ་པ་བཞིན་དུ་ཞུ་གེ་ལགས། མ་པ་ང་ར་གིས་ཡང་ཚོགས་ཁང་ཆེནམོ་ནང་ལུ་ཡང་ཏེ་ཡང་ལས་ཡང་བསྐྱར་ཞུ་ཡི་ཟེར་ཞུ་ནི་སྦེ་ལགས། ཏེ་ཚར་རིམ་པ་གཅིག་ཚར་གཅིག་མེན་གཉིས་མེན། ཏེ་ཨ་རྟག་ར་གཏན་འཇགས་ང་ར་གིས་དེ་སྦེ་ར་ཞུ་ཡི་ལགས། ཞུ་མི་འདི་ག་ཅི་སྦེ་ཟེར་བ་ཅིན་ཁྲིམས་འདི་བྱུང་ས་འདི་ཏེ་ཚོགས་ཁང་ཆེནམོ་ནང་ལས་ཨིན་ཟེར། ཏེ་ཁྲིམས་འདི་མ་ཐོབ་པར་སྦེ་འདི་གི་རྒྱབ་སྣོན་ཅིག་ཁྲིམས་འདི་ཆ་མེད་བཏང་སྟེ་འབད་རུང་ཁྲིམས་འདི་གི་ཐོག་ཁ་ལུ་ད་རུང་འདི་ལེགས་བཅོས་འབད་དེ་འབད་རུང་ཏེ་ཁྲིམས་འདི་ང་བཅས་རི་པིལ་ཟེར་སླབ་མས་སུ་པར་སིཌ་ཟེར་སླབ་མས་ག་ཅི་འབད་དེ་འབད་རུང་ཏེ་བྱུང་ས་འདི་ཏེ་ཚོགས་ཁང་ཆེནམོ་ནང་ར་ཨིན་ཟེར། ཏི་རུ་གི་དཔྱད་ཡིག་འདི་ཕུལ་ས་འདི་ཏེ་ཚོགས་ཁང་ཆེནམོ་ནང་ར་ཨིན་ཟེར། ཆ་འཇོག་གྲུབ་དཔྱད་ཡིག་སྦེ་ཕུལཝ་མས། ཆ་འཇོག་གྲུབ་པའི་སྒོ་བཅའ་ཁྲིམས་སྦེ་ཐོན་འོང་ཟེར། ད་ཨ་ནི་འབདཝ་ད་ལུ་ང་བཅས་སྤྱིར་བཏང་ང་བཅས་ག་ར་གིས་མཁྱེན་དགོ་མི་འདི་ག་ཅི་སྦེ་ཟེར་བ་ཅིན་མི་དམངས་དངུལ་རྩིས་བཅའ་ཁྲིམས་2007ཅན་མ་འདི་གནམ་ལོ་2012ལུ་འཕྲི་སྣོན་འབདཝ་ད་ལུ་འཕྲི་སྣོན་འདི་མང་ཆེ་ཤོས་ཅིག་ཏེ་དོན་ཚན་46པའི་གི་ནང་ལུ། ད་ལྟར་ཆོས་ཀྱི་ཚེས་གྲངས་ཀྱི་ཐད་དུ་ལྷོདཔ་ད་ལུ་མི་དམངས་དངུལ་རྩིས་བཅའ་ཁྲིམས་ཀྱི་དོན་ཚན་46པ་ཡན་ལག་དོན་ཚན་ཁ་པ་ལགས། ད་ཨ་ནི་འདི་བཞི་འདི་ངོ་མ་ར་ད་ང་བཅས་ར་གི་མངོན་མཐོ་ཁྲིམས་ཀྱི་འདུན་ས་གི་ཁྲིམས་གཅོད་ལྟར་དུ་སྦེ་ཏེ་ཚོགས་ཁང་ཆེནམོ་གིས་སྦེ་དེ་སྦེ་མཛད་ནུག་པ་ལགས། གནམ་ལོ་2012ལུ། ད་ཨ་ནི་བཞི་འདི་ག་ཅི་ལུ་བཞག་ནུག་ཟེར་བ་ཅིན་ང་བཅས་ཀྱི་ད་ལྟོ་ཁྲལ་གྱི་དཔྱད་ཡིག་འབད་བ་ཅིན་ལགས། ཅ་ནམ་ཕྱི་ལས་ནང་འདྲེན་འབད་དེ་སྦེ་འདི་ལུ་ཁྲལ་བཀལ་བའི་གི་གནས་སྟངས་གུ་ཤར་ཏེ་ཡར་སོང་པ་ཅིན་དངུལ་རྩིས་བློན་པོ་གིས་ཚོགས་ཁང་ནང་ལུ་ཕུལ་ཉིནམ་ལས་འགོ་བཙུགས་བསྟར་སྤྱོད་འབད་དགོ་ཟེར་མི་འདི་བདེན་ཟེར་ཞུ་ནི་ལགས། ཨ་ནི་ཨིན་ལགས། མ་འབདཝ་འདྲཝ་ཅིག་འབད་འབད་ད་གནས་ཚུལ་འདི་མར་ཁྱབ་ཆེ་ཏོག་ཏོ་སྦེ་ཏེ་རྒྱལ་ཡོངས་ལུ་གནས་ཚུལ་ཐོབ་ཚར་ཡི་པ། ཏེ་ང་གིས་ཡར་དཔྱད་ཡིག་འདི་ཡར་ཕུལ། དཔྱད་ཡིག་འདི་ཡར་ཕུལ་ཞིནམ་ད་ད་ཁྲལ་ང་བཅས་ཀྱིས་སེལ་ནི། ཅ་ནམ་ཨ་ནཱ་དང་ཨ་ནཱ་ལུ་ཁྲལ་སེལ་ནི་ཟེར་ཞིནམ་ད་ད་ནངས་པ་གནངས་ཚེ་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་སྦེ་རྐྱངམ་ཅིག་བསྟར་སྤྱོད་འབད་དེ་འབད་བ་ཅིན་བར་ན་ཀོ་ལས་མི་འདི་ཚུ་གིས་ཅ་ལ་འདི་མ་ཧོན་ཟེབ་ཅིག་ད་ལྟོ་གི་ཁྲལ་གྱི་ཚད་གཞི་ལུ་སྦེ་ནང་ན་བཙུགས་ཞིནམ་ད་ཧོར་ཌིང་སི་སླབ་ཨིན། ཏེ་བཙོང་ནི་ཉེན་ཁ་ཡོད་པ་ལགས། ད་ཨ་ནི་མ་འབྱུང་ནི་གི་དོན་ལུ་ མི་དམངས་དངུལ་རྩིས་བཅའ་ཁྲིམས་ཀྱི་དོན་ཚན་46པ་ཡན་ལག་དོན་ཚན་ཁ་པ་འདི་གིས་ཏེ་འདི་འགབ་ཚུགསཔ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་ཏི་རུ་གི་དཔྱད་ག་ར་ནང་ལུ་འདི་གིས་འགབ་ཚུགས་ག་ཤོ་ཚུན་སྦེ་འགབ་ཚུགས་ག་ཟེར་བ་ཅིན་དོགས་པ་ཡོད་ཟེར་ཞུ་ནི་ལགས། འགབ་མི་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱུ་དངོས་ཀྱི་ཁྲལ་གྱི་དཔྱད་ཡིག་འདི་ཨིན་མས། རྒྱུ་དངོས་ཁྲལ་གྱི་དཔྱད་ཡིག་འབད་རུང་འདྲ། ཐད་ཀར་གྱི་ང་བཅས་འོང་འབབ་ཀྱི་ཁྲལ་གྱི་དཔྱད་ཡིག་ཨིན་རུང་འདྲ། འདི་ཚུ་ལོ་ལྟར་ནང་ལོ་རེ་རེ་ནང་ལུ་ཚར་རེ་གི་བསྡུ་ནི་མེད་པ་ཏེ་ལགས། སྨོ་ཤིག་ལགས། ལོ་རེ་རེ་ནང་ལུ་ཨེ་ནུ་ཝལ་ཀོ་ལེག་ཤཱན་འབད་དོ་བ་ལགས། ལོ་རེ་རེ་ནང་ཚར་རེ་གི་བསྡུ་ནི་མེད། ད་ལྟོ་གི་གནས་ཚད་ཁར་ལུ་ང་བཅས་ཀྱི་འབྲུག་གི་རྒྱུ་དངོས་ཀྱི་དཔྱད་ཡིག་འདི་ཏེ་གཅིག་ཁར་སྦེ་སྦོམ་ཞིནམ་ད་ཅ་ནམ་གྱི་ཁྲལ་གྱི་ང་བཅས་ཀྱིས་བསྒྱུར་བཅོས་འབད་དོ་བཟུམ་སྦེ་བསྟར་སྤྱོད་ཀྱི་ཚེས་གྲངས་འདི་ཅོག་ར་གཅིག་སྦེ་སྦོམ་ཚན་གཅིག་སྦེ་བཙུགས་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་ཚད་ཁར་ལུ་ད་ནཱ་ལས་ཕར་ལོ་མཇུག་བསྡུ་བ་ལུ་ཏེ་ཟླཝ་གཅིག་དང་ཕྱེད་ཀ་གིས་མིན་འདུག་ཟེར་ཞུ་ནི་ལགས། ད་ཡོདཔ་ཅིག་ཟླཝ་བཅུ་ཐམ་དང་ཕྱེད་ཀ་འདི་སྔོན་མ་གི་ཁྲལ་གྱི་ཚད་གཞི་གུ་བཏབ། ད་ཤུལ་མ་གི་ཟླཝ་གཅིག་དང་ཕྱེད་ཀ་འདི་ཏེ་ད་ཁྲལ་གསརཔ་འདི་བཏབ་དགོ་ཟེརཝ་ད་ལུ་དུམ་གྲ་ཅིག་འདྲ་ཆགས་ཡི་ག་ཟེར། ད་ཨ་ནི་ཅིག་ང་བཅས་ཀྱིས་ཏེ་གནས་སྟངས་འདི་ཏེ་ཁ་དབྱེ་སྟེ་སྦེ་བལྟ་དགོཔ་འདི་ཏེ་གལ་ཆེཝ་བཟུམ་ཅིག་སྦེ་མཇལཝ་མས། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཞུ་བ་འདི་ཡར་ཕུལ་འབདཝ་ད་ལུ་ཏེ་ཆ་འཇོག་གྲུབ་མི་འདི་ང་ད་ཅི་ཞུ་དོ་བཟུམ་སྦེ་མི་དམངས་དངུལ་རྩིས་བཅའ་ཁྲིམས་ལུ་འཁྲིལ་ནི་མཛད་དེ་འབད་རུང་ཏེ་ཚོགས་ཁང་ནང་ལས་ར་བྱོན་བྱོནམ་ཨིན་ཟེར། ད་ལྟོ་ང་བཅས་ཀྱིས་དཔྱད་ཡིག་ཅིག་ཡར་ཕུལ་ཏེ་སྦེ་བསྟར་སྤྱོད་ཀྱི་ཚེས་གྲངས་འདི་ལོགས་སུ་ཅིག་སྦེ་བཟོ་ཞིནམ་ད་སྦེ་ཡར་ཕུལ་ཏེ་སྦེ་ཆ་འཇོག་གྲུབ་སྟེ་ཡར་སོང་པ་ཅིན་འདི་བཅའ་ཁྲིམས་སྦེ་ཐོན་འོང་། ང་གིས་འབད་བ་ཅིན་བྱུང་ས་འདི་ཚོགས་ཁང་ནང་ར་ཨིན་མས། གནས་སྟངས་ལྟར་དུ་སྦེ་འགྱུར་སྦེ་གནས་སྟངས་དང་བསྟུན་ཏེ་སྦེ་ཏེ་ང་བཅས་ར་གིས་ཏེ་མ་མཛདཔ་འདྲཝ་ཅིག་འབད་བ་ཅིན་ཤུལ་ལས་བྱེམ་འདི་ང་བཅས་ར་ལུ་མི་ཕོག་ག་ཟེར་གྱི་ཏེ་ཚ་གྱང་བྱུང་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ཞིབ་འཚོལ་ལེ་ཤ་ར་འབད་ཡི་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་གི་ཨ་ནི་ང་བཅས་ར་རྒྱུ་དངོས་ཀྱི་ཁྲལ་གྱི་བཅའ་ཁྲིམས་འདི་ཏེ་ཏི་རུ་གི་དཔྱད་ཡིག་མེན་པར་འབད་ཞིནམ་ལས་ཏེ་ཁྲལ་ཁོ་གི་དཔྱད་ཡིག་སྦེ་འབད་དེ་ར་མ་བཏུབ་འདི་མིན་འདུག་ཞུ་ནི་ལགས། ད་ཨ་ནི་ནང་ལུ་ད་ཏི་རུ་གི་དཔྱད་ཡིག་སྦེ་གསལ་བསྒྲགས་འབད་བའི་སྒང་ལས་འདི་འདི་ནང་ལུ་བྱེམ་ཅིག་ག་ཅི་ཟེར་བ་ཅིན་རྒྱལ་ཡོངས་ཚོགས་སྡེ་ལུ་དབང་ཚད་མེདཔ་སྦེ་འགྱོ་ཡི་ཟེར་ཞུ་ནི་ལགས། ད་ལྟོ་འདི་ང་བཅས་ཀྱི་ཁྲལ་རྒྱུ་དངོས་ཀྱི་ཁྲལ་འདི་གི་བཅའ་ཁྲིམས་འདི་ང་བཅས་ཀྱིས་གསུང་གྲོས་གནངམ་ད་ལུ་འདི་བཅའ་ཁྲིམས་འདི་ཞིནམ་ད་ལུ་ཁྲལ་འདི་ནངས་པ་བསྡུ་ནི་མེན་པ་ལགས། ཨ་ནི་ཁྲལ་གྱི་ཚད་གཞི་འདི་བཟོ་ཡི། ཨ་ནི་འབདཝ་ད་ལུ་ཁྲིམས་ནང་ཅིག་ག་ཅི་ཡོད་ཟེར་བ་ཅིན་ཁྲིམས་ཅིག་ནང་ལུ་ཏེ་ཁྲལ་གྱི་གནད་དོན་ཅིག་ཡོདཔ་ཙམ་ཅིག་གིས་ཏི་རུ་གི་དཔྱད་ཡིག་སྦེ་མི་འགྱོ་ཟེར། ད་ཨ་ནི་འབདཝ་ད་ལུ་དཔེ་འབད་བ་ཅིན་ང་བཅས་ར་གི་འབབ་ཁུངས་ཀྱི་བཅའ་ཁྲིམས་འདི་མས་ལགས། ང་བཅས་ཨིན་ཀམ་ཊེགསི་ཨེཀཊ་འདི། ཏེ་འབབ་ཁུངས་ཀྱི་བཅའ་ཁྲིམས་འདི་ཏི་རུ་གི་དཔྱད་ཡིག་སྦེ་སོ་སོ་མེན་པ་ལགས། ཏེ་སྤྱིར་བཏང་གི་དཔྱད་ཡིག་སྦེ། ག་ཅི་སྨོ་ཟེར་བ་ཅིན་འདི་ནང་ལུ་ང་བཅས་ར་གི་ཚོང་ལས་ཀྱི་ཁྲལ་འབད་བ་ཅིན་ག་དེ་སྦེ་ཕོག་ག། རང་སོ་གི་འབབ་ཁུངས་ཀྱི་འབད་བ་ཅིན་ག་དེ་སྦེ་ཕོག་ག། དེ་ལས་ང་བཅས་ར་ཚོང་ལས་ཁང་གི་ཏེ་ཨ་ནི་འདི་ཚུ་གི་ཁྲལ་འབད་བ་ཅིན་ཚད་གཞི་ག་དེ་སྦེ་ཨིན་ན་ཨ་ནི་འདི་ཁྲལ་གྱི་ཚད་གཞི་འདི་བཀོདཔ་མས་ལགས། དེ་འབདཝ་ད་ལུ་ཁྲལ་བསྡུ་ནི་འདི་ང་བཅས་ཀྱིས་ཨ་ནི་ལོ་གསརཔ་ཚེསཔ་ད་ལས་ཀྱི་མི་བསྡུ་བ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་འདི་ང་གིས་འབད་བ་ཅིན་ཏི་རུ་གི་དཔྱད་ཡིག་མེན་པར་འབད་ཞིནམ་ལས་ཏེ་ཁྲལ་ཁོ་གི་དཔྱད་ཡིག་འབད་དཔ་འདྲཝ་ཅིག་འབད་བ་ཅིན་འདི་ཚོགས་འདུ་དང་ཚོགས་སྡེ་གཉིས་ཆ་ར་ལུ་ཏེ་དབང་ཚད་འདྲན་འདྲ་སྦེ་ཏེ་སྡོད་ནི་མས་ཞུ་ནི་ལགས། ཏེ་ང་གིས་འབད་བ་ཅིན་ད་རེས་ཀྱི་ནང་འདི་ཏེ་ང་བཅས་ཀྱིས་ནངས་པ་ལས་ར་ཁྲལ་བསྡུ་ནི་གི་ཏེ་བཅའ་ཁྲིམས་མེནམ་ལས་བརྟེན་ཏེ་གིས་སྦེ་ཏེ་རོགས་རྒྱལ་ཡོངས་ཚོགས་སྡེ་ལུ་ཡང་ཨ་ནི་རྒྱུ་དངོས་ཀྱི་ཁྲལ་གྱི་ཚད་གཞི་བཀོད་ནི་ལུ་འདི་ཏེ་ཁོང་ལུ་དབང་ཚད་ཅིག་བྱིན་དགོཔ་འདུག་ཟེར་ཨ་ནི་ཅིག་ཞུ་ནི་ལགས། ལགས། ད་སྐར་མ་གཅིག་འདུག། ད་ང་མི་རྗེ་དངུལ་རྩིས་བློན་པོ་ལུ་སྦེ་ཞུ་དོ་གོ་ནི་མས། ད་ནི་མགུ་ཅིག་ཐོམ་ཅིག་ལགས། ག་ཅི་སྨོ་ཟེར་བ་ཅིན་ད་རེས་ཀྱི་འདི་རྒྱུ་དངོས་ཀྱི་ཁྲལ་གྱི་དཔྱད་ཡིག་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ནཱ་གིས་གསུངས་དེ་ལགས། ཏེ་ད་ངོ་སྤྲོད་ཕུལ་ཞིནམ་ལས་ཏེ་ལག་ལེན་འདི་ཤུལ་མ་འཐབ་རུང་བཏུབ་བཏུབ་བཟུམ། ཏེ་ཁ་སང་གི་ཅ་ནམ་གྱི་ཁྲལ་གྱི་དཔྱད་ཡིག་འདི་འབདཝ་འདྲཝ་ཅིག་ངོ་སྤྲོད་ཕུལ་ཉིནམ་ལས་ར་ལག་ལེན་འཐབ་སྟེ་འབདཝ་ད་ལུ་གཉིས་ཆ་ར་ཏི་རུ་གི་དཔྱད་ཡིག་བཟུམ་སྦེ་ར་མཇལ་ཡི། དེ་འབདཝ་ད་ལུ་ལག་ལེན་འཐབ་ཐངས་ནང་ལུ་ཁྱད་པར་ཅིག་ངོ་སྤྲོད་འཐབ་ད་ར་ངོ་སྤྲོད་ཕུལ་ད་ར་ལག་ལེན་འཐབ་ཅིག་འདི་ནངས་པ་གནངས་ཚེ་ངོ་སྤྲོད་ཕུལ་ཞིནམ་ལས་ཏེ་ཟླ་ངོ་བཞི་ལྔ་དེ་ཅིག་རྒྱབ་ལས་ལག་ལེན་འཐབ་འབདཝ་ད་དཔྱད་ཡིག་གཉིས་ཀྱི་ཁྱད་པར་ཅིག་གསུང་གནང་དགོ་ནི་མས། མ་པ་ཅ་ནམ་གྱི་ཁྲལ་གྱི་དཔྱད་ཡིག་གུ་ལས་ནངས་པ་འདི་གྲོས་བསྡུར་འབད་ནི་འབད་དོ་ལགས། དེ་འབདཝ་ད་ཨ་ནི་ཁྱད་པར་ཅིག་ད་རེས་ཕྱེ་གནང་དགོ་ནི་མས་ལགས། ལགས། མ་པ་ང་བཅས་ར་གི་རྩ་ཁྲིམས་ཆེནམོ་ནང་ལུ་མཇལ་ཏེ་འབད་དེ་འབད་ས་ཅིག་རུང་མི་དམངས་དངུལ་རྩིས་བཅའ་ཁྲིམས་ནང་ལུ་མཇལ་ཏེ་འབད་དེ་འབད་ས་ཅིག་རུང་འདི་ནང་ལུ་ང་བཅས་ར་གི་ཏི་རུ་གི་དཔྱད་ཡིག་ཟེར་མི་འདི་ཏེ་མ་པ་ང་བཅས་ར་གི་ཁྲལ་དང་འབྲེལ་བའི་གི་ཏེ་གཞུང་གི་ཟད་འགྲོ་ཏེ་ང་བཅས་ཀྱི་འཆར་དངུལ་འདི་ཚུ་ཏེ་བགོ་བཀྲམ་འབདཝ་ད་ལུ་ཁྲིམས་ལྟར་དུ་སྦེ་ར་འབད་དགོ་པས་ལགས། ཏེ་འདི་ཚུ་འབདཝ་ལ་སོགས་པ་ཏེ་ཁྲལ་ཡར་སེང་མར་ཕབ་འབད་བ་ཅིན་ཏེ་ང་བཅས་ཏི་རུ་དང་ང་ཏི་རུ་གི་དཔྱད་ཡིག་སྦེ་ཏེ་རུང་དེ་སྦེ་ཏེ་མཐའ་འཁྱོལཝ་ཨིན་ཟེར་ཏེ་ཡོད་ཟེར་ཞུ་ནི། ད་ཨིནམ་ད་ལུ་ཏེ་ཕུལ་ནི་འདི་འགན་ཁུར་ད་དངུལ་རྩིས་ལྷན་ཁག་ལུ་ཕོགཔ་ཨིན། དངུལ་རྩིས་བློན་པོ་ལུ། དེ་འབདཝ་ད་ལུ་ཏི་རུ་གི་དཔྱད་ཡིག་ཨིན་མི་ན་མེན་མི་ན་འདི་ཏེ་རུང་ཡང་མི་རྗེ་ཚོགས་དཔོན་གྱིས་ར་ཏེ་གསལ་བསྒྲགས་གནང་དགོ་ཟེར་ཡོད་ཟེར་ཞུ་ནི་ལགས། ད་ཁྱད་པར་འདི་ག་ཆགསཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་འབདཝ་ད་ལགས། ཁྱད་པར་འདི་ད་ལྟོ་རྒྱུ་དངོས་ཀྱི་ཁྲལ་མས། རྒྱུ་དངོས་ཀྱི་ཁྲལ་འདི་སྦེ་འབད་བ་ཅིན་ལོ་ལྟར་སྦེ་བསྡུཝ་ཨིན་ཟེར་ལགས། ད་ང་བཅས་འོང་འབབ་ཀྱི་ཁྲལ་འབད་བ་ཅིན་འོང་འབབ་ཀྱི་ཁྲལ་གྱི་དཔྱད་ཡིག་འབད་བ་ཅིན་འོང་འབབ་ཀྱི་ཁྲལ་འདི་ཐད་ཀར་གྱི་ཁྲལ་ཐད་ཀར་གྱི་ཁྲལ་འབད་བ་ཅིན་ཌའི་རེཀཊ་ཊེགསི་འདི་འབད་བ་ཅིན་ག་ར་འོང་འབབ་དང་འབྲེལ་བའི་ཁྲལ་འབདཝ་ད་ལགས། ཨ་ནི་དཔྱད་ཡིག་འདི་འབད་དེ་འབད་ས་ཅིག་རུང་ལོ་ལྟར་ང་བཅས་ personal income tax, business income tax, corporate income tax འདི་ཚུ་ཏེ་ང་བཅས་ཀྱི་འོང་འབབ་ཀྱི་ཁྲལ་འདི་ཚུ་ལོ་ལྟར་བཞིན་ལོ་རེ་རེ་ནང་ལུ་ཚར་རེ་གིས་བཏབ་ནི་མེད་པས་སྨོ་ཤིག་ལགས། ད་ཨ་ནི་བཟུམ་སྦེ་ད་ལྟོ་གི་ཁྱད་པར་འདི་ད་ལྟོ་འབྲུག་གི་ང་བཅས་ཀྱི་ཁྲལ་གྱི་དཔྱད་ཡིག་ཕུལ་མི་འདི་ནང་ལུ་ཁྱད་པར་འདི་ག་ཞུཝ་སྨོ་ཟེར་བ་ཅིན་ད་ཁྲལ་གྱི་དཔྱད་ཡིག་འདི་ནང་ལུ་འདི་ཅ་ནམ་མར་ལས་འཛུལ་ད་འཛུལ་ད་འཛུལ་ད་སྦེ་ཁྲལ་འདི་བཀལ་འོང་པ་ལགས། ལགས། ཏེ་ཉིན་ལྟར་བཞིན་དུ་ཅ་ནམ་ག་དེམ་ཅིག་འཛུལ་འོང་ལགས། ཏེ་ཁྲལ་འདི་ང་བཅས་ལོ་ལྟར་བཞིན་དུ་ཏེ་ཅ་ནམ་ག་དེམ་ཅིག་འཛུལ་ཅི་ག་ཡི་མར་ཡིག་ཐོག་བཞག་ཞིནམ་ད་སྟབས་ཅིག་སྦེ་བསྡུཝ་མེན་པ་ལགས། ལགས། ཏེ་ཅ་ནམ་འཛུལ་ཅི་འདི་ནང་ལུ་ཁྲལ་བསྡུཝ་འབད་ད་ཨ་ནི་གི་ཁྱད་པར་ཅིག་ཡོད་ཟེར་ཞུ་ནི་ལགས། ལགས། མི་རྗེ་ད་ད་རིས་ནཱ་ལུ་ང་བཅས་ཀྱི་དུས་ཚོད་ཚང་སོང་ནུག། ཏེ་ད་དོགས་པ་ལེ་ཤ་ཅིག་ར་ལུས་སྲིད་ལགས། ད་ནཱ་ནི་གི་ཞལ་གྱིས་བཞེས་བཏུབ་འདྲཝ་ཅིག་འབད་བ་ཅིན་ཡ་གསུང་གྲོས་འདི་མཇུག་བསྡུ་ཚརཝ་ད་ལུ་ནངས་པ་འཕྲོ་མཐུད་དེ་གནང་ནི་མས་སྨོ་ཤིག་ལགས། གསུང་གྲོས་མཇུག་བསྡུ་ཞིནམ་ལས་ཏེ་དེ་དང་འབྲེལ་ཏེ་སྦེ་ཏེ་གསུང་གྲོས་ནང་ལུ་མ་ཚུད་པའི་གི་དོན་ཚན་དུ་ར་གསལ་དགོ་པའི་ཁག་ལེ་ཤ་ཅིག་ར་འདུག་ལགས། ང་བཅས་ར་ཏི་རུ་གི་དཔྱད་ཡིག་དང་ཁྲལ་གྱི་དཔྱད་ཡིག་ཁྲལ་ཁུངས་ཀྱི་དཔྱད་ཡིག་ཟེར་བའི་གི་ཏེ་ད་དོགས་པ་ལེ་ཤ་ར་ང་བཅས་མི་སེར་ཚུ་གིས་ཟཝ་མས། མ་པ་ནཱ་བུ་ལེགས་ཤོམ་མཁྱེན་དོ་ལགས། ནཱ་བུ་འདི་མཁྱེན་མས། དེ་འབདཝ་ད་མི་སེར་གྱིས་མ་མཁྱེནམ་འདྲཝ་ཅིག་འབད་དོགས་པ་ར་ལུས་ནི་མས། ཨ་ནི་སེལ་ནིའི་དོན་ལུ་ང་ཚར་གཅིག་གོ་སྐབས་ཞུ་ནི་གི་ཏེ་ནཱ་འབད་བ་ཅིན་ནཱ་ཉིད་ལས་ཞུ་གེ། ཏེ་ནཱ་ཉིད་ཀྱིས་ད་རིས་བཟུམ་ར་ཞལ་གྱིས་བཞེས་ཞིནམ་ལས་ཏེ་ཕར་ཁྲལ་ཁུངས་ཀྱི་དཔྱད་ཡིག་ལོ་ཏི་རུ་གི་དཔྱད་ཡིག་ལོ་ཨ་ནི་ཚུ་གི་ཁ་གསལ་ཅིག་མཛད་པར་བྱོན་གནང་ཟེར་ང་རའི་ཁ་ཐུག་ལས་མགྲོན་བརྡ་ཅིག་ཕུལ་ཏེ་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། འབྲུག་རྒྱ་འབྲེལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་སྒྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སང་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་རྒྱ་ཁང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538 དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་dechenchomo.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་tshewangtopgye.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་དངུལ་ཀྲམ་85000སྦེ་ཤྲི་ལང་ཀ་ལུ་ཉིནམ་7གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་ Kuzuzangpo, I'm Chinuzuk Selden, bringing you the news in English. In the headlines. Tsogyud Lopen of the Shung Dratshang presides over Chukha Moenlam Chenmo. National Assembly approves Economic and Finance Committee's suggestion to increase sales tax on import of cement. And Bhutan wins Best Emerging Destination Award from Travel Plus Leisure India. The Tsugyu Lopen of the Shung Dratsa is presiding over the three-day Chukha Moenlam Chenmo held in Gedu. Thousands of devotees are attending the prayer ceremony. The prayer ceremony is being held after a gap of nearly 3 years due to the COVID pandemic. The great prayer ceremony will end with the bestowing of the blessing of long life tomorrow. The National Assembly today approved the Economic and Finance Committee's suggestion to increase the sales tax on the import of cement. According to the Economic and Finance Committee, the country today cannot only produce enough cement for itself, but is also actively exporting it to other countries. The House decided to increase the sales tax to 30% from the proposed sales tax of 15%. Continuing the third reading of the Tax Bill of Bhutan 2022 at the National Assembly today, the Economic and Finance Committee suggested increasing the sales tax on the import of cement from 15% to 30%. ནང་འཁོད་ལུ་ལངམ་མ་ཚད་བརྒྱ་ཆ་60་དང་70་དེ་ཅིག་ཕྱི་ཁར་ཡང་ཕྱིར་ཚོང་འཐབ་ཨིན་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ནང་ན་ལུ་ལང་མི་ཁར་ལུ་ཕྱི་ཁར་བཙོང་སྟེ་འབད་རུང་ཡང་ད་རུང་ཡང་རྩི་ས་འདི་དེ་སྦེ་ར་ཏེ་དེ་བཞིན་གྱི་འབད་བ་ཅིན་འདི་བརྒྱ་ཆ་ལས་བརྒྱ་ཆ་བཀལ་ད་རུང་ཡང་འདི་ལུ་འདི་གནོད་པ་མིན་འདུག་ཟེར། However, a few members questioned the reliable supply of cement given the fact that many infrastructure developmental activities are taking place in the country. ཏེ་ན་ཧིང་གཞེས་ཀོ་བིཌ་ཀྱི་སྒང་ལུ་ཏེ་འཕྲུལ་ཆས་ཏེ་ཕར་ཏེ་ང་བཅས་རའི་ངང་ལམ་གྱི་བཟུམ་ཅིག་འབད་བ་ཅིན་ཏེ་འདི་གི་རྫས་སྦྱོར་འདི་ཚུ་མ་ཐོབ་པའི་དཀའ་ངལ་ལས་སྦེ་ཕར་སི་མེནཊ་ཐོན་ནི་མིན་འདུག་ལགས་རྩི་ས། ཏེ་མར་གོམ་དྲུག་གི་དོན་ཏེ་འཕྲུལ་ཁང་འདི་ཚུ་ར་བསྒྱུར་བཅོས་དང་ཉམས་བཅོས་འབད་ཡི་ཟེར་ཡོད་སྒང་ལས་ཏེ་ཐོན་ནི་མིན་འདུག་པ་ལགས། ཏེ་མེདཔ་ད་རུང་ཏེ་ཁག་ཆེ་བའི་གི་ལས་འགུལ་ལུ་མ་ཤེས་འདི་ཚུ་ཁར་ཏེ་སྒྲུབ་དགོ་པས། ཏེ་སྒྲུབ་དགོ་པ་ཅིན་ཏེ་ཕྱི་ལས་ཀྱི་སི་མེནཊ་རྩི་ས་འབད་དེ་འབད་རུང་ཉོ་དགོ་པས་ལགས། མཐོང་ཐོས་རེ་ཤོར་བ་ཅིན་ཏེ་རྩི་ས་མེདཔ་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཏེ་དེ་བ་ལྷགཔ་སྦེ་ཏེ་ད་སྤུས་ཚད་ལགས། ཏེ་ཨིན་ཅི་མིན་ཅི་ང་བཅས་ནཱ་གི་འདི་ར་མཁས་ཟེར་སླབ་སྟེ་སྦེ་ཏེ་སྤུས་ཚད་འདི་ཏེ་འགྲན་བསྡུར་ཅིག་ག་བསྡུར་རྐྱབ་ནི་ཅིག་ཕྱི་ཁ་ལས་ཀྱི་འདི་ཏེ་ད་གོང་མཐོ་སུ་ཅིག་སྦེ་ཏེ་ནཱ་གི་འདི་སྤུས་ཚད་ལས་བརྟེན་ཏེ་སྦེ་འབད་བ་ཅིན་ཏེ་རུང་མི་སེར་ལུ་གྱངས་ཁ་འདི་ཏེ་ད་གཅིག་ལས་དགོ་པ་ཅིན་ཏེ་ནཱ་མཐོང་ཐོས་ཤོར་བ་ཅིན་ཨིན་མས། གཅིག་ལས་དགོ་པ་ཅིན་ཏེ་སྤུས་ཚད་ལུ་ཕན་ནི་ཨིན་མས། In response, the chairperson of the Economic and Finance Committee clarified, despite levying a 30% sales tax, a bag of imported cement would only cost around 401 ngultrum. He added, a bag of local cement today cost about 485 ngultrum in the country. སྦེ་ག་དེ་ཅིག་སྦེ་ང་བཅས་ར་གི་འབྲུག་གི་ནང་འཁོད་ཀྱི་རྩི་ས་འདི་ཏེ་ད་བཀག་འཛིན་ཨ་ནི་བཏོན་མ་ཚུགས་པར་དགོ་པའི་སྐབས་ལུ་མེདཔ་འདྲཝ་ཅིག་འབད་བ་ཅིན་མར་ལས་ཉོ་ད་རུང་ཡང་འབྲུག་པའི་གི་རྩི་ས་གི་གོང་དང་འགྲན་ཏེ་འདི་མ་པ་ལས་ར་ཐོབ་ནི་མས་ཟེར་ཞུ་དོ་ལགས། The House, at the end of the deliberations, approved the committee's recommendation, with 23 out of 44 members showing support through raise of hands. Likewise, the committee also suggested increasing sales tax on hume pipes, bricks, wire meshes, heavy machinery and plastic, wood and metal furniture, but the majority decided to stick to the government's proposed rates. The tax bill of Bhutan will be tabled for adoption at the National Assembly tomorrow. For Pasang Dorji, Tshering Zam, BBS News. The Legislative Committee of the National Council has proposed to repeal a section of the Civil Service Reform Bill of Bhutan 2022. The section allows the Office of Attorney General to initiate legal procedures against petty offenders without dragging them to court. This drew mixed reactions from the members during the deliberation of the bill today. Section 31 of the Civil Service Reform Bill states, "The Office of the Attorney General shall compound petty offenders in accordance with the compounding rules." Petty offenders are those individuals who get a prison term of 3 years and below. The Legislative Committee and some members said the section is not in line with the vision and mission of the Civil Service Reform Bill. They are of the view that if passed, the section will instead provide room for political corruption and will have an adverse impact on fixing accountability. ཏེ་འགན་འཁྲི་ཟེརཝ་ད་ལུ་ཁྲིམས་དམ་དམ་ཆ་དང་ཕྱོགས་རིས་མེད་པར་དོན་སྨིན་ཅན་སྦེ་བསྟར་སྤྱོད་འབད་དེ་གིས་སྦེ་ཁྲིམས་ལུ་གུས་ཞབས་བརྩི་བཀུར་བསྐྱེད་བཅུག་དགོ་ལགས་མི་སེར། ད་ཨ་ནི་འདི་འགན་འཁྲི་ཟེར་སླབ་ཨིན་ལགས། ཏེ་ཨ་ནི་མེན་པར་ངན་ལྷད་བརྒྱ་ཆ་63་ཐོནམ་མས་ལགས། ང་བཅས་ རྩིས་ཁར་བསྡོམས་བལྟཝ་ད་ལུ་ཉེས་འགེལ་གྱི་ཁྲིམས་དེབ་ནང་ལས་སྦེ་རྩིས་ཕབ་བལྟ་བ་ཅིན་ངེ་ལས་བརྒྱ་ཆ་66དེ་ཅིག་63 དགོངསམ་མ་ཁྲེལ། གསུམ་དེ་ཅིག་ཏེ་ཁྲིམས་འདི་སྟབས་ཅིག་སྟབས་ཅིག་ཁྲིམས་ཁང་ནང་ར་མ་བཀལ་བར་བཏང་ནི་ཨིན་པ་ཅིན་འགན་འཁྲི་ཟེར་མི་འདི་འོང་ར་མི་འོང་། མི་གི་འཚེར་སྣང་འོང་ར་མི་འོང་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་ལུ་མི་གིས་ཁྲིམས་ལུ་གུས་ཞབས་བརྩི་བཀུར་འཚེར་སྣང་མེད་མི་འདི་misplaced compassion ཟེར་ལོག་ལོག་ར་གསུངམ་མས་ལགས། ཏེ་དོན་ཚན་ཅིག་ཨ་ནི་སྦེ་ཧང་སྟོང་མ་བཙུགས་འོངམ་ད་ལུ་ཨ་ཙི་ཅིག་ཧ་ཅང་བྱས་བཏང་ཡི་ཟེར་ཞུ་ནི་ཨིན་ལགས། འདི་བཟུམ་གྱི་ད་ཁྲིམས་བཟོ་སྟེ་གི་ཡར་སོང་པ་ཅིན་དང་པ་ཐད་ཁར་ལས་ད་ང་བཅས་ར་སྲིད་ལས་བརྟེན་ཏེ་གི་སྦེ་ངན་ལྷད་སྲིད་ལས་བརྟེན་ཏེ་གི་སྦེ་ཆགས་སྡང་ཕྱོགས་རིས་ཐོན་ནི་གི་ཉེན་ཁ་སྦོམ་སྦེ་ར་མཇལཝ་ཨིན་པས། ད་དྲང་ཁྲིམས་ལྷན་སྡེ་གི་ནང་ལུ་ཏེ་ད་གཞུང་གི་ཁ་ཐུག་ལས་ཕྱག་བཙུགས་ནི་གི་གོ་སྐབས་བཟུམ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། རོགས་དྲང་ཁྲིམས་ལྷན་སྡེ་གི་ཕྱག་ལཱ་འདི་ག་རུང་ག་ཉུང་རུང་ཉུང་འདི་ཁོང་གི་ལཱ་ཨིན་ལགས། However, some members of the House said having the section will help the judiciary to provide its services efficiently and in a timely manner. ཁྲིམས་ཁང་ནང་ལུ་བསྐྱལ་ཏེ་གི་སྦེ་རྩོད་གཞི་ཕྱེ་སྟེ་གི་སྦེ་ཨ་ནེམ་སྦེ་འབདཝ་ད་ལུ་ད་དམ་ཅིག་ང་བཅས་ར་གི་དྲང་ཁྲིམས་ལྷན་སྡེ་ནང་ཨིན་ཏེ་གི་འབད་རུང་ར་རྩོད་གཞི་འདི་ཚུ་གནམ་མེད་ས་མེད་མང་དྲགས་ཏེ་གི་སྦེ་དུས་ཚོད་ཁར་ལུ་ཕྱེ་མ་ཚུགས་པའི་གི་དཀའ་ངལ་ད་ནམ་ཨིན་ཏེ་གི་འབད་རུང་ཐོནམ་ད་ཐོན་ཡོད་ཟེར་ཞུ་ནི་ལགས། འདི་ཚུ་ང་བཅས་དྲང་ཁྲིམས་ལྷན་སྡེ་དང་གཅིག་ཁར་འབྲེལ་བའི་གི་ལས་འབྲེལ་གྱི་རྩིས་ཞིབ་ཀྱི་སྙན་ཞུ་ནང་ཨིན་ཏེ་གི་འབད་རུང་ར་ཏེ་དེ་སྦེ་ར་ཐོན་ཡོད་ཟེར་ཞུ་ནི་ལགས། བརྡ་བརྒྱུད་ནང་ལས་ཕར་ཨིན་ཏེ་གི་འབད་རུང་ར་དེ་སྦེ་ར་ཐོནམ་མས་ཟེར་ཞུ་ནི་ལགས། ཏེ་རྩོད་གཞི་འདི་ཚུ་མང་དྲགས་ཏེ་གི་སྦེ་དུས་ཚོད་ཁར་ལུ་ཏེ་རྩོད་གཞི་འདི་ཚུ་ཕྱེ་མ་ཚུགས་པའི་གི་ནར་འགྱངས་ལུས་པའི་གི་དཀའ་ངལ་འདི་ཚུ་ཡང་ཏེ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ན་གཞོན་མང་རབས་ཅིག་ཏེ་ད་ཁྲིམས་ཀྱི་འདུན་ས་ལས་ཁྲིམས་ཀྱི་རིམ་གྱིས་ཕར་ལས་འཛུལ་ཏེ་གི་སྦེ་ཁོང་གི་རྩོད་གཞི་འདི་ཚུ་ཏེ་ཁྲིམས་ཀྱི་འདུན་ས་ལུ་མང་རབས་ཅིག་བཅད་དེ་གི་སྦེ་ལུས་སོཔ་སྦེ་འབདཝ་ད་ལུ་དོ་དམ་ནང་ལུ་ན་གཞོན་འདི་ཚུ་ཏེ་དུས་ཚོད་ཐེབས་ལེན་ཏེ་གི་སྦེ་ལེ་ཤ་ཅིག་ར་དེ་སྦེ་སྡོད་དགོཔ་ཐོནམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་རིས་ཏེ་རྒྱལ་ཁབ་ནང་ལུ་ལེགས་བཅོས་འོང་སྦེ་འབདཝ་ད་ལུ་དྲང་ཁྲིམས་ལྷན་སྡེ་ནང་ལུ་ཡང་ཏེ་ཁྲིམས་ཀྱི་རིམ་གྱིས་ཕར་ནང་ལུ་ཡང་ཏེ་ང་བཅས་ཀྱིས་འདི་ནང་ལེགས་བཅོས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་སྦེ་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་རྒྱལ་ཡོངས་ཚོགས་འདུ་གི་ཕྱག་མཛོད་གྲུབ་མི་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ལགས། The chairperson asked the committee to revisit the matter during the internal committee meeting for the final adoption. For Pema Tsewang, Phupgyu, BBS News. The Prime Minister faced a slew of questions over the Civil Service Reform Bill from the members of the National Council yesterday. The bill was passed in the National Assembly last week. The much talked about bill is being tabled as an urgent bill for deliberation this parliament session. Introducing the bill, Lenchen said it has been categorized as an urgent bill for discussion in this current sitting due to the ongoing reforms in the civil service. Then queries from the National Council members ensued. They asked the Prime Minister about how the bill will help the government to have a right-sized and efficient civil service. Some members also raised their concerns, citing that the bill lacks a specific provision to bring about systematic change, fix accountability, and foster ownership among the civil servants to shoulder responsibilities with diligence. ཏེ་ད་ཞིབ་འཚོལ་གྱི་ཤོག་གུ་འདི་ཚུ་རྒྱ་ལས་བཅད་དེ་གི་སྦེ་ཏེ་འདི་ཚུ་བལྟ་སྟེ་གི་ར་འབད་དེ་འབད་ཟེར་རུང་ཏེ་དྭངས་གསལ་དང་འགན་འཁྲི་འདི་ར་ཨིན་པས་ཟེར་ཞུ་ནི་ལགས། གཞུང་སྐྱོང་ལེགས་ལྡན་འདི་ལས་ཞུ་འོང་དགོ་པ་ཅིན། ཏེ་ཨ་ནི་འགན་འཁྲི་བཀལ་ནི་གི་ཐད་ཁར་ལུ་འདི་ཨིན་པ་ཅིན་ཏེ་ད་ལྟོ་ཡོད་པའི་གི་བཅའ་ཁྲིམས་ནང་ལུ་དྭངས་གསལ་ཅིག་སྦེ་ག་ཏེ་ལུ་བཀོད་དེ་གི་མིན་ནུག། ང་རའི་ཁ་ཐུག་ལས་རེ་བ་ཅིག་ཨིན་པ་ཅིན་གཞན་ད་རེས་ཀྱི་ཞི་གཡོག་ལས་སྒྱུར་གྱི་དཔྱད་ཡིག་ནང་ལུ་ད་ཨ་ནི་འགན་འཁྲི་བཀལ་ནི་གི་ཐད་ཁར་ལུ་འདི་དོན་ཚན་ཅིག་ལེགས་ཤོམ་སྦེ་ཏེ་བཀོད་དེ་འོང་ཟེར་རེ་བ་ཅིག་སྦོམ་སྦེ་བསྐྱེད་དེ་གི་སྦེ་སྡོད་ཡི་ལགས། ཨིན་དེ་གི་ར་འབད་རུང་ང་བཅས་ར་འགན་འཁྲི་ཅིག་ཏོག་ཏོ་རེ་སྦེ་བཀལ་ཚུགས་པའི་གི་ཡིད་ཆེས་འདྲོངས་ཚུགས་པའི་གི་དོན་ཚན་ཅིག་ཏེ་མཇལ་མ་ཚུགས་ལགས། ང་བཅས་ར་གི་མི་ངོམ་འདི་ལྕོགས་གྲུབ་ག་དེ་ཅིག་ཨིན་དེ་གི་ར་འབད་རུང་འདྲ། མཁས་མཆོག་ག་དེ་ཅིག་ཨིན་དེ་གི་ར་འབད་རུང་འདྲ། ཏེ་སིསི་ཊེམ་འདི་ར་ཏེ་ལེགས་ཤོམ་མེདཔ་འདྲ་ཅིག་སྦེ་སིསི་ཊེམ་ནང་ལུ་གནམ་མེད་ས་མེད་དཀའ་ངལ། ཏེ་ད་འདི་ནང་ལུ་ང་བཅས་ར་གིས་ལེགས་ཤོམ་སྦེ་ལཱ་འབདཝ་ད་ལུ་སྟབས་མ་བདེ་ཁག་ཁ་ཡོདཔ་འདྲ་ཅིག་འབད་བ་ཅིན་ཏེ་གྲུབ་འབྲས་ཡང་གནམ་མེད་ས་མེད་འབྱུང་མི་སྲིད་ནི་བཟུམ་ཅིག་སྦེ་དེ་སྦེ་བྱོན་མི་སྲིད་ཞུ་ནི་ལགས། ཏེ་ཨ་ནི་འདི་ཚུ་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་དོ་ག་འདི་ཚུ་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ལགས། Furthermore, the council members sought justification from the Prime Minister on creating new ministries and merging government agencies. ཧེ་མ་ལྷན་ཁག་10ཡོད་པའི་གི་ནང་ལས་ཏེ་ད་ལྟོ་ཏེ་ད་ལྷན་ཁག་དགུ་ལུ་ཕབ། ལྷན་ཁག་གཉིས་ཆ་མེད་འགྱོ་འབདཝ་ད་ལུ་ཏེ་ལྷན་ཁག་གཅིག་གསརཔ་བཙུགས་འབདཝ་ད་ལུ་ལྷན་ཁག་དགུ་ཨིན་མས་ལགས་ད་ལྟོ། ད་ཨ་ནི་འདི་ང་བཅས་ར་ལྷན་ཁག་འདི་ཚུ་ཧེ་མ་གཞི་བཙུགས་པའི་གི་ནམ་དུས་འདི་ཁར་ལུ་ཏེ་རུང་ཞིབ་འཚོལ་ མ་བཏུབ་བཏུབ་སྦེ་རྐྱབ་འབད་ཞིནམ་ལས་ཏེ་འདི་ནང་ལུ་གཞི་བཙུགས་བཙུགསཔ་ཨིན་མས་ཟེར་ཞུ་ནི་ཨིན་ལགས། ད་ད་ལྟོ་གི་གནས་སྟངས་ནང་འཁྲིལཝ་ད་ལུ་ཏེ་ལྷན་ཁག་གཉིས་ཆ་མེད་བཏང་འབདཝ་ད་ལུ་ཏེ་འདི་ད་གཞི་ག་ཅི་ལུ་བཞག་སྟེ་ཏེ་ཞབས་ཏོག་ཏེ་མ་པ་ལས་ར་ད་ཏེ་མི་དགོཔ་སྦེ་ཨིན་ན་ཏེ་ཨ་ནི་གི་སྐོར་ལས་ཏེ་དུམ་གྲ་ཅིག་ནཱ་ལས་མར་ལུ་ཁ་གསལ་སྦེ་གསུང་ཚུགས་པ་ཅིན་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ཨིན་ལགས། ཞབས་ཏོག་སྤྲོད་མི་གི་ལས་སྡེ་དང་དེ་ལས་བཀག་འཛིན་གྱི་ལས་སྡེ་ལགས། Regulatory Agencies and Service ཨ་ནི་ Delivery Agencies འདི་ཚུ་གཅིག་བསྡོམས་རྐྱབ་སྦེ་འབདཝ་ད་ལུ་ལགས། ཏེ་ང་ར་གི་ཚ་གྱང་འདི་གཅིག་ད་མི་མང་གི་ཞབས་ཏོག་དོན་སྙིང་ཅན་དང་ཏེ་འཇོན་ཚད་ལྡན་པའི་གི་ཏེ་མི་མང་གི་ཞབས་ཏོག་འདི་སྤྲོད་ནི་ནང་ལུ་ཏེ་ག་དེ་སྦེ་ཐོ་མི་ཕོག་ག་ཟེར་བའི་གི་ཚ་གྱང་ཅིག་ཨིན་ལགས། ཏེ་དེ་བཟུམ་སྦེ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ད་ཁོང་གིས་གཅིག་བསྡོམས་རྐྱབ་སྦེ་འབདཝ་ད་ལུ་ཅིག conflict of interest དང་ང་བཅས་ར་གི་ཁེ་ཕན་ལྟག་སྤྲོད་རེ་མི་འོང་ག་ཟེར་དེ་སྦེ་མནོཝ་མས་ལགས། Responding to all the queries from the members, the Prime Minister said the Civil Service Reform Bill is presently a skeleton framework and it has scope for amendments as and when needed. གཞི་འདི་ང་བཅས་ཀྱི་རྒྱལ་ཡོངས་རྒྱལ་ཁབ་སྐྱོངམ་ད་ལུ་གཞི་བཞག་ས་འདི་ལྷན་ཁག་ཨིན་ཟེར་བཟོ་ཡི་ལགས། ད་ཨ་ནི་ལྷན་ཁག་གི་ནང་ན་ཡང་འཛུལ་ལྟ་བ་ཅིན་ལཱ་རེ་འབད་ཕྱག་ལཱ་རེ་མཛདཔ་ད་ལུ་འགན་ཁུར་དང་འགན་འཁྲི་འདི་ཧིང་སངས་ས་སྦེ་བཀལ་ཏེ་ཡོད་ཟེར་ཞུ་ནི་སྦེ་བཀལ་ནི་ཡོད་ཟེར་ལགས། ད་ད་ལྟོ་ནཱ་ལུ་མ་མཇལ་ཟེར་མི་གི་མགར་ས་གི་ཆེ་མཐོ་ཅན་གྱི་འཐུས་མི་གིས་དེ་སྦེ་གསུངས་གནང་དེས་ལགས། དེ་ཐུགས་བདེན་ཟེར་ཞུ་ནི་སྦེ། ད་ཅི་ང་ཞུ་དོ་བཟུམ་སྦེ་ར་ད་ལྟོ་ནཱ་ཕུལ་མི་འདི་འཕྲལ་མཁར་དུ་བཅོ་དགོཔ་ཡོད་པའི་གི་གནད་དོན་རྐྱངམ་ཅིག་ཕུལ་ཡི། དོན་དག་ག་ར་ནི་ནང་མི་ཚང་ཟེར་ཞུ་ནི་སྦེ། ད་ཅི་ང་ར་ཞུ་དོ་བཟུམ་སྦེ་ར་མི་འབད་བ་ཅིན་ཕྱི་གི་གཟུགས་འདི་རྐྱངམ་ཅིག་ར་ཨིན་ལགས། ནང་ན་གི་དོན་གྱི་སྙིང་པོ་འདི་ཚུ་ག་ར་མི་ཚང་ལགས། However, the House decided its legislative committee will review the bill and present it for further deliberation in coming days. For Pema Tshewang, this is Pema Lhaden, BBS News. To help farmers in the country overcome their marketing challenges, the government says it will be decentralizing markets in all urban centers by implementing zone-wise shops. According to Agriculture Minister, zone-wise shops will ease the availability of marketing space and also prevent clustering of people. The Agriculture Minister was responding to a question during the NC Question Time session yesterday. The National Council member of Paro stated that farmers in the West are struggling to market their products due to lack of enough marketing space. He said, as a result, farmers sell their products on wholesale rates, which are quite low since they have no other option. He added that the persistent marketing issues are also discouraging farmers from continuing to farm. གཟའ་ལྷགཔ་ཕུརཔ་པ་སངས་ལུ་ནཱ་ང་བཅས་ཀྱི་སི་ཨེཕ་མར་ཀེཊ་ནང་བྱོན་ཤིག་ལགས། མི་སེར་ཚུ་གནམ་མེད་ས་མེད་ཧ་ཏང་ཏོ་ལགས་མ། བོ་ལེ་རོ་ནང་ཕར་ལས་ཚུར་ང་བཅས་ཀྱི་མཐུན་རྐྱེན་ཚོད་བསྲེ་ཚུ་འབག་འོང་ནཱ་བཙོང་ས་མ་མཐོང་པར། མར་གྱི་ཁ་ཐུག་ལས་ནཱ་སྡོད་ནི་མི་ཚུ་ཡར་སོང་ཟེར་ཁྲོམ་སྡེ་གི་ཡར་སོང་གནམ་མེད་ས་མེད་སྟབས་མ་བདེཝ་ལེ་ཤ། In response, the agriculture minister said that they will be addressing the issue of space by constructing market sheds in different zones in all urban areas. ད་ཐིམ་ཕུག་ཁྲོམ་སྡེ་དང་དེ་ནང་སོ་ནམ་ལྷན་ཁག་གཅིག་ཁར་གཅིག་བསྡོམས་ཀྱི་ཐོག་ལས་འབད་ཞིནམ་ལས་ང་བཅས་ཌི་སེན་ཊྲ་ལའིཛ་ཟེར་ཏེ་ང་བཅས་ར་ས་གོ་སོ་སོ་ནང་བཀྲམ་སྤེལ་ས་གོ་བཀྲམ་སྤེལ་འབད་ནི་གི་དོན་ལུ་ཏེ་ང་བཅས་ར་ཚོང་སྒྱུར་འཐབ་ས་གི་རང་བཞིན་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ཚུ་ཚོང་སྒྱུར་འཐབ་ས་གི་ས་གོ་མང་རབས་ཅིག་ཨ་ནེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་སྤ་རོ་ལུ་འབད་རུང་ཡང་ཏེ་ང་བཅས་ཏེ་ས་གོ་གཉིས་གསུམ་དེ་ཅིག་ར་ཏེ་ལྷན་ཐབས་འབད་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་འདི་གིས་ད་ལྟོ་ག་ར་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་ལང་པས་ག་ཟེར་བ་ཅིན་ད་ལྟོ་མི་ལང་པས་ཟེར་ཞུ་ནི་ལགས། ད་ཨ་ནི་ཚུ་གོང་འཕེལ་རང་བཞིན་གྱི་འཕྲོ་མཐུད་དེ་གིས་ར་ད་སྦེ་གཏང་དགོཔ་ཡོད་ཟེར་ཞུ་ནི་ལགས། The minister added that the construction of cold storage facilities in different parts of the country will also help solve the farmers' marketing problem. He said the facilities will help store their produce till the off-season when the demand increases. For Ngirup Dorji, this is Kezang Wangmo from BBS News. The members of the National Council quizzed the Agriculture Minister on the ministry's plan to increase agriculture production. The minister said due to multiple reasons, the country's agriculture production has not increased. However, he said the government has explored and implemented options to increase agriculture production. Agriculture Minister Yeshi Penjor said human-wildlife conflict, arable land fragmentation, natural disasters, labor shortage and conversion of farmland for other developmental activities are some of the reasons for the slow increase in production. ཚོང་འབྲེལ་གྱི་དཀའ་ངལ་མེད་པའི་སྒང་ལས་ཏེ་ད་ང་བཅས་ར་གི་ལོ་ཐོག་འདི་ཚུ་ཐོན་ཤུགས་བཏོན་ད་ད་ར་འབད་རུང་ཏེ་འདི་གི་འོང་འབབ་ཅིག་ལེགས་ཤོམ་བཟོ་མ་ཚུགས་པའི་སྒང་ལས་རང་བཞིན་གྱིས་ར་ཏེ་ང་བཅས་ར་མི་སེར་འདི་ཚུ་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་ཉུང་སུ་ཉུང་སུ་ཨ་ནེ་སྦེ་འགྱོ་ནི་འདི་གིས་ད་ཨིང་སྐད་ནང་འབདན་མར་ཀེཊ་ཨེ་ཤུ་རེནསི་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་ཅིག་ཐོན་ཤུགས་འདི་ལོ་ལྟར་བཞིན་དུ་དེ་སྦེ་འབབ་འགྱོཝ་མས་ཟེར་ཞུ་ནི་ལགས། The National Council member of Sarbang asked what the government is doing to encourage more farmers to increase production. ལོ་ངོ་གསུམ་གྱི་ནང་འཁོད་ནང་ལུ་བརྒྱ་ཆ་གསུམ་དེ་ཅིག་ཙམ་ཅིག་ཡར་འཕར་འགྱོ་ནུག་ཟེར་ཞུ་ནི་ལགས། དེ་སྦེ་ལོ་ལྟར་བཞིན་དུ་སོན་བཏབ་སའི་ས་གོ་དང་ལོ་ཐོག་བསྡུ་སའི་ས་གོ་ཚུ་མར་ཕབ་འགྱོ་མི་དང་ཐོན་ཤུགས་ཡར་སེང་ཚུ་ཡང་གནམ་མེད་ས་མེད་ཉུང་ཤོས་སྦེ་ཡར་སོ་ནུག་ཟེར་ཞུ་ནི་ལགས། གནམ་མེད་ས་མེད་དེ་ཅིག་ཡར་རྒྱས་འགྱོ་སྟེ་གི་སྦེ་མ་འགྱོ་ཡི་ཟེར་ཞུ་ནི་ལགས། གནས་ཚུལ་འདི་མཇལ་བལྟཝ་ད་ལུ་ལགས། ཉུང་ཤོས་སྦེ་འགྱོ་སྟེ་ཡོད་མི་ཚུ་གནམ་མེད་ས་མེད་ང་བཅས་ག་ར་ལུ་ཚ་གྱང་ཅན་ཅིག་ཨིན་པས་ཟེར་ཞུ་ནི་ལགས། དེ་བ་ལས་བརྟེན་ཏེ་གི་སྦེ་ལྷན་ཁག་གི་ཧོངས་ལས་ད་འབད་དགོཔ་དང་བྱ་དགོཔ་ག་ཅི་རེ་ཟེར་ཡི་ག་ཟེར། Minister Yeshi Penjor said the government has explored multiple measures to revive agriculture in the country. ལོ་དག་ཅིག་ག་ཅི་ལོ་ལཱ་མ་འབད་བར་ལུས་སོང་མི་གི་ས་གཞི་ཚལ་མ་གི་ཚལ་མ་ལུ་འགྱུར་ཏེ་ཡོད་མི་འདི་ཚུ་ག་ར་ལོག་སྟེ་གི་སྦེ་འཕྲུལ་རིག་གི་ཐོག་ལས་འབད་ཞིནམ་ལས་ཏེ་ཚལ་མ་འདི་ཚུ་བསལ། ཏེ་ས་གཞི་འདི་ཚུ་ལཱ་འབད་དགོཔ་སྟབས་བདེ་ཏོག་ཏོ་ལོག་སྟེ་གི་སྦེ་ར་སླར་གསོ་འབད་བཏུབ་པའི་གི་གནས་སྟངས་བཟོ་སྦེ་དེ་སྦེ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་ང་བཅས་ཡོདཔ་ཅིག་ཧ་ལམ་ས་གཞི་རྒྱས་པ་བཅད་དེ་གི་སྦེ་ལཱ་འབད་དགོཔ་སྟབས་བདེ་ཏོག་ཏོ་བཟུམ་བཟོ་ནི་གི་འབད་བ་ཅིན་ཏེ་ད་ཨེ་ཀར་400ལང་མེན་ལགས་ཅིག་གི་རྩིས་དེ་སྦེ་རྫོང་ཁག་21གི་ནང་ལུ་ག་ར་ཁྱབ་ཚར་འབདཝ་ད་ཨ་ནི་ཅིག་ཏེ་ལེགས་བཅོས་འབད་ཚུགས་ཏེ་ཡོད་ཟེར་ཞུ་ནི་ལགས། ད་ཊེ་རེསི་ཀོན་སོ་ལི་ཌེ་ཤཱན་ཟེར་སླབ་ཨིན་པས་ལགས། ད་ཨ་ནི་བཟུམ་འབད་བ་ཅིན་ཏེ་ཡོདཔ་ཅིག་ཨེ་ཀར་270དེ་ཅིག་ཏེ་དེ་སྦེ་ཞབས་ཏོག་ཞུ་སྟེ་ཡོད་ཟེར་ཞུ་ནི་ལགས། To prevent the loss of crops to wild animals, the minister said a budget of 500 million ngultrum has been allotted for electric fencing. He said the government also plans to provide 117 kilometers of chain link fencing. The minister also said farmers are provided with pest repellents to protect their crops. And to prevent crop loss to natural disasters, he said the ministry has encouraged timely weather forecasts through mainstream media and social media platforms. The minister further said the government has introduced exotic crop varieties like quinoa to promote a healthy diet and enhance farmers' income. For Krishna Ghale, Kinley Dem, BBS News. Bhutan has been awarded the Editor's Choice Award for the Best Emerging Destination in the International category by Travel Plus Leisure India. The Department of Tourism received the award in New Delhi yesterday. The Travel Plus Leisure India's Best Awards 2022 facilitates the best in travel, hospitality, and lifestyle industries. The winners are chosen through an online voting platform. Travel Plus Leisure India is an acclaimed travel magazine. Bhutan also won several other awards over the past two weeks. The Trans Bhutan Trail won a Special Achievement Award at the Wanderlust event in the category of Best Sustainability Initiative. It also won a One to Watch prize at the World Travel Mart Awards ceremony in London. The Trans Bhutan Trail was also chosen by the New York Times as one of the 52 places to visit next year. A reminder of the headlines now. Tsogyal Lopen of the Zhung Dratshang presides over Chukha Moenlam Chenmo. National Assembly approves Economic and Finance Committee's suggestion to increase sales tax on import of cement. And Bhutan wins Best Emerging Destination Award from Travel Plus Leisure India. And now the weather update from the National Center for Hydrology and Meteorology. The next three days will be mostly sunny across the country. Gusty winds is likely over northern and western parts of the country. That is all for today. For more details and updates, visit www.bbs.bt. We're also on Facebook, Twitter, YouTube, and Instagram. Thank you for watching. Take care and good night. The State Mining Corporation Limited announces vacancies for the post of one ICT manager and two sales assistant, 12 heavy vehicle drivers, one DTH operator, one excavator operator, one wheel loader operator, one electrical engineer, one mechanical engineer, two fitter and operator, one electrician, one welder, and one executive engineer. Interested candidates aged between 18 to 45 years may submit all required documents in hard copy within 30th of November 2022 before 5 p.m. And for executive engineer, the last date for submission is on 23rd of November 2022 before 5 p.m. Please be informed that all documents are mandatory, and if any required documents are missing, then the application will be discarded. For further information, please refer TOR at www.smcl.bt or call 05365886 during office hours. The Bhutan Broadcasting Service would like to re-invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 29th of November 2022 before 10:30 a.m., and it will be opened on the same day at 11 a.m. For more details, please log on to www.bbs.bt or call 02322600, or you may email at procurementbbs.bt@gmail.com. The State Trading Corporation Limited informs the general public that except for its fuel retail outlets at Ramtokto Thimphu and Mebisa Chukha, the head office, regional office, showrooms and service centers of the STCBL shall remain closed on the 19th of November 2022. They regret for the inconvenience caused. The Bhutan Broadcasting Service would like to re-invite sealed bids from eligible firms for the supply of encoder, decoder sets. Tender documents must be submitted to the procurement section, head office of BBS in Thimphu within 29th of November 2022 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from our procurement section during working hours. For further information, please log on to www.bbs.bt or call 02322600 during office hours, or you may email at procurementbbs.bt@gmail.com. The Bhutan Development Bank announces the sale of following movable assets, vehicles and machines, and obsolete items, office equipment through public auction on 19th of November 2022 at 10 a.m. at the Training Hall Head Office in Thimphu. Interested bidders are requested to physically inspect the properties prior to the auction, as the auction is on as is where is basis. For any clarification, please contact the concerned officials mentioned above, or you may visit Legal Division, BDB Thimphu, or call at 02322579 or 17889608 or 17438454 or extension number 2069. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated, as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 17644457, 17979567, 17672937, or 17365147 for your sponsorship pledge for the National Quiz on Science and Technology 2022. The Paro College of Education announces the availability of slots for the February 2023 intake for the following 2 years master's program on self-financed mode. five slots in Master of Education in Inclusive Education, two slots in Master of Education in Primary English, two slots in Master of Education in Primary Social Studies, two slots in Master of Education in Primary Science, and two slots in Master of Education in Primary Mathematics. Interested applicants should register online within 9th of December 2022. For further details, please visit www.pce.edu.bt or contact Program Leader Dr. Karma Jigyel at 77235380 or email at karmajigyel.pce@rub.edu.bt, Dr. Dorji Wangchuk at 17628785 or dorjiwangchuk.pce@rub.edu.bt, Miss Dechen Tshomo at 77213387 or email at dechentshomo.pce@rub.edu.bt, Miss Harimaya Gurung at 17731011 or harimayagurung.pce@rub.edu.bt, and Mr. Tshewang Topgay at 17837868 or email at tshewangtopgay.pce@rub.edu.bt. The College of Natural Resources in Lobesa announces the sale of cattle through public auction at College of Natural Resources, Lobesa, via sealed bid. For further information, please log on to www.cnr.edu.bt. The National CSI Development Bank Limited reminds its valued customers to kindly repay the loan on time to avoid the unpleasant consequences. Loan repayment can be done through cash or cheque via bank branches, BDBL, account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, National CSI Development Bank Limited, Community Service Centres, branch, regional and head offices. Always mention CID or loan account number of the borrowers. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. Mongar Dzongkhag is one of the biggest Dzongkhags in terms of number of gewogs. It has 17 gewogs and a Dungkhag. The office of the Gyalsab and the Gyalpozhing College of Information and Technology, the Kurichhu Hydropower Plant, and the Eastern Regional Referral Hospital are all located in Mongar. The socio-economic development in the Dzongkhag is progressing well, and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News.